ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་འདི་ནང་ལས་རྒྱང་མཐོང་ཊི་ཝི་གི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ཏེ་གིས་སྦེ་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་འདི་ནང་དང་པ་ར་གནས་ཚུལ་གཙོ་དོན་འདི་གི་ཤུལ་ལས་ལྷན་ཁག་དང་ལས་ཁུངས་སྒེར་སྡེ་སོ་སོ་ལུ་ལྷོད་མི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་སྙན་ཞུ་འདི་ཚུ་ཕུལ་ནི་དང་འདི་གི་ཤུལ་ལས་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་འོང་། ད་འདི་ཚུ་གི་ཧེ་མ་དང་པ་ར་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་རྒྱང་བསྒྲགས་ཞུ་ནི། ཕུན་ཚོགས་གླིང་གི་དོ་ཕབ་ལེན་འབད་སའི་ས་གོ་ནང་ལས་སྲོལ་རྒྱུན་ཚུན་ཚོད་ལུ་ཁག་ཆེ་བའི་གི་རིགས་སྐྱེལ་འདྲེན་འབད་མི་གི་དེད་གཡོགཔ་གསུམ་ལུ་ནད་ཡམས་ཀོ་བིཌ་19་ཐོབ་སྟེ་ཡོད་པའི་ངོས་འཛིན་བྱུང་ནུག། ཏེ་དེ་འབདཝ་ལས་ཁག་ཆེ་བའི་གི་རིགས་ནང་འདྲེན་འབད་ནི་དེ་ད་རེས་གནས་སྐབས་ཅིག་བཤོལ་བཞག་སྟེ་གིས་སྦེ་ཡོདཔ་ཨིན་པས། ཏེ་དེད་གཡོགཔ་གསུམ་ལུ་ནད་ཡམས་ཐོབ་པའི་གི་ཤུལ་ལུ་དོ་ཕབ་ལེན་འབད་སའི་གི་ས་གོ་ནང་ལུ་ལཱ་འབད་མི་ཆ་མཉམ་ར་བརྟག་དཔྱད་འབད་ནི་གི་དོན་ལུ་དཔེ་ཚད་འདི་ཚུ་བསྡུ་ལེན་འབད་ནུག། ཕུན་ཚོགས་གླིང་ལུ་ནངས་པ་ལས་ད་རུང་ར་མི་མང་བརྟག་དཔྱད་འབད་ནི་གི་ལས་རིམ་འགོ་འདྲེན་འཐབ་ནི་སྦེ་སྡོད་ཡོདཔ་ཨིན་རུང་ཕར་འཕུལ་རྐྱབ་སྟེ་གིས་སྦེ་འདུག། ཏེ་ཕུན་ཚོགས་གླིང་ལུ་དུས་ཅི་སྤྱི་ཟླ་བཞི་པའི་གི་སྤྱི་ཚེས་16་ལུ་མི་སྡེ་གི་ནང་ལས་ནད་ཡམས་ཐོན་ཏེ་ཡོདཔ་ད་ཏེ་མ་བུ་གཉིས་ལུ་ནད་ཡམས་ཐོབ་སྟེ་ཡོད་པའི་ངོས་འཛིན་བྱུང་བའི་གི་ཤུལ་ལས་གསལ་བསྒྲགས་སྤེལ་ཏེ་གིས་སྦེ་ཡོདཔ་ཨིན། བསམ་གྲུབ་ལྗོངས་མཁར་ཁྲོམ་ཁོག་ལུ་མ་གཞི་ཉིནམ་གསུམ་གྱི་འགྲོ་འགྲུལ་བཀག་དམ་འདི་ད་རེས་མཇུག་བསྡུ་དགོཔ་སྦེ་སྡོད་ཡོདཔ་ཨིན་པས། ཨིན་རུང་ཁྲོམ་ཁོག་ལུ་ནད་ཡམས་ཀོ་བིཌ་19་ཐོབ་མི་མང་སུ་སྦེ་ར་ཐོན་མི་ལུ་བརྟེན་ཏེ་གིས་སྦེ་འགྲོ་འགྲུལ་བཀག་དམ་འདི་ད་རེས་ནངས་པ་ར་ཡངས་ཆག་བཏང་ནི་བཟུམ་ཅིག་མེདཔ་ཨིན་པས། ཏེ་ཁྲོམ་སྡེ་འདི་ཁར་ལུ་ནད་ཡམས་འདི་འགོ་དང་པ་ར་འདས་པའི་གི་བདུན་ཕྲག་ནང་ལུ་ཁྲིམས་སྲུང་དམག་སྒར་གྱི་ནང་ལས་སྐྱེས་ལོ་36་ལང་མི་གི་ཨམ་སྲུ་ཅིག་ལུ་ཐོབ་སྟེ་ཡོད་པའི་ཐོན་ཏེ་ཡོདཔ་མ་ཚད་འདི་གི་ཤུལ་ལས་ད་རུང་ར་མི་དྲུག་ལུ་ཐོབ་སྟེ་ཡོད་པའི་ཐོན་ནུག། ནད་ཡམས་ཐོབ་མི་ཁོང་བདུན་གྱི་གྲས་ལས་གཉིས་འདི་མི་སྡེ་གི་ནང་ལས་ངོས་འཛིན་བྱུང་སྟེ་ཡོདཔ་ཨིན་པས། ནད་ཡམས་ཀོ་བིཌ་19་ཐོབ་མི་ཨམ་སྲུ་འདི་གི་རྨགཔ་དང་བུམོ་འདི་ལུ་ཡང་ད་ས་དྲོ་པ་ནད་ཡམས་ཐོབ་སྟེ་ཡོད་པའི་ངོས་འཛིན་བྱུང་ནུག། ཏེ་རྨགཔ་འདི་ཁྲིམས་སྲུང་འགག་པ་ཅིག་ཨིནམ་ད་བུམོ་འདི་བསམ་གྲུབ་ལྗོངས་མཁར་འབྲིང་རིམ་སློབ་གྲྭ་བར་མའི་སློབ་རིམ་བདུན་པའི་སློབ་ཕྲུག་ཅིག་ཨིན་མས། དེ་ལས་ད་རུང་ར་ཁྲིམས་སྲུང་འགག་པ་གཉིས་ལུ་ནད་ཡམས་ཡོད་པའི་བརྟག་དཔྱད་བྱུང་ས་ལས་གཅིག་འདི་མི་མང་བརྟག་དཔྱད་ཀྱི་ལས་རིམ་འགོ་འདྲེན་འཐབ་པའི་སྐབས་དྭངས་སོང་ནུག། ཨིན་རུང་གཞན་མི་འདི་ཧེ་མ་ནད་ཡམས་ཡོད་པའི་ངོས་འཛིན་བྱུང་མི་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་མི་ཅིག་ཨིན་མས། ཏེ་ཁྲོམ་སྡེ་ཁར་ལུ་ཉིནམ་ལྔ་གི་རིང་མི་མང་བརྟག་དཔྱད་འབད་མི་འདི་ཁ་ཙ་མཇུག་བསྡུ་ཡོདཔ་ད་དེ་སྒང་མི་ངོམ་2000་ལྷགཔ་ཅིག་བརྟག་དཔྱད་འབད་དེ་འདུག། ད་ལྟོ་ཚུན་ཚོད་ནད་ཡམས་ཐོབ་མི་ཚུ་དང་གཅིག་ཁར་འབྲེལ་བ་འཐབ་མི་མི་ངོམ་150་དེ་ཅིག་དྭངས་སོང་ནུག། ཏེ་བསམ་གྲུབ་ལྗོངས་མཁར་ལུ་ནད་ཡམས་འགོ་དང་པ་ཐོབ་ཡོད་པའི་ངོས་འཛིན་བྱུང་མི་ཨམ་སྲུ་འདི་གི་རྨགཔ་འདི་འདས་པའི་ཟླཝ་ནང་ལུ་ཕུན་ཚོགས་གླིང་ལུ་ཁྲིམས་སྲུང་གི་སྣུམ་འཁོར་བཅོ་བར་འགྱོ་ཞིནམ་ལས་ཉིནམ་ལྔ་གི་རྒྱབ་ལས་རྒྱ་གར་གྱི་གཞུང་ལམ་བརྒྱུད་དེ་ལོག་འོང་ཡོདཔ་ཨིན་མས། ཨིན་རུང་བརྟག་དཔྱད་འབད་བའི་སྐབས་དེ་སྒང་རྨགཔ་འདི་ལུ་ནད་ཡམས་མེདཔ་སྦེ་ར་ཐོན་ཡོདཔ་ཨིན་མས། ཏེ་ནདཔ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་མི་ཚུ་ཟུར་བཞག་ལྟེ་བ་ཚུ་ནང་ལས་ཕར་ཟུར་བཞག་སྟེ་ཡོདཔ་མ་ཚད་གཞན་མི་འབྲེལ་བ་ཡོད་མི་ཚུ་ཡང་ཁྱིམ་ནང་ལུ་ཟུར་ཏེ་བཅུག་སྟེ་འདུག། ཐད་ཀར་དུ་འབྲེལ་བ་འཐབ་མི་ནང་ལུ་སློབ་ཕྲུག་མང་སུ་སྦེ་ཡོདཔ་ལས་འགྲོ་འགྲུལ་བཀག་དམ་འདི་འཕྲལ་ར་ཡངས་ཆག་བཏང་ནི་བཟུམ་མེདཔ་ཨིན་མས། ཨིན་རུང་འགྲོ་འགྲུལ་བཀག་དམ་འདི་ས་གོ་གོ་རིམ་སྦེ་ཡངས་ཆག་བཏང་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ནང་ལུ་སྲོག་རླུང་མ་ལང་མི་གི་དཀའ་ངལ་ཐོན་མི་བཅུག་ནི་གི་དོན་ལུ་སྲོག་རླུང་ཡོད་པའི་ཇ་རྫས་1200བཞག་སྟེ་ཡོདཔ་ཨིན་པས། དེ་ཡང་ཁྱིམ་མཚེས་རྒྱལ་ཁབ་ཚུ་གི་ནང་ལས་ཕར་ནད་ཡམས་ཀོ་བིཌ་19ཐོབ་མི་འདི་ཡར་སེང་འགྱོ་སྟེ་ར་ཡོད་མི་དེ་གིས་ཨིནམ་སྦེ་བཤད་ཅི། རྒྱལ་ཡོངས་གཙོ་བསྟེན་སྨན་ཁང་ནང་གི་གསོ་བའི་འགོ་འཛིན་གོ་སར་སྤེན་པ་གིས་སླབ་མི་ནང་ལུ་ཐིམ་ཕུག་ལུ་ད་རེས་ནད་ཡམས་ཀོ་བིཌ་19ཐོབ་མི་གི་ནདཔ་20ལྷགཔ་ཅིག་ཡོདཔ་ཨིན་རུང་སྲོག་རླུང་ལག་ལེན་འཐབ་དགོ་མི་གི་ནདཔ་ག་ཡང་མེད་ཟེར་བཤད་ཅི། ད་རུང་ཁོ་གིས་འབད་བ་ཅིན་རྒྱལ་ཁབ་ནང་ལུ་ནད་ཡམས་འདི་ཚར་གཅིག་གུ་ཕྱེ་འགྱོ་རུང་སྲོག་རླུང་བཀྲམ་སྤེལ་འབད་མ་ཚུགས་པའི་གི་དཀའ་ངལ་མི་ཐོན་ཟེར་ཨིན་པས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྲོག་རླུང་འདི་ཚུ་ཉིནམ་གཉིས་དང་གསུམ་གྱི་བར་ན་ལུ་པ་ས་ཁ་དང་དགེ་ལེགས་ཕུག་ལས་ཉོ་དོ་ཡོདཔ་ཨིན་པས། སྨན་ཁང་འདི་ནང་ལུ་ཉིནམ་རེ་གི་ནང་ལུ་སྲོག་རླུང་ཇ་རྫས་76དེ་རེ་ལག་ལེན་འཐབ་དགོ་དོ་ཡོདཔ་ལས་ལོ་རེ་ནང་ལུ་དངུལ་ཀྲམ་ས་ཡ་བདུན་དེ་ཅིག་གནས་པའི་གི་སྲོག་རླུང་ལག་ལེན་འཐབ་དོ་ཡོདཔ་ཨིན་པས། ཏེ་ནད་ཡམས་ཀོ་བིཌ་19ལས་བརྟེན་ཏེ་གིས་སྦེ་འཛམ་གླིང་གི་ནང་ལུ་སྲོག་རླུང་མང་སུ་ཅིག་དགོཔ་ཐོན་ཏེ་ཡོདཔ་ཨིན། སྤྲོ་སྟོན་ཁང་གི་ཚོང་ལཱ་ཚུ་བརྩིས་ཏེ་གིས་སྦེ་ལྟ་བཤལ་དང་འབྲེལ་བའི་གི་ཚོང་ལཱ་ཚུ་གིས་སྤྱི་ལོ་2023ཚུན་ཚོད་ལུ་ལོ་གཉིས་ཀྱི་རིང་ཚོང་གི་ཆོག་ཐམ་འདི་ཚུ་བསྐྱར་གསོ་འབད་མི་དགོ་ནི་ཨིན་པས། དེ་རྒྱལ་ཁབ་ནང་ལུ་ན་ཧིང་སྤྱི་ཟླ་གསུམ་པའི་གི་ནང་ལུ་ནད་ཡམས་ཀོ་བིཌ་19ཐོབ་མི་འགོ་དང་པ་ཐོན་པའི་གི་ཤུལ་ལུ་ཁོང་གི་ཚོང་འབྲེལ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད་ནི་དེ་གིས་ཨིནམ་སྦེ་བཤད་ཅི། ཏེ་གནད་དོན་འདི་གི་སྐོར་ལས་བསྟན་རྒྱས་ལྷན་ཁག་གིས་འདས་པའི་གི་བདུན་ཕྲག་ནང་ལུ་ཁྱབ་བསྒྲགས་ཅིག་བཏང་སྟེ་གིས་སྦེ་ཡོདཔ་ཨིན། ཨིན་རུང་སྒྲ་དབྱངས་ཀྱི་ཇོ་བདག་ལ་ལུ་ཅིག་གིས་སྤྱི་ལོ་2021གི་དོན་ལུ་འཐུས་བཏབ་ཞིནམ་ལས་ཆོག་ཐམ་དུས་མཐུན་བཟོ་སྟེ་གིས་སྦེ་ཡོདཔ་ལས་ཁོང་གིས་འབདཝ་འདྲཝ་ཅིག་འབད་བ་ཅིན་ལྷན་ཁག་གི་ཁྱབ་བསྒྲགས་འདི་ཧེ་མ་ལས་ར་བཏང་ད་པ་ཅིན་ལེགས་ཤོམ་འགྱོ་ནི་སྦེ་འདོད་ནུག་ཟེར་བཤད་ཅི། ཏེ་འདི་ལུ་བསྟན་རྒྱས་བློན་པོ་ལོག་ནཱཐ་ཤར་མ་གིས་གསུངས་མི་ནང་ལུ་ད་རེས་ཆོག་ཐམ་བསྐྱར་གསོ་འབད་དེ་ཡོད་མི་ཚུ་གིས་སྤྱི་ལོ་2023ཚུན་གྱི་དོན་ལུ་བསྐྱར་གསོ་འབད་མ་དགོཔ་སྦེ་ཨིན་ཟེར་གསུངས་ཡི། ཨིན་རུང་ནད་ཡམས་འདི་སྤྱི་ལོ་2023གྱི་ཧེ་མ་ལས་ཞི་དཔ་འདྲཝ་ཅིག་འབད་བ་ཅིན་ཚོང་ལཱ་ཚུ་ལོག་ག་ར་འགོ་འདྲེན་འཐབ་ཚུགས་ནི་ཨིནམ་ལས་ཆོག་ཐམ་ཚུ་ཡང་ཨ་རྟག་བཟུམ་སྦེ་ར་དུས་མཐུན་འབད་དགོ་ནི་ཨིན་པས། ཏེ་སྒྲ་དབྱངས་ཚུ་གིས་ལོ་ལྟར་བཞིན་དུ་ཆོག་ཐམ་དུས་མཐུན་འབད་ནི་གི་དོན་ལུ་དངུལ་ཀྲམ་སྟོང་ཕྲག་25རེ་བཏབ་དགོ་དོ་ཡོདཔ་ད་རྒྱལ་ཁབ་ནང་ལུ་སྒྲ་དབྱངས་དང་དེ་ལས་ཀ་རི་ཀོ་གི་ཀ་རི་ཀོ་200དེམ་ཀ་རོ་ཀི་200དེམ་ཅིག་ཡོདཔ་ཨིན་པས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་ད་རེས་བསྟན་སྲུང་དྲག་པོའི་གཙོ་འཛིན་བཏོན་བཏང་ནི་གི་ནང་ལུ་བྱོག་ངན་བརྩམས་མི་དང་ཡིག་ཚང་གི་བྱ་སྤྱོད་ངན་པ་དེ་ལས་རྒྱུ་དངོས་ཚུལ་མིན་སྤྱོད་པ་དང་གཞན་མི་ཉེས་ལས་འདི་ཚུ་འཐབ་ཡོད་པའི་གི་གནད་དོན་འདི་གུ་ལུ་གྲུབ་རྗེས་སྙན་སེང་འགོ་འདྲེན་འཐབ་ཅི། ཨིན་རུང་ཁྲིམས་ཀྱི་འདུན་ས་ལས་སྙན་སེང་འགོ་འདྲེན་འཐབ་པའི་གི་སྐབས་ལུ་བརྡ་བརྒྱུད་འདི་ཚུ་འཛུལ་མ་བཅུགཔ་མ་ཚད་ཡིག་ཆ་དང་བརྡ་དོན་འདི་ཚུ་ཡང་ག་ནི་ཡང་བྱིན་མ་བཏུབ་པས་ཨིན་པས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཉེས་འཛུགས་ཅན་མཁའ་འགྲོ་དབངམོ་ལུ་བྱོག་ངན་བརྩམས་ནི་གི་ནང་ལུ་རྒྱབ་སྐྱོར་འབད་ཡོད་པའི་གི་ཉེས་འཛུགས་བཀལ་ཡོདཔ་མ་ཚད་གཞན་མི་ཉེས་ཚུལ་གྱི་གནོད་སྐྱེལ་འདི་ཚུ་ཡང་བཀལ་ཏེ་གི་སྦེ་ཡོདཔ་ཨིན་པས། དེ་ཡང་ཉེས་འཛུགས་ཅན་དེ་གིས་བྱོག་ངན་འདི་མངོན་མཐོ་ཁྲིམས་འཛིན་གྱི་དྲང་དཔོན་ཀུན་ལེགས་ཚེ་རིང་དང་པདྨ་དགའ་ཚལ་གྱི་དྲང་དཔོན་ཡེ་ཤེས་རྡོ་རྗེ་དེ་ལས་སྐུ་སྲུང་དམག་སྡེ་གི་མདོ་འཛིན་བགྲེསཔ་འཕྲིན་ལས་སྟོབས་རྒྱས་འདི་ཚུ་དང་གཅིག་ཁར་ལུ་འགོ་མཐུད་དེ་གི་སྦེ་བརྩམས་ཡོདཔ་ཨིན་པས། ད་གནས་ཚུལ་གཙོ་དོན་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། ད་ནཱ་ལས་མར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་གེ། ནངས་པ་རང་ཟླ་གསུམ་པའི་གི་གནམ་གང་གཟའ་ལྷགཔ་འདི་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐྱེད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཉིམ་ཕྱེད་ཚུན་ཚོད་ལུ་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། དེ་བཟུམ་སྦེ་གནངས་ཚེ་རང་ཟླ་བཞི་པའི་གི་ཚེས་1གཟའ་ཕུརཔ་འདི་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ལེགས་ཤོམ་འདུག་ཟེར་ཞུ་ནི། ཉིནམ་འདི་ཁར་ལུ་ལྷ་བསང་གསོལ་ནི་དང་རབ་གནས་འབད་ནི་ཆ་བགོ་རྐྱབ་ནི་གོ་གནས་གསརཔ་བསྐྱེད་ནི་ཡིག་ཚང་རྩིས་སྤྲོད་ལེན་འབད་ནི་བཤད་གྲྭ་གསརཔ་འགོ་བཙུགས་ནི་ཆོས་འཆད་ཉན་འབད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་སྨན་བཟོ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་གི་ཞབས་ས་ལུ་བཅར་ནི་ལེགས་པའི་གི་བསྟུན་གྲོས་འབད་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ག་ར་ལེགས་ཤོམ་འདུག། ཨིན་རུང་ས་བདག་བ་དན་ཕོགཔ་ལས་བརྟེན་ཏེ་གི་སྦེ་ཁྱིམ་ཐོག་བཀབ་ནི་དང་མ་ཎི་དང་རླུང་རྟ་ཕྱག་ནི་དེ་ལས་ས་བརྐོ་རྡོ་སློག་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ད་ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་གཙོ་དོན་དང་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་མི་མང་གསལ་བསྒྲགས་དང་ཁྱབ་བསྒྲགས་འདི་ཚུ་ཞུ་ཡི་གི་ཤུལ་ལས་ལས་རིམ་ཚུ་འཕྲོ་མཐུད་དེ་གི་སྦེ་ར་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། པདྨ་དགའ་ཚལ་རྫོང་གསར་བཞེངས་ལས་འགུལ་གྱིས་གསལ་བསྒྲགས་འབད་མི་ནང་ཊི་ཨེམ་ཊི་ར་རོ་དང་ལག་ལེན་འཐབ་ཡོད་པའི་ལྕགས་ཤོག་ཅ་ཆས་ལག་ཆས་དེ་ལས་འཕྲུལ་ཆས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་16གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་དོན་ལུ་ལས་འགུལ་བཟོ་རིགཔ་དང་གཅིག་ཁར་17431882དང་ཡང་ཅིན་ལས་འགུལ་མཁོ་སྒྲུབ་འགོ་དཔོན་དང་གཅིག་ཁར་17115737གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེའི་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་ཚུ་དང་མི་ངོམ་ཚུ་གིས་ཕྱི་རྒྱལ་ལས་ཕར་གཡོག་ཡོད་པའི་སྐོར་ལས་གནས་ཚུལ་རྫུན་མ་ཚུ་ཁྱབ་སྤེལ་འབད་མི་ལེ་ཤ་ཅིག་ར་ཡོདཔ་ཨིནམ་ད་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནི་གི་ཁྲིམས་ལུགས་2017དང་འཁྲིལཝ་ད་ཆ་གནས་མེད་པའི་གཡོག་སྤྲོད་ལས་སྡེ་དང་མི་ངོམ་ཚུ་གིས་འབྲུག་མི་ཚུ་ཕྱི་རྒྱལ་ལས་ཕར་གཡོག་སྤྲོད་ནི་དང་བཏང་ནི་ཚུ་མི་ཆོག་ཟེར་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ལཱ་གཡོག་ལྷན་ཁག་གིས་ཁྱབ་བསྒྲགས་འབད་མི་དང་དེ་ལས་ཆ་གནས་ཡོད་པའི་གཡོག་སྤྲོད་ལས་སྡེ་ཚུ་གིས་ལཱ་གཡོག་ལྷན་ཁག་གི་ཡོངས་འབྲེལ་ནང་ལུ་གསལ་བསྒྲགས་འབད་ཡོད་མི་ཚུ་རྐྱངམ་ཅིག་གཡོག་གི་གོ་སྐབས་ལེན་གནང་ཟེར་མས། དེ་བཟུམ་སྦེ་གཡོག་གི་ས་སྟོང་རེ་བྱིན་ཏེ་ཡོད་པ་ཅིན་ཆ་གནས་ཡོད་མེད་བལྟ་ནི་གི་དོན་ལུ་ལྷན་ཁག་དང་འབྲེལ་བ་འཐབ་དགོཔ་ད་ལྷན་ཁག་གིས་གནང་བ་མ་སྤྲོད་ཚུན་དངུལ་ཚུ་གཡོག་སྤྲོད་ལས་སྡེ་ལུ་བྱིན་ནི་མི་འོང་ཟེར་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233ཀླད་ཀོར་787དང་33ཀླད་ཀོར་788 ཡང་ཅིན་གློག་འཕྲིན་ཁ་བྱང་ tdawa@molhr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཤེས་ཡོན་དང་འབྲེལ་བའི་གསར་བཏོག་11དང་ཤེས་ཡོན་སྤུས་ཚད་འགོ་དཔོན་གཅིག་དེ་ལས་ཁ་པར་གྱི་ཐོག་ལུ་ཞིབ་འཚོལ་འགོ་དཔོན་ལས་རོགསཔ་གཅིག་གི་གསར་བཏོག་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་17གྱི་ཕྱི་རུ་ཆུ་ཚོད་5འི་ནང་འཁོད་འབྲུག་རྒྱལ་འཛིན་གཙུག་ལག་སློབ་སྡེའི་ཡོངས་འབྲེལ་འཆར་སྒོ་https://ims.rub.edu.bt གི་ཐོག་ལས་བཙུགས་གནང་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ལུང་བསྟན་ཕུག་རྒྱལ་གཞུང་འབྲུག་གི་དམག་སྡེ་ཡིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཨོ་ཊི་ཨེ་ཅེ་ནའི་ལུ་SSC་27གྱི་དོན་ལུ་འབུམ་21གི་གསར་བཏོག་ཡོདཔ་ད་IMA་151དང་TES་45དེ་ལས་NDA་146གི་དོན་ལུ་ཞུ་ཡིག་བཙུགས་ཚེས་དེ་སྤྱི་ཟླ་ལྔ་པའི་སྤྱི་ཚེས་16ཚུན་ཕར་འགྱངས་འབད་ཡི་ཟེར་ཨིན་མས། ཨིན་རུང་གཞན་ཁྱད་ཚད་ཚང་དགོཔ་ཚུ་འགྱུར་བཅོས་མེདཔ་ད་ཞུ་ཡིག་འབྲི་ཤོག་ཚུ་སྤྱི་ཟླ་ལྔ་པའི་སྤྱི་ཚེས་16གི་ཉིནམ་ཆུ་ཚོད་2ཚུན་ཐོབ་ཚུགས་ནི་དང་བསམ་རྩེ་དང་ཕུན་ཚོགས་གླིང་ལུ་སྡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་10གྱི་ནང་འཁོད་ཕུན་ཚོགས་གླིང་དམག་སྡེའི་ལྟེ་བ་ནང་བཙུགས་དགོཔ་ད་ཞུ་ཡིག་བཙུགས་ཚརཝ་ཅིག་ར་ཟུར་ལྟ་ལྟེ་བའི་ནང་སྡོད་དེ་སྤྱི་ཚེས་18ལུ་ཐིམ་ཕུག་ཡིག་ཚང་ལྟེ་བའི་ནང་སྙན་ཞུ་འབད་དགོ་ཟེར་ཨིན་མས། ཁ་གསལ་དོན་ལུ་17619795གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2021དང་2022ལོའི་དོན་ལུ་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། བསམ་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་ས་གོ་འཆར་གཞི་གཉིས་པའི་ས་མཚམས་བཀལ་ནི་ལྷག་ལུས་དེ་སྤྱི་ཟླ་ལྔ་པའི་སྤྱི་ཚེས་17ལས་འགོ་བཙུགས་ནི་དང་ཀ་པ་གི་སྒྲིག་རིམ་མཇུག་བསྡུ་ནི་ཨིནམ་ལས་འབྲེལ་ཡོད་སའི་ཇོ་བདག་ཚུ་ཆད་ལུས་མེད་པར་འཛོམས་དགོ་ཟེར་ཨིན་མས། གལ་སྲིད་དེའི་སྐབས་ལུ་མ་འོངས་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་ཡིག་ཚང་གི་ཁ་ཐུག་ལས་ཉེན་ཁ་མེད་པ་ཟེར་ཨིནམ་ད་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་536566དང་3657200ཡང་ཅིན་3658474གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་རྒྱུ་ཆ་ཚུ་གི་གོང་ཚད་ཚུ་ལེ་ཤ་སྦེ་ར་ཡར་སེང་འགྱོ་སྟེ་ཡོད་མི་ལུ་བརྟེན་སྤྱི་ཟླ་ལྔ་པའི་གི་སྤྱི་ཚེས་10ལས་གཟེམ་དང་ཕགཔ་གི་ལྟོ་ཚུ་བརྒྱ་ཆ་10དང་ནོར་གྱི་ཆག་ཚུ་བརྒྱ་ཆ་5གིས་ཡར་སེང་འབད་དེ་བསྐྱར་ཞིབ་འབད་ནི་ཟེར་ཨིན་མས། ཨིན་རུང་འབྲེལ་ཡོད་ཚོང་འདྲེན་པ་ཚུ་གིས་རྒྱུ་ཆ་ཚུ་གི་གོང་ཚད་ཚུ་མར་ཕབ་འགྱོ་བའི་སྐབས་ལུ་ཐོན་སྐྱེད་ཚུ་གི་གོང་ཚད་ཚུ་ཡང་མར་ཕབ་སྦེ་བྱིན་ནི་ཨིནམ་ལས་ཁ་གསལ་གྱི་དོན་ལུ་རྟ་མགྲིན་དབང་ཕྱུག་དང་གཅིག་ཁར་17890801དང་05264637གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་འབྲུག་པ་གཞན་དང་མ་འདྲ་བའི་ལས་རིམ་ཅིག་ད་རེས་ཀྱི་ཟླཝ་གི་སྤྱི་ཚེས་12ལས་འགོ་བཙུགས་དོ་ལགས། ཏེ་འདི་གི་གསལ་བཤད་པ་འདི་ག་སྨོ་ཟེར་བ་ཅིན་ ཤེས་རབ་ལྷ་མོ། མི་རྣམས་ཀུན་གྱིས་དགའ་བའི་གི་འཁྲབ་རྩེདཔ་ལགས། འདི་དང་ཅོག་ར་འཐདཔ་སྦེ་གསལ་བཤད་པ་གཉིས་པ་འདི་བདེ་སྐྱིད་ལྷ་མོ། ཏེ་མོ་ར་གནམ་མེད་ས་མེད་ཡོངས་གྲགས་ཡོད་ལགས། ལོ་10དེ་ཅིག་ཏེ་རུང་དེ་བཟུམ་མའི་གི་ལས་རིམ་མཛད་སྡོདཔ་མས། སློབ་དཔོན་མགོནམ་ལགས། ཏེ་གསལ་བཤད་པ་བཞི་པ་འདི་མི་རྣམས་ཀུན་གྱིས་དགའ་བའི་གི་སློབ་དཔོན་ཕུརཔ་འཕྲིན་ལས། ཏེ་དྲང་དཔོན་འདི་ཡོངས་བསྡོམས་ཀྱིས་ཡང་ང་བཅས་གསུམ་ཡོད་ལགས། ཨའུ་བདེ་ཆེན་དཔལམོ་དང་ང་ར་གུ་དྲང་དཔོན་ཐེབས་གཅིག། ལེའུ་དང་པ་གཉིས་པ་གསུམ་པ་ཟེར་མཇུག་ཚུན་ཚོད་ར་དྲང་དཔོན་མགོནམ་ཅིག་ང་བཅས་ཀྱིས་ཞུ་སྟེ་གི་ར་སྡོད་འོང་ལགས། ཏེ་དྲང་དཔོན་ཡོངས་བསྡོམས་ཀྱིས་གསུམ་ལགས། ཏེ་ང་བཅས་ལོ་རྒྱུས་ཅིག་སླབ་སྦེ་སྦེ་ཏེ་གཅིག་ཁར་སྡོད། ཏེ་ཞལ་འཛོམས་ཅིག་ཚོགས། ཏེ་ཨ་ནི་སྦེ་འབདཝ་ད་ལུ་ག་དེ་སྦེ་ཐག་བཏོག་ཅི་ཟེར་བ་ཅིན་ད་ང་བཅས་ཀྱི་ལས་རིམ་འདི་ཞབས་ཁྲ་འཐེན་མི་ཡོད་པའི་གུ་ཏེ་ང་བཅས་ར་མི་ངོམ་ལུ་ལྕོགས་གྲུབ་ཡོད་པ་ཅིན་ཏེ་ལྕོགས་གྲུབ་ག་ཅི་ར་འབད་རུང་ང་བཅས་ཀྱིས་བཙག་འཐུ་འབད་ནི་ཟེར་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་མ་བཏུབ་བཏུབ་སྦེ་ཞིབ་འཚོལ་ཅིག་འབད། དེ་ལས་ཏེ་ད་ང་བཅས་ར་ཁོང་ར་ལྕོགས་གྲུབ་ཡོད་མི་ཚུ་དང་ཕྱད་སྦེ་ཁོང་དྲག་ཤོས་30བདམས་ཐུབ་པས་ལགས། འདི་ནང་ལུ་ཞབས་ཁྲ་འཐེན་མི་ཡོད་ལགས། ཏེ་འདི་ནང་འདི་རྐྱངམ་ཅིག་མེན། དེ་འབདཝ་ད་ལགས་ཏེ་ལེའུ་འཁྲབ་མི་མ་བཏུབ་བཏུབ་ཙང་ཙང་ཡོད། བློ་གཟེར་ནང་ལུ་ཁྱད་ཆོས་འབད་མི་ཡོད། དེ་ལས་དགོད་བྲ་འགྱོ་མི་ཡོད། འཁྲབ་རྩེདཔ་སྦེ་རྩེད་མི་ཡོད། ཏེ་ཁོང་ར་ལྕོགས་གྲུབ་ག་ཅི་ར་ཡོད་དེ་གིས་འབད་རུང་སྟོན་སའི་ས་གོ་ཅིག་ང་བཅས་བཟོ་བཞག་ཡི་ལགས། ཏེ་གདམ་འཐུ་ཡང་འབད་ས་ཡི་ལགས། ཏེ་ལྕོགས་གྲུབ་འདི་ནཱ་ལས་མར་ཕུལ་མི་འདི་རྐྱངམ་ཅིག་མེན་ལགས། གནམ་མེད་ས་མེད་རྣམ་པ་སྣ་ཚོགས་སྦེ་ཏེ་གཅིག་བ་གཅིག་མཁསཔ་གཅིག་བ་གཅིག་དྲགཔ་སྦེ་ལེ་ཤ་ང་བཅས་ཀྱིས་གདམ་འཐུ་འབད་ཡི་ལགས། དེ་འབདཝ་ད་ལྕོགས་གྲུབ་དང་གཅིག་ཁར་སྦེ་ང་བཅས་ཀྱིས་འཁྲབ་སྟོན་ཁང་འདི་ལེགས་ཤོམ་ཅིག་དགོ་པས་ཟེར་མནོ་སྟེ་གིས་སྦེ་ཟད་འགྲོ་ཡང་མ་བཏུབ་བཏུབ་སྦེ་བཏང་སྟེ་གིས་སྦེ་འཁྲབ་སྟོན་ཁང་འདི་བཟོ་ཡི་ལགས། ཏེ་ད་གཙོ་བོ་གཙོ་བོ་ར་ང་བཅས་ར་དཔལ་ལྡན་འབྲུག་པ་ཟེར་ལས་རིམ་བརྩམ་དགོ་མི་གི་དམིགས་གཏད་དང་ལྟ་བ་ངོ་མ་འདི་ལགས། ནད་ཡམས་ཀོ་བིཌ་19གི་སྐབས་ལུ་ང་བཅས་ར་མི་སེར་ཚུ་ཁྱིམ་ནང་ལུ་བཞུགསཔ་ད་ལུ་གཟའ་ཉིམ་དང་ཟླཝ་འདི་ཏེ་ལས་རིམ་འདུག་ལགས། འབྲུག་རྒྱང་བསྒྲགས་ལས་འཛིན་ནང་། དེ་འབདཝ་ད་གཟའ་ཕུརཔ་དང་པ་སངས་ལུ་ཏེ་ཨ་ཙི་ཙི་ལས་རིམ་ཅིག་ང་བཅས་ཀྱི་ཁ་ཐུག་ལས་སྤྲོ་བ་ཆེ་ཏོག་ཏོ་ཅིག་ཕུལ་ཚུགས་པ་ཅིན་ཏེ་མི་སེར་ཨ་ཙི་ཙི་ཀོ་བིཌ་19འདི་གིས་སྦེ་སེམས་མ་དགའ་བར་བཞུགསཔ་ད་ང་བཅས་ཀྱིས་ཏེ་བདེ་བ་ཅིག་སྤྲོ་བ་ཅིག་བྱིན་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ཏེ་ལས་རིམ་འདི་བརྩམས་བརྩམསམ་ཨིན་ལགས། དཔལ་ལྡན་འབྲུག་པ་ནང་ལུ་བཅའ་མར་གཏོགས་དེ་ལས་ཁོང་ཨང་དང་པ་གཉིས་པ་གསུམ་པ་ཐོབ་མི་ཚུ་ལུ་ང་བཅས་ཀྱིས་གསོལ་ར་མ་བཏུབ་བཏུབ་སྦེ་ཡོད་ལགས། ཁོང་དང་པ་གཉིས་པ་གསུམ་པ་ལུ་དངུལ་གྱི་གསོལ་ར་འབོར་ཆེ་ཏོག་ཏོ་སྦེ་ར་ཕུལ་ནི་ཨིན་ལགས། འདི་རྐྱངམ་ཅིག་མེན། དེ་འབདཝ་ད་ལགས་ཏེ་ཁག་ཆེ་ཤོས་ར་ཡོན་བསྟོད་ཨིན་མས། ཏེ་ཡོན་བསྟོད་འདི་ང་བཅས་ཀྱིས་100%ཀོ་ལེཇ་སི་ཀོ་ལར་ཤིཔས་ལགས། ཨ་ནི་ཚུ་ཡང་ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་ཏེ་ཁོང་ར་དང་པ་གཉིས་པ་གསུམ་པ་ལུ་ཕུལ་ནི་སྦེ་ཐག་བཏོག་ཡི་ལགས། ཁོང་དཔེ་ཆ་ལྟ་བའི་ནམ་དུས་ལུ་ཏེ་ལེབ་ཊོབས་འདི་ཚུ་དགོ་པ་ཅིན་ཏེ་ཨ་ནི་ང་བཅས་ཀྱིས་ཕུལ་ནི་སྦེ་ཐག་བཏོག་ཡི་ལགས། ཏེ་དྲག་ཤོས་10ནང་ཚུད་དེ་འབད་རུང་ཡང་ཁོང་ར་ལུ་གཡོག་གི་གོ་སྐབས་དེ་ལས་མར་ང་བཅས་ར་ཀམ་པ་ནི་སྦོམ་ཚུ་དང་བློ་སླབ་སྟེ་གིས་སྦེ་གཡོག་གི་གོ་སྐབས་ཕུལ་ནི་སྦེ་ཨིན་ལགས། ཏེ་འབྲུག་མི་ཡོངས་ཀྱིས་ད་ལྟོ་ཚུན་ཚོད་ཏེ་ང་བཅས་ལུ་མ་བཏུབ་བཏུབ་སྦེ་རྒྱབ་སྐྱོར་གནང་ཡི་ལགས། ཏེ་ད་རེས་ཀྱི་ཐད་ཁར་འདི་སོངམ་ད་ཏེ་ང་བཅས་དཔལ་ལྡན་འབྲུག་པ་གི་སྡེ་ཚན་འདི་རྐྱངམ་ཅིག་མེན་ལགས། འབྲུག་ནང་འཁོད་ལས་ཐོན་མི་གི་ལས་རིམ་དོ་རུང་འབྲུག་རྒྱང་བསྒྲགས་ལས་འཛིན་གཅིག་ཁར་ཁོང་བཞི་ཡོད་ལགས། ཏེ་ང་བཅས་ག་ར་ལུ་ཏེ་རྒྱབ་སྐྱོར་མཛད་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ད་མཇུག་ར་ཏེ་ཞུ་ནི་ཟེར་རུང་ཡང་ཏེ་ང་བཅས་ར་རྩ་བ་གསུམ་ལུ་གཅིག་ཁར་སྦེ་ཕྱག་ཞུ་གེ་ལགས། འབད་ཚུགསཔ་ལགས། དཔལ་ལྡན་འབྲུག་པ་རྒྱལ་ལོ་ལགས། ཐུགས་རྗེ་ཀུན་ལ་སྙོམས་པའི་བཅོམ་ལྡན་འདས། སུན་བསམ་ཐུབ་པའི་ངན་འགྲོའི་སྡུག་བསྔལ་སེལ། དུས་གསུམ་གནས་སའི་སངས་རྒྱས་བྱིན་གྱིས་བརླབས། བཻ་ཌཱུརྱའི་འོད་ལ་ཕྱག་འཚལ་ལོ། ཏདྱ་ཐཱ། ཨོཾ་བེ་ཁ་ཛེ་བེ་ཁ་ཛེ་མ་ཧཱ་བེ་ཁ་ཛེ་རཱ་ཛ་ས་མོ་ཀ་ཏེ་སྭཱ་ཧཱ། ཏདྱ་ཐཱ། ཨོཾ་བེ་ཁ་ཛེ་བེ་ཁ་ཛེ་མ་ཧཱ་བེ་ཁ་ཛེ་རཱ་ཛ་ས་མོ་ཀ་ཏེ་སྭཱ་ཧཱ། ཏདྱ་ཐཱ། ཨོཾ་བེ་ཁ་ཛེ་བེ་ཁ་ཛེ་མ་ཧཱ་བེ་ཁ་ཛེ་རཱ་ཛ་ས་མོ་ཀ་ཏེ་སྭཱ་ཧཱ། ཏདྱ་ཐཱ། ཨོཾ་བེ་ཁ་ཛེ་ ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་ད་རེས་ཀྱི་ཏེ་ང་བཅས་ཀྱི་ཏེ་དམིགས་བསལ་གྱི་ཏེ་ལས་རིམ་འདི་ཏེ་ག་ཅི་གི་ཐོག་ལས་ཕུལ་ནི་སྨོ་ཟེར་བ་ཅིན་ཏེ་མ་གཞི་གིས་ཏེ་ང་ར་གི་ཁ་ལས་ཐོན་ཏེ་གིས་སྦེ་མི་མང་ལུ་ཞུ་བ་ལུ་ཏེ་ཡང་བཟང་མས་ཞུ་ནི་ལགས། ད་ང་བཅས་ར་གི་འབྲུག་མི་རེ་རེ་བཞིན་དུ་གིས་མཁྱེན་ཟེར་ཞུ་ནི་ལགས། ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཏེ་སྔོན་གོང་ལས་ར་འབྲུག་རྒྱལ་དང་པ་ལས་འགོ་བཙུགས་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ང་བཅས་ར་གི་ཏེ་མི་དབང་མངའ་བདག་རིན་ཆེན་ག་ར་ཆོས་རྒྱལ་བྱང་ཆུབ་སེམས་དཔའ་སངས་རྒྱས་དངོས་མི་ཡུལ་ལུ་བྱོན་ཏེ་གིས་སྦེ་ཏེ་ཁོང་གི་ཐུགས་ཀྱི་དགོངས་དོན་ཟེར་རུང་ར་རྒྱལ་ཁབ་དང་མི་སེར་གྱི་སྐྱིད་སྡུག་ཏེ་དེ་ལས་ཞི་བདེ་ལུ་གཙོ་བཏོན་ཏེ་གིས་སྦེ་ཏེ་ཕམ་དང་བུ་གཞི་བཟུམ་སྦེ་གི་ཏེ་བྱམས་པ་དང་གཅེས་སྐྱོང་གནང་སྟེ་གིས་སྦེ་ཏེ་ང་བཅས་ར་འབྲུག་མི་ཚུ་བདེ་བ་བསྐྱེད་དེ་གིས་སྦེ་དེ་སྦེ་ཡོདཔ་ག་ར་གིས་མཁྱེན་ཟེར་ཞུ་ནི་ལགས། ཏེ་དེ་གི་ནང་དེ་ནི་ལས་ར་ན་ཧིང་གི་ལོ་ནང་ལས་འགོ་བཙུགས་ཏེ་གིས་སྦེ་འབདཝ་ད་ལུ་ཏེ་འབྲུག་རྒྱལ་ཁབ་འདི་ནང་ལུ་ཡང་རྒྱལ་སྤྱི་གི་རྒྱལ་ཁབ་དང་གཅིག་ཁར་སྦེ་འབདཝ་ད་ལུ་ཏེ་ནད་ཡམས་ཀྱི་གནས་སྟངས་ལས་བརྟེན་དཀའ་ངལ་ཏེ་སྟབས་བདེཝ་མ་བདེཝ་དེ་ཚུ་ཐོན་འབདཝ་ད་ལུ་ཡང་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་འབྲུག་རྒྱལ་པོ་གི་རྒྱལ་ཚོགས་ཀྱི་སྐྱིད་སྡུག་གི་མ་དངུལ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འབྲུག་མི་ཕུད་རྡོག་ཅིག་ལུ་ཡང་ཏེ་དཀའ་སྡུག་མྱོང་མ་བཅུག་པའི་གི་ཏེ་ད་དེ་རིགས་དེ་ཚུ་བཟོ་གནང་སྟེ་གིས་སྦེ་ཏེ་ག་ར་དགའ་ཏོག་ཏོ་སྦེ་གནས་ཚུགས་ཏེ་གིས་ཡོདཔ་ག་ར་གིས་མཁྱེན་ཟེར་ཞུ་ནི། དེ་ལས་ལྷག་སྟེ་གིས་སྦེ་ད་རུང་ར་ཏེ་མདང་ཞག་ཁམས་ཅིག་ཁར་ལུ་ཏེ་མི་རྗེ་བློན་ཆེན་གྱིས་ཏེ་རྒྱལ་ཡོངས་ལུ་ད་མངའ་བདག་རིན་པོ་ཆེ་གི་བཀའ་དང་འཁྲིལ་ཏེ་གིས་སྦེ་ཏེ་རྒྱལ་ཡོངས་ལུ་གསུང་བཤད་དང་འཁྲིལ་སྦེ་འབདཝ་ད་ལུ་ད་རུང་ར་ད་ལས་ཕར་ལོ་གཅིག་གི་རིང་ལུ་ཏེ་འབྲུག་རྒྱལ་པོ་གི་ཏེ་བསྟན་སྲུང་གི་མ་དངུལ་ལས་སྦེ་ད་རུང་ར་ཏེ་སྐྱིན་འགྲུལ་ལེན་མི་དང་སྐྱིད་སྡུག་ཕོག་མི་ཚུ་ལུ་ཏེ་སྐྱེད་བརྒྱ་ཆ་50་དེ་ད་རུང་ར་ཡང་ཏེ་སྐྱིད་སྡུག་སྦེ་ཏེ་དེ་སྦེ་དགོངས་ཡངས་གནང་སྟེ་གིས་སྦེ་ཡོད་པའི་གི་གསལ་བསྒྲགས་གནང་འབདཝ་ད་ལུ་དེ་ཚུ་ང་བཅས་ར་འབྲུག་མི་རེ་རེ་བཞིན་དུ་གིས་ཏེ་ཞུ་མི་དེ་ཚུ་གིས་འབད་རུང་འདྲ་ཞུ་དགོ་མནོ་མི་ཚུ་གིས་འབད་རུང་འདྲ་དེ་ཚུ་གིས་ཏེ་སེམས་ཁ་ལུ་ག་ཅི་མནོ་དགོཔ་ཨིན་ན། དེ་རང་གི་ཐོབ་རིམ་པ་ཅིག་ཨིན་མས་ག། ཡང་ན་དེ་རང་མ་དགོ་པ་ཅིན་ཏེ་ཞུ་དགོཔ་ཅིག་འདུག་ག་ཟེར་མི་དེ་ཚུ་ག་ར་ལེགས་ཤོམ་སྦེ་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གིས་འཕྲལ་འཕྲལ་སྦེ་ར་ཏེ་དྲན་གསོ་བཟུམ་ཅིག་སྦེ་ལགས། ཏེ་རྒྱལ་ཁབ་ཅིག་ལུ་རྒྱལཔོ་ཅིག་རྒྱལཔོ་ཅིག་ལུ་མི་སེར་ཅིག་འབདཝ་ད་ལུ་ཏེ་ག་ར་གིས་མནོ་བསམ་ཅིག་སྦེ་བཏང་སྟེ་གིས་སྦེ་ཕྱག་ཞུ་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ད་རེས་དམིགས་བསལ་གྱི་ལས་རིམ་འདི་དེ་སྦེ་ཏེ་འགོ་འདྲེན་འཐབ་སྟེ་གིས་སྦེ་ཕུལ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་དེ་དང་དེ་ཚུ་ལུ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ནམ་ཞུ་སྟེ་ར་འབད་རུང་ལགས། ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ལགས་མི་རྗེ་ཁྲིམས་སྤྱི་བློན་པོ་བགྲེསཔ་བློན་པོ་བསོད་ནམས་སྟོབས་རྒྱས་ཀྱིས་ཏེ་ཞུ་བ་འབད་བཞིན་དུ་དེ་ལྟ་བུ་ན་བུ་ངོས་ལེན་གནང་དོ་ལགས། ངོས་ལེན་གནང་སྟེ་གིས་སྦེ་ནཱ་བྱོན་ཏེ་གིས་སྦེ་ང་བཅས་འབྲུག་མི་ཡོངས་ལུ་བཀའ་སློབ་འདི་ཚུ་དང་ཉམས་མྱོང་འདི་ཚུ་བསམ་འཆར་འདི་ཚུ་ག་མ་བཏུབ་བཏུབ་སྦེ་ཏེ་ང་བཅས་ར་འབྲུག་མི་ཡོངས་ལུ་ཏེ་ང་བཅས་ལུ་གསལ་རི་རི་སྦེ་གསུང་གནང་སྟེ་གིས་སྦེ་དེ་གིས་ཕན་རླབས་སྦོམ་སྦེ་ར་ཏེ་བྱུང་སྟེ་ཡོདཔ་ག་ར་གིས་མཁྱེན་ཟེར་ཞུ་ནི། ཨ་ནི་འབདཝ་ད་ད་རེས་ཡང་ཏེ་ནཱ་བྱོན་གནང་མི་འདི་ལུ་ཏེ་ཧིང་དྭངས་པའི་གི་ལས་ར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་ལགས། མི་རྗེ་ལུ་ད་སྤྱིར་བཏང་གི་ད་ང་བཅས་ར་གི་སྐྱིད་སྡུག་ཟེར་ག་ལས་ང་ལྟ་བུ་ན་བུ་ད་མི་མང་ལུ་ཞུ་དོ་བཟུམ་སྦེ་ར་ད་སྐྱིད་སྡུག་ཟེར་མི་འདི་སེམས་ཁ་ར་ཚིག་ལ་ལུ་གིས་ཏེ་སླབ་སྲོལ་ཅིག་ལས་འབད་བ་ཅིན་ཏེ་འབྲུག་མི་ཚུ་གི་ཏེ་རུ་ཏོ་དང་ཁྲག་ནང་ལུ་ར་ཚིག་འདི་ཡོདཔ་བཟུམ་སྦེ་གི་ཚོར་སྣང་ཅིག་ལ་ལུ་གིས་སྐྱིད་སྡུག་འདི་ཏེ་ག་ར་གི་ཐོབ་ལམ་ཅིག་ཨིནམ་བཟུམ་སྦེ་གི་ཚོར་སྣང་ཅིག་སྐྱེ་འབདཝ་ད་ལུ་ད་འདི་ཚུ་ད་རྒྱལ་ཁབ་སྟབས་བདེ་གི་ནམ་དུས་ལུ་འབདཝ་ད་འདི་ཁྱད་མིན་འདུག། ཏེ་ད་རེས་བཟུམ་གྱི་རྒྱལ་ཁབ་ཏེ་འབྲུག་རྒྱལ་ཁབ་རྐྱངམ་ཅིག་མེན་པར་རྒྱལ་སྤྱིའི་རྒྱལ་ཁབ་ག་ར་ནང་ལུ་ནད་ཡམས་ལས་བརྟེན་ཏེ་གིས་སྦེ་ཏེ་ག་ར་སྟབས་མ་བདེཝ་ཐོན་དཔལ་འབྱོར་ལུ་ཐོ་ཕོག་པའི་གི་ནམ་དུས་ལུ་འབདཝ་ད་ལུ་དེ་ཚུ་ག་ར་གིས་མནོ་བསམ་འདི་ཏེ་ལེགས་ཤོམ་སྦེ་བཏང་སྟེ་གིས་སྦེ་ཡོད་མི་གིས་ཡར་མེད་མི་གིས་མར་སྦེ་ཕྱག་ཞུ་ནི་ནང་ལུ་གདོང་ཁར་འཐོན་ཏེ་གིས་འབད་དགོ་པའི་དུས་ཚོད་ཅིག་མས། ཨིན་ཏེ་གིས་ར་འབད་རུང་ད་ང་བཅས་ཀྱིས་ད་ཁ་གསལ་འབད་དེ་གིས་སྦེ་ཏེ་མི་མང་གིས་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གིས་དང་པ་ར་སྐྱིད་སྡུག་ཟེར་མི་འདི་ར་ག་ཅི་ཨིན་ན་ཟེར་མི་ལགས། ད་འདི་ཨ་ཙི་ཙི་ཏེ་ཧིང་སངས་ས་སྦེ་དང་པ་ར་ད་འདི་གི་ཏེ་དོགས་སེལ་བཟུམ་ཅིག་སྦེ་ལགས། ད་ང་ར་མི་གོངམ་ཞུ་མི་ཨ་རྒས་ཇོ་དང་ཏེ་ནཱ་རྒྱང་བསྒྲགས་ལས་འཛིན་གྱི་ནཱ་ལོག་ལོག་ར་གསུང་གནང་མི་འདི་ལུ་བཀའ་དྲིན་ཆེ། ཏེ་མ་གཞི་འདི་ང་ར་ཡང་ནཱ་བཅར་ནི་གི་འདི་ཡང་འཚེརཝ་མས། འཚེར་ཏེ་ར་འབད་རུང་ར་ཏེ་ད་ལོག་ལོག་ར་གསུངམ་ད་ཏེ་ཉམས་མ་འབད་བར་ནཱ་བཅར་མི་འདི་འདི་ཨིན། ཏེ་ཉམས་མ་འབད་མི་འདི་གི་དོན་དག་འདི་ཅིག་ཏེ་ཧེ་མ་རྩ་ཁྲིམས་ཀྱི་ཏེ་ཁྲི་འཛིན་འབད་མི་གི་ཅིག་ཨིན་ཟེར་ཞུ་ནི་ཨིན། དེ་འབདཝ་ད་འོང་གེ་ཟེར་བ་ཅིན་ད་རུང་འཚེར་བ་ཅིག་ཡོད། འཚེར་མི་འདི་ག་ཅི་སྨོ་ཟེར་བ་ཅིན་ད་རེས་ནངས་པ་གི་སྐོར་ལས་ང་གིས་གནམ་མེད་ས་མེད་མི་ཤེས་ཟེར་ཞུ་ནི་ཨིན་ལགས། ཏེ་ཀུན་གསལ་དང་རྒྱང་བསྒྲགས་ལས་འཛིན་ནང་ལས་ཨ་ཙི་རེ་གསུང་མི་འདི་ལུ་ལྷབ་ལྷབ་ཅིག་དང་གོ་གོ་ཅིག་འོང་ལགས་མེད། ཏེ་དེ་འབདཝ་ད་མི་སྒེར་ཅིག་གིས་ཅིག་གསུང་བཏང་ནི་འདི་ཐུགས་མཉེས་ཤོས་ཅིག་ཨིན་ས། ལགས། ཏེ་ཨ་ནི་བཟུམ་མས། ཏེ་མི་སྒེརཔ་དང་ཏེ་གསུང་བཏང་དོ་བཟུམ་མེན་མས། ད་ཚིག་སྐྱིད་སྡུག་འདི་ལགས། དང་པ་ར་ཚིག་སྐྱིད་སྡུག་འདི་ཞུ་ནི་ཨིན་ལགས། ཚིག་སྐྱིད་སྡུག་གི་ཐད་ཁར་ལྷོདཔ་ད་ཏེ་ད་ང་གོང་ས་འཇིགས་མེད་རྣམ་རྒྱལ་སྐོར་ལས་ཞུ་ནི་མེད། དེ་བཀའ་ཤོག་མང་སུ་ཅིག་མཇལ་མ་ཚུགས་ཟེར་ཞུ་ནི་ཨིན་ལགས། ཏེ་དེ་ལས་གོང་ས་ཨོ་རྒྱན་དབང་ཕྱུག་གིས་ཡང་ཏེ་དེ་སྒང་ཏེ་སྐྱིད་སྡུག་ཟེར་མི་འདི་ཏེ་བཀའ་ཤོག་རེ་རེ་གཉིས་གཉིས་ལུ་འདི་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་མི་འདི་སྔར་སྲོལ་བཟང་པོ་ཅིག་མས། འདི་གོང་ས་ཨོ་རྒྱན་དབང་ཕྱུག་མ་བཞུགས་པའི་ཧེ་མ་ཏེ་སྐྱིད་སྡུག་འདི་ཆོས་ཀྱི་ནང་ལས་ར་ སྐྱིད་རུང་སྡུག་རུང་བླ་མ་ལ་སྐྱབས་སུ་མཆི་ཟེར་མི་ཅིག་ཡོད། ཏེ་ཆོས་ཀྱི་ནང་ལས་ཡང་འདི་ཨིན་མས་ཟེར་ཞུ་ནི་སྦེ། ཏེ་གཉིས་པ་ཞབས་དྲུང་གི་སྐུ་ཐོག་ལུ་ཡང་ཏེ་ལྷོ་ཡུལ་ཆོས་འབྱུང་ནང་ལུ་ཚར་གསུམ་དེམ་ཅིག་གསུངས་ནུག། ཏེ་སྡེ་སྲིད་ཤེས་རབ་དབང་ཕྱུག་གིས་ཕར་སྤུ་ན་ཁ་གི་མདོ་ནང་ནང་ལུ་ཀྱེ་སྐྱིད་སྡུག་ཟེར་མི་ཚིག་གཅིག་ཚུན་བརྩི་ནུག། ཨ་ནི་སྦེ་ཞིནམ་ལས་ང་བཅས་རྩ་ཁྲིམས་ཆེན་མོ་ནང་ཡང་ད་ཚིག་ཏེ་སྐྱིད་སྡུག་ཟེར་བཙུགས་དགོ་མི་འདི་གནད་དོན་འདི་དང་པ་ཆོས་ཀྱི་ལྟ་བ། གཉིས་པ་སྔར་བྱོན། གསུམ་པ་གོངམ་རིམ་བྱོན་གྱིས་མཛད་མི་འདི་གིས་ཏེ་ཨ་ནི་སྦེ་ཞིནམ་ལས་ཏེ་བྱིན་རླབས་ཅན་གྱི་ཚིག་ཅིག་ཨིན་མས་ཟེར་མནོ་སྦེ་ཞིནམ་ལས་ང་བཅས་རྩ་ཁྲིམས་ནང་ལུ་ཚར་གཉིས་ནང་གསུམ་དེམ་ཅིག་བཙུགས་ཏེ་ཡོད། ཏེ་ཨ་ནི་སྦེ་ཞིནམ་ལས་ཏེ་བཞི་པའི་ཐད་ཁར་ལྷོདཔ་ད་མི་སེར་གྱི་སྣང་བ་འདི་འདི་ནང་ཏེ་ད་ཧ་གོ་ཡོདཔ་ལགས། ཏེ་བཞི་པའི་ཐད་ཁར་ལྷོདཔ་ད་དུམ་གྲ་ཅིག་རོགས་རྒྱལ་ཁབ་ནང་ཡང་མེད། ཨ་ནི་སྦེ་ཞིནམ་ལས་ཚིག་སྐྱིད་སྡུག་ཟེར་བཙུགས་དགོ་མི་གནད་དོན་འདི་འདི་ཨིན་ཟེར་ཞུ་ནི་སྦེ། ཏེ་དེ་ལས་སྐྱིད་སྡུག་གི་ཐད་ཁར་ལྷོདཔ་ད་ཏེ་མ་གཞི་གི་འདི་ཏེ་ཚིག་ཕྱེ་སྟེ་འགྱོ་བ་ཅིན་སྐྱིད་རུང་སྡུག་རུང་ཟེར་མས་ལགས། ཏེ་ཨ་ནི་འབདཝ་ད་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཏེ་གོང་ས་ང་ད་ཅི་ཞུ་དོ་བཟུམ་སྦེ་གོང་ས་ཨོ་རྒྱན་དབང་ཕྱུག་གིས་དེ་སྦེ་མཛད་ནུག། གོང་ས་འཇིགས་མེད་དབང་ཕྱུག་གི་ཡང་སྐབས་ལུ་ཡང་ཏེ་ད་སྐྱིད་སྡུག་ཐེམ་ཐད་ཁར་འབད་ཞིནམ་ལས་གཞན་ནང་འཁོད་ཡང་ཏེ་མ་ཏེ་དཔེར་ན་ང་བཅས་ནཱ་འདི་སྒང་དམག་ཆེན་གཉིས་པ་ལངས་སྡོད་པའི་སྐབས་ལུ་དམག་ཆེན་དང་པ་དང་གཉིས་པ་ལངས་པའི་སྐབས་ལུ་ང་བཅས་ནཱ་ལུ་ཏེ་ཁ་ཤ་གིས་མ་ཐོབ། མེན་གོ་གྱོན་ནི་ཁ་ཤ་མ་ཐོབ། ཏེ་དེ་ལས་ཚ་ཚ་ནི་མེན་མ་མེད། ཏེ་ཨ་ནི་འབད་ཞིནམ་ལས་འདི་སྒང་ཏེ་མར་རྒྱ་མཚོ་ཚིག་ཁྲི་ཁ་ཟེར་བཙུགས་འབད་ཞིནམ་ལས་ཏེ་མར་ཕྱི་གླིང་པའི་ཚུ་ལས་སླབ། ཨ་ནི་སྦེ་སྐྱིད་སྡུག་འདི་གཟིགས་ནུག་ཞུ་ནི་སྦེ། ཏེ་ནད་དང་མུ་གེ་ཐོན་ཏེ་ར་འབད་དེ་ར་འབད་རུང་ར་ཏེ་འདི་ག་ར་ཏེ་ལ་ལུ་དྲུང་འཚོ་ཚུ་ང་བཅས་ནཱ་ལས་ར་བཏོན། ལ་ལུ་ཕྱི་ཁ་ལས་སླབ་འབད་ཞིནམ་ལས་ཏེ་དང་ཞག་ཀུན་ཚུ་ནང་ལེ་ཤ་ཅིག་ར་ཐོན་ཏེ་ཕར་བུམ་ཐང་ལུ་ནད་ཡམས་ཐོནམ་ད་ཡང་དེ་སྦེ་མར་ལས་བཙུགས་ནུག། ཏེ་དེ་ལས་ཕར་སྤ་རོ་ཐོན་ཏེ་ཕར་རྒྱ་གར་གཡུས་ཁ་ལས་འཁྱིད་འབད་ཞིནམ་ལས་དེ་སྦེ་མཛད་ནུག། ཏེ་སྐྱིད་སྡུག་ཟེར་མི་འདི་གནད་དོན་འདི་འདི་ཨིན་ཞུ་ནི་སྦེ་ཨིན་ལགས། ལགས། ལགས། ད་ཅི་ད་སྐྱིད་སྡུག་ཟེརཝ་ད་ལུ་ད་མ་པ་ནཱ་མི་རྗེ་གིས་ད་ག་གོ་དོན་ཏེ་འགྲེལ་བཤད་འདི་ཚུ་མ་བཏུབ་བཏུབ་སྦེ་ར་མི་མང་ལུ་ཞུ་གནང་སྟེ། ཨ་ནི་འབདཝ་ད་ལུ་ད་ཅི་ཏེ་ནཱ་གིས་ཏེ་མི་དབང་མངའ་བདག་རིམ་བྱོན་ལེ་ཤ་ཅིག་གི་ཏེ་སྐུ་ཐོག་ལུ་ཏེ་ཕྱག་ཞུ་སྟེ་གི་སྦེ་ཏེ་ད་ལྟོ་བར་ན་ཡང་ཏེ་མ་པ་ཏེ་ཟུར་ཞབས་ཟུར་ཏེ་གི་སྦེ་ཞུ་སྟེ་ར་འབད་རུང་ཏེ་ཕྱག་ཞུ་བའི་གི་སྣང་བ་འདི་ག་གིས་ཡང་དེ་སྦེ་ར་ཚོར་སྣང་དེ་སྦེ་སྐྱེཝ་ད་ལུ་ད་སྐྱིད་སྡུག་ལུ་ཡང་ཧམ་པ་ཅིག་དེ་སྦེ་ག་དེ་སྦེ་ཧེ་མ་གི་སྔོན་གོང་ལུ་འབད་བ་ཅིན་ག་དེ་སྦེ་ཡོད་ག་ཟེར་མི་ཅིག་ད་ཏེ་ད་རེས་ནངས་པ་ད་འབྲུག་གི་རྩ་ཁྲིམས་ཆེན་མོ་གི་ཏེ་ཁྲིམས་ཀྱི་མ་འདི་ནང་ལུ་ཡང་ད་འདི་གི་དབྱེ་བ་ཅིག་ཡོད་ག་མེད་ག་ཟེར་མི་ཅིག་ལགས། ད་ཨིན་ཡོད་ལགས། ཏེ་སྐྱིད་སྡུག་ཟེར་སྐྱིད་སྡུག་གི་ཚིག་ནང་ལས་མེད་ལགས། ཏེ་སྐྱིད་སྡུག་ཟེར་མི་འདི་འདི་སྒང་ལས་ར་ཏེ་རྩ་ཁྲིམས་བཞེངས་མི་སྐབས་ལུ་ང་བཅས་རྩ་ཁྲིམས་བཞེངས་མི་གི་འཐུས་མི་ཚུ་གིས་ལགས། ཏེ་ག་དེ་སྦེ་ཞུ་དེ་གོ་ཟེར་བ་ཅིན་སྐྱིད་སྡུག་གནང་མི་འདི་འབྲུག་མངའ་བདག་རྒྱལཔོ་གཅིག་ཨིན་ཟེར། ཏེ་གོ་བ་འདི་ད་ཨང་ཁྲིག་ཁྲི་ཨིན་ལགས། སྐྱིད་སྡུག་ཟེར་མི་འདི་འབྲུག་མངའ་བདག་རྒྱལཔོ་གི་ཁེ་དབང་འདི་ཏེ་ཏག་ཏག་ཤེས་མི་འདི་ཧྲིལ་བུ་གི་ཁེ་དབང་འདི་སྐྱིད་སྡུག་འདི་འབྲུག་མངའ་བདག་རྒྱལཔོ་གི་ཧྲིལ་བུ་གི་དབང་ཚད་ཨིན་ཟེར་ཞུ་ནི་སྦེ། དོན་ཚན་གཉིས་པ་ཐེབས་ད་ཧྲིལ་བུ་ཟེརཝ་ད་ཁ་ཙམ་ཅིག་མེན་པར་ཏེ་དེ་ལས་ཁོང་གིས་ཁུངས་བཀལ་འབདཝ་ད་ས་གི་སྐྱིད་སྡུག་ལོ། ཏེ་དེ་ལས་ས་གི་སྐྱིད་སྡུག་ལོ། ཏེ་དེ་ལས་མི་སེར་གྱི་སྐྱིད་སྡུག་ཟེར་ཨ་ནི་ཚུ་ཡང་ད་ཚིག་སྐྱིད་སྡུག་འདི་ཨ་ཕི་ནང་ལུ་ཚུད་དེ་ཡོད་ཟེར་ཞུ་ནི་སྦེ། ཨ་ནི་འདི་ཕར་གཞུང་མིན་གྱི་མེན་གཞུང་གི་ཁ་ཐུག་ལས་ལགཔ་རྐྱབ་ད་མ་ཆོག་པའི་ཨིན་འདི་ལགས། ད་འདི་ཨ་ནི་སྦེ་ཨིན། ཏེ་དེ་ལས་གཞན་གྱིས་རྐྱབ་ནི་འབདཝ་ད་འདི་མ་གི་ཐད་ཁར་ཡོདཔ་ད་ད་རེས་ནངས་པ་བཟུམ་སྦེ་མ་བདེཝ་རེ་ཐོན། རྒྱལ་ཁབ་ལུ་ཏེ་མ་བདེཝ་འདྲཝ་མ་འདྲཝ་ནད་ཏེ་མུ་གེ་ནད་མུ་གེ་འཐབ་རྩོད་ཨ་ནི་ཚུ་ཐོན་འབདཝ་ད་ཏེ་ཨ་ནི་མ་དངུལ་འདི་ཡང་ཏེ་མངའ་བདག་རྒྱལ་པོ་གིས་ཏེ་ང་བཅས་ཡར་ཕྱག་ལུ་ཕུལ་ཏེ་ཡོད་ཟེར་ཕུལ་དགོ་ཟེར་མི་འདི་ཏེ་ཚོགས་པ་དམངས་ཀྱིས་ཞུ་བའི་ཤུལ་ལས་རྩ་ཁྲིམས་ཆེན་མོ་ནང་ལས་འདི་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན། ཏེ་ཡང་མ་དངུལ་འདི་ཡང་གཞུང་གིས་ཨིན་ཅི་མིན་ཅི་འདི་ཕུལ་དགོ་པས་ལགས། ཨིན་ཏེ་འདི་ང་བཅས་ནཱ་རྐྱངམ་ཅིག་མེན། རྒྱལ་ཁབ་གཞན་ཁ་ནང་ལུ་ཡོད། ཨ་ནི་ཤུལ་མ་གི་འདི་ལགས། ཏེ་ཤུལ་མ་གི་འདི་ཡོད། དེ་གིས་འབདཝ་ད་ང་བཅས་ནཱ་ལུ་འདི་མངའ་བདག་རྒྱལ་པོའི་ཁེ་དབང་། མངའ་བདག་རྒྱལ་པོའི་ཁེ་དབང་ཟེར་མི་གི་འདི་ག་དེ་སྨོ་ཟེར་བ་ཅིན་ཏེ་ང་བཅས་གཞན་འབད་བ་ཅིན་འགྲིག་དང་མ་འགྲིག་དགའ་དང་མ་དགའ་ཏེ་ཨ་ནི་སྦེ་ཐོན་འགྱོཝ་མས། ཕྱོགས་རིས་ལས་མ་བཏང་ནི་གི་དོན་དག་ལས་ཏེ་མངའ་བདག་རྒྱལ་པོ་ལུ་འདི་ཁེ་དབང་འདི་ཡར་ཕུལ་ནི་ཨིན་ཟེར་ཏེ་ཚོགས་པ་དམངས་ཀྱིས་དེ་སྦེ་ཞུ། རྩ་ཁྲིམས་ཆེན་མོ་ནང་ལས་དེ་སྦེ་བཞེངས་བཞེངསམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནཱ་ལུ་ལྷོདཔ་ད་སྐྱིད་སྡུག་གི་ཚད་ཐད་ཁར་ལྷོདཔ་ད་ཏེ་འདི་གོ་བ་འདི་དུམ་གྲ་ཅིག་མ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དང་ཕུ་འབད་བ་ཅིན་ཏེ་ང་བཅས་སྐྱིད་སྡུག་ཞུ་བ་ཕྱག་ཕུ་གསུམ་ས་ཁར་བརྡབ་ནི་མས་ཟེར་མི་འདི་ཏེ་གོ་དེ་སྦེ་རོགས་ཀྱིས་སླབ་ས་ཡང་གོ་ཡི། རང་གིས་རེ་རེ་གཉིས་གཉིས་འབད་འབདཝ་ཡང་མཐོང་ཅི། ཏེ་ཨ་ནི་འབད་ཞིནམ་ལས་ འབྱུང་ཁུངས་དང་འདི་ཚུ་དེ་སྦེ་ཨིན་ཟེར་ཞུ་ནི་སྦེ་ཨིན། ཏེ་སྐྱིད་སྡུག་གི་ཐད་ཁར་ཡོདཔ་ད་འདི་རང་གི་ཐོབ་དབང་མེན་ལགས། ཏེ་དེ་ལས་ཡར་ལས་སྦེ་གཟིགས་འབད་ཞིནམ་ལས་རོགས་བཏུབ་ག་མ་བཏུབ། ཁྲིམས་ཀྱི་ནང་ལུ་མ་པ་ཨ་ཕི་ནང་ལུ་འགྲེལ་བཤད་ནང་ལུ་བཙུགས་ཏེ་ཡོད་པའི་ཁྲིམས་ལས་མ་མཐུན་མི་འདི་མིག་གིས་མ་མཐོང་མི་འདི་མ་བདེཝ་རེ་ཡོད་པ་ཅིན་ཏེ་ག་ཅི་ཨིན་དེ་འབད་རུང་ཁྲིམས་ཀྱིས་ཁྱབ་མ་ཚུགས་མི་མིག་ཏོ་གིས་ཁྱབ་མ་ཚུགས་མི་རྣམ་ཅོ་གིས་ཁྱབ་མ་ཚུགས་མི་ཚུ་གི་སྐྱིད་སྡུག་འདི་མངའ་བདག་རྒྱལ་པོ་གིས་མཛད་ནི་ཨིན་ཟེར་མི་འདི་ཏེ་འགྲེལ་བཤད་ནང་ཡང་བཙུགས་ཏེ་ཡོད། རྩ་ཁྲིམས་ཆེན་མོ་ལས་ཡོད་ཟེར་ཞུ་ནི་སྦེ་ཨིན། ལགས། ལགས། ད་མི་ཅིག་ཨ་ནི་ཅིག་ཨ་ནི་འབདཝ་ད་ལུ་ཏེ་མ་པ་ང་བཅས་ར་འབྲུག་མི་ཡོངས་ཀྱིས་ཡང་ཏེ་མ་པ་མཁྱེན་ནི་འདི་མཁྱེན་དོ་འོང་ལགས། ཏེ་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་ལུ་ཏེ་ཉེ་རིང་མེད་ཕྱོགས་རིས་མེད་ཟེར་མི་འདི་ཀུན་གྱིས་མཁྱེན་མས། ད་ཨ་ནི་འབདཝ་ད་ར་ཡར་ལས་སྐྱིད་སྡུག་ཨིན་ཟེར་བའི་སྒང་ལས་འོག་གི་འདི་ཚུ་ག་ར་གིས་ད་ང་བཅས་ར་འབྲུག་མི་ཅིག་འབདཝ་ད་ལས་ག་ར་ཐོབ་ལམ་འདི་ཅོག་ར་འཐདཔ་ཨིནམ་བཟུམ་སྦེ་གི་ད་ཐོབ་ལམ་བཟུམ་ཅིག་སྦེ་ར་འགྱོ་ནི་མས། ཐོབ་ལམ་མེན་ཟེར་འདི་ནང་གི་མདོར་བསྡུས་ཅིག་སྦེ་གསུང་གནང་སྟེ་ཨ་ནི་ཅིག་དུམ་གྲ་ཅིག་ད་ཁ་གསལ་རྐྱབ་སྟེ་གི་སྦེ་ལགས། ཨིན་ལགས། ད་ཁེ་དབང་ཟེར་མི་འདི་ག་ཅི་སྨོ་ཟེར་བ་ཅིན་ཐོབ་ཁུངས་དང་ཐོབ་ཁུངས་ཀྱི་རྩ་ཁྲིམས་ཆེན་མོ་གི་རྩ་ཚན་བདུན་པ་དང་ཏེ་ཨ་ནི་ཁེ་དབང་འདི་ཨ་ཙི་མི་འདྲ་ཞུ་ནི་སྦེ་ཨིན། ཁེ་དབང་གི་ནང་ལུ་ཏེ་ཚད་འདི་ཆུང་ས་ལས་ཏུམ་ས་ཡར་རྒྱལཔོ་ནང་ལུ་བཟོ་ནི་མེད། ཆ་བརྟན་ས་ལས་ཨ་ནི་ང་བཅས་ནཱ་ཆུང་ཀུ་ལས་ཡར་བཟོ་ནི་མེད། དབང་ཚད་འདི་ཡར་ལྟག་ལས་ར་ཨིན་ཟེར་ཞུ་ནི་སྦེ་ཨིན། ཏེ་དེ་ལས་སྦེ་མཛད་འབད་ཞིནམ་ལས་ཏེ་དེ་ལས་གནང་ནི་དང་མི་གནང་། ཏེ་གཉིས་པ་ཐད་ཁར་ལྷོདཔ་ད་འདི་རང་ར་འབད་རུང་མནོ་བསམ་བརྒྱ་དང་སྟོང་བཏང་དགོ་ལགས། འབྲུག་མངའ་བདག་པའི་གི་སྤྱི་གཙུག་གི་གོང་མ་རོགས་གནང་དོ་མི་རང་དབང་གནང་དོ་མི་ལེ་ཤ་ཅིག་ར་ཡོད། ཨིན་ནི་འདི་ད་དྲང་བདེན་ར་ཞུ་ཡི། ཏེ་མང་སུ་ཅིག་སྐྱིད་སྡུག་ཡོདཔ་ད་ཁ་ཡོད་མི་དང་རྒྱུ་ཡོད་མི་དང་དབང་ཚད་ཡོད་མི་ཏེ་ཨ་ནི་སྦེ་འགྱོ་ཡི། འདི་ཏེ་ང་གིས་ཤེས་ར་ཤེས་ལགས། འདི་ཨིན་དེ་ར་འབད་རུང་ར་གཞན་བ་འདི་ལེ་ཤ་དྲག། ཏེ་ཨ་ནི་འདི་དྲག་པས་ཟེར་མནོ་བསམ་མ་བཏང་པར་ཏེ་རང་གི་སེམས་འདི་རང་གིས་བདག་འཛིན་འབད་ཚུགསཔ་ཅིག། རོགས་ཀྱི་བློ་ངོ་མ་ཚཝ་ཅིག། གོང་ཞབས་ཀྱི་དེ་ལས་རོགས་བཀོད་ཇུས་ཞུ་ནི་མེདཔ་ཅིག་འདི་ང་བཅས་མི་སེར་ཚུ་གིས་ཏེ་ཐ་དམ་ཚིག་ལས་རྒྱུ་འབྲས་ཟེར་མི་འདི་མ་ཎི་བ་ལྷབ་སྦེ་འདི་ཐོནམ་མས། ཏེ་ཨ་ནི་འདི་ལག་ལེན་འཐབ་ནི་འདི་ཨ་ནི་ཨིན་ཟེར་མནོ་ཡི་ལགས། ལགས། ཏེ་སྤྱིར་བཏང་ལོག་སླབ་པ་ཅིན་དབང་ཚད་འདི་ཡར་ལས་ཨིན། ཏེ་དེ་ལས་ག་ར་ཐོབ་ནི་གི་དབང་ཚད་མེད། གཉིས་པ། གསུམ་པ་ཐད་ཁར་ལྷོདཔ་ད་ཏེ་ཐོབ་ནི་དང་མི་ཐོབ་ནི་འདི་རང་གིས་མནོ་བསམ་བཏང་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་མནོ་བསམ་བཏང་འབད་ཞིནམ་ལས་ཏེ་རོགས་རང་དབང་བཞེས་མི་རང་དབང་གནང་དོ་མི་འདི་ཚུ་ལུ་ཏེ་ང་བཅས་བྱང་སེམས་ཀྱི་ཁོག་ལས་སྦེ་རིག་པ་གི་ཁོག་ལས་ཤེས་རབ་ཀྱི་ཁོག་ལས་འབད་ཞིནམ་ལས་ཏེ་ང་བཅས་མནོ་བསམ་བཏང་དགོ་ཟེར་ཞུ་ནི་སྦེ་ཨིན། ལགས། ད་ཅི་མི་རྗེ་ལགས་ད་ལོག་སྟེ་ར་ཏེ་ན་ཧིང་གི་ཏེ་ལོ་རྒྱུས་བཟུམ་ཅིག་སྦེ་ཏེ་ཚར་ཅིག་ནཱ་ཞུ་འགྱོ་ཅིག་འབད་བ་ཅིན་ཏེ་ན་ཧིང་གི་ཏེ་ལོ་ནཱ་གི་ཏེ་ཧ་ལམ་སྤྱི་ཟླ་གསུམ་པ་ལས་འགོ་བཙུགས་ཏེ་གི་འབདཝ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་དགེ་ཚུལ་གྱི་ཏེ་སྐྱིད་སྡུག་གི་མ་དངུལ་ལས་འབད་འབད་དེ་གི་སྦེ་ཏེ་ལོ་གཅིག་གི་རིང་ལུ་ཏེ་འབྲུག་མི་ཡོངས་ལུ་ད་ལཱ་གཡོག་མེད་མི་ཚུ་ལུ་ལཱ་གཡོག་གི་གནས་སྐབས་ཀྱི་ལཱ་གཡོག་དང་འབྲེལ་ཏེ་གི་སྦེ་ཟླ་རིམ་གྱི་དངུལ་ཕོགས། དེ་ལས་འདི་བཟུམ་མའི་གི་ཟ་ཁང་དང་ཏེ་ལྟ་བཤལ་གྱི་ལས་སྡེ་ནང་ལུ་འབད་མི་ཚུ་ལུ་ཡང་ཏེ་དེ་གི་ཏེ་སྐྱིད་སྡུག་གི་ཐོབ་རིམ་པ། དེ་ལས་ཏེ་སྤྱིར་བཏང་འབྲུག་མི་ཡོངས་ལུ་སྐྱིན་འགྲུལ་ཡོད་མི་ཚུ་ལུ་ཡང་ཏེ་དེ་གི་སྐྱེད་འདི་ཚུ་དང་ཏེ་སྐྱིན་འགྲུལ་བཏབ་ནི་གི་ཏེ་སྐྱིན་ཚབ་བཏབ་ནི་འདི་ཚུ་ཕར་ཕུལ་གནང་སྦེ་འབདཝ་ད་ལུ་ནཱ་གིས་ག་དེ་སྦེ་ཐུགས་བཞེད་ཅིག་གནང་ཡི་ག་ཟེར་མི་ཅིག་དང་པ་ར་ལགས། ད་ང་གིས་འདི་གི་སྐོར་ལས་ཏེ་གནམ་མེད་ས་མེད་གོ་ཡང་མ་གོ། ཏེ་མ་གཞི་འབད་བ་ཅིན་ཧེ་མ་ལས་འདི་ཚུ་མནོ་བསམ་བཏང་དགོཔ་ཅིག་འདུག། ཡང་ཐོབ་དང་མ་ཐོབ་འདི་ཧེ་མ་ལས་ར་བཟོ་ད་པ་ཅིན་ཏེ་ཨིན་པས། ད་དེ་འབདཝ་ད་དེ་སྦེ་གི་གཏམ་འདི་ལོག་སླབ་དོན་དག་མེད་པ་ལགས། ཏེ་ནཱ་ཨ་ནི་གི་ཐད་ཁར་ལྷོདཔ་ད་ཨ་ནི་ད་ལྟོ་སྐྱིད་སྡུག་གི་མ་དངུལ་གྱི་གནང་མི་འདི་དུམ་གྲ་ཅིག་མི་འདྲ་ཟེར་ཞུ་ནི་སྦེ་ཨིན་ལགས། ཏེ་གཞུང་ལས་ད་ལ་ལུ་འདི་འོང་། ད་མར་རྩ་ཚན་གཞན་མི་ནང་ལས་ཐོན་མི་ནང་ལས་འདི་གཞུང་གི་ནང་ལས་བཏང་དོ་བ་ལགས། ཏེ་མི་སེར་ནང་ལུ་བཏང་མི་འདི་ད་འདི་ཚུ་ར་འདི་སོ་སོ་ཨིན་ཟེར་ཞུ་ནི་སྦེ་ཨིན། དེ་འབདཝ་ད་ད་རེས་ནངས་པ་གོ་དོ་བཟུམ་ཅིག་འབད་བ་ཅིན་བསྟན་སྲུང་གི་ཨ་ནི་འཆར་གཞི་ནང་ལས་གནང་དོ་ཡོདཔ་འདྲས་པ། ད་ཨ་ནི་འབད་བ་ཅིན་ཏེ་དུམ་གྲ་ཅིག་མནོ་བསམ་བརྒྱ་དང་སྟོང་བཏང་དགོཔ་འོང་། ད་འདི་ང་འཛོལ་སོང་འོང་ག་ཡང་མི་ཤེས། འདི་ང་ལོ་གཞན་མི་བལྟ་འབད་ཞིནམ་ལས་འབྲུག་རྒྱལ་བཞི་པ་ཏེ་འདི་གནམ་ལོ་70་ཏེ་བཅའ་རེ་མིན་འདུག། ཏེ་77་དེམ་ཅིག་ཁ་ལས་ཁྲི་མངའ་གསོལ་གསོལ་ལས་ཨིནམ་བཟུམ་ཅིག། ཨ་ནི་སྒང་ལས་ར་གསུངས་པའི་ཏེ་ཨ་ནི་འབད་མི་འདི་རོགས་གཞུང་གི་ནང་ལས་ལེན་ནི་ལེན་ལེན་པའི་ཏི་རུ་ཡང་མེན་ནོ་འདི་ལགས། ཏེ་རོགས་ཀྱིས་ང་ད་རེས་ནངས་པ་བཟུམ་ཡོད་གཞན་ཁ་ལས་ལྷང་སྟེ་འབད་འབདཝ་ཡང་མེན་ནོ། ཕྱི་ཁ་ལས་འོང་སྟེ་འབྲུག་རྒྱལ་ཁབ་ནང་ལུ་འོང་སྟེ་བཟོ་བཟོཝ་མེན། ཏེ་བསྟན་སྲུང་འདི་རྒྱལ་ཁབ་ནང་ལུ་མ་སྡོད་ཧེ་མ་སོ་སོ་ཡོད། ཨ་ནི་གི་དོན་དག་ལས་སྦེ་བཞེས་བཞེསཔ་ཨིན། ཨ་ནི་འབདཝ་ད་དུམ་གྲ་ཅིག་ཏེ་ག་ར་ཧབ་ཐོབ་རྐྱབ་སྟེ་ལགཔ་རྐྱབ་ནི་འདི་ཨ་ཙི་ཅིག་ཧབ་ཐོབ་འབད་ཞིནམ་ལས་ཏེ་ལགཔ་རྐྱབ་ནི་འདི་ཨ་ཙི་ཅིག་མེན་པས། ཏེ་མ་པ་ཨིན་ནི་འདི་ད་ཁྱེད་ཀྱིས་མཁྱེན་ཡོད་ག་མེད་ག་ང་གིས་མི་ཤེས། ཡོདཔ་བཟུམ་ཅིག་འབད་བ་ཅིན་དུམ་གྲ་རེ་ཐུགས་ཞིབ་གནང་དགོཔ་འདུག་ཟེར། ད་ཨ་ནེམ་ཅིག་ཁར་ལུ་ཏེ་ཡར་ཕུལ་ནི་ཅིག་འབད་དེ་ཡར་ཕུལ་མ་ཚུགསཔ་དེ་རུང་འབད་རུང་ར་ཏེ་ཡར་ལས་ཞུ་ནི་གི་དུས་ཚོད་དེ་མེན། རོགས་ནང་དོག་མི་ལེ་ཤ་ཅིག་ར་ཡོད། ཨ་ལུ་བུ་ཚུ་ཚུ་གདོང་ཁར་བཀལ། ད་རེས་བཟའ་ནི་མེད་འཐུང་ནི་མེད་འབད་མི་ཚུ་ཏེ་ད་དུམ་གྲ་ཅིག་ཐུགས་ཞིབ་གནང་དགོ་འོང་ཟེར་མནོ་ཡི། ལགས་སོ། ད་མི་རྗེ་ད་ཅིག་འཕྲོ་མཐུད་དེ་ར་དེ་སྦེ་ཞུ་འབདཝ་ད་ལུ་ཏེ་ག་ར་གིས་ཏེ་དེ་སྦེ་ར་ད་ལྟོ་མི་རྗེ་གིས་མི་མང་ལུ་གསུང་གནང་དོ་བཟུམ་སྦེ་ར་ཏེ་ཐུགས་ཞིབ་གནང་མནོ་བསམ་བཏང་ཚུགས་པ་ཅིན་རབ་ཨིན་མས། ཏེ་འདི་ར་འབད་རུང་ད་རེས་ནངས་པ་ཏེ་ང་བཅས་ཀྱི་གསར་ཤོག་དང་བརྡ་བརྒྱུད་དང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་མཇལ་འབདཝ་ད་ལུ་དེ་སྦེ་གི་ལོ་གཅིག་གི་ཏེ་ད་འབྲུག་མངའ་བདག་རྒྱལ་པོའི་གི་དགེ་ཚོགས་ཀྱི་སྐྱིད་སྡུག་ལས་བརྟེན་ཏེ་གིས་འབདཝ་ད་ལུ་ཁེ་ཕན་ཐོབ་ཤོས་འདི་ཏེ་ཚོང་སྡེ་དང་ཚོང་ལས་སྦོམ་ཤོས་དང་ཏེ་ཁྱིམ་གྱི་ཇོ་བདག་ཚུ་ཨིནམ་བཟུམ་སྦེ་གི་ཏེ་གཞན་མི་སྤྱིར་བཏང་ལུ་ཡང་ཏེ་ཁེ་ཕན་འདི་ཏེ་མ་བྱུངམ་འདི་དཔེ་མི་སྲིད་བྱུང་ནུག། ཨིན་དེ་ར་འབད་རུང་དཔེ་འབད་བ་ཅིན་ཚོང་སྡེ་སྦོམ་ཤོས་ཅིག་ནང་ལུ་ལོ་གཅིག་གི་ནང་ལུ་ཁེ་ཕན་འདི་ར་ས་ཡ་248་དེ་ཅིག་དེ་རེ་བྱུང་ནུག་ཟེརཝ་ད་འདི་ད་འདི་ཨ་ཙི་ཙི་ད་ག་དེ་སྦེ་ཅིག་ནཱ་གིས་ཐུགས་ཞིབ་གནང་དོ་ག་ཟེར་མི་ཅིག་ལགས། ད་དྲང་པོ་སྒྲིབ་ཅིག་འབད་མི་འདི་གིས་ཏེ་སྒྲུབ་རྒྱུ་མེད་པར་འདི་ཁ་སྐམ་འགྱོ་ནི་འདི་ཡང་མེན། ལགས། ཏེ་དེ་འབདཝ་ད་ཏེ་ཨ་ནི་བཟུམ་ར་ཨིན་པ་ཅིན་འདི་ཏེ་ཐུགས་ཞིབ་གནང་དགོཔ་འདུག་ཟེར་མནོ་ཡི། ཏེ་ང་བཅས་རྒྱལ་ཁབ་ནང་ནང་དོགཔ་དང་ཏེ་འདི་ག་ནང་དོག་མི་ལེ་ཤ་ཅིག་ར་ཐོན། འདི་ག་ལུ་ཨ་ནི་མ་དངུལ་ལས་ར་ཕུལ་ག་མ་ཕུལ་ག་ཅིག་ཡང་ཐུགས་ཞིབ་གནང་དགོ་པས། ལ་ལུ་འདི་ག་ལུ་ཨ་ནི་ཏེ་མ་ཆུང་ཀུ་ཚུ་གིས་ཏེ་རོགས་ཏེ་སོ་ནམ་པ་ཚུ་གིས་ནི་རང་རང་སོ་གི་ཏེ་ག་ཅི་འབྲུ་སྣ་དགུ་ཐོན་མི་འདི་ཡང་ཡར་ཕུལ་སྦེ་ཨ་ནི་སྦེ་མཛད་ཅི། ཨལ་ཕ་བོ་དུ་བྱེལཝ་ཐོན་པའི་སྐབས་ལུ་ཡང་ཏེ་འདི་ག་ལུ་ཡང་ཏེ་འབྲུག་ཁ་རྒྱལ་ཁབ་ནང་དོག་འདུག་པའི་སྐབས་ལུ་ཏེ་ཨ་ནི་ཚུ་ཡང་ཐུགས་བསམ་ཅིག་བཞེས་པའི་ཤུལ་ལས་ཏེ་འདི་ར་འདི་ཨ་ཙི་ཅིག་མནོ་ཐུགས་བསམ་བཞེས་དགོཔ་འོང་ཟེར་མནོཝ་མས། གཞུང་གིས་འདི་ཚར་གཅིག་འདི་བལྟ་དགོཔ་འོང་ཟེར་མནོ་ཡི། ག་ཅི་སྨོ་ཟེར་གཞུང་ཡང་ཏེ་ད་སྐྱིད་སྡུག་ཨིན་མས་ཟེར་དེ་འཕྲོ་ལས་ར་ཨ་ནི་སྦེ་འབད་ནི་ཡང་མེན། ཏེ་སླབ་ནི་ཡང་ཡོད། མི་ཕར་ཨ་མེ་རི་ཀ་རྒྱལ་ཚབ་ཅིག་གིས་སླབ་སླབ་ཡོད། གཞུང་གི་བང་མཛོད་ནང་ལུ་རྫོགས་ནི་མེད་ལོ་ལགས། གཞུང་གི་བང་མཛོད་འདི་ལུ་གང་ནི་མེད་ལོ་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་གཞུང་གི་བང་མཛོད་ནང་ལུ་རྫོགས་ནི་མེད། ཏེ་གཞུང་གི་དབང་ཚད་འདི་ཁྲལ་བཀལ་ནི་གི་འདི་ཏེ་ཁྲལ་བཀལ་ནི་གི་འདི་དབང་ཚད་གཞུང་ལུ་ཡོད་ཟེར་མས། ཨ་ནི་ཚུ་ཡང་ཐུགས་བསམ་བཞེས་དགོཔ་འོང་ཟེར། ཏེ་ཡར་ལས་ར་མ་གསུངས་ཏེ་འབད་རུང་རང་རང་སོ་སོའི་མནོ་བསམ་བཏང་འབད་ཞིནམ་ལས་ཏེ་རབ་བྱུང་པ་ཅིན་རང་གི་མནོ་བསམ་བཏང་། ཏེ་མེད་པ་ཅིན་ཏེ་གཞུང་གིས་འབད་རུང་ག་ནི་འབད་རུང་ཡོད་པ་ད་ལྟོ་ལས་ཁུངས་ལེ་ཤ་ཅིག་ར། ཏེ་འདི་ཚུ་ང་གིས་ཞུ་དགོཔ་མིན་འདུག། ཏེ་ག་ར་མཁྱེན་པའི་བདག་པོ་ཨིན། མི་ང་བཟུམ་མི་ད་ཏེ་ཨ་ནི་བཟུམ་སྦེ་དེ་སྦེ་འབད་དགོ་ཟེར་གྲོས་བསྟུན་འབད་ནི་གི་གྲོས་འབུལ་འབད་ནི་གི་ང་ལུ་དབང་ཚད་མེད། ཤེས་ཚད་ཡང་མེད། དུས་ཚོད་ཡང་མེད་ཟེར་ཞུ་ནི། ལགས། ད་ཅི་ད་ལྟོ་ལས་རིམ་གཟིགས་མི་ཚུ་ལུ་ད་དྲན་གསོ་བཟུམ་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་ད་ལྟོ་མི་རྗེ་གིས་མི་མང་ལུ་གསུང་དོ་བཟུམ་སྦེ་ར་ཨིན་ལགས། གཞུང་འབྲེལ་གྱི་ཐོག་ལས་ཡང་མེན། ཏེ་སྤྱིར་བཏང་ཏེ་གྲོས་བསྟུན་འབད་དེ་གིས་སྦེ་ཐག་བཅད་དེ་གིས་སྦེ་ཏེ་མི་མང་ལུ་ཏེ་བཀའ་སློབ་དང་བཀའ་རྒྱ་གནང་གནངམ་ཡང་མེན་ཟེར་ཞུ་ནི་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཀའ་དྲིན་ཆེ་ཤོས་ཅིག་ལགས། ཏེ་མི་རྒས་ཤོས་ཅིག་ཏེ་ཞི་གཡོགཔ་རྒས་ཤོས་ཅིག་ག་ཅི་གི་ཐད་ལས་འབད་རུང་ར་ཏེ་གདོང་བཟང་སྟེ་གིས་སྦེ་ཕྱག་ཞུ་སྟེ་གིས་སྦེ་ཏེ་ལོ་མང་ཧེ་ཟེར་ཅིག་ཏེ་ང་བཅས་ར་མངའ་བདག་རིམ་བྱོན་ཏེ་རིམ་པ་འདི་ཚུ་ནང་ལུ་ཕྱག་ཞུ་སྟེ་གིས་སྦེ་འབདཝ་ད་ལུ་དུམ་གྲ་རེ་འདི་གི་བྱུང་རབས་དང་རྒྱལ་རབས་ཚུ་དེ་ལས་བཀའ་སློབ་ཚུ་མི་མང་ལུ་དུམ་གྲ་རེ་ཏེ་གསུང་ནི་ཡོདཔ་འདྲཝ་ཅིག་འབད་བ་ཅིན་ཕན་ཅིག་མི་ཐོགས་ག་མནོ་སྟེ་གིས་སྦེ་ཏེ་ང་བཅས་ཀྱིས་ཏེ་མནོ་བསམ་ད་ང་བཅས་ཀྱིས་ལས་རིམ་འདི་གོ་རིམ་སྒྲིག་སྟེ་གིས་འབད་རུང་ར་དེ་སྦེ་ར་འབད་དེ་གིས་སྦེ་ཏེ་དེ་སྦེ་ཕུལ་དོ་ཞུ་ནི་ལགས། མི་རྗེ་ཅིག་ལགས། ཏེ་ཅིག་ནཱ་ཕྲང་སྟེ་ར་ཞུ་དགོ། ནཱ་ཕྱི་པ་ནང་ལས་འབད་རུང་ནང་པ་ནང་ལས་འབད་རུང་མཁས་པ་ཅིག་ཨིནམ་ག་ར་གིས་མཁྱེན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་འབྲུག་མི་ཡོངས་ཀྱིས་ཏེ་ག་ར་གི་ཞལ་ལས་ག་ཅི་གསུངམ་སྨོ་ཟེར་བ་ཅིན་འབྲུག་ཆོས་ལྡན་གྱི་རྒྱལ་ཁབ་མི་སེར་ཐམས་ཅད་ནང་པ་ཆོས་འབད་མི་ཨིན་ཟེར་ཏེ། ཏེ་ཞལ་ལས་འདི་ལྟ་བུ་ན་བུ་ཏེ་འབྲུག་རྒྱལ་ཁབ་ནང་སྐྱེ་བ་སྐྱེས་ཏེ་གིས་སྦེ་སྐྱེ་བ་བཟང་། མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་ཆེ་ཟེར་ར་ཏེ་དེ་སྦེ་ར་ཞལ་ལས་ཏེ་དེ་སྦེ་གསུངམ་མས་ཞུ་ནི་ལགས། དེ་ལས་མནོ་བསམ་བཏང་ཐངས་དང་ཕྱག་ལཱ་གནང་ཐངས་འདི་ཡོད་མི་ཚུ་གིས་འབད་བ་ཅིན་མར་འབབ་འགྱོ་ནི་མས་ཟེར། ཏེ་མེད་མི་ཚུ་ལུ་འབད་བ་ཅིན་ཆད་ནི་མས་ཟེར་བའི་གི་མནོ་བསམ་བཏང་འབདཝ་ད་ལུ་ད་རེས་སྐྱིད་སྡུག་གི་རིམ་པ་ནང་འབདཝ་ད་ལུ་མ་པ་གསུང་ནི་འདི་མ་པ་དུམ་གྲ་རེ་ཏེ་གསུང་གནང་སྟེ་ཡང་བསྐྱར་དུ་ང་བཅས་ཀྱིས་ཏེ་ཡོད་མི་འདི་ཚུ་གི་ཐོག་ཁ་ལས་ཏེ་ཡོད་ཚུ་གི་ཁ་ཐུག་ལས་ཏེ་ག་དེ་སྦེ་མཛད་དགོཔ་ཅིག་ཁག་ཆེཝ་ག། ཏེ་མེད་མི་ཚུ་གི་ཁ་ཐུག་ལས་ཏེ་རོགས་མ་པ་ར་ཆད་ནི་འདི་གིས་ད་རེས་གཟའ་ནངས་པ་མེད་པའི་སྒང་ལས་སྐྱིད་སྡུག་ཞུ་ར་ཞུ་དགོ་ནི་མས། ཨ་ནི་ཅིག་ལགས། ད་འདི་ར་འདི་ད་འདི་འཕྲོ་ལས་ར་པུས་མོ་རྩ་བ་ལས་པུས་མོ་ལས་ནཱ་ཐུག་ཡི་ར་ཞུ་མི་ཚུགས་ནི་བཟུམ་ཅིག་འདུག་མནོ་བསམ། ཏེ་ང་ཞུ་དགོ་མ་མནོ་བས་མེན། ཏེ་ང་ཅི་སྨོ་ཟེར་ང་ནཱ་ཐལ་དགོཔ་ཡང་འགྱོ་དགོཔ་ཡང་མེད། བཅར་དགོཔ་ཡང་མེད། ལགས། ང་དགོངསམ་ཞུ་མི་མེད། ཁ་བཏང་རུང་བཏང་མདོག་བཏང་རུང་བཏང་མཁྱེན་པ་མཁྱེན་པ་མེད། དེ་འབདཝ་ད་དུམ་གྲ་ཅིག་ང་འདི་འཕྲོ་ལས་ར་ཁུངས་མེད་པར་ཏེ་འདི་ཨ་ཙི་ཅིག་ང་གིས་ཞུ་མི་ཚུགས་ནི་མས། ཏེ་འདི་ར་འདི་ཏེ་ཐབས་ཤེས་འདི་རྣམ་པ་སྣ་ཚོགས་འོང་ཟེར་མནོཝ་མས་ལགས། ཐབས་ཤེས་འདི་རྣམ་པ་སྣ་ཚོགས་འོང་། ག་ཅི་སྨོ་ཟེར་བ་ཅིན་ད་ལྟོ་ཏེ་ལས་ཁུངས་སོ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 ་ལེ་ཤ་ཡོད་པ་ལགས། ཨ་ནི་ཚུ་གིས་བཀག་རྐྱབ་མི་ཡང་ལེ་ཤ་ཅིག་ར་ཡོད་ལགས། ཏེ་ཨ་ནི་འབད་མི་འདི་གིས་རྩ་ཁྲིམས་ཅིག་ནང་བཅད་དེ་ར་ཡོད། དང་པ་རྩ་ཁྲིམས་ཀྱི་གོ་བ་ལུ་ལྟར་དུ་འབད་བ་ཅིན་སྐྱིད་སྡུག་འདི་ཏེ་སྐྱིད་སྡུག་འདི་ཨ་ནི་འབྲུག་རྒྱལ་བཞི་པ་གིས་ང་གཅིག་སྐྱིད་སྡུག་བཙུགས་དགོ་མི་ཁུངས་ཅིག་ཞུ་དགོ་པས། ཚིག་སྐྱིད་སྡུག་བཙུགས་མི་འདི་ཅིག་ད་ཅི་ཞུ་དོ་བཟུམ་སྦེ་དོན་ཚན་གསུམ་ནི་ང་ཞུ་ཚར་ཡི། ད་རུང་ཅིག་འབྲུག་རྒྱལ་བཞི་པ་ག་ཏེ་གསུང་བཤད་གནང་སྟེ་ར་འབད་རུང་ར་ཕྱི་གླིངཔ་ནང་གསུང་པ་ཅིན་ཝེལ་བིయింగ్་ཟེར་ར་གསུངམ་ཨིན་ལགས། ལོག་ལོག་ར་གསུངམ་ཨིན། ཏེ་ང་བཅས་དེ་འཕྲོ་ལས་འདི་གང་ཕལ་ཆེར་ནང་ག་ཅི་ནང་སྦེ་བཙུགས་ཅི། ང་བཅས་ནཱ་རྩ་ཁྲིམས་ཀྱི་ནང་ལུ་འབྲུག་པའི་ནང་ལུ་ཨ་ནི་ཏེ་ཨ་ནི་ནང་ལུ་དོན་དག་འདི་ཁག་བཞི་ལྔ་ཅིག་ཡོད་ལགས་ནང་ལུ་ལགས། ཨ་ནི་ཐོབ་མི་འདི་ཡང་ག་ཅི་སྨོ་ཟེར་བ་ཅིན་གཟུགས་ལུ་ན་ཚ། རྐྱེན་ངན་གྱི་ན་ཚ། གནམ་མེད་ས་མེད་སྐྱིད་སྡུག་སྦོམ་ཅིག་ཐོན། རང་གིས་འབག་མ་ཐེག་པའི་གི་སྐྱིད་སྡུག་འདི་ཐོན་འབདཝ་ད་ཏེ་ཨ་ནི་ཝེལ་བིయింగ్་གི་འགྲེལ་བཤད་ནང་ལུ་འདི་ཧ་ལམ་ཅིག་ཡོད་ཟེར་ཞུ། འདི་རྩ་ཁྲིམས་ནང་འདི་མ་བཙུགས། དེ་འབདཝ་ད་ལྟ་བ་འདི་འབྲུག་རྒྱལ་བཞི་པ་གི་རྩ་ཚན་གྱི་ད་ནང་ངོ་སྤྲོད་ནང་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་ཚུ་འདི་ཤེས་ད་འདི་ཚུ་འདི་མནོ་བསམ་བཏང་ཡི་བཏང་ཡི་བཏང་དགོཔ་འོང་། ཏེ་འདི་ཡང་ཟེར་མནོཝ་མས་ལགས། ལགས། ད་མི་ཅིག་ད་མ་པ་ད་སྤྱིར་བཏང་གི་མ་པ་ང་བཅས་ར་འབྲུག་མི་ཡོངས་ཀྱིས་མཁྱེན་མས་ལགས། མཁྱེན་ནི་འདི་ད་སྐྱིད་སྡུག་ཟེརཝ་ད་ལུ་ད་ད་ཅི་མ་པ་མི་ཅིག་གིས་ཡང་ཁ་གསལ་རྐྱབ་སྟེ་གི་སྦེ་སྐྱིད་སྡུག་གི་རིམ་པ་ག་དེ་སྦེ་ཨིན་ན། སྐྱིད་སྡུག་གི་ཚིག་ཟེར་མི་ག་དེ་སྦེ་ཨིན་ན། དེ་ལས་ང་བཅས་ཀྱི་མི་གིས་འབད་རུང་ཏེ་ད་རང་གིས་བཙོ་མི་བཙོ་ད་བསམ་པ་སེམས་བསྐྱེད་དང་ཀུན་སློང་རྐྱེན་ཅིག་ལུ་རག་ནི་བཟུམ་རག་ལས་ནི་བཟུམ་སྦེ་ད་དེ་སྦེ་ར་ཚོར་སྣང་བྱུང་དོ། ཏེ་ཀུན་སློང་རྐྱེན་ཅིག་ད་བསམ་པ་སེམས་བསྐྱེད་ཅིག་ང་བཅས་འབྲུག་མི་ཚུ་གི་ཁ་ཐུག་ལས་ཏེ་ཟེར་ཨ་ནེམ་ཅིག་ག་ལུ་ལགས། ད་ང་བཅས་ད་འདི་ཐ་དམ་སེ་ཟེར་མི་འདི་ཏེ་ཨིན་ཏེ་ང་བཅས་འབྲུགཔ་ཚུ་ལུ་ཡོད་ར་ཡོད་ལགས། ད་ལྟོ་ཚུན་ཚོད་བར་ན་ལུ་འབྲུགཔ་ཚུ་སྨ་རེ་ལགས་སོ་ཟེར་སྡོད་མི་མི་ཨིན་ལགས། རོགས་ཡར་བཀའ་གནང་མི་འདི་ཏེ་ལགས་སོ་ཟེར་སྦེ་ཏེ་ཨ་ནི་འདི་ད་ལྟོ་ཡང་འབདཝ་མས། ཏེ་འདི་གནམ་མེད་ས་མེད་ཀུན་སྤྱོད་འདི་ཅིག་འདི་ཨིན་ཟེར་མནོ་ཡི་ལགས། གཉིས་པ་ཐད་ཁར་ལྷོདཔ་ད་ཏེ་འབྲུག་རྒྱལ་ཁབ་འདི་ཨ་ཙི་ཅིག་ནང་དོག་འབདཝ་ད་ཏེ་དུམ་གྲ་ཅིག་འོ་བརྒྱལ་སྦེ་བཞུགསཔ་ད་ཏེ་དུམ་གྲ་ཅིག་རང་གི་ནང་ལུ་ཚོད་འཛིན་ཅིག་བསྐྱེད། ཏེ་ཨ་ནི་ཏེ་ཡང་རྒྱབ་སྐྱོར་ཅིག་རྒྱབ་སྐྱོར་ཕུལ་མ་ཚུགསཔ་དེ་ར་འབད་རུང་ར་ཨ་ནི་ཅིག་འབད་ནི་མེདཔ་ཅིག་སྦེ་འདི་གཉིས་འདི་འདི་ཨིན་མས་ཟེར་མནོཝ་མས་ལགས། གསུམ་པ་ཐད་ཁར་ལྷོདཔ་ད་འདི་ང་བཅས་ག་ཅི་ཨིན་དེ་ར་འབད་རུང་ར་ཏེ་ཞབས་ཀྱིས་གསུང་མི་འདི་དང་ཏེ་ང་བཅས་རྒྱལ་ཁབ་འདི་ནང་ལུ་མི་སེར་ཚུ་ལུ་ནང་དོག་མི་མི་སེར་ཚུ་ལུ་ཏེ་རོགས་ལས་ཆོག་མ་ད་པ་ཅིག་ཏེ་ང་བཅས་མ་འབད་བཟུམ་ཅིག་འབད་བ་ཅིན་རོགས་གཞན་ཁ་ལས་ཐོན་འོང་མས་ལགས། ཏེ་ཨ་ནི་སྦེ་འབདཝ་ད་ཏེ་ཕན་པ་ཐམས་ཅད་ཆོས་དབྱིངས་ཏེ་ཨ་ནི་ཚུ་མཛད་ད་པ་ཅིན་ད་འདི་ཚུ་ཡང་ད་རེ་རེ་གཉིས་མཛད་མི་ཚུ་ཡང་དེ་སྦེ་ད་ཤུལ་ལས་ལེགས་ཤོམ་འབད་འོང་ཟེར་མནོཝ་མས། ཏེ་ཚར་གཅིག་གཉིས་ཅིག་འདི་ད་ཏེ་དེ་སྦེ་འབད་འོང་། ད་འདི་གི་ཤུལ་མ་འདི་འབད་དགོཔ་འོང་། འདི་མ་འབད་བ་ཅིན་ལམ་ལུགས་ད་ཅི་ཁྲིམས་ཡོད་ག་ར་ཡོད་ལགས། ལགས། ད་ད་ཅི་ལགས་མི་རྗེ་ད་ཏེ་མ་གཞི་གི་ད་མངའ་བདག་རིམ་བྱོན་ཚུ་གི་ཐུགས་ཀྱི་དགོངས་བཞེད་འབད་རུང་འདྲ་ཐུགས་བསྐྱེད་འབད་རུང་འདྲ་ཏེ་མི་སེར་གྱི་སྐྱིད་སྡུག་དང་དཀའ་ངལ་སེལ་ཏེ་གི་སྦེ་ཏེ་དགའ་སྐྱིད་ཀྱི་ནང་ང་ལུ་ཏེ་བཅུག་ནི་གི་ཏེ་ཐུགས་བསྐྱེད་འདི་དེ་སྦེ་ར་ཨིན་མས། ཨིན་དེ་ར་འབད་རུང་དེ་བཟུམ་སྦེ་ར་ད་ནད་ཡམས་དང་མུ་གེ་གི་གནས་སྟངས་འདི་སྟབས་མ་བདེཝ་འཕྲོ་མཐུད་དེ་ར་ཏེ་དེ་སྦེ་ཏེ་ཡར་སོང་སྦེ་འབད་ཏེ་ལོ་ལྟར་བཞིན་དུ་ར་ཏེ་མི་དབང་མངའ་ཞབས་མཆོག་གིས་དེ་སྦེ་ར་སྐྱིད་སྡུག་གནང་སྟེ་བཞུགསཔ་ད་སྦེ་ཏེ་ང་བཅས་མི་སེར་ཚུ་གིས་གདོང་ཁར་འཐོན་ཏེ་གི་སྦེ་ཏེ་ཕྱག་ཞབས་ཏོག་ཅིག་མ་ཞུ་འདྲ་ཅིག་འབད་བ་ཅིན་ད་མ་རྒྱལ་པོའི་བང་མཛོད་འདི་ནང་ལུ་ཡང་ཏེ་བང་མཛོད་ནང་དེ་སྦེ་ར་ལུས་འོང་ག་ཟེར་ལགས། ད་ཨ་ནི་འབདཝ་ད་ལུ་ཧེང་སྐལ་ར་ང་བཅས་མི་སེར་ཚུ་ལུ་ར་ཏེ་འགན་ཁུར་དང་འགན་འཁྲི་ཅིག་ཕོགཔ་དོ་བཟུམ་སྦེ་ཨ་ནི་ཅིག་ལགས། ཏེ་འདི་དེ་སྦེ་ཕོག་འོང་ལགས། ཏེ་འདི་ཏེ་མི་སེར་གྱིས་ཏེ་ག་ར་སྐད་རྐྱབ་དགོཔ་མེད་པ་ལགས། ག་ར་སྐད་རྐྱབ་སྡོད་སྡོད་པ་ཅིན་དེ་སྦེ་རྩ་ལས་ར་མེན། ཏེ་རོགས་རང་རང་ས་གི་ཏེ་ཁོང་ར་གི་འཐུས་མི་ཡང་ཡོད་ག་ར་ཡོད། ད་འདི་ཚུ་ག་ར་ཨ་ནི་སྦེ་ཨིན་ཟེར་སླབ་ཐོན་པ་ཅིན་ཏེ་ཁག་བཞི་གསུམ་འདུག་ཟེར་ཞུ་ནི་སྦེ་ལགས། དང་པ་འདི་ཏེ་ང་བཅས་བརྡ་བརྒྱུད་ནང་ལུ་ཏེ་ང་འདི་ཨ་ནི་སང་ཞབས་དྲུང་གིས་ཅིག་གསུངས་བཞག་ནུག། ད་ང་བརྗེད་སོང་ང་མི་ཤེས། དགའ་བ་བ་ལ་མི་དགའ་བོ། མི་དགའ་བ་ལ་དགའ་བ་བོ་ཟེར་མི་འདི་ཅིག་ཞབས་དྲུང་ཨ་ནི་ནང་ལུ་གསུངས་ཏེ་ཡོད། ལྷོ་ཡི་ཆོས་འབྱུང་ནང་ལུ། ཨ་ནི་བཟུམ་སྦེ་ཤ་མུ་སྐམ་རྐྱངམ་ཅིག་ར་མེན་པར་ཁ་བཏང་མི་ཚུ་ཡང་ཨ་ཙི་རེ་གསན་དགོ་ཟེར་མནོ་ཡི་ལགས། ཏེ་བརྡ་བརྒྱུད་ནང་ལུ་ཁ་བཏངམ་ད་ཁྱད་མེད་ལགས། རང་གིས་ཨ་ཙི་རེ་མི་དགའ་དེ་ར་འབད་རུང་བརྡ་བརྒྱུད་ཀྱིས་སླབ་ད་པ་ཅིན་འཛོལ་མི་ཡང་འོང་མ་འཛོལ་མི་ཡང་འོང་། ཏེ་བདེན་རྫུན་དཔག་དགོཔ་མི་འོང་པ། ཏེ་བདེན་རྫུན་དེ་རང་གིས་བལྟ་ནི་ལགས། ཏེ་ཨ་ནི་འབདཝ་ད་ཨ་ནི་འབད་བ་ཅིན་སྤྱིར་བཏང་གི་མིའི་འཚེ་བ་འདི་ཨ་ནི་ཨིན་ཟེར་ཞུ་ནི། དོན་ཚན་གཉིས་པ་ཐད་ཁར་ལྷོདཔ་ད་ཏེ་འཐུས་མི་ཚུ་གིས་ར་འབད་དེ་ར་འབད་རུང་ར་མ་པ་ཨིན་ནི་འདི་ཁོང་གིས་མཁྱེན། ཏེ་འདི་ཨ་ནི་བཟུམ་སྦེ་ཏེ་ནཱ་ཅིག་ཞུ་དོ་བཟུམ་སྦེ་གཞུང་ཞབས་ཀྱི་བང་མཛོད་འདི་བཀབ་ནི་ཡོད། བཀབ་ནི་ཡོད་མི་ཚུ་ག་ཅི་སྨོ་ཟེར་བ་ཅིན་ ཏེ་གཞན་ཁ་ལས་འོངམ་མེད་པ་ཏེ་ལགས། འདི་ཚུ་ག་ར་སྐུ་འོ་བརྒྱལ་ཏེ་བཞེས་གནང་གནངམ་ཨིན། ཏེ་ཨ་ནི་བཟུམ་ཅིག་ཨིན་མས་ཟེར་བ་ཅིན་མི་གཅིག་གཉིས་ཅིག་གིས་སྐད་རྐྱབ་དཔ་བཟུམ་ཅིག་འབད་བ་ཅིན་སྐད་གཅིག་གིས་རྐྱབ་དཔ་འབད་རུང་ཉན་མི་གཉིས་གསུམ་ཅིག་ཐོན་ར་ཐོན་འོང་ལགས། ཏེ་ཨ་ནི་སྦེ་འབད་བ་ཅིན་ཏེ་འདི་ཅིག་དང་པ་བརྡ་བརྒྱུད་ཀྱི་ལགས། གཉིས་པ་འདི་ཨ་ནི་གིས་སྦེ། གསུམ་པ་ཐད་ཁར་ལྷོདཔ་ད་རྩ་ལས་མ་བཏུབ་བཟུམ་ཅིག་འབད་བ་ཅིན་ཁྲིམས་འགལ་ཡང་ཡོད། ཏེ་དེ་ལས་ཁེ་བཀལ་ནི་ཡང་ཡོད་པ་ཏེ་ལགས། ཏེ་ད་ཅི་ང་ཏེ་ད་ཞུ་དགོཔ་མིན་འདུག་ཟེར་མནོ་ཡི། གཞུང་གི་དབང་ཚད་འདི་བྱིན་ནི་གི་དབང་ཚད་འདི་ཡང་ཁོང་ལུ་རྫོགས་ནི་མེད་ལོ། ཏེ་རོགས་ལས་ལོག་ལེན་ནི་གི་འདི་ཁེ་བཀལ་དོ་བ་ཏེ་ལགས། ཏེ་འདི་བཏང་ཆོག་ཆོག་མེད་ལགས་ཏེ། ཏེ་ཨ་ནི་འབདཝ་ད་འདི་ཚུ་ག་ར་ཏེ་ཐབས་ཤེས་ད་ང་བ་མཁསཔ་ལེ་ཤ་ཅིག་ར་ཡོད་ལགས། ད་རེས་ནངས་པ་ག་ར་མཁས་ཤིང་བོ་དྷི་ས་ཏྭ་ཙང་ཙ་ར་ཡོད། ཏེ་རོགས་དཔེ་ཆ་ཡང་ག་ཏེ་གུ་ཏེ་གཟིགས་མི་ཡང་ཡོད། ཏེ་ང་གིས་དེ་སྦེ་ཞུ་རུང་ཡང་མི་ཁོམ། ཏེ་ཨིན་དེ་ར་འབད་རུང་ར་ཏེ་ཐབས་དང་གནས་སྐབས་འདི་རང་གི་ཁོག་པའི་ནང་ལུ་བཞག་སྦེ་ཞིནམ་ལས་ཕྱི་ཁ་ལས་འཚོལ་མ་དགོཔ་ཅིག་ཨིན་ཟེར་ཞུ་ནི། ལགས་མི་རྗེ། ད་ད་ལྟོ་གི་ནང་ལུ་མཇུག་ཅིག་ལགས། ཏེ་ད་ལྟོ་ད་ཕྲང་སྟེ་ར་ཞུ་དགོ། ང་བཅས་མི་ལང་ཤོར་འབྲུག་མི་མང་ཤོས་ཅིག་ལང་ཤོར་ཐོན་མི་འདི་ཏེ་གཞུང་གི་ཁ་ཐུག་ལས་བྱིན་ནི་བཅའ་ནི་ཟེར་ར་ཏེ་ཕར་ཞུ། ཏེ་ལོགས་ཅིག་ཁ་ལས་མི་དབང་མངའ་བདག་རིན་པོ་ཆེ་གིས་ཏེ་ཐུགས་བསྐྱེད་བཟང་པོའི་སྒོ་ལས་སྐྱིད་སྡུག་ར་གནང་འབདཝ་ད་ལུ་ད་ག་ཅི་ལས་འབད་རུང་གཞུང་ལུ་ཞུ་ནི་མངའ་བདག་རིན་པོ་ཆེ་ལུ་སྐྱིད་སྡུག་ཞུ་ནི་ཟེར་ཏེ་ཁ་ལུ་ལང་ཤོར་ཅིག་དེ་སྦེ་བཙུགས་འབདཝ་ད་ལུ་ད་ད་ཅི་ཞུ་ནཱ་གིས་གསུངས་དོ་བཟུམ་སྦེ་ར་བྱིན་ནི་གི་དབང་ཚད་ཡོདཔ་ད་ལུ་ཁྲལ་བཀལ་ནི་དབང་ཚད་ཡོདཔ་ད་ལུ་འདི་སྒང་ལུ་ག་དེ་སྦེ་འདི་ལགས། ད་མངའ་བདག་རིམ་བྱོན་ཚུ་གི་སྐུ་ཐོག་ལུ་ནཱ་ཕྱག་ཞུཝ་ད་ལུ་ཁྲལ་བཀལ་ཐངས་ཀྱི་ལགས། ད་འདི་ད་མིང་འདི་མ་སྟོན་གེ། ལགས། ཏེ་ཚོགས་ཁང་ནང་ལུ་ཨ་ནི་བཟུམ་སྦེ་ཨ་ནི་གསོལ་རས་ཨ་ཙི་རེ་ཨ་ནི་མ་ཐོབ་མི་རེ་རེ་ཨ་ནི་འོས་འབབ་མེད་པའི་ཨ་ནི་ཚུ་འབདཝ་ད་ཏེ་འབྱུང་ཁུངས་ག་ཏེ་ཐོན་ཐོནམ་མ་ཤེས། ཁྲལ་བཀལ་དགོ་པས་ཟེར་མི་འདི་ལེ་ཤ་ཅིག་ར་ཚར་གཉིས་གསུམ་ཅིག་ཚོགས་ཁང་ནང་ལུ་ང་གིས་ཡང་མཇལ་ཡི། ལགས། ཚོགས་ཁང་ནང་ལུ་ཐོན་ཏེ་སྒང་ལགས། ད་མིང་འདི་མ་སྟོན་གེ། ཏེ་ད་ཨ་ནི་སྒང་ལུ་ཏེ་ད་འདི་ད་ཨ་ནི་སྦེ་གསོལ་རས་ས་ཅིག་མེན་པར་ཐོབ་ཁུངས་མེད་པར་ལེན་པ་ཅིན་ཟེར་མི་འདི་བློ་ཨ་ནི་སྦེ་ཁྲལ་གྱི་སྐོར་ལས་ཐོན་ཏེ་ཟེར་ཞུ་ནི་སྦེ། ཏེ་དོན་ཚན་གཉིས་པ་དེ་ལས་ཏེ་བཀལ་ར་བཀལ་མ་དགོ་པས་ལགས། ཨ་ནི་དབང་ཚད་ཅན་ཅིག་གིས་ཝའི་ཨ་ནི་གུ་ཁྲལ་བཀལ་དགོ་པས་ཟེར་སླབ་ད་བཏུབ་པས་ལགས། ད་ངེའི་བློ་འདི་རླུང་པ་རི་རྐྱབ་ནི་བཟུམ་སྦེ་འགྱོཝ་མས། ད་མིང་ཐོན་རུང་ར་མ་བཏུབ་ཅིག་འདུག། ད་དཔེ་མ་ཐོན་པ་ཅིན་དོན་འདི་མི་ཐོན། ཏེ་འདི་སྒང་ཏེ་རྩིས་བློན་གྱིས་ཨ་ནི་བཟུམ་ཅིག་ཞུ་ཡི་ལགས་ཡོད་པ། ཨ་ནི་ཚུ་ཁྲལ་བཀལ་དགོ་པས་ཟེར་ཏེ། ཏེ་ཨ་ནི་འབདཝ་ད་ཏེ་དེ་ལས་མི་འཚོལ་འཚོལཝ་མས་པ་ལགས། མི་ག་ར་འཚོལ་བས་ལགས། ག་ཅི་མནོ་བསམ་བཏང་ཚུགས་པས་ལགས། ཏེ་འདི་ཚུ་ག་ར་ཏེ་སྒྲུབ་རྒྱུ་ཅིག་ཡོད་པ་ཅིན་འདི་ག་དེ་འབད་རུང་ལགས། སྒྲུབ་རྒྱུ་མེན་པར་འཚོལ་བ་ཅིག་ཡོད་པ་ཅིན། ལགས། ང་བཅས་འབྲུགཔ་ལུ་ངོ་ཚ་ནི་གི་ཡོད། འཚོལ་བ་ཡོད། སྒྲུབ་རྒྱུ་ཡོད་ལགས། ལགས། ལགས། མི་རྗེ་ད་ད་ལྟོ་གི་ནང་ལུ་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་མ་པ་སྤྱིར་བཏང་ཏེ་ང་བཅས་ཀྱི་ཏེ་ལོགས་གཅིག་ཁ་ལས་ཏེ་མི་རྗེ་གིས་མི་མང་ལུ་ཏེ་གསུང་དོ་བཟུམ་སྦེ་ར་བཤད་དོ་བཟུམ་སྦེ་ཨིན། ལོགས་གཅིག་ཁ་ལས་ཏེ་དོན་དག་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ལས་རིམ་གཟིགས་མི་ཚུ་གིས་ལེགས་ཤོམ་སྦེ་རང་གིས་ཐུགས་བཞེད་གནང་མནོ་བསམ་བཏང་སྟེ་གོ་བ་དེ་ལེགས་ཤོམ་སྦེ་ལེན་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ད་ལྟོ་གི་ནང་གནས་ཚད་སྦོམ་ཅིག་ལེན་ཏེ་གིས་སྦེ་མཐའ་མ་གི་ནང་ལུ་ཡང་ཏེ་ང་བཅས་ཀྱི་ཏེ་སྤྱིར་བཏང་ང་བཅས་ར་གི་འབྲུག་མི་ཚུ་གི་ཏེ་ཀུན་སློང་གི་ཏེ་བསམ་པ་སེམས་བསྐྱེད་འདི་ལུ་ར་ཏེ་དུམ་གྲ་ཅིག་ཨ་ཙི་ཤུགས་བཏོན་ས་ཅིག་སྦེ་ཏེ་མི་རྗེ་གི་ཁ་ཐུག་ལས་ཉམས་མྱོང་གི་ཐོག་ལས་སྦེ་ཏེ་མི་མང་ལུ་དེ་སྦེ་ཏེ་ང་བཅས་ཀྱིས་དྲི་ལན་འབད་དེ་གིས་སྦེ་དེ་སྦེ་ཕུལ་གེ། དེ་སྦེ་ཞུ་དགོ་མི་འདི་ཡང་ལས་རིམ་བརྩམ་དགོ་མི་འདི་ཡང་ཏེ་ང་བཅས་ར་ག་ར་ལགས། ཏེ་ལྟ་བུ་ན་བུ་ཏེ་སྐྱིད་སྡུག་འདི་ར་ཞུ་ཏེ་ཕར་ལུ་ཕུལ་ནི་བཅའ་ནི་ག་ནི་ཡང་མེད་པས། དེ་སྦེ་ཏེ་དེ་ལྟ་བུ་འདྲ་ཅིག་འབད་བ་ཅིན་འབྲུག་རྒྱལ་ཁབ་ཀྱི་གནས་སྟངས་འདི་ཏེ་ལེགས་ཤོམ་སྦེ་ཐུགས་བཞེད་གནང་དགོ་ནི་མས། དེ་ལྟ་བུ་ན་བུ་མངའ་བདག་རིན་པོ་ཆེ་ལུ་ཏེ་རྒྱུན་ཆད་མེད་པར་ལྷག་བསམ་རྣམ་དག་གི་སྒོ་ལས་ཏེ་དད་དམ་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ་ནི་ཟེར་མི་འདི་ཡང་ཕྱག་ཞུ་བའི་གྲངས་སུ་ཚུད་འོང་ག་ཟེར་མི་ཐུགས་བཞེད་གནང་དགོ་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་མ་འཕྲོ་མཐུད་དེ་ནཱ་ཕུལ་འོང་། ད་ལྟོ་གི་ནང་ལས་རིམ་གཟིགས་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། དཔལ་ལྡན་འབྲུག་པ། གཞན་དང་མ་འདྲ་བའི་ལས་རིམ་ཅིག་ད་རེས་ཀྱི་ཟླཝ་གི་སྤྱི་ཚེས་12ལས་འགོ་བཙུགས་དོ་ལགས། ཏེ་འདི་གི་གསལ་བཤད་པ་འདི་ག་སྨོ་ཟེར་བ་ཅིན་ཤེས་རབ་ལྷ་མོ། མི་རྣམས་ཀུན་གྱིས་དགའ་བའི་གི་འཁྲབ་རྩེདཔ་ལགས། འདི་དང་ཅོག་ར་འཐདཔ་སྦེ་གསལ་བཤད་པ་གཉིས་པ་འདི་བདེ་སྐྱིད་ལྷ་མོ། ཏེ་མོ་ར་གནམ་མེད་ས་མེད་ཡོངས་གྲགས་ཡོད་ལགས། ལོ་10དེ་ཅིག་ཏེ་རུང་དེ་བཟུམ་མའི་གི་ལས་རིམ་མཛད་སྡོདཔ་མས། སློབ་དཔོན་མགོནམ་ལགས། ཏེ་གསལ་བཤད་པ་བཞི་པ་འདི་མི་རྣམས་ཀུན་གྱིས་དགའ་བའི་གི་སློབ་དཔོན་ཕུརཔ་འཕྲིན་ལས། ཏེ་དྲང་དཔོན་འདི་ཡོངས་བསྡོམས་ཀྱིས་ཡང་ང་བཅས་གསུམ་ཡོད་ལགས། ཨའུ་བདེ་ཆེན་དཔལ་མོ་དང་ང་ར་གུ་དྲང་དཔོན་ཐེབས་གཅིག། ལེའུ་དང་པ་གཉིས་པ་གསུམ་པ་ཟེར་མཇུག་ཚུན་ཚོད་ར་དྲང་དཔོན་མགོནམ་གཅིག་ང་བཅས་ཀྱིས་ཞུ་སྟེ་གི་ར་སྡོད་འོང་ལགས། ཏེ་དྲང་དཔོན་ཡོངས་བསྡོམས་ཀྱིས་གསུམ་ལགས། ཏེ་ང་བཅས་ལོ་རྒྱུས་ཅིག་སླབ་སྦེ་སྦེ་ཏེ་གཅིག་ཁར་སྡོད་དེ་ཞལ་འཛོམས་ཅིག་ཚོགས། ཏེ་ཨ་ནི་སྦེ་འབདཝ་ད་ལུ་ག་དེ་སྦེ་ཐག་བཏོག་ཅི་ཟེར་བ་ཅིན་ད་ང་བཅས་ཀྱི་ལས་རིམ་འདི་ཞབས་ཁྲ་འཐེན་མི་ཡོད་པའི་གུ་ཏེ་ང་བཅས་ར་མི་ངོམ་ལུ་ལྕོགས་གྲུབ་ཡོད་པ་ཅིན་ཏེ་ལྕོགས་གྲུབ་ག་ཅི་ར་འབད་རུང་ང་བཅས་ཀྱིས་བཙག་འཐུ་འབད་ནི་ཟེར་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་མ་བཏུབ་བཏུབ་སྦེ་ཞིབ་འཚོལ་ཅིག་འབད། དེ་ལས་ཏེ་ད་ང་བཅས་ར་ཁོང་ར་ལྕོགས་གྲུབ་ཡོད་མི་ཚུ་དང་ཕྱད་སྦེ་ཁོང་དྲག་ཤོས་30་གདམ་འཐུ་འབད་ཡི་ལགས། འདི་ནང་ལུ་ཞབས་ཁྲ་འཐེན་མི་ཡོད་ལགས། ཏེ་འདི་ནང་འདི་རྐྱངམ་ཅིག་མེན། དེ་འབདཝ་ད་ལགས་ཏེ་ལེའུ་འཁྲབ་མི་མ་བཏུབ་བཏུབ་ཙང་ཙང་ཡོད། བློ་གཟེར་ནང་ལུ་མཁས་མཆོག་འབད་མི་ཡོད། དེ་ལས་དགོད་བྲ་འགྱོ་མི་ཡོད། འཁྲབ་རྩེདཔ་སྦེ་རྩེད་མི་ཡོད། ཏེ་ཁོང་ར་ལྕོགས་གྲུབ་ག་ཅི་ར་ཡོད་དེ་གིས་འབད་རུང་སྟོན་སའི་ས་གོ་ཅིག་ང་བཅས་བཟོ་བཞག་ཡི་ལགས། ཏེ་གདམ་འཐུ་ཡང་འབད་ཚར་ཡི་ལགས། ཏེ་ལྕོགས་གྲུབ་འདི་ནཱ་ལས་མར་ཕུལ་མི་འདི་རྐྱངམ་ཅིག་མེན་ལགས། གནམ་མེད་ས་མེད་རྣམ་པ་སྣ་ཚོགས་སྦེ་ཏེ་གཅིག་བ་གཅིག་མཁསཔ་གཅིག་བ་གཅིག་དྲགཔ་སྦེ་ལེ་ཤ་ང་བཅས་ཀྱིས་གདམ་འཐུ་འབད་ཡི་ལགས། དེ་འབདཝ་ད་ལྕོགས་གྲུབ་དང་གཅིག་ཁར་སྦེ་ང་བཅས་ཀྱིས་འཁྲབ་སྟོན་ཁང་འདི་ལེགས་ཤོམ་ཅིག་དགོ་པས་ཟེར་མནོ་སྟེ་གིས་སྦེ་ཟད་འགྲོ་ཡང་མ་བཏུབ་བཏུབ་སྦེ་བཏང་སྟེ་གིས་སྦེ་འཁྲབ་སྟོན་ཁང་འདི་བཟོ་ཡི་ལགས། ཏེ་ད་གཙོ་བོ་གཙོ་བོ་ར་ང་བཅས་ར་དཔལ་ལྡན་འབྲུག་པ་ཟེར་ལས་རིམ་བརྩམ་དགོ་མི་གི་དམིགས་གཏད་དང་ལྟ་བ་ངོ་མ་འདི་ལགས། ནད་ཡམས་ཀོ་བིཌ་19་གི་སྐབས་ལུ་ང་བཅས་ར་མི་སེར་ཚུ་ཁྱིམ་ནང་ལུ་བཞུགསཔ་ད་ལུ་གཟའ་ཉིམ་དང་ཟླཝ་འདི་ཏེ་ལས་རིམ་འདུག་ལགས། འབྲུག་རྒྱང་བསྒྲགས་ལས་འཛིན་ནང་། དེ་འབདཝ་ད་གཟའ་ཕུརཔ་དང་པ་སངས་ལུ་ཏེ་ཨ་ཙི་ཙི་ལས་རིམ་ཅིག་ང་བཅས་ཀྱི་ཁ་ཐུག་ལས་སྤྲོ་བ་ཆེ་ཏོག་ཏོ་ཅིག་ཕུལ་ཚུགས་པ་ཅིན་ཏེ་མི་སེར་ཨ་ཙི་ཙི་ཀོ་བིཌ་19་འདི་གིས་སྦེ་སེམས་མ་དགའ་བར་བཞུགསཔ་ད་ང་བཅས་ཀྱིས་ཏེ་བདེ་བ་ཅིག་སྤྲོ་བ་ཅིག་བྱིན་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ཏེ་ལས་རིམ་འདི་བརྩམས་བརྩམསམ་ཨིན་ལགས། དཔལ་ལྡན་འབྲུག་པ་ནང་ལུ་བཅའ་མར་གཏོགས་དེ་ལས་ཁོང་ཨང་དང་པ་གཉིས་པ་གསུམ་པ་ཐོབ་མི་ཚུ་ལུ་ང་བཅས་ཀྱིས་གསོལ་རས་མ་བཏུབ་བཏུབ་སྦེ་ཡོད་ལགས། ཁོང་དང་པ་གཉིས་པ་གསུམ་པ་ལུ་དངུལ་གྱི་གསོལ་རས་འབོར་ཆེ་ཏོག་ཏོ་སྦེ་ར་ཕུལ་ནི་ཨིན་ལགས། འདི་རྐྱངམ་ཅིག་མེན། དེ་འབདཝ་ད་ལགས་ཏེ་ཁག་ཆེ་ཤོས་ར་ཡོན་བསྟོད་ཨིན་མས། ཏེ་ཡོན་བསྟོད་འདི་ང་བཅས་ཀྱིས་100% college scholarships ལགས། ཨ་ནི་ཚུ་ཡང་ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་ཏེ་ཁོང་ར་དང་པ་གཉིས་པ་གསུམ་པ་ལུ་ཕུལ་ནི་སྦེ་ཐག་བཏོག་ཡི་ལགས། ཁོང་དཔེ་ཆ་ལྟ་བའི་ནམ་དུས་ལུ་ཏེ་ལེབ་ཊོབས་འདི་ཚུ་དགོ་པ་ཅིན་ཏེ་ཨ་ནི་ང་བཅས་ཀྱིས་ཕུལ་ནི་སྦེ་ཐག་བཏོག་ཡི་ལགས། ཏེ་དྲག་ཤོས་10་ནང་ཚུད་དེ་འབད་རུང་ཡང་ཁོང་ར་ལུ་གཡོག་གི་གོ་སྐབས་དེ་ལས་མར་ང་བཅས་ར་ཀམ་པ་ནི་སྦོམ་ཚུ་དང་བློ་སླབ་སྟེ་གིས་སྦེ་གཡོག་གི་གོ་སྐབས་ཕུལ་ནི་སྦེ་ཨིན་ལགས། ཏེ་འབྲུག་མི་ཡོངས་ཀྱིས་ད་ལྟོ་ཚུན་ཚོད་ཏེ་ང་བཅས་ལུ་མ་བཏུབ་བཏུབ་སྦེ་རྒྱབ་སྐྱོར་གནང་ཡི་ལགས། ཏེ་ད་རེས་ཀྱི་ཐད་ཁར་འདི་ཚུ་འོངམ་ད་ཡང་ཏེ་ང་བཅས་དཔལ་ལྡན་འབྲུག་པ་གི་སྡེ་ཚན་འདི་རྐྱངམ་ཅིག་མེན་ལགས། འབྲུག་ནང་འཁོད་ལས་ཐོན་མི་གི་ལས་རིམ་དོ་རུང་འབྲུག་རྒྱང་བསྒྲགས་ལས་འཛིན་གཅིག་ཁར་ཁོང་བཞི་ཡོད་ལགས། ཏེ་ང་བཅས་ག་ར་ལུ་ཏེ་རྒྱབ་སྐྱོར་མཛད་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ད་མཇུག་ར་ཏེ་ཞུ་ནི་ཟེར་རུང་ཡང་ཏེ་ང་བཅས་ར་རྩ་བ་གསུམ་ལུ་གཅིག་ཁར་སྦེ་ཕྱག་ཞུ་གེ་ལགས། འབད་ཚུགསཔ་ལགས། དཔལ་ལྡན་འབྲུག་པ་རྒྱལ་ལོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། རབ་རོབ་ཅིག་ཉོ་དགོ་པས་ཟེར་བ་ཡིན། ཝེ། ཨམ་ལྷ་མོ་ནཱ་ཐོན་ཏེ། ཕར་ལས་ཚུར་ཉོ་ས་རྐྱབ་ནཱ་ཨིན་ན་ཁོ་ར། ཨིན་ཡང་ན་ཉོ་ས་རྐྱབ་འོང་མི་ས། ཏེ་ལྟ་ཤིག་རོགས་ན་ཕྱི་རྒྱལ་ཁབ་ལས་ནང་འདྲེན་འབད་མི་ཅ་ལ་འདི་ཚུ་གཅིག་བ་གཅིག་ཟ་ས་ར་འདྲཝ་ཉོ་ཉོ་འདྲཝ་འདུག་ཟེར་ག་ཉོ་ནི་མི་ཤེས་པས་ན། ཝེ་ཨིན་ན། དེ་འདི་ག་ར་ཉོ་བ་ཅིན་བ་དེ་ར། མ་པ་ཉོ་དགོ་མནོ་ས་ར་འདུག་ལྟ་ཤིག་གཅིག་བ་གཅིག་ལེགས་པས་ཟེར། མ་པ་ཕྱི་ལས་ནང་འདྲེན་འབད་མི་ཅ་ཆས་དང་ཅ་རྣམ་འདི་ཚུ་ཕྱི་ལས་བལྟ་བ་ཅིན་པགས་ཀོ་འདི་མཛེས་ཆ་དང་ལྡནམ་སྦེ་ནང་ཁོག་ནང་ཟ་བལྟ་བ་ཅིན་ཞིམ་ཅིག་ར་འདྲཝ་སྦེ་མཐོང་མས། ང་བཅས་ར་རྒྱལ་ཁབ་ནང་ལས་ཐོན་མི་གི་ཐོན་སྐྱེད་འདི་གོང་ཚད་ལུ་བལྟ་སྟེ་ཉོ་ནི་ཕར་བཞག་སྤུས་ཚད་མེད་པའི་ལོ་རྒྱུས་ར་སླབ་སྟེ་མས། ང་འབད་བ་ཅིན། ཁྱོད་ཀྱིས་འབད་བ་ཅིན་ང་བཅས་ར་རྒྱལ་ཁབ་ནང་འཁོད་མཁོ་སྒྲུབ་དང་བཟོ་སྐྲུན་འབད་མི་འདི་ར་ཉོ་བ་ཅིན་ཁེ་ཕན་ཡོད་ཟེར་ཨིན་ན། ཁེ་ཕན་ཡོད་དེ་ཝེ། དང་པ་རང་གི་ཏི་རུ་འདི་རང་གི་རྒྱལ་ཁབ་ནང་ར་བཞག་ཚུགས། གཉིས་པ་ལཱ་གཡོག་གི་གོ་སྐབས་ཡང་བཟོ་བའི་ཁེ་ཕན་ཡོད། ང་བཅས་འབྲུག་པའི་མི་ཚུ་གིས་ཕྱི་ལས་ཐོན་མི་ཅ་ལ་དང་ཅ་རྣམ་ཚུ་ལུ་ར་དང་དོད་བསྐྱེད་སྡོདཔ་ད་ཕྱིའི་ལས་སྡེ་དང་བཟོ་གྲྭ་ཁང་ཚུ་གིས་ང་བཅས་རའི་གི་ཨ་ལུ་བུ་ཚུ་ཚུ་ལུ་ལཱ་གཡོག་གི་གོ་སྐབས་རྩ་ལས་ར་མི་བྱིན། ང་བཅས་རའི་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཁང་ཚུ་ཡར་རྒྱས་གོང་འཕེལ་འགྱོ་ཚུགས་པ་ཅིན་ང་བཅས་རའི་གི་བུ་གཞི་ཚུ་ལུ་ལཱ་གཡོག་མ་ཐོབ་པའི་དཀའ་ངལ་མི་འབྱུང་། གསུམ་པ་ཉེན་སྲུང་དང་འཕྲོད་བསྟེན་གྱི་སྐོར་ལས་སླབ་པ་ཅིན་ཕྱི་ལས་འོང་མི་ཅ་ལ་དང་ཅ་རྣམ་ཚུ་ག་དེ་སྦེ་ར་བཟོ་དོ་ག། འདི་ནང་རྫས་སྦྱོར་ག་ཅི་ར་ཡོད་ག། འདི་ཚུ་གིས་རང་གི་གཟུགས་ཁམས་འཕྲོད་བསྟེན་ལུ་ཕན་གནོད་ཚུ་གི་སྐོར་ལས་ང་བཅས་ཀྱིས་ག་ནི་ཧ་མི་གོ་ཡ་པ། ཕྱི་ལས་ནང་འདྲེན་འཐབ་མི་ཐོན་སྐྱེད་འདི་ཞིམ་ནི་འདི་འདི་ར་ཞིམ་འོང་། དེ་འབདཝ་ད་བྲོ་ཞིམ་ནི་འདི་སྨན་རྫས་མ་འདྲཝ་བླུགས་ཏེ་བཟོ་བཟོཝ་ཨིནམ་ལས་ང་བཅས་ར་ཚུ་གིས་ད་རེས་ནངས་པ་གཟུགས་ལུ་ནད་གཞི་འདྲཝ་མ་འདྲཝ་ཐོབ་མི་ཡང་རྒྱུ་མཚན་འདི་ལས་བརྟེན་ཏེ་ཨིན་ཟེར་གོ་ཡི། ང་བཅས་ར་རྒྱལ་ཁབ་ནང་ལས་བཟོ་སྐྲུན་འབད་མི་ཨིན་པ་ཅིན་འདི་བཟུམ་མའི་གི་དོགས་པ་རྩ་ལས་ར་ཟ་མི་དགོ། ག་ཅི་སྦེ་ཟེར་བ་ཅིན་ ང་བཅས་རའི་རྒྱལ་ཁབ་ནང་ལས་ཐོན་མི་གི་ཐོན་སྐྱེད་འདི་སྨན་རྫས་ཀྱི་རིགས་མ་དག་པ་ལས་ར་མེདཔ་མ་ཚད་ཐོན་མི་གི་ཐོན་སྐྱེད་ཅ་རྣམས་ག་ཅི་ར་ཨིན་རུང་ཁམས་དྭངས་ར་དྭངས། དེ་མ་ཚད་གཞུང་གིས་དབང་བའི་འབྲེལ་ཡོད་ཡིག་ཚང་ཚུ་གིས་འཕྲལ་འཕྲལ་སྦེ་ར་ཞིབ་དཔྱད་དང་ལྟ་རྟོག་འབདཝ་ཨིན། བཞི་པ་ཟེརཝ་ད་རྒྱལ་ཁབ་ཀྱི་དམིགས་ཡུལ་དཔལ་འབྱོར་རང་མགོ་རང་འདྲོངས་གྲུབ་ནི་ལུ་ཕན་ཐོགས་སྦོམ་ཡོདཔ་ཨིན། རང་གི་བཟོ་གྲྭ་འདི་ཚུ་ཡར་རྒྱས་འགྱོ་བ་ཅིན་རང་ག་ཅི་ར་དགོཔ་རང་ལས་ཐོན་ཚུགས་རོགས་ལུ་རེ་མི་དགོ། དེ་བཟུམ་སྦེ་ལྔ་པ་དཔལ་འབྱོར་རང་མགོ་རང་འདྲོངས་འདི་གྲུབ་ཚུགས་པ་ཅིན་འཛམ་གླིང་རྒྱལ་ཁབ་ཚུ་གི་སྦུག་ལུ་རང་ཡང་བཟང་ལྷམ་ལྷམ་སྦེ་དཔའ་ཀེ་ཀེ་སྦེ་སྡོད་ཚུགས་པ་དེ་སྦེ། ང་ད་རིས་ཁྱོད་དང་གཅིག་ཁར་མ་ཕྱད་པ་ཅིན་ང་གིས་ད་ལྟོ་ཚུན་ཚོད་ཕྱི་རྒྱལ་ཁབ་ལས་ནང་འདྲེན་འབད་དེ་སྡོད་མི་ཅ་ལ་འདི་ཚུ་ར་ལག་ལེན་འཐབ་སྡོད་ཅི་ཏེ། ཏེ་ང་དང་འདྲཝ་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་འབད་རུང་ང་བཅས་ར་འབྲུག་རྒྱལ་ཁབ་ནང་ལས་ཐོན་མི་ཐོན་སྐྱེད་འདི་ར་གོང་ཚད་ལུ་མ་བལྟ་བར་ལག་ལེན་འཐབ་གནང་ཟེར་ཞུ་ནི། ཨིན་ཏེ་རོགས་ད་ལྟོ་མོ་གིས་སླབ་དོ་བཟུམ་སྦེ་གསེར་རང་གི་ནང་བཞག་ར་རོགས་ལས་འཚོལ་བྱིན་མི་འབྲུག་མི་ག་ར་ནང་འཁོད་ཀྱི་ཐོན་སྐྱེད་འདི་བཞེས་ཏེ་བཀའ་དྲིན་བསྐྱང་གནང་ཞུ་དོ་ལགས། སྤ་རོ་རྫོང་ཁག་འདི་ཡར་རྒྱས་དང་གོང་འཕེལ་མགྱོགས་དྲགས་སྦེ་འགྱོ་སྟེ་ཡོདཔ་ད་འགྱོ་དོ་ཡོད་པའི་གི་རྫོང་ཁག་ཅིག་སྦེ་བརྩི་མཐོང་བསྐྱེདཔ་ཨིན་མས། དེ་ཡང་གཙོ་བོ་ར་སྤ་རོ་རྫོང་ཁག་གི་ཆགས་ཚུལ་འདི་རྒྱལ་ས་ལྟེ་བ་ཐིམ་ཕུག་གི་ཉེ་འདབས་ལུ་ཆགས་ཏེ་ཡོདཔ་ད་རྒྱལ་སྤྱིའི་གནམ་གྲུ་ཐང་འདི་ཡང་སྤ་རོ་ལུ་ཆགས་ཏེ་ཡོདཔ་ལས་བརྟེན་ཏེ་ཨིན་མས། དེ་བཟུམ་སྦེ་ར་རྫོང་ཁག་འདི་ནང་ལུ་བྱིན་རླབས་ཅན་གྱི་གནས་དང་ཁག་ཆེ་བའི་གི་གཙུག་སྡེ་ལེ་ཤ་ཅིག་ར་གཞི་བཙུགས་འབད་དེ་ཡོདཔ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་རྫོང་ཁག་འདི་གི་ས་ཡི་ཆགས་ཚུལ་ལས་འབད་རུང་ག་ནི་བ་བདེ་ཤ་དང་ལྡནམ་སྦེ་ཡོད་ནི་འདི་གིས་ཡོངས་གྲགས་ཐོན་མི་འདི་གཅིག་འདི་ཨིན་ཟེར་ཞུ་ནི། ཏེ་ནད་ཡམས་ཀོ་བིཌ་19གིས་ཏེ་རྫོང་ཁག་འདི་ལུ་ཡང་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ད་དེ་གི་ནང་ལས་ཡང་ཏེ་ལྟ་བཤལ་དང་འཛིན་སྐྱོང་གི་ལས་སྡེ་འདི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ཨིན། ཏེ་ཁོང་གིས་འབད་བ་ཅིན་གནས་སྟངས་འདི་འགྱུར་བཅོས་འགྱོ་སྟེ་གི་སྦེ་ཨ་རྟག་ཧ་ལུགས་སྦེ་ར་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་བསྐྱེདཔ་ཨིན་མས་ཟེར་ཞུ་ནི། ཏེ་འཕྲལ་དང་གནས་ཚུལ་གྱི་དོན་ལས་སྤ་རོ་ལས་རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་ཕྱུག་གིས་སྦེ་གནས་ཚུལ་བསྡུ་སྒྲིག་འབད་དེ་ཕུལ་གཟིགས་གནང་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་ངོ་སྤྲོད། ཕུན་ཚོགས་གླིང་ལུ་ད་རུང་ར་མི་ངོམ་གསུམ་ལུ་ནད་ཡམས་ཀོ་བིཌ་19ཐོབ་སྟེ་ཡོདཔ་སྦེ་ངོས་འཛིན་བྱུང་སྟེ་ཡོདཔ་ལས་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་པས། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ནང་ལུ་སྲོག་རླུང་མ་ལང་མི་གི་དཀའ་ངལ་ཐོན་མི་བཅུག་ནི་གི་དོན་ལུ་སྲོག་རླུང་ཡོད་པའི་གི་ཇ་རྫས་ཚུ་བཞག་སྟེ་ཡོདཔ་ཨིན་པས། སྤྲོ་སྟོན་ཁང་གི་ཚོང་ལཱ་དང་ལྟ་བཤལ་དང་འབྲེལ་བའི་གི་ཚོང་ལཱ་ཚུ་གིས་སྤྱི་ལོ་2023ཚུན་ཚོད་ཀྱི་ཚོང་གི་ཆོག་ཐམ་འདི་ཚུ་བསྐྱར་གསོ་འབད་མི་དགོ་ནི་ཨིན་པས། ད་ནཱ་ལས་མར་གནས་ཚུལ་ཁ་གསལ་རྒྱང་བསྒྲགས་ཞུ་ནི། ཕུན་ཚོགས་གླིང་གི་རྡོ་ཕབ་ལེན་འབད་སའི་གི་ས་གོ་ནང་ལས་གསོག་འཇོག་ཚུན་ཚོད་ལུ་ཁག་ཆེ་བའི་གི་རིགས་སྐྱེལ་འདྲེན་འབད་མི་དེད་གཡོགཔ་གསུམ་ལུ་ནད་ཡམས་ཀོ་བིཌ་19ཐོབ་སྟེ་ཡོད་པའི་ངོས་འཛིན་བྱུང་ནུག། ཏེ་དེ་འབདཝ་ལས་ཁག་ཆེ་བའི་གི་རིགས་ནང་འདྲེན་འབད་ནི་དེ་ཡང་ད་རེས་གནས་སྐབས་ཅིག་བཤོལ་བཞག་སྟེ་ཡོདཔ་ཨིན་པས། ཏེ་དེད་གཡོགཔ་གསུམ་ལུ་ནད་ཡམས་ཐོབ་པའི་གི་ཤུལ་ལུ་རྡོ་ཕབ་ལེན་འབད་སའི་གི་ས་གོ་གི་ནང་ལུ་ལཱ་འབད་མི་ཆ་མཉམ་ར་བརྟག་དཔྱད་འབད་ནི་གི་དོན་ལུ་དཔེ་ཚད་དེ་ཚུ་བསྡུ་ལེན་འབད་ནུག། ཕུན་ཚོགས་གླིང་ལུ་ནངས་པ་ལས་ད་རུང་ར་མི་མང་བརྟག་དཔྱད་འབད་ནི་གི་ལས་རིམ་འགོ་འདྲེན་འཐབ་ནི་སྦེ་སྡོད་དེ་ཡོདཔ་ཨིན་རུང་ཕར་འཕུལ་རྐྱབ་སྟེ་གི་སྦེ་འདུག། ཏེ་ཕུན་ཚོགས་གླིང་ལུ་དུས་ཅི་སྤྱི་ཟླ་བཞི་པའི་གི་སྤྱི་ཚེས་16ལུ་མི་སྡེ་གི་ནང་ལས་ནད་ཡམས་ཐོན་ཏེ་ཡོདཔ་ད་དེ་མ་བུ་གཉིས་ལུ་ནད་ཡམས་ཐོབ་སྟེ་ཡོད་པའི་ངོས་འཛིན་བྱུང་བའི་གི་ཤུལ་ལས་གསལ་བསྒྲགས་འབད་དེ་གི་སྦེ་ཡོདཔ་ཨིན། བསམ་གྲུབ་ལྗོངས་མཁར་ཁྲོམ་ཁ་ལུ་མ་གཞི་ཉིནམ་གསུམ་གྱི་འགྲོ་འགྲུལ་བཀག་དམ་དེ་ད་རེས་མཇུག་བསྡུ་དགོཔ་སྦེ་སྡོད་ཡོདཔ་ཨིན། ཏེ་ཨིན་དེ་འབད་རུང་ཁྲོམ་ཁ་ལུ་ནད་ཡམས་ཀོ་བིཌ་19ཐོབ་མི་མང་སུ་སྦེ་ར་ཐོན་མི་ལུ་བརྟེན་ཏེ་གི་སྦེ་འགྲོ་འགྲུལ་བཀག་དམ་དེ་ད་རེས་ནངས་པ་ར་ཡངས་ཆག་བཏང་ནི་བཟུམ་ཅིག་མེདཔ་ཨིན་པས། ཏེ་ཁྲོམ་འདི་ཁ་ལུ་ནད་ཡམས་འདི་འགོ་དང་པ་ར་འདས་པའི་གི་བདུན་ཕྲག་ནང་ལུ་ཁྲིམས་སྲུང་དམག་སྒར་གྱི་ནང་ལས་སྐྱེས་ལོ་36ལང་མི་གི་ཨམ་སྲུ་ཅིག་ལུ་ཐོབ་སྟེ་ཡོདཔ་མ་ཚད་ཏེ་དེ་གི་ཤུལ་ལས་ད་རུང་ར་མི་དགུ་ལུ་ཐོབ་སྟེ་ཡོདཔ་སྦེ་ཐོན་ཏེ་འདུག། ནད་ཡམས་ཐོབ་མི་ཁོང་དགུ་གི་གྲས་ལས་གཉིས་འདི་མི་སྡེ་གི་ནང་ལས་ངོས་འཛིན་བྱུང་སྟེ་ཡོདཔ་ཨིན་པས། ནད་ཡམས་ཀོ་བིཌ་19ཐོབ་མི་ཨམ་སྲུ་དེ་གི་རྨགཔ་དང་བུམོ་དེ་ལུ་ཡང་ད་ས་དྲོ་པ་ནད་ཡམས་ཐོབ་སྟེ་ཡོདཔ་སྦེ་ངོས་འཛིན་བྱུང་ནུག། ཏེ་རྨགཔ་དེ་ཁྲིམས་སྲུང་འགག་པ་ཅིག་ཨིནམ་ད་བུམོ་དེ་བསམ་གྲུབ་ལྗོངས་མཁར་འབྲིང་རིམ་སློབ་གྲྭ་བར་མའི་སློབ་རིམ་བདུན་པའི་སློབ་ཕྲུག་ཅིག་ཨིན་མས། དེ་ལས་ད་རུང་ར་ ཁྲིམས་སྲུང་འགག་པ་གཉིས་ལུ་ནད་ཡམས་ཡོདཔ་སྦེ་བརྟག་དཔྱད་བྱུང་ས་ལས་གཅིག་འདི་མི་མང་བརྟག་དཔྱད་ཀྱི་ལས་རིམ་འགོ་འདྲེན་འཐབ་པའི་སྐབས་དྭངས་སོང་ནུག། ཨིན་རུང་གཞན་མི་འདི་ཧེ་མ་ནད་ཡམས་ཡོདཔ་སྦེ་ངོས་འཛིན་བྱུང་མི་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་མི་ཅིག་ཨིན་མས། ཏེ་ཁྲོམ་སྡེ་ཁག་ལུ་ཉིནམ་ལྔ་གི་རིང་མི་མང་བརྟག་དཔྱད་འབད་མི་འདི་ཁ་ཙ་མཇུག་བསྡུ་ཡོདཔ་ད་དེ་སྒང་མི་ངོམ་སྟོང་ཕྲག་གཉིས་ལྷགཔ་ཅིག་བརྟག་དཔྱད་འབད་དེ་འདུག། ད་ལྟོ་ཚུན་ཚོད་ནད་ཡམས་ཐོབ་མི་ཚུ་དང་གཅིག་ཁར་འབྲེལ་བ་འཐབ་མི་མི་ངོམ་150་དེ་ཅིག་བདའ་ཟུན་ནུག། ཏེ་བསམ་གྲུབ་ལྗོངས་མཁར་ལུ་ནད་ཡམས་འགོ་དང་པ་ཐོབ་ཡོདཔ་སྦེ་ངོས་འཛིན་བྱུང་མི་ཨམ་སྲུ་དེ་གི་རྨགཔ་དེ་འདས་པའི་ཟླཝ་ནང་ལུ་ཕུན་ཚོགས་གླིང་ལུ་ཁྲིམས་སྲུང་གི་སྣུམ་འཁོར་བཅོ་བར་འགྱོ་ཞིནམ་ལས་ཉིནམ་ལྔ་གི་རྒྱབ་ལས་རྒྱ་གར་གྱི་གཞུང་ལམ་བརྒྱུད་དེ་ལོག་འོང་ཡོདཔ་ཨིན་མས། ཨིན་རུང་བརྟག་དཔྱད་འབད་བའི་སྐབས་དེ་སྒང་རྨགཔ་དེ་ལུ་ནད་ཡམས་མེདཔ་སྦེ་ར་ཐོན་ཡོདཔ་ཨིན་མས། ཏེ་ནདཔ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་མི་ཚུ་ཟུར་བཞག་ལྟེ་བ་ཚུ་ནང་ལས་ཕར་ཟུར་བཞག་སྟེ་ཡོདཔ་མ་ཚད་གཞན་མི་འབྲེལ་བ་ཡོད་མི་ཚུ་ཡང་ཁྱིམ་ནང་ལུ་ཟུར་ཏེ་བཅུག་སྟེ་འདུག། ཐད་ཀར་དུ་འབྲེལ་བ་འཐབ་མི་ནང་ལུ་སློབ་ཕྲུག་མང་སུ་སྦེ་ཡོདཔ་ལས་འགྲོ་འགྲུལ་བཀག་དམ་འདི་འཕྲལ་ར་ཡངས་ཆག་བཏང་ནི་བཟུམ་མེདཔ་ཨིན་མས། ཨིན་རུང་འགྲོ་འགྲུལ་བཀག་དམ་འདི་ས་གོ་གོ་རིམ་སྦེ་ཡངས་ཆག་བཏང་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། དགེ་ལེགས་ཕུག་ཁྲོམ་སྡེ་གི་ནང་ལུ་ཟུར་བཞག་སྦེ་ལག་ལེན་འཐབ་མི་གི་ཟ་ཁང་ཚུ་ནང་ལས་ཕར་འཐུང་ཆུ་མེད་པར་ཉིནམ་དག་པ་ཅིག་ཡར་སོ་ནུག། ཏེ་ཟ་ཁང་གི་ནང་ལུ་ཟ་ཆུ་གི་དཀའ་ངལ་སྦོམ་སྦེ་ར་ཐོན་མི་སྒང་ལས་ཞབས་ཏོག་འདི་ཚུ་ཡང་ལེགས་ཤོམ་ཅིག་བྱིན་མི་ཚུགས་དོ་ཡོདཔ་ཨིན་པས། ཟ་ཁང་ཚུ་ནང་ལས་ཕར་ཆུ་འོང་ནི་མེདཔ་ལས་ཇོ་བདག་ཚུ་ཆུ་མེད་པར་ལཱ་ཁག་བཏང་སྟེ་འདུག། ཏེ་ཟ་ཁང་ནང་ལུ་ཆུ་མེད་པའི་སྒང་ལས་ཉོགས་བཤད་བཟོ་ནི་མེད་པར་ལྷོད་ནི་དེ་གིས་ཇོ་བདག་ཚུ་གིས་ཐབས་ཤེས་ཚུ་བཏོན་པའི་སྒང་ར་ཡོདཔ་ཨིན་མས། ཁོང་ལ་ལུ་ཅིག་གིས་ཆུ་འདི་ཉེ་འདབས་ཀྱི་ས་གོ་ནང་ལས་འོང་དོ་ཡོད་རུང་ལ་ལུ་ཅིག་གིས་ཆ་རོགས་ཚུ་ལུ་བརྟེན་ཏེ་སྡོད་དོ་ཡོདཔ་ཨིན་མས། རང་བཞིན་གྱིས་གཟའ་མིག་དམར་ལྷག་པ་ལས་ར་ཆུ་མང་བཟོ་ནི། ད་མིག་དམར་ལས་དེ་ལས་ད་ཆུ་མང་པའི་དཀའ་ངལ་ལས་ད་ནངས་པ་གནམ་བྱཱར་འབད་ནི་དེ་གིས་ཆརཔ་གིས་སྦེ་ཡར་ལས་ད་ཆུ་གི་དཀའ་ངལ་ཚུ་མེདཔ་བཏང་། ད་ཨ་ནི་འབད་ནི་དེ་གིས་མི་ཚུ་མནོ་སྦེ་ད་ལུ་ནང་ལུ་འདུག། ད་ང་བཅས་མནོ་དོ་བཟུམ་སྦེ་ནཱ་ཀོ་རན་ཊིན་སྡོད་མི་ཨིན་མས་ཟེར་མེན་ན་ཞུ་ནི། ཊོའི་ལེཊ་ནང་ཆུ་མིན་འདུག། ཊོའི་ལེཊ་ག་ཏེ་བཏང་ནི་ཨ་ནི་བཟུམ་མེན་པ་ལགས། དེ་ལས་དོ་རུང་ཁོང་ཚུ་ཨ་ནི་རུམ་ནང་སྡོདཔ་ད་ཚེ་ཚེ་དེ་ཚེ་ཚེ་མིན་འདུག། ཨ་ནི་འབད་ཞིནམ་བཱཐ་ཊེག་འབད་ནི་ཆུ་མིན་འདུག་ལགས། ཀོ་རན་ཊིན་གྱི་ཨ་ནི་ཀོམ་པི་ལེན་མེད། དེ་ལས་ནཱ་རེསི་ཊོ་རེནཊ་ནང་འབད་བ་ཅིན་འདི་ཨ་ནི་ཚེ་ལྟོ་འདི་ཚུ་བཟོ་ད་ཆུ་མེད། དེ་ལས་ཕར་ལས་ཚུར་ལས་ཚེ་འདི་བཟོ་དགོ་པས་ཟེར། ཏེ་དགེ་ལེགས་ཕུག་ཁྲོམ་སྡེ་གི་འགོ་དཔོན་ཚུ་གིས་སླབ་མི་ནང་ཁྲོམ་ཁ་ལུ་ཆུ་མ་ལང་པའི་དཀའ་ངལ་ཐོན་མི་འདི་ཆུ་ལེགས་བཅོས་ཁང་ཚུ་ནང་ལུ་ཆུ་དེ་ཅིག་ར་མེད་མི་ལུ་བརྟེན་ཏེ་འོང་ཟེར་ཨིན་མས། དེ་བཟུམ་སྦེ་ཆུ་ལེགས་བཅོས་ཁང་ནང་ལུ་ཆུ་ལེགས་བཅོས་འབད་ས་ས་ལུ་དུས་ཡུན་མང་སུ་ཅིག་སྦེ་འགོརཝ་མས་ཟེར་བཤད་ཅི། ཏེ་ཆུ་འདི་ལེགས་བཅོས་ཁང་དེ་ནང་ལས་ལེགས་བཅོས་འབད་ས་རུང་འཛམ་གླིང་ཐང་ནང་ལུ་ཡོད་པའི་ཆུ་མཛོད་ཁང་ནང་ལུ་ཐོན་ཞིནམ་ལས་ད་རུང་ར་ལེགས་བཅོས་འབད་དགོ་དོ་ཡོདཔ་ཨིན་མས། འཛམ་གླིང་ཐང་ནང་ལུ་ཡོད་པའི་ཆུ་མཛོད་ཁང་འདི་ཆུ་ལེགས་བཅོས་ཁང་ནང་ལས་ཀི་ལོ་མི་ཊར་5་དེ་ཅིག་གི་ས་ཁར་ཆགས་ཏེ་འདུག། ཏེ་ད་རེས་ཆུ་མ་ལང་པའི་དཀའ་ངལ་ཐོན་མི་དེ་གིས་ཁྲོམ་སྡེ་ཁ་ལུ་དུས་ཚོད་ཁར་ཆུ་བཀྲམ་སྤེལ་འབད་ནི་ནང་ལུ་ཐོ་ཕོག་སྟེ་འདུག། ཁྲོམ་སྡེ་གིས་ཆུ་འདི་ཡང་དྲོ་པ་ཆུ་ཚོད་6་ལས་9་ཚུན་ཚོད་དང་ཉིནམ་ཆུ་ཚོད་1:30་ལས་ཕྱི་རུ་ཆུ་ཚོད་10་ཚུན་ཚོད་བཀྲམ་སྤེལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་ལྡན་གྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ནང་ལུ་སྲོག་རླུང་མ་ལང་མི་གི་དཀའ་ངལ་ཐོན་མི་བཅུག་ནི་གི་དོན་ལུ་སྲོག་རླུང་ཡོད་པའི་གི་ཇ་རྫིག་1200་བཞག་སྟེ་ཡོདཔ་ཨིན་པས། དེ་ཁྱིམ་མཚེས་རྒྱལ་ཁབ་ཚུ་ནང་ལས་ཕར་ནད་ཡམས་ཀོ་བིཌ་19་ཐོབ་མི་དེ་ཡར་སེང་འགྱོ་སྟེ་ར་ཡོད་ནི་དེ་གིས་ཨིནམ་སྦེ་བཤད་ཅི། ཏེ་ནད་ཡམས་ཀོ་བིཌ་19་ལས་བརྟེན་ཏེ་གིས་སྦེ་འཛམ་གླིང་ནང་ལུ་ར་སྲོག་རླུང་མང་སུ་ཅིག་དགོཔ་ཐོན་ཏེ་གིས་སྦེ་ཡོདཔ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་གི་གསོ་བའི་འགོ་འཛིན་གྱིས་སླབ་མི་ནང་ཐིམ་ཕུག་ལུ་ད་རེས་ནད་ཡམས་ཀོ་བིཌ་19་ཐོབ་མི་ནདཔ་20་ལྷགཔ་ཅིག་བཞག་སྟེ་ཡོད་རུང་སྲོག་རླུང་ལག་ལེན་འཐབ་དགོ་མི་ནདཔ་ག་ཡང་མེད་ཟེར་བཤད་ཅི། ད་རུང་ཁོ་གིས་འབད་བ་ཅིན་རྒྱལ་ཁབ་ནང་ལུ་ནད་ཡམས་འདི་ཚར་གཅིག་གུ་ཕྱེད་འགྱོ་རུང་སྲོག་རླུང་བཀྲམ་སྤེལ་འབད་མ་ཚུགས་པའི་དཀའ་ངལ་མི་ཐོན་ཟེར་ཨིན་མས། ང་བཅས་ཀྱི་ཨོག་སི་ཇེན་དེ་མར་པ་ས་ཁ་དང་ཏེ་དགེ་ལེགས་ཕུག་འཕྲུལ་ཆས་གཉིས་འདུག། ཨ་ནཱ་ལས་སྦེ་ལེན་འགྱོཝ་ད་ཏེ་མར་རྒྱ་གར་གཞུང་ལས་མེན་ཏེ་ང་བཅས་ལུ་ཏེ་སྟབས་མ་བདེཝ་མི་ཐོནམ་འོང་མནོ་བསམ་ཨ་ནི་སྦེ་གཏང་སྟེ་ཡོད་ཟེར་ཞུ་ནི་ལགས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྲོག་རླུང་ཚུ་ཉིནམ་གཉིས་དང་གསུམ་གྱི་བར་ན་པ་ས་ཁ་དང་དགེ་ལེགས་ཕུག་ལས་ཉོ་དོ་ཡོདཔ་ཨིན་མས། སྨན་ཁང་དེ་ནང་ལུ་ཉིནམ་རེ་ནང་སྲོག་རླུང་འཇའ་ཟེ་76དེ་རེ་ལག་ལེན་འཐབ་དགོ་དོ་ཡོདཔ་ལས་ལོ་རེ་ནང་དངུལ་ཀྲམ་ས་ཡ་7དེ་ཅིག་གནས་པའི་སྲོག་རླུང་ལག་ལེན་འཐབ་དོ་ཡོདཔ་སྦེ་བཤད་ཅི། ཏེ་སྨན་ཁང་ནང་ལུ་སྲོག་རླུང་འདི་ཡང་མེད་ཐབས་མེདཔ་ཅིག་འབདཝ་ལས་གློ་བའི་ཚ་ནད་བཟུམ་གྱི་ནད་གཞི་ལས་འགོ་བཙུགས་ཏེ་ནདཔ་གི་གནས་སྟངས་ལེགས་ཤོམ་སྦེ་བཞག་ནི་གི་དོན་ལུ་ལག་ལེན་འཐབ་དགོ་དོ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་ནད་ཡམས་ཀོ་བིཌ་19ཐོབ་མི་ནདཔ་ཚུ་ལུ་དབུགས་གཏོང་ལེན་གྱི་དཀའ་ངལ་བྱུང་དོ་ཡོདཔ་ལས་ནདཔ་བརྒྱ་ཆ་15དེ་ཅིག་ལུ་ར་སྲོག་རླུང་འདི་དགོཔ་ཐོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་དཔལམོ་གི་གནས་ཚུལ་འདི་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་ད་རེས་བསྟན་སྲུང་དྲག་པོའི་གཙོ་འཛིན་བཏོན་གཏང་ནི་གི་ནང་ལུ་སྦྱོར་ངན་བརྩམས་མི་དང་ཡིག་ཚང་གི་བྱ་སྤྱོད་ངན་པ་དེ་ལས་རྒྱུ་དངོས་ཚུལ་མིན་སྤྱོད་པ་དང་གཞན་མི་ངན་ལས་འདི་ཚུ་འཐབ་ཡོད་པའི་གི་གནད་དོན་འདི་ཚུ་གུ་ལུ་གྲུབ་རྗེས་སྙན་སེང་འགོ་འདྲེན་འཐབ་ཅི། ཨིན་རུང་ཁྲིམས་ཀྱི་འདུན་ས་ལས་སྙན་སེང་འགོ་འདྲེན་འཐབ་པའི་གི་སྐབས་ལུ་བརྡ་བརྒྱུད་འདི་ཚུ་འཛུལ་མ་བཅུགཔ་མ་ཚད་ཡིག་ཆ་དང་བརྡ་དོན་འདི་ཚུ་ཡང་ག་ནི་ཡང་བྱིན་མ་བཏུབ་ཨིན། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཉེས་འཛུགས་ཅན་མཁའ་འགྲོ་དབང་མོ་ལུ་སྦྱོར་ངན་བརྩམས་མི་གི་ནང་ལུ་རྒྱབ་སྐྱོར་འབད་ཡོད་པའི་གི་ཉེས་འཛུགས་བཀལ་ཡོདཔ་མ་ཚད་གཞན་མི་ཉེས་རྩོད་ཀྱི་གནད་འགུལ་འདི་ཚུ་ཡང་བཀལ་ཏེ་གི་སྦེ་ཡོདཔ་ཨིན། ཏེ་ཉེས་འཛུགས་ཅན་འདི་གི་སྦྱོར་ངན་འདི་མངོན་མཐོ་ཁྲིམས་འདུན་གྱི་དྲང་དཔོན་ཀུན་ལེགས་ཚེ་རིང་དང་པདྨ་དགའ་ཚལ་གྱི་དྲང་དཔོན་ཡེ་ཤེས་རྡོ་རྗེ་དེ་ལས་སྐོར་སྲུང་དམག་སྡེ་གི་མདོ་འཛིན་བགྲེསཔ་འཕྲིན་ལས་སྟོབས་རྒྱས་འདི་ཚུ་དང་གཅིག་ཁར་ལུ་འགོ་མཐུད་དེ་གི་སྦེ་བརྩམས་ཡོདཔ་ཨིན་པས། སྤྲོ་སྟོན་ཁང་གི་ཚོང་ལཱ་ཚུ་རྩིས་ཏེ་གི་སྦེ་ལྟ་བཤལ་དང་འབྲེལ་བའི་གི་ཚོང་ལཱ་ཚུ་གིས་སྤྱི་ལོ་2023ཚུན་ཚོད་ཀྱི་ཚོང་གི་ཆོག་ཐམ་འདི་ཚུ་བསྐྱར་གསོ་འབད་མི་དགོ་ནི་ཨིན་པས། དེ་ཡང་རྒྱལ་ཁབ་ནང་ལུ་ན་ཧིང་སྤྱི་ཟླ་གསུམ་པའི་གི་ནང་ལུ་ནད་ཡམས་ཀོ་བིཌ་19ཐོབ་མི་འགོ་དང་པ་ཐོན་པའི་གི་ཤུལ་ལས་ཁོང་གི་ཚོང་འབྲེལ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད་ནི་དེ་གིས་ཨིནམ་སྦེ་བཤད་ཅི། ཏེ་གནད་དོན་དེ་གི་སྐོར་ལས་བསྟན་རྒྱས་ལྷན་ཁག་གིས་འདས་པའི་གི་བདུན་ཕྲག་ནང་ལུ་ཁྱབ་བསྒྲགས་ཅིག་བཏང་སྟེ་གི་སྦེ་ཡོདཔ་ཨིན། ཨ་ནི་སྤྲོ་སྟོན་ཁང་ཚུ་ནང་ལས་ཕར་ན་ཧིང་སྤྱི་ཟླ་གསུམ་པའི་ནང་ལས་སྙན་ཆ་དང་སྤྲོ་སྟོན་གྱི་ཚོང་ལཱ་ཚུ་མ་པ་ལས་ར་འགོ་འདྲེན་འཐབ་མ་ཚུགས་པར་ཡོདཔ་ཨིན། དེ་བཟུམ་སྦེ་ཁང་གླ་མཐོ་སུ་ཅིག་སྦེ་སྤྲོད་དགོ་མི་དང་འོང་འབབ་མེད་མི་ལུ་བརྟེན་ཏེ་སྤྲོ་སྟོན་ཁང་དང་ལྟ་བཤལ་དང་འབྲེལ་བའི་ཚོང་ལུ་ད་ལྟོའི་བར་ན་ཡང་ཐོ་ཕོག་སྟེ་ར་འདུག། ཏེ་སྒྲ་དབྱངས་ཚུ་གིས་ལོ་ལྟར་བཞིན་ཆོག་ཐམ་དུས་མཐུན་འབད་ནི་གི་དོན་ལུ་དངུལ་ཀྲམ་སྟོང་ཕྲག་25རེ་བཏབ་དགོ་དོ་ཡོདཔ་ད་རྒྱལ་ཁབ་ནང་ལུ་སྒྲ་དབྱངས་དང་ཀ་ར་ཨོ་ཀེ་200དེ་ཅིག་འདུག། ཨིན་རུང་ད་ལས་ཕར་ལོ་གཉིས་ཀྱི་རིང་ལུ་དུས་མཐུན་འབད་དགོཔ་མི་ཐོན་ནི་ཨིནམ་ལས་འཐུས་ཡང་བཏབ་མི་དགོ་ནི་ཨིན་རུང་ནད་ཡམས་འདི་ཞི་ཞི་ལུ་ད་རུང་ར་ལོག་སྦེ་ར་འགོ་ནི་བཟུམ་ཡོད་མི་ལུ་སྤྲོ་སྟོན་ཁང་བཙུགས་མི་ཚུ་ཧེང་སྐལ་ར་ཚ་གྱང་ལང་དགོཔ་ཐོན་ཏེ་འདུག། ཏེ་གཞུང་ལུ་ཁྲལ་རི་ནིའུ་ཝལ་གྱི་ཕི་འདི་སྤྲོད་མི་དགོ་ཟེརཝ་ད་ཅིག་སེམས་དགའ་ནི་གི་གནད་དོན་ཅིག་མེན་ཟེར་ཞུ་གེ་ལགས། ཏེ་དེ་ནང་ལུ་དཀའ་ངལ་ཚུ་འདྲཝ་མ་འདྲཝ་ག་དེ་སྦེ་ཐོན་ཡི་ག་ལགས། ཏེ་ཕྱི་མི་ཁང་གླ་འདི་ཚུ་ཏེ་ད་ལྟོ་ཡང་ཏེ་བཏབ་བཏབ་ས་ར་ཡོད་ཟེར་ཞུ་གེ་ལགས། ཏེ་ཧྲིལ་བུམ་སྦེ་ཏེ་བཀའ་དྲིན་བསྐྱང་མི་འདི་ཏེ་མ་དང་པ་ལས་ར་མེད་ལགས། ཏེ་ཨ་ནི་སྦེ་འབདཝ་ད་ལུ་གྱོང་གུད་འདི་འབབ་འབབ་ས་ར་ཡོད་ལགས། ཨིན་རུང་ཁོ་གིས་སླབ་མི་ནང་ལྷན་ཁག་གི་ཁྱབ་བསྒྲགས་འདི་ཧེ་མ་ལས་བཏང་ད་པ་ཅིན་དྲག་ནི་སྡོད་ནུག་ཟེར་བཤད་ཅི། ཊེཌ་ཀྱི་ཁ་ཐུག་ལས་ལགས། ཏེ་ང་བཅས་ལག་ཁྱེར་འཆང་མི་རེ་རེ་གཉིས་གཉིས་ལུ་ཏེ་བརྒྱུད་འཕྲིན་ཚུ་ལྷོད་དེ་གི་སྦེ་ཏེ་ལག་ཁྱེར་ཚུ་བསྐྱར་གསོ་འབད་དགོ་ཟེར་ལགས། ཏེ་དེ་མེན་པ་ཅིན་ཉེས་བྱ་འདི་ཚུ་ཏེ་ཨ་རྟག་ག་ཨིནམ་སྦེ་ཕོག་ཟེར། ཏེ་པེ་ནལ་ཊི་འདི་ཚུ་ཡང་དེ་སྦེ་ར་ཕོག་ཟེར་ཁོང་གིས་དེ་སྦེ་སླབ་སྟེ་གི་སྦེ་ཏེ་མང་ཤོས་ཅིག་ཏེ་རི་ནིའུ་འབད་ཚར་ཡི་ལགས། ཏེ་ཨ་ནི་འབད་ཚར་མི་འདི་ཚུ་ཏེ་གཅིག་ལས་བལྟ་བ་ཅིན་གུད་བཟུམ་ཅིག་ཡར་སོང་ནུག་པ་ལགས། ཏེ་ཨ་ནི་འབདཝ་ད་ལུ་དེ་ཚུ་གི་ཏེ་རྒྱུན་མཐུད་ཏེ་ཡང་ཅིན་ལོག་གནང་ནི་ཨིན་ན་ག་དེ་སྦེ་ཨིན་ན་ཏེ་དེ་ནང་ལུ་གསལ་རི་རི་ཅིག་སྦེ་ག་ནི་བཀོད་དེ་མིན་ནུག་ལགས། ཏེ་སྤྲོ་སྟོན་ཁང་གི་ཚོང་ལཱ་ཚུ་མཇུག་ལས་མཇུག་སུ་སྒོ་ཕྱེ་ནི་ཨིན་རུང་རྒྱལ་ཁབ་དང་ལུང་ཕྱོགས་ནང་ལུ་ནད་ཡམས་ཐོབ་མི་ཡར་སེང་འགྱོ་ནི་དེ་གིས་གནས་སྟངས་འདི་འགྱུར་བཅོས་འགྱོ་སྟེ་ཡོདཔ་ཨིན། ཁལ་གཅིག་གཅིག་གིས་རི་ནིའུ་འབད་ཡོད་པ་ཅིན་ང་བཅས་གནམ་མེད་ས་མེད་ཁལ་གཅིག་གསུམ་གྱིས་རི་ནིའུ་འབད་འབད་བཟུམ་སྦེ་ཆ་བཞག་སྟེ་གི་སྦེ་འདི་ཁལ་གཅིག་གསུམ་གྱི་དོན་དག་ལུ་ཌི་ཕར་འབད་ཚུགས་ཟེར་ཞུ་ནི་ལགས། ཨིན་རུང་ནད་ཡམས་འདི་སྤྱི་ལོ་2023གྱི་ཧེ་མ་ལས་ཞི་བ་ཅིན་ཚོང་ལཱ་ཚུ་ལོག་སྟེ་ར་འགོ་འདྲེན་འཐབ་ཚུགས་ནི་ཨིནམ་ལས་ཆོག་ཐམ་ཚུ་ཡང་ཨ་རྟག་བཟུམ་སྦེ་ར་དུས་མཐུན་འབད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་མཇུག་བསྡུཝ་དང་གཅིག་ཁར་ལུ་ངོ་སྤྲོད་ཚུ་ལོག་ཚར་ཅིག་ཞུ་གེ། ཕུན་ཚོགས་གླིང་ལུ་ད་རུང་ར་མི་ངོམ་གསུམ་ལུ་ནད་ཡམས་ཀོ་བིཌ་19ཐོབ་སྟེ་ཡོད་པའི་ངོས་འཛིན་བྱུང་སྟེ་ཡོདཔ་ལས་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་པས། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ནང་ལུ་སྲོག་རླུང་མ་ལང་མི་གི་དཀའ་ངལ་ཐོན་མི་བཅུག་ནི་གི་དོན་ལུ་སྲོག་རླུང་ཡོད་པའི་གི་འཇའ་ཟེ་འདི་ཚུ་བཞག་སྟེ་གི་སྦེ་ཡོདཔ་ཨིན་པས། སྤྲོ་སྟོན་ཁང་གི་ཚོང་ལཱ་དང་ལྟ་བཤལ་དང་འབྲེལ་བའི་གི་ཚོང་ལཱ་ཚུ་གིས་སྤྱི་ལོ་2023ཚུན་ཚོད་ཚོང་གི་ཆོག་ཐམ་འདི་ཚུ་བསྐྱར་གསོ་འབད་མི་དགོ་ནི་ཨིན་པས། གནས་ཚུལ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། ད་ནཱ་ལས་མར་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་གེ། ནངས་པ་རང་ཟླ་གསུམ་པའི་གི་གནམ་གང་གཟའ་ལྷགཔ་འདི་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བཀལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཉིམ་ཕྱེད་ཚུན་ཚོད་ལུ་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་མས། དེ་བཟུམ་སྦེ་གནངས་ཚེ་རང་ཟླ་བཞི་པའི་གི་ཚེས་1་གཟའ་ཕུརཔ་འདི་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟང་པས་ཟེར་ཞུ་ནི། ཉིནམ་འདི་ཁར་ལུ་ལྷ་སྲུང་གསོལ་ནི་རབ་གནས་འབད་ནི་ཆ་བགོ་རྐྱབ་ནི་གོ་གནས་གསརཔ་བཀལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་བཤད་གྲྭ་གསརཔ་འགོ་བཙུགས་ནི་དེ་ལས་ཆོས་འཆད་ཉན་འབད་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་སྨན་བཟོ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་གི་ཞབས་ས་ལུ་བཅར་ནི་ལེགས་པའི་གི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་ཚུ་ག་ར་ལེགས་ཤོམ་འདུག། ཨིན་རུང་ས་བདག་བ་དན་ཕོགཔ་ལས་བརྟེན་ཏེ་གིས་སྦེ་ཁྱིམ་ཐོག་བཀབ་ནི་དང་མ་ཎི་དེ་ལས་རླུང་རྟ་འཕྱར་ནི་དེ་ལས་ས་བརྐོ་རྡོ་སློག་འབད་ནི་ཚུ་འབད་བ་ཅིན་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། ད་ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་གཙོ་དོན་གནས་ཚུལ་རྒྱས་ཤིང་རྒྱསཔ་དང་དེ་ལས་དེ་གི་ཤུལ་ལས་ཉིནམ་གཉིས་ཀྱི་གཟའ་སྐར་བཟང་ངན་འཕྲོད་སྦྱོར་གྱི་སྐོར་ལས་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་ལྷན་ཁག་དང་ལས་ཁུངས་སྒེར་སྡེ་སོ་སོ་ལུ་ལྷོད་མི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་སྙན་ཞུ་འདི་ཚུ་རིམ་པ་བཞིན་དུ་སྦེ་ཕུལ་ནི་དང་དེ་གི་ཧེ་མ་གནམ་གཤིས་གནས་སྟངས་ཀྱི་སྐོར་ལས་གཟིགས་ཚུགས་ཟེར་ཞུ་ནི། དེ་ལས་དོ་རུང་ལས་རིམ་འདི་ཚུ་འཕྲོ་མཐུད་དེ་གི་སྦེ་ར་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། པདྨ་དགའ་ཚལ་རྫོང་གསར་བཞེངས་ལས་འགུལ་གྱིས་གསལ་བསྒྲགས་འབད་མི་ནང་ཊི་ཨེམ་ཊི་ར་རོ་དང་ལག་ལེན་འཐབ་ཡོད་པའི་ལྕགས་ཤོག་ཅ་ཆས་ལག་ཆས་དེ་ལས་འཕྲུལ་ཆས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་16་གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་དོན་ལུ་ལས་འགུལ་བཟོ་རིགཔ་དང་གཅིག་ཁར་17431882་དང་ཡང་ཅིན་ལས་འགུལ་མཁོ་སྒྲུབ་འགོ་དཔོན་དང་གཅིག་ཁར་17115737་གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་ཚུ་དང་མི་ངོམ་ཚུ་གིས་ཕྱི་རྒྱལ་ལས་ཕར་གཡོག་ཡོད་པའི་སྐོར་ལས་གནས་ཚུལ་རྫུན་མ་ཚུ་ཁྱབ་སྤེལ་འབད་མི་ལེ་ཤ་ཅིག་ར་ཡོདཔ་ཨིནམ་ད་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནི་གི་ཁྲིམས་ལུགས་2017་དང་འཁྲིལཝ་ད་ཆ་གནས་མེད་པའི་གཡོག་སྤྲོད་ལས་སྡེ་དང་མི་ངོམ་ཚུ་གིས་འབྲུག་མི་ཚུ་ཕྱི་རྒྱལ་ལས་ཕར་གཡོག་སྤྲོད་ནི་དང་བཏང་ནི་ཚུ་མི་ཆོག་ཟེར་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ལཱ་གཡོག་ལྷན་ཁག་གིས་ཁྱབ་བསྒྲགས་འབད་མི་དང་དེ་ལས་ཆ་གནས་ཡོད་པའི་གཡོག་སྤྲོད་ལས་སྡེ་ཚུ་གིས་ལཱ་གཡོག་ལྷན་ཁག་གི་ཡོངས་འབྲེལ་ནང་ལུ་གསལ་བསྒྲགས་འབད་ཡོད་མི་ཚུ་རྐྱངམ་ཅིག་གཡོག་གི་གོ་སྐབས་ལེན་གནང་ཟེར་མས། དེ་བཟུམ་སྦེ་གཡོག་གི་ས་སྟོང་རེ་བྱིན་ཏེ་ཡོད་པ་ཅིན་ཆ་གནས་ཡོད་མེད་བལྟ་ནི་གི་དོན་ལུ་ལྷན་ཁག་དང་འབྲེལ་བ་འཐབ་དགོཔ་ད་ལྷན་ཁག་གིས་གནང་བ་མ་སྤྲོད་ཚུན་དངུལ་ཚུ་གཡོག་སྤྲོད་ལས་སྡེ་ལུ་བྱིན་ནི་མི་འོང་ཟེར་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233-0787་དང་330-788་ཡང་ཅིན་གློག་འཕྲིན་ཁ་བྱང་ tdawa@molhr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཤེས་ཡོན་དང་འབྲེལ་བའི་གསར་གཏོད་11་དང་ཤེས་ཡོན་སྤུས་ཚད་འགོ་དཔོན་གཅིག་དེ་ལས་ཁ་པར་གྱི་ཐོག་ལུ་ཞིབ་འཚོལ་འགོ་དཔོན་ལས་རོགསཔ་གཅིག་གི་གསར་གཏོད་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་17་གྱི་ཕྱི་རུ་ཆུ་ཚོད་5་ཡི་ནང་འཁོད་འབྲུག་རྒྱལ་འཛིན་གཙུག་ལག་སློབ་སྡེའི་ཡོངས་འབྲེལ་འཆར་སྒོ་ https://ims.rub.edu.bt གི་ཐོག་ལས་བཙུགས་གནང་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454་དང་ཀླད་ཀོར་2336523་གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ལུང་བསྟན་ཕུ་རྒྱལ་གཞུང་འབྲུག་གི་དམག་སྡེ་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཨུ་ཊི་ཨེ་ཅེ་ནའི་ལུ་SSC་27གི་དོན་ལུ་20,000གི་ས་སྟོང་ཡོདཔ་ད་IMA་151དང་TES་45དེ་ལས་NDA་146གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་ལྔ་པའི་སྤྱི་ཚེས་16ཚུན་ཕར་འགྱངས་འབད་ཡི་ཟེར་ཨིན་མས། ཨིན་རུང་གཞན་ཁྱད་ཚད་ཚང་དགོཔ་ཚུ་འགྱུར་བཅོས་མེདཔ་ད་ཞུ་ཡིག་འབྲི་ཤོག་ཚུ་སྤྱི་ཟླ་ལྔ་པའི་སྤྱི་ཚེས་16གི་ཉིནམ་ཆུ་ཚོད་2ཚུན་ཐོབ་ཚུགས་ནི་དང་བསམ་རྩེ་དང་ཕུན་ཚོགས་གླིང་ལུ་སྡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་10གི་ནང་འཁོད་ཕུན་ཚོགས་གླིང་དམག་སྡེའི་ལྟེ་བ་ནང་བཙུགས་དགོཔ་དང་ཞུ་ཡིག་བཙུགས་ཚརཝ་ཅིག་ར་གཟུགས་བརྟག་ལྟེ་བའི་ནང་སྡོད་དེ་སྤྱི་ཚེས་18ལུ་ཐིམ་ཕུག་ཡིག་ཚང་ལྟེ་བའི་ནང་སྙན་ཞུ་འབད་དགོ་ཟེར་ཨིན་མས། ཁ་གསལ་དོན་ལུ་17619795གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2021དང་2022ལོའི་དོན་ལུ་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226##གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། བསམ་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་ས་གོ་འཆར་གཞི་གཉིས་པའི་ས་མཚམས་བཀལ་ནི་ལྷག་ལུས་འདི་སྤྱི་ཟླ་ལྔ་པའི་སྤྱི་ཚེས་17ལས་འགོ་བཙུགས་ནི་དང་ཀ་པ་གི་སྒྲིག་རིམ་མཇུག་བསྡུ་ནི་ཨིནམ་ལས་འབྲེལ་ཡོད་སའི་ཇོ་བདག་ཚུ་ཆད་ལུས་མེད་པར་འཛོམས་དགོ་ཟེར་ཨིན་པས། གལ་སྲིད་དེའི་སྐབས་ལུ་མ་འོངམ་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་ཡིག་ཚང་གི་ཁ་ཐུག་ལས་ཉེན་ཁ་མེད་པ་ཟེར་ཨིནམ་ད་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་536566་དང་36572། ཡང་ཅིན་365847གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་རྒྱུ་ཆ་ཚུ་གི་གོང་ཚད་ཚུ་ལེ་ཤ་སྦེ་ར་ཡར་སེང་འགྱོ་སྟེ་ཡོད་མི་ལུ་བརྟེན་སྤྱི་ཟླ་ལྔ་པའི་གི་སྤྱི་ཚེས་10ལས་གཟེམ་དང་ཕགཔ་གི་ལྟོ་ཚུ་བརྒྱ་ཆ་10དང་ནོར་གྱི་ཆག་ཚུ་བརྒྱ་ཆ་5གིས་ཡར་སེང་འབད་དེ་བསྐྱར་ཞིབ་འབད་ནི་ཟེར་ཨིན་མས། ཨིན་རུང་འབྲེལ་ཡོད་ཚོང་འགྲེམ་པ་ཚུ་གིས་རྒྱུ་ཆ་ཚུ་གི་གོང་ཚད་ཚུ་མར་ཕབ་འགྱོ་བའི་སྐབས་ལུ་ཐོན་སྐྱེད་ཚུ་གི་གོང་ཚད་ཚུ་ཡང་མར་ཕབ་སྦེ་བྱིན་ནི་ཨིནམ་ལས་ཁ་གསལ་གྱི་དོན་ལུ་རྟ་མགྲིན་དབང་ཕྱུག་དང་གཅིག་ཁར་1789་08་01དང་05-264637གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་ཀུན་མཁྱེན་བརྩེ་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་། བརྩེ་བས་གཞན་དོན་གཡེལ་བ་མི་འདོར་བ། ནུས་པའི་བདུད་དཔུང་འཇོམས་མཛད་ལྷ་ཡི་ལྷ། ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར། འཆི་མེད་རྡོ་རྗེའི་གོ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་གུ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱརྱ་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱརྱ་ཛྙཱ་ན་སིདྡྷི་ཧཱུྃ། ཨོཾ་ མོང་སྒར་རྫོང་ཁག་ནང་ལུ་རྒེད་འོག་17ཡོད་མི་འདི་རྒྱལ་ཁབ་ནང་ལུ་རྒེད་འོག་གི་གྱངས་ཁ་མཐོ་ཤོས་ཡོད་པའི་གི་རྫོང་ཁག་ཅིག་ཨིན། རྫོང་ཁག་འདི་ནང་ལུ་རྒྱལ་ཚབ་ཀྱི་ཡིག་ཚང་དང་རྒྱལ་པོའི་ཞིང་བརྡ་དོན་དང་འཕྲུལ་རིག་མཐོ་རིམ་སློབ་གྲྭ། ཀུ་རི་ཆུ་གློག་མེ་ལས་འགུལ་དང་ལུང་ཕྱོགས་གཙོ་བསྟེན་སྨན་ཁང་ཚུ་བརྩིས་ཏེ་གཙོ་རིམ་ཅན་གྱི་ཡིག་ཚང་དང་ལས་སྡེ་ཁག་ཚུ་ཡང་ཆགས་ཏེ་ཡོད། རྫོང་ཁག་འདི་ནང་གི་མི་སྡེ་དཔལ་འབྱོར་གྱི་གོང་འཕེལ་གྱི་ལས་སྣ་ཚུ་ཡང་འཇོན་ཐང་ཅན་ཅིག་སྦེ་འགྱོ་དོ་ཡོདཔ་ལས་དེ་གིས་རྫོང་ཁག་འདི་ནང་གི་མི་སེར་ཚུ་གི་འཚོ་བའི་གནས་སྟངས་དང་འཕྲོད་བསྟེན་དེ་ལས་ཞི་བདེ་ཚུ་ལུ་ལྷན་ཐབས་སྦོམ་སྦེ་ར་འབྱུང་ནི་འགོ་བཙུགས་ཏེ་ཡོདཔ་ཨིན། མོང་སྒར་རྫོང་ཁག་གི་གནས་ཚུལ་འདི་ལུ་འབད་བསོད་ནམས་ཆེ་ང་གིས་བསྡུ་སྒྲིག་འབད་དེ་ཡོད་མི་གི་དུས་ཚོད་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་ལུ་གཟིགས་གནང་། ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་ལོག་སྟེ་ར་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ཏེ་ད་རེས་ཀྱི་ང་བཅས་ཀྱི་དམིགས་བསལ་གྱི་ལས་རིམ་འདི་མ་པ་ད་ཅི་གི་ནང་མང་ཤོས་ཅིག་གིས་གཟིགས་གཟིགསཔ་འོང་ཞུ་ནི་ལགས། ཁག་ཆེ་བ་ཅིག་ལགས་ཏེ་ང་བཅས་ར་གི་དཔལ་ལྡན་འབྲུག་གི་རྒྱལ་ཁབ་འདི་ནང་ལུ་ཏེ་མི་དབང་མངའ་བདག་རིམ་བྱོན་ཚུ་གིས་ཏེ་ཐུགས་བསྐྱེད་བཟང་པོ་ཏེ་ཐུགས་ཀྱི་དགོངས་བཞེད་ཏེ་དགོངས་ཏེ་ཟེར་རུང་ར་ཏེ་ང་བཅས་ར་འབྲུག་མི་འདི་ཚུ་ལུ་ཏེ་དགའ་ཏོག་ཏོ་སྐྱིད་ཏོག་ཏོ་བཞག་ནི་འདི་ཏེ་དེ་ལས་སྐྱིད་སྡུག་ཕོགཔ་ད་ལུ་ཏེ་སྐྱིད་སྡུག་གནང་ནི་འདི་ཨིནམ་ག་ར་གིས་མཁྱེན་པས་ཞུ་ནི་ལགས། ཏེ་འདི་དང་རིགས་བསྒྲེས་ཏེ་གིས་སྦེ་ཏེ་ནད་ཡམས་ལས་བརྟེན་ཏེ་གིས་འབདཝ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་བཀའ་རྒྱ་དང་བཀའ་སློབ་ཁྲིད་དེ་གིས་སྦེ་ཏེ་ང་བཅས་ར་འབྲུག་མི་ག་ར་གིས་ཏེ་སྐྱིད་སྡུག་འདི་ཞུ་དང་ཞུ་བཞིན་དུ་ཡོདཔ་ག་ར་གིས་མཁྱེན་ཟེར་ཞུ་ནི། ཨིན་ཏེ་ར་འབད་རུང་འདི་ཚུ་ད་ག་ར་གིས་ཞུ་དགོཔ་འདི་ཁག་ཆེ་ག་ཟེར་དཔྱད་མི་ཚུ་གིས་ག་དེ་སྦེ་དཔྱད་དགོཔ་ཨིན་ན་ཟེར་ཏེ་ལ་ལུ་གིས་ཐོབ་རིམ་པ་བཟུམ་ཅིག་སྦེ་ཏེ་དེ་སྦེ་བརྩི་མཐོང་བསྐྱེད་འབདཝ་ད་ལུ་འདི་ཚུ་ཡང་ག་དེ་སྦེ་ཨིན་ན་ཟེར་མི་ཅིག་ཏེ་མ་པ་འབྲུག་མི་ཡོངས་མཁྱེན་པའི་བདག་པོ་ཨིན། ཨིན་ཏེ་ར་འབད་རུང་ཏེ་འཕྲལ་འཕྲལ་སྐབས་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཏེ་ཞུ་ད་པ་ལུ་ཏེ་ནོར་བ་ཅིག་མི་འོང་མནོ་སྟེ་གིས་སྦེ་ལས་རིམ་དེ་སྦེ་ཏེ་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཞུ་ནི། ཏེ་རྒྱལམོ་གི་ངོ་སྤྲོད་འདི་ཞུ་དགོཔ་མེད། ཏེ་ང་བཅས་ར་གི་ཡོངས་གྲགས་ཏེ་འབྲུག་གི་མི་རྗེ་ཁྲིམས་སྤྱི་བློན་པོ་བགྲེསཔ་ཏེ་བློན་པོ་བསོད་ནམས་སྟོབས་རྒྱས་ཏེ་ཞུ་སྟེ་གིས་སྦེ་ཡོད་ཞུ་ནི་ལགས། ལགས་སོ་ལགས། ད་མི་རྗེ་ད་མ་གཞི་གི་སྐྱིད་སྡུག་གི་སྐོར་ལས་ཏེ་མང་ཤོས་ཅིག་ར་ད་ཅི་གི་ནང་ལུ་ང་གིས་དྲི་བ་ཞུ་སྟེ་གིས་སྦེ་ཏེ་ནཱ་གིས་མི་མང་ལུ་ཏེ་ལེགས་ཤོམ་སྦེ་ར་དོགས་སེལ་ཚུ་གསུངས་གནང་ཡི་ཞུ་ནི་ལགས། ད་ཅི་ལགས་ད་ང་བཅས་ར་གི་ད་རྒྱལ་སྤྱི་དང་འབྲེལ་ཏེ་གིས་སྦེ་འབྲུག་རྒྱལ་ཁབ་འདི་ནང་ལུ་ཡང་དེ་བཟུམ་མའི་གི་ནད་ཡམས་ཀྱི་གནས་སྟངས་དང་འཁྲིལ་འབདཝ་ད་ལུ་མངའ་བདག་ཡབ་སྲས་གཉིས་ཆ་ར་ཏེ་ ཞུ་ནི་མེད་པ་ལགས། ཞུ་ས་ལུ་ཞུ་ནི་མེད། ཏེ་དེ་ཡང་ཉེན་ཚབས་ཀྱི་ས་མཚམས་ས་གནས་ཚུ་ནང་ལས་ཕར་བྱོན་ཏེ་གི་སྦེ་འབདཝ་ད་ལུ་ཅིག་ང་ར་ནཱ་ལུ་ད་ལྟོ་ཁྲ་ལམ་ལམ་ཅིག་སེམས་ཁར་ག་ཅི་དྲན་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་ད་དེ་ནང་ལུ་ད་ས་མཚམས་འགྱོ་སྟེ་གི་སྦེ་དེ་ནང་ལུ་ཆིབས་བསྒྱུར་གནང་སྟེ་གི་སྦེ་མི་སེར་དང་དེ་ནང་ལུ་ཏེ་མཇལ་འཕྲད་གནང་འབདཝ་ད་ལུ་ད་འབྲུག་མི་མང་ཤོས་ཅིག་ཏེ་སྐྱིད་སྡུག་ནང་ཡོདཔ་བཟུམ་སྦེ་གི་བཀའ་སློབ་ཅིག་ཏེ་མང་ཤོས་ཅིག་ནང་ལུ་སྐྱིད་སྡུག་དེ་ལེ་ཤ་ཅིག་ཡོདཔ་བཟུམ་སྦེ་གི་ཏེ་བཀའ་སློབ་ཚུ་དེ་སྦེ་གསུངས་གནང་འབདཝ་ད་ལུ་ད་ག་དེ་སྦེ་ད་གནས་སྟངས་ཅིག་ད་རྒྱལ་ཁབ་ཀྱི་དཔལ་འབྱོར་དང་ཏེ་དེ་གི་མི་སེར་གྱི་དཀའ་སྡུག་གི་གནས་སྟངས་ཅིག་ག་དེ་སྦེ་ཐུགས་བཞེད་གནང་དོ་ལགས། ད་ཅི་ཞུ་དོ་བཟུམ་ཨིན། ཏེ་ད་ང་གིས་ཨ་ནི་ཚུ་ག་ར་ཏེ་ད་ཅི་དོན་དག་ལས་གོ་གོཝ་ཅིག་ར་ཨིན། ཏེ་མངོན་སུམ་མཐོངམ་འབད་ཞིནམ་ལས་འདི་ནང་སླབ་མ་ཆ་མི་འདི་གིས་ང་མི་ཤེས་པས་ཟེར་མནོ་ཡི། ཏེ་ཨ་ནི་འབད་མི་འདི་གིས་ཏེ་ཐུགས་ནང་བཟོད་པ་བཞེས་གནང་ད་ཟེར་ཞུ་ནི་ཨིན་ལགས། ཏེ་སྤྱིར་ལས་ནཱ་ལས་གསུང་དོ་བཟུམ་སྦེ་དེ་སྦེ་འབད་བ་ཅིན་ཏེ་འདི་ཨིན་ནི་འདི་ཨིན་ར་ཨིན། འདི་མ་བདེཝ་འདི་འདི་ཨ་ནི་བཟུམ་ནད་ཡམས་ཀྱི་མེན་པར་དངུལ་གྱི་མ་བདེཝ་འདི་གནམ་ལོ་90ལུ་སྐོར་ཆ་ཅིག་ཡང་ཐོན། ཏེ་ལྷག་པར་དུ་ན་ཧིང་ལས་ང་བཅས་ནཱ་མི་དབང་མངའ་བདག་རིན་པོ་ཆེ་གིས་ཨ་ནི་འདི་གི་གོ་རིམ་དང་མཛད་རིམ་ཚུ་དང་འདི་མཛད་ཐངས་ཚུ་འདི་ཏེ་ཡ་མཚན་ཆེ་ཏོག་ཏོ་ཅིག་ཨིན་མས། ཏེ་ཨིན་མི་འདི་ག་དེ་སྨོ་ཟེར་བ་ཅིན་འཛམ་བུ་གླིང་ག་ཏེ་ར་འབད་རུང་ར་དཔལ་འབྱོར་གྱི་ནང་ལུ་གནམ་མེད་ས་མེད་ཐོ་ཕོག་ཅི། མི་ལུ་ཏེ་གནམ་མེད་ས་མེད་ཁོང་ར་མ་བདེཝ་ཐལ་སོ་ཡི། ང་བཅས་བཟུམ་སྦེ་ཧ་ལམ་ཅིག་ཨིན་ནི་འདི་ཤུལ་ལས་ཨིན། ཏེ་ང་འདི་ཞབས་ཀྱི་མི་དབང་མངའ་བདག་རིན་པོ་ཆེ་གིས་ཏེ་ཨ་ནི་སྦེ་དགོངས་ཡངས་གནང་མི་གནང་ཐངས་དང་འདི་ཚུ་ག་ར་དགོངས་ཡངས་འདི་མེན་པར་ཏེ་ཨ་ནི་ཅིག་ཁྲལ་ག་ཅི་ལོ་ཨ་ནི་སྐྱིན་འགྲུལ་ཨིན་ཊ་རེསཊ་རྐྱངམ་ཅིག་ཨིན་མས། ཏེ་སྐྱེད་རྐྱངམ་ཅིག་ཨིན་མས། ཏེ་ཨ་ནི་ཚུ་འབདཝ་ད་འདི་གནམ་མེད་ས་མེད་ཡ་མཚན་ཆེ་ཟེར་མནོ་ཡི་ལགས། ཏེ་འདི་ཀུན་གྱིས་མཁྱེན་དགོཔ་འདུག། ཏེ་མ་གཞི་ང་གིས་ཞུ་དགོཔ་མེད། ཏེ་ཞུ་ཤེས་མེད་རུང་གསན་ཤེས་ཡོདཔ་ཅིག་སྦེ་མཛད་གནང་དགོ། ཏེ་འདི་ཡ་མཚན་ཆེ་དགོཔ་ཅིག་འདུག། ག་ཅི་སྨོ་ཟེར་བ་ཅིན་གཞན་རྒྱལ་ཁབ་ནང་ལུ་འདི་འཆར་གཞི་གནམ་མེད་ས་མེད་ཏེ་ཧེ་མ་ཐོན་མ་ཚུགས་མས། གནམ་ལོ་90སྐོར་ཅིག་ལས་ཐོནམ་ད་ཡང་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་མི་དབང་འབྲུག་རྒྱལ་བཞི་པ་གིས་སྦེ་མཛད་གནང་ཅི། ཏེ་ཨ་ནི་འབད་ཞིནམ་ལས་ཨ་མེ་རི་ཀ་ཡོདཔ་ཅིག་ཧ་ལམ་བཟུམ་ཅིག་འབད་འབད་ཞིནམ་ལས་ཏེ་ཁོ་ར་གི་དཔལ་འབྱོར་འདི་ལོག་ཐོན་ཡི་ལགས། ཏེ་ད་རིས་ནངས་པ་འདི་ཏེ་ད་ཏེ་ཞབས་ཀྱི་འདི་པའོ་ཏེ་ཁོ་ར་སྐུ་ཚེ་ཡང་ལས་མ་ནེ་ཁོ་ར་སྐུ་གཟུགས་ལས་མ་གཟིགས་པར་ས་མཚམས་སུ་བྱོན། ཏེ་ས་མཚམས་རྐྱངམ་ཅིག་བྱོནམ་མེན་པར་སྲུང་སྐྱོབ་ཀྱི་ཐུགས་བཞེད་གནང་། སྲུང་སྐྱོབ་རྐྱངམ་ཅིག་མེན་པར་དཔལ་འབྱོར་གྱི་ནང་སོངམ་དང་ཐུགས་བཞེད་གནང་། དཔལ་འབྱོར་རྐྱངམ་ཅིག་མེན་པར་ཏེ་མི་སེར་གྱི་སྐྱིད་སྡུག་དང་ཨ་ནི་ཚུ་ར་ཐུགས་བཞེད་གནང་མི་འདི་གནམ་མེད་ས་མེད་ཡིད་ཆེས་ཏོག་ཏོ་ཅིག་དང་ཡ་མཚན་ཆེ་ཏོག་ཏོ་ཅིག་ཨིན་མས་ཟེར་མནོ་ཡི་ལགས། ཏེ་དཔེར་ན་ཨ་མེ་རི་ཀ་ལས་དེ་སྦེ་འབད་མ་ཚུགསཔ་འོང་ལགས། ཏེ་འདི་ང་གིས་ཞུ་དགོ་མི་མཁྱེན་གྱིས་མཁྱེན། ཏེ་དང་ཅ་ཅིག་ཁར་འབད་འབདཝ་ད་འཇར་མ་ནི་གིས་དུམ་གྲ་ཅིག་ང་བཅས་བཟུམ་ཅིག་འབད་ནུག། ཏེ་ཨིན་ནི་འདི་ང་བཅས་ཀྱི་རྟིང་ལས་ཨིན་ལགས། ཞབས་ཀྱིས་ཧེ་མ་མཛད་ཅི། ཟླཝ་གཉིས་གསུམ་ཅིག་གི་ཤུལ་ལས་འཇར་མ་ནི་གིས་ཨ་ནི་བཟུམ་ཅིག་འབད་ཞིནམ་ལས་ཁོང་གི་དཔལ་འབྱོར་ནང་ལུ་གནམ་མེད་ས་མེད་ཐོ་མ་ཕོག་པས། ཨ་ནི་འབད་མི་འདི་མངའ་བདག་རྒྱལ་པོའི་མཛད་མི་འདི་ཏེ་ང་བཅས་ནཱ་འབྲུག་རྒྱལ་གྱིས་དེ་སྦེ་མཛད་མི་འདི་ང་བཅས་མི་སེར་ཚུ་འདི་བསོད་ནམས་གནམ་མེད་ས་མེད་བསོད་ནམས་བསགས་བསགསཔ་ཅིག་ཨིན་མས་ཟེར་མནོ་ཡི། ཏེ་ང་བཅས་རྒྱལ་ཁབ་འདི་ནང་ལུ་ཏེ་གནམ་མེད་ས་མེད་འུ་སྡུག་ཉག་ཕྲ་འབད་མ་བཅུག་པར་སྐྱིད་སྡུག་གནང་མི་བཀའ་དྲིན་ཆེ་ཟེར་ཞུ་ནི། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ད་ང་བཅས་ར་གི་སྤྱིར་བཏང་ད་མི་གི་ཏེ་བསམ་པ་གིས་སྦེ་སེམས་ཅིག་འབད་ནི་གི་འོང་ནི་མས་ལགས། ལོགས་ཅིག་ཁ་ལས་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ཅིག་ཐུགས་བརྩེ་ཏེ་འཇམ་པའི་གི་སྒོ་ལས་སྦེ་མི་མང་ལུ་ཏེ་སྐྱིད་སྡུག་འདི་ར་གནང་། ད་ལོགས་ཅིག་ཁ་ལས་འབདཝ་ད་ལུ་ཏེ་གཙུག་སྡེ་འབད་རུང་ལས་སྡེ་འབད་རུང་དབང་འཛིན་འབད་རུང་ཏེ་ཚོང་པ་འབད་རུང་འདི་ཚུ་གིས་མང་ཤོས་ཅིག་བསྡུ་ནི་འདི་མང་སུ་ཅིག་བཀལ་ནི་ཡང་མང་སུ་ཅིག་ཏེ་གོང་ཚད་འབད་རུང་མང་སུ་ཅིག་སྦེ་བཀལ་ཐོན་འབདཝ་ད་ལུ་ད་རུང་ཏེ་སྐྱིད་སྡུག་འདྲ་མཉམ་ག་དེ་སྦེ་འགྱོ་ཚུགས་ག་ཟེར་མི་གི་ཏེ་བསམ་འཆར་བཀལ་མི་ཡང་འདུག་ལགས། ཏེ་ཨ་ནི་ནཱ་གི་ཐུགས་འཆར་ཅིག་ལགས། ད་འདི་ད་ཅི་ཞུ་བཟུམ་ཨིན། ཏེ་ང་གིས་ཞུ་ནི་གི་འགན་ཁུར་ཡང་མེན། ཁྱད་ཆོས་ཡང་ང་ལུ་མེད། ཏེ་ཤེས་པའི་གི་ཨ་ནི་ཡང་ང་ག་ནི་ཡང་མི་ཤེས། ཏེ་ཨིན་དེ་ར་འབད་རུང་ར་གོང་ཚད་ཡར་སེང་འགྱོ་ནི་དང་མ་འགྱོ་ནི་འདི་ཏེ་འདི་གཞུང་གི་ཕྱག་འགན་ཨིན་ཟེར་མནོ་ཡི། མ་པ་ཨིན་ནི་འདི་ད་ལྟོ་བློན་ཆེན་དང་གཞུང་གིས་གནམ་མེད་ས་མེད་ཕྱག་ལཱ་ལེགས་ཤོམ་མཛད་ཅི། ཨ་ནཱ་ལུ་ཨིན་ཕི་ལེ་ཤཱན་ནང་ལུ་འབདན་དུམ་གྲ་ཅིག་ཏེ་གོང་ཚད་ནང་ལུ་དུམ་གྲ་ཅིག་ཐུགས་བཞེད་གནང་དགོཔ་ཅིག་འདུག། ག་ཅི་སྨོ་ཟེར་བ་ཅིན་སྲིད་བྱུས་འདི་འདྲ་འདྲ་སྦེ་ར་འགྱོ་དགོ་པས་ལགས། ཏེ་གླང་རྨོ་དོ་བཟུམ་སྦེ་ར་གླང་གཉིས་ར་དགོ། ཏེ་ཨ་ནི་བཟུམ་སྦེ་མཛད་དགོཔ་ཅིག་ཨིན། དེ་འབདཝ་ད་མ་མཛད་ཟེར་ཞུ་ནི་མེད། དེ་སྦེ་མཛད་ཅི། ག་ར་གཞུང་གི་ཕྱག་ལུ་ཡོད། རིག་པ་ཡང་ཡོད། ག་ནི་ཡང་ཡོད། ཏེ་ཁྱད་ཆོས་ཡང་ཡོད། ཏེ་ཨ་ནི་འབད་མི་འདི་གིས་ཏེ་ད་འདི་ཚུ་འདི་དུམ་གྲ་ཅིག་ཨ་ནི་འདི་ཨ་ནི་ཡར་གྱི་གོང་ཚད་ཀྱི་འདི་དུམ་གྲ་ཅིག་ཏེ་ཐུགས་ཞིབ་གནང་དགོཔ་ཅིག་འདུག། དེ་ར་འབད་རུང་མ་པ་མཛད་ནི་འདི་མཛད་དེ་དེ་རུང་གནམ་མེད་ས་མེད་ཏེ་ཡ་མཚན་ཆེ་ཏོག་ཏོ་སྦེ་ར་གཞུང་གིས་དང་བློན་ཆེན་གྱིས་མཛད་དེ་ཏེ་དེ་ར་འབད་རུང་ར་ཏེ་ཨ་ནི་འདི་ཡང་ཏེ་འདི་གནས་སྐབས་འདི་ཡོད་ར་ཡོད་ལགས། མི་ལུ་གནས་སྐབས་རྩ་ལས་མེད་རྩ་ལས་ར་མེད། མནོ་བསམ་བཏང་ད་པ་ཅིན་གནས་སྐབས་ཅིག་ཐོན་ར་ཐོན་འོང་། ཏེ་ད་ལྟོ་གཞུང་ཡང་གནམ་མེད་ས་མེད་རོགས་ཁག་ཆེ་འདུག། ཏེ་ཐུགས་ཞིབ་གནང་དགོཔ་ཅིག་འདུག། ཏེ་ཨ་ནི་ཐུགས་ཞིབ་གནང་ད་པ་ཅིན་ཏེ་བརྒྱ་ལས་བརྒྱ་ར་འདི་བཀག་མི་ཚུགས་འོང་། ཏེ་འདི་མང་སུ་ཅིག་ར་འདི་མར་ཨ་ནི་འདི་ཁོང་ར་གིས་མཛད་ཚུགས་སྨོ། མཛད་ནི་མཛད་འོང་། མཛད་ཡང་མཛད་དེ་ཏེ་ཨིན་དེ་ར་འབད་རུང་དུམ་གྲ་རེ་རེ་ཏེ་འདི་ཨ་ནི་རེ་ཐལ་སོ་ནུག། ཏེ་འདི་ཚུ་འདི་དུམ་གྲ་ཅིག་ཐུགས་ཞིབ་གནང་ད་པ་ཅིན་ག་ཅི་སྨོ་ཟེར་བ་ཅིན་ཨ་ནི་གོང་ཚད་འདི་ཡར་ཚར་ཅིག་སོང་ཚར་ཅིག་མར་ཕབ་མི་ཚུགས་པས་ལགས། ཏེ་ཨ་ནི་ཕབ་མ་ཚུགས་ཟེར་ལས་ཨ་ནི་འདི་ཐུགས་ཞིབ་འདི་གནང་དགོཔ་འོང་ཟེར་མནོཝ་མས། དཔེར་ན་དེ་སྦེ་ཞུ་གེ། ཧེ་མ་འབྲུག་རྒྱལ་ཁབ་ནང་ད་ལྟོ་ཞུ་དགོ་པས། ང་བཅས་གཞུང་གི་གཡོག་ནང་ལུ་སྡོད་པའི་སྐབས་ལུ་ཧེ་མ་ས་པག་ཅུ་ཨིན་ཊ་རེསཊ་རྐྱབ་ནི་མེད་ལགས། མེད། ཡོདཔ་དུས་ཅིག་ཁ་ལས་ཨ་ནི་གཞུང་འདི་ག་ཅི་ག་ཅི་ཨ་ནི་ཚོང་གི་ནང་འགྱོཝ་ད་ལགས། དེ་ཐུགས་ཞིབ་གནང་དགོ། ཚོང་འདི་ཁག་ཆེ་དེ་འབདཝ་ད་ཚོང་གི་ནང་ལུ་གཞུང་འཛུལ་ཚུགས་པ་ཅིན་ཏེ་དེ་ལས་ཁོང་གིས་ནགས་ཚལ་ནང་ལས་བྱེམ་གུ་གནམ་མེད་ས་མེད་ཁལ་བཀལ་ད་པས་ལགས། ཨ་ནི་ཁལ་བཀལཝ་ཅིག་དེ་ལས་ས་པག་ཅུ་ཚུ་མར་ལས་ཐོན་ང་བཅས་ནཱ་ཧོ་ལོ་བོ་ལོག་ཚུ་ཏེ་དེ་ལས་ཨ་ནི་ཡར་སོ་ཡི་ལགས། ཨར་ཨེ་སི་བི་གི་འདི་ག་ར་ཧོ་ལོ་བོ་ལོག་རྐྱབ་རྐྱབ་ཨིན། ཧེ་མ་ཁྱིམ་ག་ར་ཨིན་ཊ་རྐྱབ་རྐྱབ་མེད་ལགས། ད་ལོ་50 60་སྦེ་སྡོད་ནུག། ཏེ་ཨ་ནི་བཟུམ་སྦེ་གཞུང་གི་སྲིད་བྱུས་ཀྱི་འབད་ཞིནམ་ལས་དེ་སྦེ་འགྱོ་ཡི། མ་པ་འདི་ད་དེ་སྦེ་ཞུ་ད་ད་གཞུང་གོམ་ཁྲོད་མ་ད་ཏེ་ཤ་ཚ་བའི་གི་གཏམ་ཨིན། ཏེ་དུམ་གྲ་རེ་མ་མཁྱེན་མི་ད་མ་མཁྱེན་ནི་མེན། ཏེ་དེ་ར་ཨིན་དེ་ར་འབད་རུང་ར་ཏེ་ད་ཐུགས་ཞིབ་ཅིག་གནང་དགོ་པས། ལགས་བཀའ་དྲིན་ཆེ་ལགས། ལགས་ད་གནམ་མེད་ས་མེད་ད་གཞན་གྱིས་དེ་གི་སྦེ་ཞུ་དགོཔ་ཅིག་མིན་འདུག་ལགས། ད་ལོག་སྟེ་ར་ད་ང་བཅས་ཀྱི་ནད་ཡམས་ཀྱི་གནས་སྟངས་ཀྱི་ལོ་རྒྱུས་ཐོན་འབདཝ་ད་ལུ་ད་ནད་ཡམས་འདི་ད་ང་བཅས་ར་གི་ས་མཚམས་ཀྱི་ནང་ལུ་ཁྱིམ་ཚང་རྒྱལ་ཁབ་འབད་རུང་ད་རྒྱལ་སྤྱི་རྒྱལ་ཁབ་གནས་སྟངས་འབད་རུང་ད་ག་ཏེ་ར་ད་ང་བཅས་ར་རྒྱལ་ཁབ་ནང་འབད་རུང་ལོག་སྟེ་ར་ཏེ་གྱངས་ཁ་འདི་ཡར་ཡར་འགྱོ་འབདཝ་ད་ལུ་ད་འདི་ད་རེས་ནངས་པ་ཞི་ནི་གི་ནད་ཡམས་ཅིག་འདི་མེནམ་ག་ར་གིས་མཁྱེན་སྦེ་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་ལྟ་བུ་ན་བུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ཉེན་ཚབས་ཀྱི་ས་གོ་ཚུ་ནང་ལས་ཕར་འགྱོ་སྟེ་གི་སྦེ་ཏེ་ཆིབས་བསྒྱུར་གནང་སྟེ་གི་སྦེ་བཀའ་སློབ་ལམ་སྟོན་འདི་ཚུ་གནང་སྟེ་གི་སྦེ་ཕོ་རོག་ནང་ན་ལུ་ཞུ་ནི་མེད་པའི་གི་ཏེ་དེ་སྦེ་ར་ཏེ་ཕྱག་ལཱ་མཛད་དེ་ཞུ་དོ་ཡོདཔ་འབད་བ་ཅིན་དེ་བ་ལྷག་པའི་འགན་ཁུར་ཅིག་ང་བཅས་མི་སེར་ཡོངས་ལུ་ཡང་ཕོག་དོ་བཟུམ་སྦེ་གི་ད་གཞུང་རྐྱངམ་ཅིག་ད་མངའ་བདག་རིན་པོ་ཆེ་ཏེ་སྐུ་ཉག་ཅིག་ལུ་བཞག་པ་ཡང་མི་བཏུབ་ན་མི་སེར་ཚུ་གིས་ཡང་ད་ག་དེ་སྦེ་ར་མཛད་དགོཔ་ཅིག་འདུག་ག་ཟེར་མི་ཅིག་ལགས། ད་དེ་ཡང་འདི་ད་ང་བཅས་འབྲུག་རྒྱལ་ཁབ་འདི་ཧེ་མ་ལས་ར་མ་འདྲཝ་ཅིག་མས་ལགས། དཔེར་ན་གོང་ས་འཇིགས་མེད་རྣམ་རྒྱལ་གྱི་སྐུ་ཐོག་ལུ་ཡང་དམག་ལུ་གཞན་རྒྱལ་མང་སུ་ཅིག་ར་ཆ་ད་ཆ་བ་དམག་མི་ར་བཏང་མི་རོགས་གོང་ས་འཇིགས་མེད་རྣམ་རྒྱལ་ཕར་གླིང་མི་ཐང་ལུ་ཟླཝ་གསུམ་ནང་དྲུག་དེམ་ཅིག་ཏེ་ཕི་ནང་ལུ་བཞུགས། ཕར་གདུང་ཚོམ་བདེ་བ་ཐང་ལུ་ཡང་ཏེ་ཨ་ནི་སྦེ་མཛད་མི་འདི་ཏེ་ཨ་ནི་བཟུམ་སྦེ་ང་བཅས་ཏེ་དེ་སྦེ་ཐོན་ནུག་ཟེར་ཞུ་ནི་སྦེ། དེ་བཟུམ་སྦེ་ར་ཏེ་ང་བཅས་འབྲུག་རྒྱལཔོ་ཚུ་ག་ར་ཏེ་མ་གཞི་འབད་བ་ཅིན་གསེར་ཁྲི་གུ་ལུ་བཞུགས་པའི་ཤུལ་གསེར་ཏོག་གི་འོག་ལུ་བཞུགས་ནི་ཨིན། ཏེ་དེ་མེན་པར་ག་ར་ཏེ་འོག་རྒྱལ་ས་ལུ་གི་ཨ་ནི་སྦེ་མཛདཔ་མས། ཏེ་འདི་ཏེ་མི་སེར་ཚུ་ཡང་གནམ་མེད་ས་མེད་ཚ་གྱང་རེ་ལངས་པའི་ཤུལ་ལས་ཧེ་མ་ཡར་ཚོགས་ཁང་ནང་ལུ་ལོག་ལོག་ར་ཞུ་སྟེ་ད་ཨ་ནི་བཟུམ་སྦེ་ད་བརྗོད་དོན་མེདཔ་ཅིག་ཡར་ལོ་མར་ལོ་ཟེར་དེ་སྦེ་ཞུ་སྟེ་དེ་ར་ཨིན། དེ་ར་འབད་རུང་ར་ཏེ་དང་པ་ཞུ་མི་འདི་ཏེ་འབྲུག་གི་མི་དབང་མངའ་བདག་རིན་པོ་ཆེ་གི་ཨ་ནི་རྩ་ཁྲིམས་ཆེན་མོ་གི་ཨ་ནི་གཟིགས་སྐོར་ནང་ལུ་བྱོནམ་ད་གསུངས་པའི་ཚ་གྱང་འདི་ལང་དགོ། ཚ་གྱང་ལང་མི་འདི་རྟགས་མཚན་ལེགས་ཤོམ་ཨིན་ཟེར་གསུངས་ཏེ་ཏེ་མི་སེར་ཚ་གྱང་ལང་དགོ་ལགས། ཏེ་ཨ་ནི་འདི་ཚ་གྱང་ལང་ནི་གི་འདི་ཏེ་གནམ་མེད་ས་མེད་ཁག་ཆེ་ཤོས་ཨིན་ཟེར་མནོ་ཡི། ཏེ་གཉིས་པ་ཐད་ཁར་ལྷོདཔ་ད་མི་སེར་གྱི་ཁ་ཐུག་ལས་འདི་ཏེ་ཞབས་ཀྱིས་ག་དེམ་ཅིག་མཛད་མི་ཅིག་ཆ་མཉམ་ང་བཅས་ཀྱིས་འབད་མི་ཚུགས་ལགས། ག་ཅི་སྨོ་ཟེར་བ་ཅིན་ཏེ་མི་སེར་ཟེར་མི་འདི་དུམ་གྲ་ཅིག་ཏེ་མནོ་ཐངས་དང་ག་ར་ཐུགས་བསམ་བཞེས་ཐངས་དང་མནོ་ཐངས་ཡང་མི་འདྲ། ཏེ་འདི་སེམས་ཨ་ནི་འབད་མི་འདི་གིས་ཏེ་དེ་ར་ཨིན། དེ་ར་འབད་རུང་ར་ཤེས་མི་ཚུ་གིས་དུམ་གྲ་རེ་ཨ་ནི་སྦེ་སླབ་དཔ་བཟུམ་ཅིག་འབད་བ་ཅིན་ཏེ་རོགས་མི་ལུ་གོ་བ་ཡོད་ཟེར་མནོ་ཡི། གསུམ་པ་ཐད་ཁར་ལྷོདཔ་ད་ལོག་ལོག་ར་སླབ་མཐོང་པ་ཅིན་མི་ལུ་དགའ་ཚོར་སྐྱེ། དགའ་ཚོར་འདི་མ་པ་ཞབས་ལུ་བཀུར་སྟི་ཞུ་དགོཔ་མེད་ལགས། ང་བཅས་ལགས། བཀུར་སྟི་རྩ་ལས་ཞུ་དགོཔ་མེད། ཏེ་ཞུ་ཡང་མི་རུང་། དང་ཕུ་འབད་བ་ཅིན་ཏེ་ཞུ་ཡང་མི་རུང་། དང་ཕུ་འདི་མི་ཞུ་བས། ཏེ་དེ་འབད་རུང་ཞུ་དགོཔ་ཡང་མེད། དེ་འབདཝ་ད་ ང་བཅས་ཚོར་སྣང་གི་དོན་ལས་དྲན་གསོ་གི་དོན་ལས་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ད། ཏེ་དོན་ཚན་བཞི་པ་ཐད་ཁར་ལྷོདཔ་ད་ཏེ་ད་ཨ་ནི་ཚུ་ཡང་ཏེ་དུམ་གྲ་རེ་ཏེ་འཆར་གཞི་དེ་དུམ་གྲ་རེ་བརྩམས་འབད་ཞིནམ་ལས་ཏེ་སི་ཀུལ་ནང་མ་ན་སློབ་གྲྭ་ནང་འབད་དེ་ར་འབད་རུང་གཞན་ཁ་ནང་འབད་རུང་དུམ་གྲ་རེ་ཨ་ནི་གི་ཏེ་བརྩམས་དཔ་བཟུམ་ཅིག་འབད་བ་ཅིན་ཏེ་ག་དེ་འབད་རུང་མི་སེར་ལུ་འདི་ཏེ་ཐབས་དང་ཤེས་རབ་ཀྱི་སྒོ་ལས་སྦེ་འབད་ད་པ་ཅིན་ཏེ་འདི་ལེགས་ཤོམ་འོང་ཟེར་མནོཝ་མས། ཏེ་མཛད་ཡང་མཛད་དེ། ལགས། བཀའ་དྲིན་ཆེ་ལགས། ལགས། ལགས། ད་ཅི་ད་ལས་ཕར་འབདཝ་ད་ལུ་ད་རུང་ནད་ཡམས་ལས་གནས་སྟངས་ཀྱི་བརྟེན་ཏེ་གིས་སྦེ་འབདཝ་ད་ལུ་ད་ལོགས་ཅིག་ཁ་ལས་ད་ནད་ཡམས་འདི་ཞི་ནི་བཟུམ་སྦེ་ལོགས་ཅིག་ཁ་ལས་ནད་ཡམས་འདི་གནམ་མེད་ས་མེད་ཤུགས་སྦེ་འོང་ནི་བཟུམ་སྦེ་གི་ཚོར་སྣང་འབདཝ་ད་ལུ་སྨན་ཁབ་ཀྱི་ལས་རིམ་འདི་ཡང་འགོ་དང་པ་འདི་འགོ་འདྲེན་འཐབ་འབདཝ་ད་ལུ་ད་རུང་ར་འདི་ནང་ལུ་ཡང་ང་བཅས་ཀྱི་མི་སེར་ཚུ་གི་ཁ་ཐུག་ལས་བསམ་འཆར་འདྲ་མིན་སྣ་ཚོགས་བཀོད་མི་ལེ་ཤ་ཐོནམ་མས་པ། ནཱ་གིས་ཡང་ལ་ལུ་བརྗེད་བརྗེད་འོང་ལ་ལུ་གསན་གསནམ་འོང་ལགས། ད་ཨ་ནི་ཚུ་འབདཝ་ད་ལུ་ང་བཅས་འབྲུག་མི་གི་ཚུ་གིས་ད་ག་ར་ཅོག་ར་འཐདཔ་འོང་ཟེར་འདི་ཞུ་ནི་མེད། དེ་ཚུ་ཡང་ད་རྒྱལ་ཁབ་ལུ་ཕྱག་ཕྱི་ཞུ་ཡི་ཟེར་བ་ཅིན་ཏེ་གི་དད་མོས་ཅིག་དད་པ་དང་མོས་གུས་ཅིག་དང་གུས་ཞབས་ཅིག་དགོ་ནི་མས་པ་ལགས། དེ་ཚུ་ཡང་ག་དེ་སྦེ་ཐུགས་བཞེད་གནང་དོ་ག་ལགས། ད་མི་བརྒྱ་མི་ནོར་རི་མི་གཅིག་བརྒྱ་སྤུ་རི་མི་གཅིག་ཟེར་ཨ་ཙི་རེ་སླབ་མི་ཐོན་འོང་ད། ཏེ་གསང་མ་གི་མི་སེམས་མེད་བསོད་ནམས་ཟད་པའི་གི་ཐ་མ་མེད་པའི་ཤུལ་ལས་ཏེ་ཨ་ནི་སྦེ་ཧེ་མ་ལས་ཡང་ཐོན། སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་སྐབས་ལས་ཡང་ཐོན། ཏེ་དེའི་རྟིང་ད་ཏེ་ད་རེས་ཡང་ཐོན་འོང་ཐོན་ནི་འདི་ལགས། འདི་ང་བཅས་གནམ་མེད་ས་མེད་མནོ་བསམ་བཏང་དགོཔ་ཅིག་མིན་འདུག། སེམས་མ་དགའ་བ་ཨ་ནི་འབད་དགོཔ་ཅིག་མིན་འདུག། ཏེ་རྩ་བ་ར་དུམ་གྲ་ཅིག་ང་བཅས་གཞུང་གི་ཁ་ཐུག་ལས་འབད་བ་ཅིན་ང་བཅས་ཀྱིས་ཏེ་སླབ་ཚིག་བཟོ་སྟེ་སླབ་མ་དགོ་པས་ལགས། དཔེར་ན་ང་བཅས་ཀྱིས་རྒྱ་གཞུང་ལུ་ག་དེམ་ཅིག་ནང་དོག་སྡོད་དགོ་ད་རེས་ནངས་པ། རྒྱ་གཞུང་ག་དེམ་ཅིག་འོ་བརྒྱལ་སྨོ་གོ་ལགས། ད་རེས་ནེ་པཱལ་ལས་འགོ་བཙུགས་ད་ཡི་ལགས། ང་བཅས་ད་སྐྱིད་ཏོང་ཏོ་ཡོད་མི་འདི་དཔེ་ཕར་ལས་བལྟ་ད་པ་ཅིན་ཏེ་འདི་འདྲེན་པར་ཚུར་ཐོན་འོང་ལགས། ཏེ་ཨ་ནི་ཚུ་དུམ་གྲ་རེ་རེ་ད་ཅི་ནཱ་ལས་དུམ་གྲ་རེ་ཨ་ནི་སྦེ་སྟོན་འབད་བ་ཅིན་ཝའི་ང་བཅས་ནཱ་འབྲུག་མངའ་བདག་གིས་སྦེ་བཀའ་དྲིན་ཆེ་མས་ཟེར། ཏེ་ད་སྐུ་དྲིན་ཆེ་ཟེར། རོགས་རྒྱལ་ཁབ་ནང་ཨ་ནི་སྦེ་འདུག་ཟེར་མི་འདི་ཨ་ནི་སྨན་འདི་རོགས་རྐྱབ་མ་ཚརཝ་ད་ང་བཅས་ག་ར་སྨན་རྐྱབ་ཚར་ཡི་པ་ལགས། ཏེ་ཐུགས་བཞེད་ཡང་ག་དེ་སྦེ་གནང་ནུག་གོ་ལགས། ཏེ་ཨ་ནི་སྨན་ཁབ་རྐྱབ་ནི་གི་འདི་ཡང་ཆ་མཉམ་གཅིག་ཁར་སྦེ་རྐྱབ་ནི་ཟེར་མི་རོགས་ཞབས་ཀྱིས་དེ་སྦེ་གསུངས་ཡི་པ་རོགས་ལགས། ཏེ་ཨ་ནི་ཚུ་དྲང་བདེན་སླབ་སྦེ་ཏེ་ནཱ་དྲུང་འཚོ་དག་པ་ཅིག་གིས་ཞུ་སྟེ་ང་བཅས་མནོ་བསམ་བཏང་མ་ཚུགས་མི་ཚུ་ཡར་ལས་གསུང་དོ་མས་ཟེར་མི་འདི་ཏེ་ཨིན་མས། ཏེ་ཨ་ནི་བཟུམ་སྦེ་འདུག། ཏེ་ང་བཅས་ཀྱི་དགའ་ཚོར་འདི་དང་དྲན་གསོ་འདི་ཨ་ནི་སྦེ་མི་སེར་ལུ་བསྐྱལ་དགོཔ་འོང་ཟེར་ཤེས་དགོ་ལགས། ཁོང་དགའ་ཚོར་བསྐྱེད་ནི་གི་དོན་དག་ལས་དྲིན་བསམ་ནི་དོན་དག་ལས་མེན། རང་གི་དྲན་པ་གི་དོན་དག་ལས་ཨིན། མ་འོངས་པ་གི་དོན་དག་ལས་ཨིན་ལགས། ང་བཅས་དེ་འབདཝ་ད་བཀའ་དྲིན་ཆེ་ཟེར་སླབ་ད་བཀའ་དྲིན་ཆེ་རྐྱངམ་ཅིག་ཁ་སྐམ་རྐྱངམ་ཅིག་འབད་ནི་མེན་པ་ལགས། འདི་རང་གིས་མནོ་བསམ་བཏང་ནི་ཅིག་དང་གཞན་ལུ་ཕན་ནི་གི་ནི་ཤུལ་མ་ལུ་ཕན་དཔེ་བཞག་ནི་གི་དོན་དག་ལས་ཨིན་ལགས། ལགས་ལགས་ལགས། ད་ཏེ་ད་རེས་མི་རྗེ་དང་གནམ་མེད་ས་མེད་དུས་ཚོད་མེདཔ་ད་ལུ་ད་རུང་གོ་སྐབས་ཐོབ་སྟེ་གིས་སྦེ་ལོག་སྟེ་ར་ད་ང་བཅས་ཀྱིས་དུམ་གྲ་ཅིག་སྐྱིད་སྡུག་ནང་ལུ་ཏེ་ལོག་གི་ཡང་ཅིན་ཏེ་ཞུ་འདྲཝ་ཅིག་འབད་བ་ཅིན་མི་རྗེ་མཆོག་གི་ཁ་ཐུག་ལས་ཏེ་འབྲུག་དང་པ་འདི་འབྲུག་རྒྱལ་པོའི་གི་དགྱེས་ཚོར་གྱི་སྐྱིད་སྡུག་མ་ཟེར་ཏེ་འདི་ནང་ལས་སྦེ་སྐྱིད་སྡུག་གནང་། ད་ད་རེས་འབདཝ་ད་ཏེ་འབྲུག་རྒྱལ་པོའི་གི་བསྟན་སྲུང་གི་མ་དངུལ་གྱི་སྐྱིད་སྡུག་གི་ཐོག་ལས་སྦེ་སྐྱིད་སྡུག་གནང་འབདཝ་ད་ལུ་ད་སྐྱིད་སྡུག་ཞུ་མི་ཚུ་གིས་འབད་རུང་ག་དེ་སྦེ་ཞུ་དགོ་ག། སྐྱིད་སྡུག་བཅད་མི་ཚུ་གིས་འབད་རུང་ག་དེ་སྦེ་བཅད་དགོ་ག། དེ་ཚུ་མནོ་བསམ་ཚུ་ག་དེ་སྦེ་བཏང་དགོཔ་ག། ཨ་ནི་ཅིག་ལགས། ཏེ་དང་པ་ཏེ་མངའ་བདག་རྒྱལ་པོ་ནཱ་ལུ་གནམ་མེད་ས་མེད་སྐུ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཟེར་ཞུ་དགོ་མི་འདི་ག་དེ་སྨོ་ཟེར་བ་ཅིན་ཏེ་ད་དཔེ་འདི་རོགས་ལུ་ར་བཞག་དགོ་པས། ཏེ་རོགས་ཀྱིས་འཛམ་བུ་གླིང་ག་ཏེ་ཡང་ནཱ་བཟུམ་སྦེ་སྐྱིད་སྡུག་གཟིགས་མི་ཡང་མི་དགོ་ལགས། ནཝ་དང་ཚཝ་དང་ག་ར་དུམ་གྲ་ཅིག་ཨ་ནི་འབད་དོ་ཟེར། ཏེ་ནང་དོག་དང་རྒྱལ་དང་ཕ་ཡ་བློན་པོ་ཚུ་འདི་ཚུ་ག་ར་གནམ་གྲུ་ལུ་ཧེ་ལི་ཀོབ་ཊར་ལུ་འཕུར་ཏེ་བྱོན་སྦེ་ང་བཅས་འབྲུག་མངའ་བདག་རྒྱལཔོ་འདི་ཞབས་ཏོག་སྦེ་བྱོན་འབད་ཞིནམ་ལས་ཨ་ནི་སྦེ་མཛད་སྦེ་འདི་ཚུ་ཡང་ཤེས་དགོ་པས་ལགས། ད་རུང་ཏེ་དེ་ལས་ཏེ་ད་རེས་ནངས་པ་གཡོག་མེད་ས་ལུ་གཡོག། ཏེ་གཡོག་མེདཔ་ད་ད་རིས་བཟའ་ནི་མེད་ནངས་པ་འཐུང་ནི་མེད་འབདཝ་ད་ག་དེམ་ཅིག་དཀའཝ་སྤྱད་འོང་ག་ལགས། རང་གི་ཨ་ལུ་བུ་ཚུ་ལུ་གདོང་ཁར་གསོ་ནི་ཡོད་ལགས། ཏེ་ཨ་ནི་ཚུ་ཏེ་འདི་སྐྱིད་སྡུག་འདི་ཞབས་པད་གནང་ཡི། ཏེ་ཨ་ནི་འདི་སྐྱིད་སྡུག་གནང་མི་འདི་ག་དེ་སྨོ་ཟེར་བ་ཅིན་ཏེ་དང་པ་ཧེ་མ་ཞབས་ཁོ་ར་གི་ཐུགས་ཀྱི་དགོངས་པ་བཞེས་སྦེ་ཏེ་མཚོ་ཐིམ་དམག་མི་འདི་བསྟན་སྲུང་འདི་མ་དངུལ་འདི་བཟོ་གནང་། དེའི་རྟིང་ད་འདི་ཏེ་འདི་རྐྱངམ་ཅིག་བསྡམས་བཞག་ནི་རྐྱངམ་ཅིག་མེན་པས། འདི་ཚུ་ཨ་ནེམ་ཅིག་ཁར་ལུ་ཕར་བཏང་དགོ་པས་ཟེར་མི་འདི་ཏེ་ད་འདི་རྒྱལ་པོ་འབྲུག་མི་ཀུན་འདུས་ཀྱི་ཏེ་ཨ་ནི་བཟུམ་སྦེ་ཨིན་མས་ཟེར་མནོཝ་མས་ལགས། ཏེ་གསུམ་པ་ཐད་ཁར་ལྷོདཔ་ད་ཏེ་ཞུ་མི་ཚུ་གིས་འབད་རུང་ར་ཏེ་གནམ་མེད་ས་མེད་འབྲུག་རྒྱལ་ཁབ་ནང་ལུ་ཐོབ་མི་ཚུ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ་ཟེར་ཞུ་དགོ་མི་འདི་ཏེ་བཀའ་དྲིན་དྲན་གསོ་མེདཔ་བཟོ་བ་ཅིན་སེམས་ཅན་དང་འདྲ་ལགས། ཏེ་སེམས་ཅན་འདི་ཆ་མཉམ་སེམས་ཅན་ཏེ་ཨིན་དེ་ར་འབད་རུང་ར་བཀའ་དྲིན་དྲན་གསོ་ཅིག་བསགས་མ་བསགས་པ་ཅིན་ཏེ་མི་འདི་ཏེ་སེམས་ཅན་གྱི་གྲངས་སུ་བརྩི་འོང་ལགས། ཏེ་ ཏེ་གཞན་མི་དོན་ཆ་གི་ཐད་ཁར་ཡོདཔ་ད་ཏེ་གནམ་ད་ཡ་ཏེ་ཨའོ་ད་རིས་སྨོ་ང་རྐྱངམ་ཅིག་མེན་གཞན་ང་བཅས་བ་ནང་འདུག་མི་ལེ་ཤ་ཡོད་ཟེར་སླབ་པ་ཅིན་ཏེ་ཕན་སེམས་འདི་ཕན་སེམས་ཐམས་ཅད་ཆོས་འབད་དོ་བ་ལགས། ཏེ་ཨ་ནི་སྦེ་ཟེར་ཆོས་ཀྱི་ཁ་ཐུག་ལས་ཨ་ནི་སྦེ་ཞུ་ཡི། ཏེ་འཇིག་རྟེན་གྱི་ཁ་ཐུག་ལས་འབད་བ་ཅིན་ཝའི་ཁོ་རེ་ཨ་ནི་མི་འདི་གིས་དཔེ་ཨ་ནི་བཟུམ་ཅིག་སྟོན་ཡི་མས་ཟེར་མི་འདི་རོགས་མི་གིས་དགའ་ཚོར་སྐྱེ་འོང་ལགས། ཁོ་ར་གིས་ག་ཨིན་དེ་ར་འབད་རུང་ཏེ་བུ་གཞི་ཅིག་གོ་སླབ་ལས་ཏེ་ཨའི་ཏེ་ཨ་ནེམ་ཅིག་ཡོད་མི་འདི་ཁོང་ཁོ་ར་གི་ཕ་མ་གིས་ཨ་ནི་འབད་མི་འདི་གིས་ཨིན་ཟེར་མི་འདི་ཏེ་ཨ་ནི་སྦེ་ཏེ་ཁོང་དཔེ་སྟོན་འོང་། ཏེ་ད་འདི་ང་བཅས་འབྲུག་པ་གིས་དེ་སྦེ་མི་མཛད། རེ་རེ་གཉིས་མཛད་རུང་ར་ཁོང་ར་ཨ་ཁུ་ཧིང་ནོར་འདི་ཡང་མཛད་མཛདཔ་མི་འོང་། ཏེ་མངའ་བདག་རིན་པོ་ཆེ་ཡབ་སྲས་གཉིས་ཚུ་གིས་དང་པ་ར་ཏེ་གཙོ་བསྟེན་ནང་བསྟན་སྲུང་གི་ཨ་ནི་དེ་བཟོ་གནང་མི་འདི་བཀའ་དྲིན་ཆེ། མི་ང་བཅས་ནང་ལུ་ག་ར་སྐྱིད་སྡུག་ཕོག་གནམ་མེད་ས་མེད་ཏེ་མིག་ཏོ་ཁ་ལས་མིག་ཆུ་ཐོན་ནི་མེདཔ་ཅིག། སེམས་ཁ་ལུ་སྡུག་བསྔལ་མེདཔ་ཅིག། ཁ་ལུ་བཟའ་ནི་མེདཔ་སྦེ་མ་འགྱོ་འཐུང་ནི་མེདཔ་མ་འགྱོ་མི་འདི་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ཕྱི་པའི་སྐབས་ལུ་ཏེ་ད་མངའ་བདག་རྒྱལ་མོ་རིན་པོ་ཆེ་གིས་མཛད་མི་འདི་མཛད་ཤུལ་བཟང་པོ་འདི་ཏེ་ང་བཅས་ག་གིས་ར་ཏེ་ཞབས་ཏོག་མེདཔ་ར་འབད་རུང་ཞབས་འདྲེན་མེདཔ་ཅིག་བཀའ་དྲིན་བསྐྱང་དགོ། ལགས་སོ་ལགས་མི་རྗེ། ད་ད་རེས་ཅིག་ད་མཇུག་ར་གོ་སྐབས་ཐོབ་འབདཝ་ད་ལུ་ཏེ་ད་རེས་འདི་བཟུམ་མའི་གི་རྒྱལ་ཁབ་ཀྱི་གནས་སྟངས་ནད་ཡམས་ཀྱི་གནས་སྟངས་འདི་བཟུམ་མའི་གི་ཐོན་འབདཝ་ད་ལུ་ཏེ་ང་བཅས་ར་གི་སྤྱིར་ཏེ་གཞུང་མི་སེར་ཏེ་དྲག་ཁག་གསུམ་གྱི་དམག་མིའི་སྐོར་ལས་ཏེ་འདི་ལྟ་བུ་ན་བུ་ཏེ་ཕྱག་ཞུ་སྟེ་འབདཝ་ད་གནམ་མེད་ས་མེད་ཞུ་དགོཔ་ཅིག་མེད། ཨིན་དེ་ར་འབད་རུང་མི་རྗེ་གིས་གསུངས་དོ་བཟུམ་སྦེ་བཀའ་དྲིན་བསམ་མ་ཤེས་སེམས་ཅན་འདྲ་ཟེར་ག་ར་ལུ་བཀའ་དྲིན་ཆེ་ཞུ་དོ་ལགས་ང་ར་ཁ་ཐུག། ཨིན་རུང་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ལས་འཁྲུངས་པའི་གི་ཐུགས་ཀྱི་དགོངས་གཏེར་ཏེ་རྒྱལ་སྲུང་མེན་པར་བདེ་སྲུང་གི་ལས་རིམ་འདི་གིས་ལགས་ད་རེས་བདེ་སྲུང་ཚུ་གིས་ག་དེམ་ཅིག་ཕན་ཐོགས་ཐོགས་ག་ལགས། ཨ་ནི་འབདཝ་ད་འདི་གི་ཐུགས་རྗེ་ཅིག་ག་དེ་སྦེ་ཏེ་བཀའ་དྲིན་བསམ་ནི་འབད་རུང་ལགས། ད་བདེ་སྲུང་གི་ཐད་ཁར་ལྷོདཔ་ད་འདི་ཏེ་ནཱ་བདེ་སྲུང་གི་འདི་གནམ་མེད་ས་མེད་ཞབས་ཀྱི་དགོངས་གཏེར་ཨིན་མས་ཟེར་མནོ་ཡི་ལགས། ཨ་ནི་ལུ་བཀའ་དྲིན་ཆེ་ཡིད་ཆེས་ཡོད་ཟེར་ཞུ་ནི་སྦེ། བདེ་སྲུང་གི་ད་ལྟོ་མཛད་བྱ་འབད་བ་ཅིན་ཨ་ནི་ཚུ་ག་ར་ཨོ་ཕི་སར་ཚུ་ཨིན། ད་འདི་ང་གིས་བློ་རོགས་ཀྱིས་ཉན་ཡི་ནི་སླབ་སླབ་རྩ་ལས་མེན། ང་ཕར་རཱཇ་གིར་ལུ་རྒྱ་འབྲུག་གཉིས་ཀྱི་མཐུན་ལམ་གྱི་ཨ་ནི་ཁྲི་འཛིན་སྦེ་ཡོདཔ་ད་ང་གིས་ད་ཡི་ཨ་ནི་ཚུ་ག་ར་པ་འབད་མ་ཚུགས་མི་ཚུ་ཁོང་གིས་འབདཝ་མས་ལགས། རྒྱབ་བཤུད་གཙོ་གང་ཡང་མིན་འདུག་ལགས། འུ་སྡུག་མི་ཉག་ཕྲ་འུ་སྡུག་ཉག་ཕྲ་གིས་ཡང་མི་སླབ་མི་འབད། གནམ་མེད་ས་མེད་འབད་འབད་ཞིནམ་ལས་ཏེ་ང་བཅས་ག་ཏེ་ར་འགྱོ་རུང་ར་ཨ་ནི་འབད་མི་འདི་ཁོང་ར་གི་སྐུ་དྲིན་ཨིན་ཟེར་ཞུ་ནི་སྦེ་ཨིན། ཏེ་དཔེ་རང་ལུ་འབད་བ་ཅིན་དང་ཅིག་ཅིག་ཁར་ང་ཕར་ཏེ་ཨ་ནི་ཁབ་བཙུགས་པར་འགྱོཝ་ད་ཡང་ཏེ་པའོ་བདེ་སྲུང་ཚུ་གིས་གནམ་མེད་ས་མེད་མ་འདྲཝ་སྦེ་ཏེ་ཨ་རྒས་ཨང་རྒས་ཚུ་ལུ་ཡང་ཏེ་གནམ་མེད་ས་མེད་རང་གི་བ་ཕ་མ་བ་ཏེ་ཤ་ཚ་བ་སྦེ་ཤ་ཚ་བ་སྦེ་ཁོང་གིས་འབད། ཏེ་རོགས་ལུ་གནམ་མེད་ས་མེད་ཆ་རོགས་འབད་དེ་འབད་དེ་དེ་ཡང་བཀའ་དྲིན་ཆེ་ཟེར་མནོ་ཡི། དེ་རྟིང་ད་དེ་བདེ་སྲུང་ཚུ་ཡང་ཏེ་ང་ངེའི་ཁྱིམ་འདི་ཨ་ཏི་པོག་ཏོ་ཁར་ཡོད་མི་དེ་གིས་མཐོང་མས་པ། ཏེ་ཨ་ནི་འབདཝ་ད་ཏེ་བདེ་སྲུང་ཚུ་གིས་ག་ར་ཉིན་ནུབ་ཟླ་བཞི་མེད་པར་རོགས་ག་ར་ནང་མ་འདུག་བཅུག་ནི་གི་དོན་དག་ལས་དེ་སྦེ་འབད་དེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ། ཏེ་ལྷག་པར་དུ་ལྷག་པར་དུ་ང་བཅས་འབྲུག་རྒྱལ་ཁབ་ཀྱི་ནང་ལུ་ཏེ་རྒྱལ་ཁབ་ནང་ལུ་དབང་ཚད་གཉིས་ཡོད་པས་ལགས། གཅིག་འདི་ཕྱི་གི་སྟོན་མི་གི་དབང་ཚད་ཀྱི་གཅིག་དང་གཅིག་དཔེ་གི་སྟོན་མི་དབང་ཚད་གཉིས། སོཕཊ་པ་ཝར་དང་ཨ་ནི་པ་ཝར་སྦེ། ཏེ་ཨ་ནི་འདི་ཏེ་ང་བཅས་ནཱ་རྐྱངམ་ཅིག་མེན། ཏེ་ན་ཧིང་གཞེས་ཧིང་ཏེ་མངའ་བདག་རྒྱལ་པོ་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་འབདཝ་ད་ང་བཅས་ཀྱི་མཐུན་ལམ་གྱི་དོན་དག་ལས་འབད་ཏེ་ཕར་གནམ་མེད་ས་མེད་ནང་འདུག་ས་ཡོམ་གྱིས་འབད་ཞིནམ་ནང་འདུག་སྡོདཔ་ད་ཏེ་བདེ་སྲུང་ཚུ་དང་ང་བཅས་ནཱ་དེ་བ་ཧེལཐ་ཀྱི་ནང་ལས་ག་དེམ་ཅིག་རོགས་ལུ་ཕྱག་ཞུ་དགོ། ཏེ་ཁོང་གིས་སླབ་ཡང་སླབ་སྟེ་ང་ཕར་འགྱོཝ་ད་སླབ་སྟེ་ཏི་རུ་བཏང་མི་འདི་ཅེཀ་འབག་འོང་མི་ཁ་བྱིན་གེ་བྱིན་གེ་ཟེར་སླབ་མི་སྟོང་བརྒྱ་དང་སྟོང་ཐོན་ཏི་རུ་མ་ལྷོད་ཟེར། འབྲུག་རྒྱལཔོ་རྐྱངམ་ཅིག་གི་ནང་ལས་ཁོང་གིས་ཅེཀ་འབག་འོང་དེས་ཟེར་མི་འདི་ཏེ་ཕར་བློན་པོ་ཅིག་ང་ལུ་སླབ་སྟེ་གོ་ལགས། ཏེ་ཕར་གྱི་ཁྲིམས་ཅིག་གིས་ང་གིས་སླབ་སྟེ་འབྲུག་རྒྱལཔོ་ཅིག་ར་ཨིན་མས། ཡར་ལས་འབྲུག་རྒྱལ་ཁབ་ཅིག་ར་ཨིན། ཅེཀ་འབག་འོང་དེས་ཟེར། ཏེ་དེ་ལས་ཕར་མི་ནང་ཁོ་ག་ར་ཆ་རོགས་འབད་བར་འོང་མི་ནི་གཞན་ཚུ་ག་ར་ཕར་སླབ་མི་ཨིན་མས་ལོ་ལགས། ཏེ་ང་བཅས་ཀྱིས་ནི་ག་ར་ཏེ་རོགས་དྲུང་འཚོ་དམག་ཨ་ནི་ཏེ་ཆུ་འཐུང་ནི་དང་ག་ར་དེ་སྦེ་འདུག། འབྲུག་རྒྱལཔོ་འདི་མ་འདྲཝ་ཅིག་མས། ཁྱོད་འབྲུགཔ་ཚུ་གནམ་མེད་ས་མེད་བསོད་ནམས་ཅན་ཅིག་ཨིན་མས་ཟེར་དེ་སྦེ་སླབ་སྟེ་ཨིན་ར་ཨིན་མས། ཏེ་ང་བཅས་བསོད་ནམས་ཅན་ཅིག་ཨིན་མས། ཏེ་སྐུ་ཚེ་གོང་དུ་འཕེལ་ནི་གི་ཏེ་བཀྲ་ཤིས་སྨོན་ལམ་དང་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་ཏེ་ད་གོངམ་རིམ་བྱོན་ཚུ་སྔར་ལས་གོང་ལས་གོང་དུ་འཕེལ་ནི་གི་ཏེ་བཀྲ་ཤིས་སྨོན་ལམ་ཡོད་ཟེར་ཞུ་ནི་སྦེ་ཨིན། ལགས། ད་མཇུག་ར་ཏེ་ང་རའི་ཁ་ཐུག་ལས་འབད་རུང་ཏེ་མ་པ་བཀའ་དྲིན་རྗེས་དྲན་ཞུ་བ་ཞུ་བ་མི་རུང་མི་ཨིན། དེ་ར་འབད་རུང་ཏེ་ལོག་མི་རང་གི་ཁ་ཐུག་ལས་འབད་རུང་དད་དམ་ལྷད་མེད་ཀྱི་སྒོ་ལས་ཏེ་མི་དབང་མངའ་བདག་རིན་པོ་ཆེ་ལུ་དེ་བཟུམ་མའི་གི་ཏེ་ཐུགས་ཀྱི་དགོངས་གཏེར་ལས་འཁྲུངས་པའི་གི་ཏེ་རྒྱལ་སྲུང་གི་ལས་རིམ་བཙུགས་གནང་མི་འདི་ལུ་ཏེ་གནམ་མེད་ས་མེད་ཀྱི་ལས་འདས་པའི་གི་བཀའ་དྲིན་དགའ་ཚོར་ཡོད་ཞུ་ནི་ལགས། ལགས་སོ། མི་རྗེ་མཇུག་ར་ལགས། ད་ང་རའི་ཁ་ཐུག་ལས་དྲི་བ་ཡང་མེད། ད་སྤྱིར་བཏང་ད་སྐྱིད་སྡུག་གི་ཐོག་ལས་འབད་རུང་ད་རྒྱལ་ཁབ་ཀྱི་གནས་སྟངས་ཀྱི་ཐོག་ལས་འབད་རུང་མི་མང་ལུ་ཏེ་ད་ང་བཅས་ཀྱིས་བསླབ་བྱ་བཟུམ་ཅིག་སྦེ་ལམ་སྟོན་བཟུམ་ཅིག་སྦེ་བཀའ་སློབ་ག་ཅི་གནང་ནི་ཡོད་རུང་གོ་སྐབས་ཏེ་སྐར་མ་གཉིས་གསུམ་ཅིག་ཕུལ་གེ་ལགས། དང་པ་ར་ད་ང་གིས་ཏེ་ལོ་རྒས་ཏེ་ར་འབད་རུང་ངེའི་ཁ་འགྱོ་ནི་འདི་ད་ལྟོ་ཡང་ད་འདི་ང་གིས་ཏེ་འདི་འགྱུར་བཅོས་རྐྱབ་མ་ཚུགས། ད་གཞན་ཚུ་ག་ར་ད་ག་ཅི་ར་དེ་སྦེ་ལྷོད་དེ་ཨིན། དེ་འབདཝ་ད་ཁ་གིས་འདི་ལྷོད་མ་ཚུགས། ད་ང་གིས་ཏེ་མཛད་ཚུགས་པ་ཅིན་ཏེ་མཛད་པ་བཞེས་གནང་ད་ཞུ་ནི་ཨིན། ཏེ་གཉིས་པ་ཐད་ཁར་ལྷོདཔ་ད་ཏེ་ང་མནོ་བསམ་ལེགས་ཤོམ་སྦེ་བཏང་སྟེ་ཏེ་ད་རྩ་བ་ར་ང་ར་དྲག་ང་ར་ཤེས་ཟེར་དེ་སྦེ་མེན། ནཱ་ལས་ལོག་ལོག་གསུངས་པའི་ཤུལ་ལས་རྩ་ཁྲིམས་ཅན་གྱི་ཏེ་ཁྲི་འཛིན་ཅིག་འབད་མི་འདི་གིས་ཏེ་ང་ད་རིས་བཅར་མི་འདི་འདི་ཨིན་ཞུ་ནི་སྦེ། དོན་ཚན་གསུམ་པ་ཐད་ཁར་ལྷོདཔ་ད་ཏེ་ད་ལྟོ་ཚུན་ཚོད་བར་ན་གོངམ་རིམ་བྱོན་གསུམ་གསུམ་གྱི་མར་ལུ་རང་གི་ཚ་ཁ་མ་ཚུད་དེ་འབད་རུང་ར་ཏེ་གོངམ་བཟང་མོ་གིས་ཚར་གཅིག་བཏུབ་ཟེར་སླབ་དོ་བཟུམ་སྦེ་ཏེ་ང་གིས་ཏེ་ཕྱག་ཞུ་མི་འདི་གིས་ཏེ་དུམ་གྲ་ཅིག་ཏེ་ཤེས་མི་འདི་ད་རེས་ཞུ་དགོ་འདྲས་ཟེར་མནོ་ཡི་ལགས། ཏེ་བཞི་པ་ཐད་ཁར་ལྷོདཔ་ད་ཏེ་ང་བཅས་ནཱ་ཏེ་ང་བཅས་ག་ར་མི་སེར་ཚུ་ཏེ་ང་གིས་ཞུཝ་ད་གསན་དགོཔ་ཟེར་རྩ་ལས་ར་མེད། ཏེ་ཨིན་དེ་ར་འབད་རུང་ང་བཅས་སྤྱི་མཐུན་གྱི་ཐོག་ཁ་ལུ་དང་པ་མངའ་བདག་རྒྱལཔོ་རིམ་བྱོན་ཚུ་གིས་མཛད་མི་ལུ་བཀའ་དྲིན་དྲན་གསོ་ཞུ་ནི་ཡོདཔ་ཅིག། དྲོ་པ་འབད་རུང་དྲོ་པ་ལས་འབད་བའི་ཤུལ་ལས་ཕྱི་རུ་ཚུན་ཚོད་བར་ན་ཏེ་ང་བཅས་སྨོན་ལམ་རེ་བཏབ་སྟེ་ར་འབད་རུང་དཀར་མེ་ཀོང་ཆུང་ཅིག་ཕུལ་ཏེ་ར་འབད་རུང་ཏེ་སྐུ་ཚེ་གོང་དུ་འཕེལ་ནི་གི་དོན་དག་ལས་འབད་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་གནམ་མེད་ས་མེད་ཆོས་ལྡན་གྱི་རྒྱལ་ཁབ་ཏེ་སྐྱབས་རྗེ་ནཱ་རྗེ་མཁན་པོ་གི་སྐུ་དྲིན་ལས་འབད་ད་གྲྭ་ཚང་གི་གཞུང་དང་དགེ་འདུན་ཚུ་ལུ་བཀའ་དྲིན་ཆེ་ཟེར་བསམ་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་སྦེ། ཏེ་ལྷག་པར་དུ་ཞབས་ཀྱི་དགོངས་གཏེར་འདི་ནཱ་རྒྱལ་ཁབ་གཞན་དང་མ་འདྲཝ་སྦེ་མཛད་གནང་མི་འདི་ཏེ་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ཏེ་ཞབས་ར་འབད་རུང་ཐུགས་མཉེསཔ་ཅིག། ང་བཅས་མི་སེར་ར་འབད་རུང་ཝའེ་ཏེ་ད་ཨ་ནི་བཟུམ་སྦེ་སྐྱིད་སྡུག་ཐོབ་ཅི་ཟེར་མི་འདི་ངལ་རངས་ནི་གི་ཅིག་ཨིན། ཏེ་ལྷག་པར་དུ་ཏེ་ཞབས་ཏོག་མེན་པར་ཞབས་འདྲེན་ཐུགས་བརྟན་ཐུགས་བདག་ནི་མེན་པར་ཐུགས་མ་བདེཝ་ཅིག་རྩ་ལས་མེདཔ་ཅིག་སྦེ་ང་བཅས་ཕྱག་གཞན་ཁར་ཞུ་མི་ཚུགས། ང་བཅས་ཕྱག་ཞུ་མི་འདི་ཡང་ཞབས་ཀྱི་ཏེ་རོགས་ཏེ་ཐུགས་ཁ་ལུ་ཐུགས་མ་དཀྲོགསཔ་ཅིག་སྦེ་ཏེ་མཛད་གནང་ད་པ་ཅིན་ཏེ་ཞབས་ཏོག་ཟེར་དེ་འབད་རུང་ར་ཏེ་ང་བཅས་ཕྱག་ཞུ་ནི་ཚུ་ལུ་དེམ་ཅིག་འོང་ལགས་མེད་ཟེར་ཞུ་ནི་སྦེ། ལགས་སོ། མི་རྗེ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་རའི་ཁ་ཐུག་ལས་ཏེ་ཁ་སྐོང་རྐྱབ་སྟེ་གི་ཞུ་དགོཔ་ག་ནི་ཡང་མེད། སྤྱིར་བཏང་ཏེ་མ་པ་ད་ཅི་གོང་ལུ་ཞུ་དོ་བཟུམ་ར་ཨིན་ལགས། འབྲུག་མི་ཡོངས་མཁྱེན་པའི་བདག་པོ་ཨིན། འབྲུག་མི་ཡོངས་ཏེ་ཆོས་སེམས་ཅན་ཨིན། ཏེ་ཆོས་སེམས་ཅན་འབད་བ་ཅིན་ཕན་ཐབས་ཅིག་ཆོས་ཟེར་ཡང་བསྐྱར་ཏེ་ལྟ་བུ་ན་བུ་དེ་སྦེ་ཞུ་སྲོལ་ཨིན་མས། ད་ཨ་ནི་འབདཝ་ད་ལུ་ག་ར་གིས་ཏེ་མནོ་བསམ་ལེགས་ཤོམ་སྦེ་བཏང་ཐུགས་བཞེད་ལེགས་ཤོམ་སྦེ་གནང་སྟེ་གི་སྦེ་ཏེ་རང་གི་ཕྱག་ཞབས་ཏོག་ག་དེ་སྦེ་ཞུ་ནི་ཨིན་ན་དེ་སྦེ་ཞུ་དགོ་མི་འདི་སྐྱིད་སྡུག་འདི་ཞུ་འབདཝ་ད་ལུ་ག་ར་གིས་ཞུ་དགོཔ་ཅིག་འདུག་ག་ཟེར་ལགས། ཏེ་ཞུ་སྟེ་ར་འབད་རུང་ཞུཝ་ད་ལུ་འདི་ཚུ་ག་དེ་སྦེ་བྱེད་དགོཔ་ཨིན་ན་དེ་བཀའ་དྲིན་རྗེས་དྲན་བསམ་སྟེ་གི་སྦེ་སྨོན་ལམ་བཏབ་སྟེ་གི་སྦེ་འདི་ཚུ་མཛད་དགོཔ་འདི་ཁག་ཆེ་ཟེར་བའི་གི་ཏེ་མི་རྗེ་ཁྲིམས་ཞིབ་སློབ་དཔོན་བགྲེསཔ་གི་ཁ་ཐུག་ལས་མ་བཏུབ་བཏུབ་སྦེ་ལགས། ཏེ་ཆོས་སྲིད་དབང་ཉག་དམ་སྦེ་ར་མི་མང་ལུ་གསུང་གནང་ཡི་ཞུ་གནང་ཡི། བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ད་ཡང་བསྐྱར་དུ་ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། དཔལ་ལྡན་འབྲུག་པ་གཞན་དང་མ་འདྲ་བའི་ལས་རིམ་ཅིག་ད་རེས་ཀྱི་ཟླཝ་གི་སྤྱི་ཚེས་12ལས་འགོ་བཙུགས་དོ་ལགས། ཏེ་འདི་གི་གསལ་བཤད་པ་འདི་ག་སྨོ་ཟེར་བ་ཅིན་ཤེས་རབ་ལྷ་མོ། མི་རྣམས་ཀུན་གྱིས་དགའ་བའི་གི་འཁྲབ་རྩེདཔ་ལགས། འདི་དང་ཅོག་ར་འཐདཔ་སྦེ་གསལ་བཤད་པ་གཉིས་པ་འདི་བདེ་སྐྱིད་ལྷ་མོ། ཏེ་མོ་ར་གནམ་མེད་ས་མེད་ཡོངས་གྲགས་ཡོད་ལགས། ལོ་10དེ་ཅིག་ཏེ་རུང་དེ་བཟུམ་མའི་གི་ལས་རིམ་མཛད་སྡོདཔ་མས། སློབ་དཔོན་མགོནམ་ལགས། ཏེ་གསལ་བཤད་པ་བཞི་པ་འདི་མི་རྣམས་ཀུན་གྱིས་དགའ་བའི་གི་སློབ་དཔོན་ཕུར་པ་འཕྲིན་ལས། ཏེ་དྲང་དཔོན་འདི་ཡོངས་བསྡོམས་ཀྱིས་ཡང་ང་བཅས་གསུམ་ཡོད་ལགས། ཨའུ་བདེ་ཆེན་དཔལ་མོ་དང་ང་ར་གུ་དྲང་དཔོན་ཐེབས་གཅིག། ལེའུ་དང་པ་གཉིས་པ་གསུམ་པ་ཟེར་མཇུག་ཚུན་ཚོད་ར་དྲང་དཔོན་མགོནམ་ཅིག་ང་བཅས་ཀྱིས་ཞུ་སྟེ་གི་ར་སྡོད་འོང་ལགས། ཏེ་དྲང་དཔོན་ཡོངས་བསྡོམས་ཀྱིས་གསུམ་ལགས། ཏེ་ང་བཅས་ལོ་རྒྱུས་ཅིག་སླབ་སྦེ་སྦེ་ཏེ་གཅིག་ཁར་སྡོད། ཏེ་ཞལ་འཛོམས་ཅིག་ཚོགས། ཏེ་ཨ་ནི་སྦེ་འབདཝ་ད་ལུ་ག་དེ་སྦེ་ཐག་བཏོག་ཅི་ཟེར་བ་ཅིན་ད་ང་བཅས་ཀྱི་ལས་རིམ་འདི་ཞབས་ཁྲ་འཐེན་མི་ཡོད་པའི་གུ་ཏེ་ང་བཅས་ར་མི་ངོམ་ལུ་ལྕོགས་གྲུབ་ཡོད་པ་ཅིན་ཏེ་ལྕོགས་གྲུབ་ག་ཅི་ར་འབད་རུང་ང་བཅས་ཀྱིས་བཙག་འཐུ་འབད་ནི་ཟེར་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་མ་བཏུབ་བཏུབ་སྦེ་ཞིབ་འཚོལ་ཅིག་འབད། དེ་ལས་ཏེ་ད་ང་བཅས་ར་ཁོང་ར་ལྕོགས་གྲུབ་ཡོད་མི་ཚུ་དང་ཕྱད་སྦེ་ཁོང་དྲག་ཤོས་30གདམ་འཐུ་འབད་ཡི་ལགས། འདི་ནང་ལུ་ཞབས་ཁྲ་དེ་མེ་ཡོད་ལགས། ཏེ་འདི་ནང་འདི་རྐྱངམ་ཅིག་མེན། དེ་འབདཝ་ད་ལགས་ཏེ་ལེའུ་ཁྲ་མེ་མ་བཏུབ་བཏུབ་ཙང་ཙང་ཡོད། བློ་གཟེར་ནང་ལུ་ཁྱད་ཆོས་འབད་མི་ཡོད། དེ་ལས་དགོད་བྲ་འགྱོ་མི་ཡོད། འཁྲབ་རྩེད་སྦེ་རྩེ་མི་ཡོད། ཏེ་ཁོང་ར་ལྕོགས་གྲུབ་ག་ཅི་ར་ཡོད་དེ་གིས་འབད་རུང་སྟོན་སའི་ས་གོ་ཅིག་ང་བཅས་བཟོ་བཞག་ཡི་ལགས། ཏེ་གདམ་འཐུ་ཡང་འབད་ཚར་ཡི་ལགས། ཏེ་ལྕོགས་གྲུབ་འདི་ནཱ་ལས་མར་ཕུལ་མི་འདི་རྐྱངམ་ཅིག་མེན་ལགས། གནམ་མེད་ས་མེད་རྣམ་པ་སྣ་ཚོགས་སྦེ་ཏེ་གཅིག་བ་གཅིག་མཁསཔ་གཅིག་བ་གཅིག་དྲགཔ་སྦེ་ལེ་ཤ་ང་བཅས་ཀྱིས་གདམ་འཐུ་འབད་ཡི་ལགས། དེ་འབདཝ་ད་ལྕོགས་གྲུབ་དང་གཅིག་ཁར་སྦེ་ང་བཅས་ཀྱིས་འཁྲབ་སྟོན་ཁང་འདི་ལེགས་ཤོམ་ཅིག་དགོ་པས་ཟེར་མནོ་སྟེ་གིས་སྦེ་ཟད་འགྲོ་ཡང་མ་བཏུབ་བཏུབ་སྦེ་བཏང་སྟེ་གིས་སྦེ་འཁྲབ་སྟོན་ཁང་འདི་བཟོ་ཡི་ལགས། ཏེ་ད་གཙོ་བོ་གཙོ་བོ་ར་ང་བཅས་ར་དཔལ་ལྡན་འབྲུག་པ་ཟེར་ལས་རིམ་བརྩམ་དགོ་མི་གི་དམིགས་གཏད་དང་ལྟ་བ་ངོ་མ་འདི་ལགས། ནད་ཡམས་ཀོ་བིཌ་19་གི་སྐབས་ལུ་ང་བཅས་ར་མི་སེར་ཚུ་ཁྱིམ་ནང་ལུ་བཞུགསཔ་ད་ལུ་གཟའ་ཉིམ་དང་ཟླཝ་འདི་ཏེ་ལས་རིམ་འདུག་ལགས། འབྲུག་རྒྱང་བསྒྲགས་ལས་འཛིན་ནང་། དེ་འབདཝ་ད་གཟའ་ཕུརཔ་དང་པ་སངས་ལུ་ཏེ་ཨ་ཙི་ཙི་ལས་རིམ་ཅིག་ང་བཅས་ཀྱི་ཁ་ཐུག་ལས་སྤྲོ་བ་ཆེ་ཏོག་ཏོ་ཅིག་ཕུལ་ཚུགས་པ་ཅིན་ཏེ་མི་སེར་ཨ་ཙི་ཙི་ཀོ་བིཌ་19་འདི་གིས་སྦེ་སེམས་མ་དགའ་བར་བཞུགསཔ་ད་ང་བཅས་ཀྱིས་ཏེ་བདེ་བ་ཅིག་སྤྲོ་བ་ཅིག་བྱིན་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ཏེ་ལས་རིམ་འདི་བརྩམས་བརྩམསམ་ཨིན་ལགས། དཔལ་ལྡན་འབྲུག་པ་ནང་ལུ་བཅའ་མར་གཏོགས་དེ་ལས་ཁོང་ཨང་དང་པ་གཉིས་པ་གསུམ་པ་ཐོབ་མི་ཚུ་ལུ་ང་བཅས་ཀྱིས་གསོལ་རས་མ་བཏུབ་བཏུབ་སྦེ་ཡོད་ལགས། ཁོང་དང་པ་གཉིས་པ་གསུམ་པ་ལུ་དངུལ་གྱི་གསོལ་རས་འབོར་ཆེ་ཏོག་ཏོ་སྦེ་ར་ཕུལ་ནི་ཨིན་ལགས། འདི་རྐྱངམ་ཅིག་མེན། དེ་འབདཝ་ད་ལགས་ཏེ་ཁག་ཆེ་ཤོས་ར་ཡོན་བསྟོད་ཨིན་མས། ཏེ་ཡོན་བསྟོད་འདི་ང་བཅས་ཀྱིས་100%ཀོ་ལེཇ་སི་ཀོ་ལར་ཤིཔས་ལགས། ཨ་ནི་ཚུ་ཡང་ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་ཏེ་ཁོང་ར་དང་པ་གཉིས་པ་གསུམ་པ་ལུ་ཕུལ་ནི་སྦེ་ཐག་བཏོག་ཡི་ལགས། ཁོང་དཔེ་ཆ་ལྟ་བའི་ནམ་དུས་ལུ་ཏེ་ལེབ་ཊོབས་འདི་ཚུ་དགོ་པ་ཅིན་ཏེ་ཨ་ནི་ང་བཅས་ཀྱིས་ཕུལ་ནི་སྦེ་ཐག་བཏོག་ཡི་ལགས། ཏེ་དྲག་ཤོས་10ནང་ཚུད་དེ་འབད་རུང་ཡང་ཁོང་ར་ལུ་གཡོག་གི་གོ་སྐབས་དེ་ལས་མར་ང་བཅས་ར་ཀམ་པ་ནི་སྦོམ་ཚུ་དང་བློ་སླབ་སྟེ་གིས་སྦེ་གཡོག་གི་གོ་སྐབས་ཕུལ་ནི་སྦེ་ཨིན་ལགས། ཏེ་འབྲུག་མི་ཡོངས་ཀྱིས་ད་ལྟོ་ཚུན་ཚོད་ཏེ་ང་བཅས་ལུ་མ་བཏུབ་བཏུབ་སྦེ་རྒྱབ་སྐྱོར་གནང་ཡི་ལགས། ཏེ་ད་རེས་ཀྱི་ཐད་ཁར་འདི་ཚུ་འོངམ་ད་ཡང་ཏེ་ང་བཅས་དཔལ་ལྡན་འབྲུག་པ་གི་སྡེ་ཚན་འདི་རྐྱངམ་ཅིག་མེན་ལགས། འབྲུག་ནང་འཁོད་ལས་ཐོན་མི་གི་ལས་རིམ་དོ་རུང་འབྲུག་རྒྱང་བསྒྲགས་ལས་འཛིན་གཅིག་ཁར་ཁོང་བཞི་ཡོད་ལགས། ཏེ་ང་བཅས་ག་ར་ལུ་ཏེ་རྒྱབ་སྐྱོར་མཛད་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ད་མཇུག་ར་ཏེ་ཞུ་ནི་ཟེར་རུང་ཡང་ཏེ་ང་བཅས་ར་རྩ་བ་གསུམ་ལུ་གཅིག་ཁར་སྦེ་ཕྱག་ཞུ་གེ་ལགས། འབད་ཚུགསཔ་ལགས། དཔལ་ལྡན་འབྲུག་པ་རྒྱལ་ལོ་ལགས། བསམ་རྩེ་གི་མི་སེར་ཚུ་ཁོང་རའི་ཁྲོམ་སྡེ་རྫོང་ཁ་ཁྲོམ་སྡེ་ལུ་རྒྱ་སྐྱེད་འབད་ནི་ལུ་སྒུག་པའི་སྒང་ར་འདུག། རྫོང་ཁ་ཁྲོམ་སྡེ་ལུ་རྒྱ་སྐྱེད་འབད་ནི་ཨིན་རུང་ད་ལྟོ་དུས་ཚོད་ཨ་ཙི་འགོར་ནི་ཨིན་པས། དེ་བཟུམ་སྦེ་ཁྲོམ་གྱི་འོག་ལུ་ཡོད་པའི་དམ་དུམ་བཟོ་གྲྭ་འཕྲུལ་ཁང་གི་ས་གོ་དེ་ལས་བརྟེན་ཏེ་ཚོང་འབྲེལ་ཚུ་ཡར་རྒྱས་འགྱོ་ཚུགས་པའི་རེ་བ་ཡོད་རུང་ད་ལྟོ་ས་གོ་དེ་ནང་ལུ་གྲུབ་འབྲས་དེ་ཅིག་ར་སྟོན་མ་ཚུགས་པར་འདུག། ཏེ་གནས་ཚུལ་དོན་ལེན་པ་ཤེས་རབ་རྡོ་རྗེ་ང་གིས་བསྡུ་སྒྲིག་འབད་མི་དུས་མཐུན་གནས་ཚུལ་སྙན་ཞུ་ཚུ་རྒྱང་བསྒྲགས་གནས་ཚུལ་ནང་གཟིགས་གནང་། སྐུ་གཟུགས་བཟང་པོ་ལགས། རག་རོག་ཅིག་ཉོ་དགོ་པས་ཟེར་བ་ཨིན། ཝེ། ཨམ་ལྷ་མོ་ནཱ་ཐོན་ཏེ། ཕར་ལས་ཚུར་ཉོ་ཚོང་རྐྱབ་པར་ནཱ་ཨིན་ན་ཁོ་ར། ཨིན་ཡང་ན་ཉོ་ཚོང་རྐྱབ་པར་འོང་མི་ས། ཏེ་ལྟ་ཤིག་རོགས་ན་ཕྱི་རྒྱལ་ཁབ་ལས་ནང་འདྲེན་འབད་མི་ཅ་ལ་འདི་ཚུ་གཅིག་བ་གཅིག་ཟ་ས་ར་འདྲཝ་ཉོ་ཉོ་འདྲཝ་འདུག་ཟེར་ག་ཉོ་ནི་མི་ཤེས་པས་ན། ཝེ་ཨིན་ན། དེ་འདི་ག་ར་ཉོ་བ་ཅིན་བ་དེ་ར། མ་པ་ཉོ་དགོ་མནོ་ས་ར་འདུག་ལྟ་ཤིག། གཅིག་བ་གཅིག་ལེགས་པས་ཟེར། མ་པ། ཕྱི་ལས་ནང་འདྲེན་འབད་མི་ཅ་ཆས་དང་ཅ་རྣམ་འདི་ཚུ་ཕྱི་ལས་བལྟ་བ་ཅིན་པགས་ཀོ་འདི་མཛེས་ཆ་དང་ལྡནམ་སྦེ་ནང་ཁོག་ནང་ཟ་བལྟ་བ་ཅིན་ཞིམ་ཅིག་ར་འདྲཝ་སྦེ་མཐོང་མས། ང་བཅས་ར་རྒྱལ་ཁབ་ནང་ལས་ཐོན་མི་གི་ཐོན་སྐྱེད་འདི་གོང་ཚད་ལུ་བལྟ་སྟེ་ཉོ་ནི་ཕར་བཞག་སྤུས་ཚད་མེད་པའི་ལོ་རྒྱུས་ར་སླབ་སྟེ་མས། ང་འབད་བ་ཅིན། ཁྱོད་ཀྱིས་འབད་བ་ཅིན་ང་བཅས་ར་རྒྱལ་ཁབ་ནང་འཁོད་མཁོ་སྒྲུབ་དང་བཟོ་འཕྲུལ་འབད་མི་འདི་ར་ཉོ་བ་ཅིན་ཁེ་ཕན་ཡོད་ཟེར་ཨིན་ན། ཁེ་ཕན་ཡོད་དེ་ཝའི། དང་པ་རང་གི་ཏི་རུ་འདི་རང་གི་རྒྱལ་ཁབ་ནང་ར་བཞག་ཚུགས། གཉིས་པ་ལཱ་གཡོག་གི་གོ་སྐབས་ཡང་བཟོ་བའི་ཁེ་ཕན་ཡོད། ང་བཅས་འབྲུག་པའི་མི་ཚུ་གིས་ཕྱི་ལས་ཐོན་མི་ཅ་ལ་དང་ཅ་རྣམ་ཚུ་ལུ་ར་དང་འདོད་བསྐྱེད་སྡོདཔ་ད་ཕྱིའི་ལས་སྡེ་དང་བཟོ་གྲྭ་ཁང་ཚུ་གིས་ང་བཅས་རའི་གི་ཨ་ལུ་བུ་ཚུ་ཚུ་ལུ་ལཱ་གཡོག་གི་གོ་སྐབས་རྩ་ལས་ར་མི་བྱིན། ང་བཅས་རའི་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཁང་ཚུ་ཡར་རྒྱས་གོང་འཕེལ་འགྱོ་ཚུགས་པ་ཅིན་ང་བཅས་རའི་གི་བུ་གཞི་ཚུ་ལུ་ལཱ་གཡོག་མ་ཐོབ་པའི་དཀའ་ངལ་མི་འབྱུང་། གསུམ་པ་ཉེན་སྲུང་དང་འཕྲོད་བསྟེན་གྱི་སྐོར་ལས་སླབ་པ་ཅིན་ཕྱི་ལས་འོང་མི་ཅ་ལ་དང་ཅ་རྣམ་ཚུ་ག་དེ་སྦེ་ར་བཟོ་དོ་ག། འདི་ནང་རྫས་སྦྱོར་ག་ཅི་ར་ཡོད་ག། འདི་ཚུ་གིས་རང་གི་གཟུགས་ཁམས་འཕྲོད་བསྟེན་ལུ་ཕན་གནོད་ཚུ་གི་སྐོར་ལས་ང་བཅས་ཀྱིས་ག་ནི་ཧ་མི་གོ་ཡ་པ། ཕྱི་ལས་ནང་འདྲེན་འཐབ་མི་ཐོན་སྐྱེད་འདི་ཞིམ་ནི་འདི་འདི་ར་ཞིམ་འོང་། དེ་འབདཝ་ད་བྲོ་ཞིམ་ནི་འདི་སྨན་རྫས་མ་འདྲཝ་བླུགས་ཏེ་བཟོ་བཟོཝ་ཨིནམ་ལས་ང་བཅས་ར་ཚུ་གིས་ད་རེས་ནངས་པ་གཟུགས་ལུ་ནད་གཞི་འདྲཝ་མ་འདྲཝ་ཐོབ་མི་ཡང་རྒྱུ་མཚན་འདི་ལས་བརྟེན་ཏེ་ཨིན་ཟེར་གོ་ཡི། ང་བཅས་ར་རྒྱལ་ཁབ་ནང་ལས་བཟོ་སྐྲུན་འབད་མི་ཨིན་པ་ཅིན་འདི་བཟུམ་མའི་གི་དོགས་པ་རྩ་ལས་ར་ཟ་མི་དགོ། ག་ཅི་སྦེ་ཟེར་བ་ཅིན་ང་བཅས་རའི་རྒྱལ་ཁབ་ནང་ལས་ཐོན་མི་གི་ཐོན་སྐྱེད་འདི་སྨན་རྫས་ཀྱི་རིགས་མ་དག་སྤུ་ལས་ར་མེདཔ་མ་ཚད་ཐོན་མི་གི་ཐོན་སྐྱེད་ཅ་རྣམ་ག་ཅི་ར་ཨིན་རུང་ཁམས་དྭངས་ར་དྭངས། འདི་མ་ཚད་གཞུང་གིས་དབང་བའི་འབྲེལ་ཡོད་ཡིག་ཚང་ཚུ་གིས་འཕྲལ་འཕྲལ་སྦེ་ར་ཞིབ་དཔྱད་དང་ལྟ་རྟོག་འབདཝ་ཨིན། བཞི་པ་ཟེརཝ་ད་རྒྱལ་ཁབ་ཀྱི་དམིགས་ཡུལ་དཔལ་འབྱོར་རང་མགོ་རང་འདྲོངས་གྲུབ་ནི་ལུ་ཕན་ཐོགས་སྦོམ་ཡོདཔ་ཨིན། རང་གི་བཟོ་གྲྭ་འདི་ཚུ་ཡར་རྒྱས་འགྱོ་བ་ཅིན་རང་ག་ཅི་ར་དགོཔ་རང་ལས་ཐོན་ཚུགས་རོགས་ལུ་རེ་མི་དགོ། འདི་བཟུམ་སྦེ་ལྔ་པ་དཔལ་འབྱོར་རང་མགོ་རང་འདྲོངས་འདི་གྲུབ་ཚུགས་པ་ཅིན་འཛམ་གླིང་རྒྱལ་ཁབ་ཚུ་གི་སྦུག་ལུ་རང་ཡང་བཟང་ལྷམ་ལྷམ་སྦེ་དཔའ་ཀེ་ཀེ་སྦེ་སྡོད་ཚུགས་པ་དེ་སྦེ། ང་ད་རིས་ཁྱོད་དང་གཅིག་ཁར་མ་ཕྱད་པ་ཅིན་ང་གིས་ད་ལྟོ་ཚུན་ཚོད་ཕྱི་རྒྱལ་ཁབ་ལས་ནང་འདྲེན་འབད་དེ་སྡོད་མི་ཅ་ལ་འདི་ཚུ་ར་ལག་ལེན་འཐབ་སྡོད་ཅི་ཏེ། ཏེ་ང་དང་འདྲཝ་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་འབད་རུང་ང་བཅས་ར་འབྲུག་རྒྱལ་ཁབ་ནང་ལས་ཐོན་མི་ཐོན་སྐྱེད་འདི་ར་གོང་ཚད་ལུ་མ་བལྟ་བར་ལག་ལེན་འཐབ་གནང་ཟེར་ཞུ་ནི། ཨིན་ཏེ་རོགས་ད་ལྟོ་མོ་གིས་སླབ་དོ་བཟུམ་སྦེ་གསེར་རང་གི་ནང་བཞག་ར་རོགས་ལས་འཚོལ་བྱིན་མི་འབྲུག་མི་ག་ར་ནང་འཁོད་ཀྱི་ཐོན་སྐྱེད་འདི་བཞེས་ཏེ་བཀའ་དྲིན་བསྐྱང་གནང་ཞུ་དོ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་ངོ་སྤྲོད། ཕུན་ཚོགས་གླིང་ལུ་ད་རུང་ར་དེད་གཡོགཔ་གསུམ་ལུ་ནད་ཡམས་ཀོ་བིཌ་19ཐོབ་སྟེ་ཡོད་པའི་ངོས་འཛིན་འབད་དེ་ཡོདཔ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་དང་འཁྲིལཝ་འདྲཝ་ཅིག་འབད་བ་ཅིན་རྒྱལ་ཁབ་ནང་ལུ་སྲོག་རླུང་གི་འཇའ་ཟེར་འདི་ལངམ་སྦེ་ར་ཡོདཔ་ཨིན་པས། སྤྲོ་སྟོན་ཁང་གི་ཚོང་ལཱ་དང་ལྟ་བཤལ་དང་འབྲེལ་བའི་གི་ཚོང་ལཱ་ཚུ་གིས་སྤྱི་ལོ་2023ཚུན་ཚོད་ཀྱི་ཚོང་གི་ཆོག་ཐམ་འདི་ཚུ་བསྐྱར་གསོ་འབད་མི་དགོ་ནི་ཨིན་པས། ད་ནཱ་ལས་མར་གནས་ཚུལ་ཁ་གསལ་ཏེ་གི་སྦེ་ཕུལ་ནི། ཕུན་ཚོགས་གླིང་གི་དོ་ཕབ་ལེན་འབད་སའི་གི་ས་གོ་ནང་ལས་གསོལ་མཆོད་ཚུན་ཚོད་ལུ་ཁག་ཆེ་བའི་གི་རིགས་སྐྱེལ་འདྲེན་འབད་མི་གི་དེད་གཡོགཔ་གསུམ་ལུ་ནད་ཡམས་ཀོ་བིཌ་19ཐོབ་སྟེ་ཡོད་པའི་ངོས་འཛིན་བྱུང་ནུག། དེ་ཡང་དོ་ཕབ་ལེན་འབད་སའི་གི་ས་གོ་གི་ནང་ལས་མི་ངོམ་30དེམ་ཅིག་ལུ་ནད་རྟགས་འདི་ཚུ་སྟོན་པའི་གི་ཤུལ་ཐོབ་ཡོདཔ་ཨིན་རུང་ནད་རྟགས་སྟོན་མི་འདི་ཚུ་ཁ་ཙ་བརྟག་དཔྱད་འབད་བ་ལུ་འཁྱིད་སོང་ཡོདཔ་ཨིན་པས། ཁ་ཙ་དོ་ཕབ་ལེན་འབད་མི་ཚུ་དང་གཅིག་ཁར་ཕུན་ཚོགས་གླིང་གི་དོ་ཕབ་ལེན་འབད་སའི་ས་གོ་ནང་འཛུལ་མི་དེད་གཡོགཔ་103ཡང་བརྟག་དཔྱད་འབད་ནུག། དེ་ནང་ལས་ཁོང་དེད་གཡོགཔ་གསུམ་ལུ་ནད་ཡམས་ཀོ་བིཌ་19ཐོབ་སྟེ་ཡོདཔ་སྦེ་ངོས་འཛིན་བྱུང་སྟེ་འདུག། དེ་འབདཝ་ལས་ཁག་ཆེ་བའི་རིགས་ནང་འདྲེན་འཐབ་ནི་དེ་ཡང་ད་རེས་གནས་སྐབས་ཅིག་བཤོལ་བཞག་སྟེ་ཡོདཔ་ཨིན། ཨིན་རུང་དོ་ཕབ་ལེན་འབད་མི་ཚུ་ཆ་མཉམ་ར་ནད་ཡམས་མེདཔ་སྦེ་ཐོན་ཡོདཔ་ལས་ནང་འདྲེན་འཐབ་ནི་དེ་ཡང་ནངས་པ་ལས་ལོག་སྟེ་ར་འགོ་འདྲེན་འཐབ་ནི་བཟུམ་ཅིག་འདུག། ཏེ་ཕུན་ཚོགས་གླིང་ལུ་ད་རུང་ར་མི་མང་བརྟག་དཔྱད་འབད་ནི་གི་ལས་རིམ་འདི་ནངས་པ་ལས་འགོ་འདྲེན་འཐབ་ནི་སྦེ་སྡོད་ཡོདཔ་ཨིན་རུང་ད་རེས་ཕར་འཕུལ་རྐྱབ་སྟེ་ཡོདཔ་ཨིན། དེ་ཡང་མི་སྡེ་ནང་ལས་ནད་ཡམས་ཐོབ་མི་ངོས་འཛིན་བྱུང་སྟེ་ར་ཡོདཔ་ལས་ཁྱད་རིག་བསླབ་སྟོན་སྡེ་ཚན་གྱི་བསླབ་བྱ་དང་འཁྲིལ་ཏེ་ཨིན་མས། ཏེ་འཆར་གཞི་དང་འཁྲིལ་བ་ཅིན་ཉིནམ་གསུམ་གྱི་མི་མང་བརྟག་དཔྱད་ཀྱི་ལས་རིམ་སྐབས་ལུ་ནད་ཡམས་ཀྱི་ཉེན་ཁ་ཆེ་སའི་ཁྱིམ་གུང་རེ་ལས་མི་ངོམ་གཉིས་རེ་དང་ཉེན་ཁ་དེ་ཅིག་ར་མེད་ས་ལས་མི་ངོམ་རེ་བརྟག་དཔྱད་འབད་ནི་སྦེ་སྡོད་ནུག། ཕུན་ཚོགས་གླིང་ལུ་གཟའ་ཕུརཔ་ལས་གོ་རིམ་སྦེ་འགྲོ་འགྲུལ་བཀག་དམ་ཡངས་ཆག་བཏང་ནི་གི་འགོ་བཙུགས་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ ཕུན་ཚོགས་གླིང་ལས་བསོད་ནམས་དཔལ་འབྱོར་གྱི་གནས་ཚུལ་འདི་བསོད་ནམས་དབང་འདུས་ཀྱིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་ཁྲོམ་ཁ་ལུ་མ་གཞི་ཉིནམ་གསུམ་གྱི་འགྲོ་འགྲུལ་བཀག་དམ་འདི་ད་རེས་མཇུག་བསྡུ་དགོཔ་སྦེ་བསྡུ་ཡོདཔ་ཨིན། ཨིན་དེ་འབད་རུང་ཁྲོམ་ཁ་ལུ་ནད་ཡམས་ཀོ་བིཌ་19་ཐོབ་མི་མང་སུ་སྦེ་ར་ཐོན་མི་ལུ་བརྟེན་ཏེ་གིས་སྦེ་འགྲོ་འགྲུལ་བཀག་དམ་འདི་ད་རེས་ནངས་པ་ར་ཡངས་ཆག་བཏང་ནི་བཟུམ་ཅིག་མེདཔ་ཨིན་པས། ཏེ་ཁྲོམ་འདི་ཁ་ལུ་ནད་ཡམས་འདི་འགོ་དང་པ་ར་འདས་པའི་གི་བདུན་ཕྲག་ནང་ལུ་ཁྲིམས་སྲུང་དམག་སྒར་གྱི་ནང་ལས་སྐྱེས་ལོ་36་ལང་མི་གི་ཨམ་སྲུ་ཅིག་ལུ་ཐོབ་སྟེ་ཡོདཔ་སྦེ་ཐོན་པ་གིས་མ་ཚད་འདི་གི་ཤུལ་ལས་ད་རུང་ར་མི་དགུ་ལུ་ཐོབ་སྟེ་ཡོདཔ་སྦེ་ཐོན་ཏེ་གིས་སྦེ་འདུག། ནད་ཡམས་ཐོབ་མི་ཁོང་དགུ་གི་གྲས་ལས་གཉིས་འདི་མི་སྡེ་གི་ནང་ལས་ངོས་འཛིན་བྱུང་སྟེ་གིས་སྦེ་ཡོདཔ་ཨིན་པས། ནད་ཡམས་ཀོ་བིཌ་19་ཐོབ་མི་ཨམ་སྲུ་དེ་གི་རྨགཔ་དང་བུམོ་དེ་ལུ་ཡང་ད་ས་དྲོ་པ་ནད་ཡམས་ཐོབ་སྟེ་ཡོདཔ་སྦེ་ངོས་འཛིན་བྱུང་ནུག། ཏེ་རྨགཔ་དེ་ཁྲིམས་སྲུང་འགག་པ་ཅིག་ཨིནམ་ད་བུམོ་དེ་བསམ་གྲུབ་ལྗོངས་མཁར་འབྲིང་རིམ་སློབ་གྲྭ་བར་མའི་སློབ་རིམ་བདུན་པའི་སློབ་ཕྲུག་ཅིག་ཨིན་མས། དེ་ལས་ད་རུང་ར་ཁྲིམས་སྲུང་འགག་པ་གཉིས་ལུ་ནད་ཡམས་ཡོདཔ་སྦེ་བརྟག་དཔྱད་བྱུང་ས་ལས་གཅིག་དེ་མི་མང་བརྟག་དཔྱད་ཀྱི་ལས་རིམ་འགོ་འདྲེན་འཐབ་པའི་སྐབས་དྭངས་སོང་ནུག། ཨིན་རུང་གཞན་མི་དེ་ཧེ་མ་ནད་ཡམས་ཡོདཔ་སྦེ་ངོས་འཛིན་བྱུང་མི་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་མི་ཅིག་ཨིན་མས། ཏེ་ཁྲོམ་དེ་ཁ་ལུ་ཉིནམ་ལྔ་གི་རིང་མི་མང་བརྟག་དཔྱད་འབད་མི་དེ་ཁ་ཙ་མཇུག་བསྡུ་ཡོདཔ་ད་དེ་སྒང་མི་ངོམ་སྟོང་ཕྲག་གཉིས་ལྷགཔ་ཅིག་བརྟག་དཔྱད་འབད་དེ་འདུག། ད་ལྟོ་ཚུན་ཚོད་ནད་ཡམས་ཐོབ་མི་ཚུ་དང་གཅིག་ཁར་འབྲེལ་བ་འཐབ་མི་མི་ངོམ་150་དེ་ཅིག་དྭངས་སོང་ནུག། ཏེ་བསམ་གྲུབ་ལྗོངས་མཁར་ལུ་ནད་ཡམས་འགོ་དང་པ་ཐོབ་ཡོདཔ་སྦེ་ངོས་འཛིན་བྱུང་མི་ཨམ་སྲུ་དེ་གི་རྨགཔ་དེ་འདས་པའི་ཟླཝ་ནང་ལུ་ཕུན་ཚོགས་གླིང་ལུ་ཁྲིམས་སྲུང་གི་སྣུམ་འཁོར་བཅོ་བར་འགྱོ་ཞིནམ་ལས་ཉིནམ་ལྔ་གི་རྒྱབ་ལས་རྒྱ་གར་གྱི་གཞུང་ལམ་བརྒྱུད་དེ་ལོག་འོང་ཡོདཔ་ཨིན་མས། ཨིན་རུང་བརྟག་དཔྱད་འབད་བའི་སྐབས་དེ་སྒང་རྨགཔ་དེ་ལུ་ནད་ཡམས་མེདཔ་སྦེ་ར་ཐོན་ཡོདཔ་ཨིན་མས། ཏེ་ནདཔ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་མི་ཚུ་ཟུར་བཞག་ལྟེ་བ་ཚུ་ནང་ལས་ཕར་ཟུར་བཞག་སྟེ་ཡོདཔ་མ་ཚད་གཞན་མི་འབྲེལ་བ་ཡོད་མི་ཚུ་ཡང་ཁྱིམ་ནང་ལུ་ཟུར་ཏེ་བཅུག་སྟེ་འདུག། ཐད་ཀར་དུ་འབྲེལ་བ་འཐབ་མི་ནང་ལུ་སློབ་ཕྲུག་མང་སུ་སྦེ་ཡོདཔ་ལས་འགྲོ་འགྲུལ་བཀག་དམ་འདི་འཕྲལ་ར་ཡངས་ཆག་བཏང་ནི་བཟུམ་མེདཔ་ཨིན་མས། ཨིན་རུང་འགྲོ་འགྲུལ་བཀག་དམ་འདི་ས་གོ་གོ་རིམ་སྦེ་ཡངས་ཆག་བཏང་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། འདི་དང་གཅིག་ཁར་ལུ་འདས་པའི་ཉིན་ཞག་གཅིག་གི་ནང་འཁོད་ལུ་རྒྱལ་ཁབ་ཀྱི་ནང་ལུ་འབྲུགཔ་20་ལུ་ནད་ཡམས་ཀོ་བིཌ་19་ཐོབ་སྟེ་ཡོདཔ་སྦེ་ངོས་འཛིན་བྱུང་ནུག། དེ་གི་ནང་ལས་ཕུན་ཚོགས་གླིང་ལུ་ར་མི་17་ལུ་ནད་ཡམས་ཐོབ་སྟེ་ཡོད་ས་ལས་དྲུག་འདི་བདུན་བཟང་སྟེ་གིས་སྦེ་ཕྱག་ཞུ་མི་དང་གསུམ་མི་སྡེ་གི་ནང་ལས་དེ་ལས་བརྒྱད་འདི་ཧེ་མ་ལས་ནད་གཞི་ཡོད་མི་དང་གཅིག་ཁར་ལུ་འབྲེལ་བ་འཐབ་མི་ཚུ་ཨིན་པས། དེ་ལས་གཞན་མི་གསུམ་འདི་བསམ་གྲུབ་ལྗོངས་མཁར་ལས་དྭངས་སོང་སྟེ་གིས་སྦེ་ཡོདཔ་ཨིན་པས། གསོ་བའི་ལྷན་ཁག་དང་འཁྲིལཝ་ད་ཅིག་འབད་བ་ཅིན་འདས་པའི་ཆུ་ཚོད་24་གི་ནང་འཁོད་ལུ་མི་ངོམ་22་འདི་ནད་ཡམས་འདི་ལས་དྲག་སྟེ་ཡོདཔ་ཨིན་པས། དགེ་ལེགས་ཕུག་གི་ཁྲོམ་སྡེ་ནང་ལུ་ཟུར་བཞག་སྦེ་ལག་ལེན་འཐབ་མི་གི་ཟ་ཁང་འདི་ཚུ་གི་ནང་ལས་ཕར་འཐུང་ཆུ་མེད་པར་ཉིནམ་དག་པ་ཅིག་ཡར་སོང་ནུག། ཏེ་ཟ་ཁང་གི་ནང་ལུ་ཟ་འཐུང་གི་དཀའ་ངལ་ཟ་ཆུ་གི་དཀའ་ངལ་སྦོམ་སྦེ་ར་ཐོན་པའི་སྒང་ལས་ཞབས་ཏོག་འདི་ཚུ་ཡང་ལེགས་ཤོམ་ཅིག་བྱིན་མི་ཚུགས་དོ་ཡོདཔ་ཨིན་པས། ཟ་ཁང་ཚུ་ནང་ལས་ཕར་ཆུ་འོང་ནི་མེདཔ་ལས་ཇོ་བདག་ཚུ་ཆུ་མེད་པར་ལཱ་ཁག་བཏང་སྟེ་འདུག། ཏེ་ཟ་ཁང་ནང་ལུ་ཆུ་མེད་པའི་སྒང་ལས་ཉོགས་བཤད་བཟོ་ནི་མེད་པར་ལྷོད་ནི་དེ་གིས་ཇོ་བདག་ཚུ་གིས་ཐབས་ཤེས་ཚུ་བཏོན་པའི་སྒང་ར་ཡོདཔ་ཨིན་མས། ཁོང་ལ་ལུ་ཅིག་གིས་ཆུ་འདི་ཉེ་འདབས་ཀྱི་ས་གོ་ནང་ལས་དབོར་དོ་ཡོད་རུང་ལ་ལུ་ཅིག་གིས་ཆ་རོགས་ཚུ་ལུ་བརྟེན་ཏེ་སྡོད་དོ་ཡོདཔ་ཨིན་མས། རང་བཞིན་གྱིས་གཟའ་མིག་དམར་ལྷག་པ་ལས་ར་ཆུ་མང་སུ་ཨིན། ད་མིག་དམར་ལས་དེ་ལས་ཆུ་མང་པའི་དཀའ་ངལ་ལས་ད་ནངས་པ་གནམ་བྱཱར་འབད་ནི་དེ་གིས་ཆརཔ་གིས་སྦེ་ཡར་ལས་ད་ཆུ་གི་དཀའ་ངལ་ཚུ་མེདཔ་བཏང་། ད་ཨ་ནི་འབད་ནི་དེ་གིས་མེད་ཟེར་མནོ་སྦེ་ད་ད་ལུ་ནཱ་ལུ་འདུག། ད་ང་བཅས་མནོ་དོ་བཟུམ་སྦེ་ནཱ་ཀོ་རན་ཊིན་སྡོད་མི་ཨིན་མས་ཟེར་མེན་ན་ཞུ་ནི་ལགས། ཊོའི་ལེཊ་ནང་ཆུ་མིན་འདུག། ཊོའི་ལེཊ་ག་ཏེ་བཏང་ནི་ཨ་ནི་བཟུམ་འོང་མི་འདུག་ལགས། དེ་ལས་དོ་རུང་ཁོང་ཚུ་ཨ་ནི་རུམ་ནང་དེ་དྲག་ཅིག་ཚེབ་དེ་ཅིག་ཚེབ་ད་ཨ་ནི་འབད་ཞིནམ་བ་ཊིག་འབད་ནི་ཆུ་མིན་འདུག་ལགས། ཀོ་རན་ཊིན་གྱི་ཨ་ནི་ཀོམ་པི་ལེན་ཨིན་མས། དེ་ལས་ནཱ་རེསི་ཊོ་རེནཊ་ནང་འགྱོ་ཐེངས་དེ་ཨ་ནི་ཚེ་ལྟོ་དེ་ཚུ་བཟོ་ད་ཆུ་མེད། དེ་ལས་ཕར་ལས་ཚུར་ལས་ཚེབ་སྦེ་བཟོ་དགོ་པས་ཟེར། ཏེ་དགེ་ལེགས་ཕུག་ཁྲོམ་སྡེ་གི་འགོ་དཔོན་ཚུ་གིས་སླབ་མི་ནང་ཁྲོམ་ཁ་ལུ་ཆུ་མ་ལང་པའི་དཀའ་ངལ་ཐོན་མི་འདི་ཆུ་ལེགས་བཅོས་ཁང་ཚུ་ནང་ལུ་ཆུ་དེ་ཅིག་ར་མེད་མི་ལུ་བརྟེན་ཏེ་འོང་ཟེར་ཨིན་མས། དེ་བཟུམ་སྦེ་ཆུ་ལེགས་བཅོས་ཁང་ནང་ལུ་ཆུ་ལེགས་བཅོས་འབད་ས་ས་ལུ་དུས་ཡུན་མང་སུ་ཅིག་སྦེ་འགོརཝ་མས་ཟེར་བཤད་ཅི། ཏེ་ཆུ་འདི་ལེགས་བཅོས་ཁང་དེ་ནང་ལས་ལེགས་བཅོས་འབད་ས་རུང་འཛོམས་གླིང་ཐང་ནང་ལུ་ཡོད་པའི་ཆུ་མཛོད་ཁང་ནང་ལུ་ཐོན་ཞིནམ་ལས་ད་རུང་ར་ལེགས་བཅོས་འབད་དགོ་དོ་ཡོདཔ་ཨིན་མས། འཛོམས་གླིང་ཐང་ནང་ལུ་ཡོད་པའི་ཆུ་མཛོད་ཁང་འདི་ཆུ་ལེགས་བཅོས་ཁང་ནང་ལས་ཀི་ལོ་མི་ཊར་5་དེ་ཅིག་གི་ས་ཁར་ཆགས་ཏེ་འདུག། ཏེ་ད་རེས་ཆུ་མ་ལང་པའི་དཀའ་ངལ་ཐོན་མི་དེ་གིས་ཁྲོམ་སྡེ་ཁར་ལུ་དུས་ཚོད་ཁར་ཆུ་བཀྲམ་སྤེལ་འབད་ནི་ནང་ལུ་ཐོ་ཕོག་སྟེ་འདུག། ཁྲོམ་སྡེ་གིས་ཆུ་དེ་ཡང་དྲོ་པ་ཆུ་ཚོད་6ལས་9ཚུན་ཚོད་དང་ཉིནམ་ཆུ་ཚོད་2:30ལས་ཕྱི་རུ་ཆུ་ཚོད་10ཚུན་ཚོད་བཀྲམ་སྤེལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་ལྡན་གྱི་གནས་ཚུལ་དེ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ནང་ལུ་སྲོག་རླུང་མ་ལང་མི་གི་དཀའ་ངལ་ཐོན་མི་བཅུག་ནི་གི་དོན་ལུ་སྲོག་རླུང་ཡོད་པའི་གི་ཇ་རྫིག་1200བཞག་སྟེ་ཡོདཔ་ཨིན་པས། ཏེ་ཁྱིམ་མཚེས་རྒྱལ་ཁབ་ཚུ་ནང་ལས་ཕར་ནད་ཡམས་ཀོ་བིཌ་19ཐོབ་མི་དེ་ཡར་སེང་འགྱོ་སྟེ་ར་ཡོད་ནི་དེ་གིས་ཨིནམ་སྦེ་བཤད་ཅི། ཏེ་ནད་ཡམས་ཀོ་བིཌ་19ལས་བརྟེན་ཏེ་གིས་སྦེ་འཛམ་གླིང་གི་ནང་ལུ་ར་སྲོག་རླུང་མང་སུ་ཅིག་དགོཔ་ཐོན་ཏེ་གིས་སྦེ་ཡོདཔ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་གི་གསོ་བའི་འགོ་འཛིན་གྱིས་སླབ་མི་ནང་ཐིམ་ཕུག་ལུ་ད་རེས་ནད་ཡམས་ཀོ་བིཌ་19ཐོབ་མི་ནདཔ་20ལྷགཔ་ཅིག་བཞག་སྟེ་ཡོད་རུང་སྲོག་རླུང་ལག་ལེན་འཐབ་དགོ་མི་ནདཔ་ག་ཡང་མེད་ཟེར་བཤད་ཅི། ད་རུང་ཁོ་གིས་འབད་བ་ཅིན་རྒྱལ་ཁབ་ནང་ལུ་ནད་ཡམས་འདི་ཚར་གཅིག་གུ་ཆད་འགྱོ་རུང་སྲོག་རླུང་བཀྲམ་སྤེལ་འབད་མ་ཚུགས་པའི་དཀའ་ངལ་མི་ཐོན་ཟེར་ཨིན་མས། ང་བཅས་ཀྱི་ཨོག་སི་ཇེན་དེ་མར་པ་ས་ཁ་དང་ཏེ་དགེ་ལེགས་ཕུག་འཕྲུལ་ཆས་གཉིས་འདུག། ཨ་ནཱ་ལས་སྦེ་ལེན་འགྱོཝ་ད་ཏེ་མར་རྒྱ་གར་གཞུང་ལས་མེན་ཏེ་ང་བཅས་ལུ་ཏེ་སྟབས་མ་བདེཝ་མི་ཐོནམ་འོང་མནོ་བསམ་ཨ་ནི་སྦེ་གཏོང་སྟེ་ཡོད་ཟེར་ཞུ་ནི་ལགས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྲོག་རླུང་ཚུ་ཉིནམ་གཉིས་དང་གསུམ་གྱི་བར་ན་པ་ས་ཁ་དང་དགེ་ལེགས་ཕུག་ལས་ཉོ་དོ་ཡོདཔ་ཨིན་མས། སྨན་ཁང་དེ་ནང་ལུ་ཉིནམ་རེ་ནང་སྲོག་རླུང་ཇ་རྫིག་76དེ་རེ་ལག་ལེན་འཐབ་དགོ་དོ་ཡོདཔ་ལས་ལོ་རེ་ནང་དངུལ་ཀྲམ་ས་ཡ་7དེ་ཅིག་གནས་པའི་སྲོག་རླུང་ལག་ལེན་འཐབ་དོ་ཡོདཔ་སྦེ་བཤད་ཅི། ཏེ་སྨན་ཁང་ནང་ལུ་སྲོག་རླུང་དེ་ཡང་མེད་ཐབས་མེདཔ་ཅིག་འབདཝ་ལས་གློ་བའི་རྩ་ནད་བཟུམ་གྱི་ནད་གཞི་ལས་འགོ་བཙུགས་ཏེ་ནདཔ་གི་གནས་སྟངས་ལེགས་ཤོམ་སྦེ་བཞག་ནི་གི་དོན་ལུ་ལག་ལེན་འཐབ་དགོ་དོ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་ནད་ཡམས་ཀོ་བིཌ་19ཐོབ་མི་ནདཔ་ཚུ་ལུ་དབུགས་གཏོང་ལེན་གྱི་དཀའ་ངལ་བྱུང་དོ་ཡོདཔ་ལས་ནདཔ་བརྒྱ་ཆ་15དེ་ཅིག་ལུ་ར་སྲོག་རླུང་དེ་དགོཔ་ཐོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་དཔལམོ་གི་གནས་ཚུལ་དེ་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་ད་རེས་བསྟན་སྲུང་དྲག་པོའི་གཙོ་འཛིན་བཏོན་བཏང་ནི་གི་ནང་ལུ་བྱོག་ངན་བརྩམས་མི་དང་ཡིག་ཚང་གི་བྱ་སྤྱོད་ངན་པ་དེ་ལས་རྒྱུ་དངོས་ཚུལ་མིན་སྤྱོད་པ་དང་གཞན་མི་ངན་ལས་དེ་ཚུ་འཐབ་ཡོད་པའི་གི་གནད་དོན་དེ་སྐོར་ལུ་གྲུབ་རྗེས་སྙན་སེང་འགོ་འདྲེན་འཐབ་ཅི། ཨིན་རུང་ཁྲིམས་ཀྱི་འདུན་ས་ལས་སྙན་སེང་འགོ་འདྲེན་འཐབ་པའི་གི་སྐབས་ལུ་བརྡ་བརྒྱུདཔ་དེ་ཚུ་འཛུལ་མ་བཅུགཔ་མ་ཚད་ཡིག་ཆ་དང་བརྡ་དོན་དེ་ཚུ་ཡང་ག་ནི་ཡང་བྱིན་མ་བཏུབ་ཨིན། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཉེས་འཛུགས་ཅན་མཁའ་འགྲོ་དབང་མོ་ལུ་བྱོག་ངན་བརྩམས་ནི་གི་ནང་ལུ་རྒྱབ་སྐྱོར་འབད་ཡོད་པའི་གི་ཉེས་འཛུགས་བཀལ་ཡོད་པ་གིས་མ་ཚད་གཞན་མི་ཉེས་རྩིས་ཀྱི་གནོད་འགེལ་དེ་ཚུ་ཡང་བཀལ་ཏེ་ཡོདཔ་ཨིན་པས། ཏེ་ཉེས་འཛུགས་ཅན་དེ་གིས་བྱོག་ངན་དེ་མངོན་མཐོ་ཁྲིམས་དོན་གྱི་དྲང་དཔོན་ཀུན་ལེགས་ཚེ་རིང་དང་པདྨ་དགའ་ཚལ་གྱི་དྲང་དཔོན་ཡེ་ཤེས་རྡོ་རྗེ་དེ་ལས་སྐུ་སྲུང་དམག་སྡེ་གི་མདོ་འཛིན་གྲསཔ་འཕྲིན་ལས་སྟོབས་རྒྱས་དེ་ཚུ་དང་གཅིག་ཁར་ལུ་འགོ་ཐུག་སྟེ་གིས་སྦེ་བརྩམས་ཡོདཔ་ཨིན་པས། མངོན་མཐོ་ཁྲིམས་ཀྱི་འདུན་ས་ལུ་ད་རེས་ཧེ་མ་གི་ནང་སྲིད་བློན་པོ་གྲསཔ་དྲག་ཤོས་ཤེས་རབ་རྒྱལ་མཚན་དང་འབྲུག་རྒྱལ་ཉེན་སྲུང་ལས་འཛིན་གྱི་འགོ་དཔོན་བཞི་འབྲེལ་གཏོགས་ཡོད་པའི་གི་རྩོད་གཞི་དེ་སྐོར་ལུ་ཐོག་མའི་སྙན་སེང་འགོ་འདྲེན་འཐབ་ཅི། ཏེ་དྲག་ཤོས་ཤེས་རབ་རྒྱལ་མཚན་ལུ་སྤྱི་ལོ་2016ལུ་འབྲུག་རྒྱལ་ཉེན་སྲུང་ལས་འཛིན་གྱི་ནང་ལས་གཡོ་སྒྱུ་གི་སྒོ་ལས་སྣུམ་འཁོར་ཉེན་སྲུང་གི་མ་དངུལ་དངུལ་ཀྲམ་འབུམ་གཉིས་ལྷགཔ་ཅིག་ལེན་ཡོད་པའི་གི་ཉེས་འཛུགས་བཀལ་ཏེ་གིས་སྦེ་ཡོདཔ་ཨིན་པས། ནང་སྲིད་བློན་པོ་གྲསཔ་འདི་ཁོ་ར་གི་ཁྲིམས་རྩོདཔ་གིས་མཐོ་གཏུགས་ཞུ་དོ་ཡོདཔ་ད་ཁྲིམས་རྩོདཔ་འདི་གིས་འབད་བ་ཅིན་ཉེས་བཅོལ་དེ་སྦེ་ལེན་མི་འདི་གཡོ་སྒྱུ་གི་ཐོག་ལས་སྦེ་མེན་ཟེར་བཤད་ཅི། ཉེས་བཅོལ་གྱི་མ་དངུལ་དེ་འབྲུག་ཚོང་འབྲེལ་ལས་འཛིན་གྱིས་རྩིས་བཏོན་དོ་བཟུམ་སྦེ་ར་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བྱིན་ཡོདཔ་ཨིན་པས། དེ་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་འབད་བ་ཅིན་རྩོད་ཟླ་དེ་གིས་ཉེས་བཅོལ་གྱི་སྲིད་བྱུས་ཀྱི་ནང་ལུ་ཧེ་མ་ལས་ཀྱི་ཨིནམ་སྦེ་བཟོ་སྟེ་སྦེ་འདུག་ཟེར་ཨིན་པས། ཨིན་རུང་རྩོད་ཟླ་དེ་གིས་སྤྱིར་བཏང་ཉེས་བཅོལ་གྱི་ཚོང་ལཱ་གི་དོན་ལུ་ལག་ལེན་འཐབ་མི་གི་ཉེས་ཆད་དེ་ཕྱི་རྒྱལ་ལུ་སྤྲོད་དེ་ཡོདཔ་ལས་འབྲུག་རྒྱལ་ཉེན་སྲུང་ལས་འཛིན་གྱིས་ཕར་ཚུར་འབད་མི་ཚུགས་ཟེར་ཨིན་པས། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཉེས་བཅོལ་མ་དངུལ་ལེན་ནི་གི་ཡིག་སྐུགས་ཀྱི་ནང་ལུ་ཡང་གཡོ་སྒྱུ་འབད་དེ་ཡོདཔ་ཨིན་རུང་དྲག་ཤོས་ཀྱི་ཁྲིམས་རྩོདཔ་དེ་གིས་འབད་བ་ཅིན་ཏེ་མ་དངུལ་དེ་གི་དོན་ལུ་རྒྱུ་ཁྲིམས་ཀྱི་ཐོག་ལས་སླབ་སྟེ་སྦེ་ཡོདཔ་ཨིན་རུང་ཉེས་བཅོལ་ལས་སྡེ་དེ་གི་ལག་དེབ་དང་འཁྲིལ་བ་ཅིན་ཁྲིམས་མཐུན་ཨིན་ཟེར་ཞུ་ཡི། ཏེ་རྩོད་ཟླ་དེ་དང་འཁྲིལ་བ་ཅིན་ད་ལྟོ་ཚུན་ཚོད་རྫོང་ཁག་དང་ཆེ་མཐོ་དེ་ལས་གྲངས་མང་ཁྲིམས་ཁྲི་གི་འདུན་ས་ལས་ཉེས་ཅན་སྦེ་འཁྲུན་ཆོད་བཏོན་མི་དེ་དྲག་ཤོས་ཤེས་རབ་རྒྱལ་མཚན་གྱིས་ངན་ལས་བཀག་སྡོམ་ལྷན་ཚོགས་ལུ་ངག་བརྗོད་བྱིན་མི་ལུ་གཞི་བཞག་སྟེ་ར་ཡོད་རུང་དེ་ནང་ལུ་ཐུགས་འགན་བྱུང་ས་གི་ས་གོའི་སྐོར་ལས་འཁོད་དེ་སྦེ་མེདཔ་ཨིན་པས། ཨིན་རུང་ངན་ལས་བཀག་སྡོམ་ལྷན་ཚོགས་ཀྱིས་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཧེ་མ་གི་བཀོད་ཁྱབ་མདོ་ཆེན་གྱིས་ངག་བརྗོད་བྱིན་མི་གི་ནང་ལུ་ཏེ་ཐུགས་འགན་བྱུང་ས་གི་ས་གོའི་སྐོར་ལས་ཡོད་རུང་མ་བལྟ་བས་ཟེར་ཨིན་པས། དེ་འབདཝ་ལས་བརྟེན་ཏེ་སྦེ་ཧེ་མའི་བཀོད་ཁྱབ་མདོ་ཆེན་དང་ལས་འཛིན་དེ་ནང་གི་གཞན་མི་གི་འགོ་དཔོན་གསུམ་གྱིས་ར་འབད་རུང་གནད་དོན་དེ་གི་སྒྲུབ་བྱེད་དང་ཚོང་ལཱ་འཐབ་ཐངས་ཀྱི་ཐད་ཁར་ལུ་མཁས་མཆོག་གིས་ཤེས་མི་ཚུ་རྩིས་འཇོག་ར་མིན་འདུག་ཟེར་ཨིན་པས། ཏེ་གྲངས་མང་ཁྲིམས་ཁྲི་ལས་དང་བྱ་ནང་སྲིད་བློན་པོ་གྲསཔ་ལུ་ གཡོ་སྒྱུར་གྱི་ཐོག་ལས་སྦེ་སྣུམ་འཁོར་གྱི་ཉེན་བཅོལ་མ་དངུལ་ལེན་ཡོད་པའི་གི་ཉེས་པ་ལུ་བཙོན་ཁྲིམས་ཟླ་ངོ་གཉིས་དང་འབྲུག་རྒྱལ་ཉེན་སྲུང་ལས་འཛིན་གྱི་འགོ་དཔོན་ཚུ་ལུ་བཙོན་ཁྲིམས་ཟླ་ངོ་གཅིག་ལས་ལོ་གཅིག་གི་བར་ན་ལུ་བཀལ་ཏེ་སྦེ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་གསལ་སྒྲོན་ཚེ་རིང་གི་སྙན་ཞུ་དེ་འཆི་མེད་རྡོ་རྗེ་གིས་སྙན་ཞུ་ཕུལཝ་ཨིན། ད་རེས་ཀྱི་ཁྲོམ་ཕུད་བཙག་འཐུ་གྲུབ་མི་ཨོ་རྒྱན་རྡོ་རྗེ་གིས་སླབ་མི་ནང་ལུ་ཁོ་ར་ལོ་ངོ་བཅུ་ཕྲག་གཅིག་གི་རིང་ལུ་རྒྱལ་ཁབ་ནང་ལུ་ཁྲོམ་སྡེ་སྦོམ་ཤོས་ཅིག་ཨིན་མི་ཐིམ་ཕུག་ཁྲོམ་སྡེ་གི་འཆར་གཞི་ནང་ལུ་ལཱ་གི་ཉམས་མྱོང་དེ་ཚུ་ཡོདཔ་ལས་དེ་གིས་ཁྲོམ་ཕུད་ཀྱི་འགན་ཁུར་འབག་ནི་གི་ནང་ལུ་ལྷན་ཐབས་འབད་ཚུགས་ནི་ཨིན་པས་ཟེར་བཤད་ཅི། ཏེ་འཕྲལ་ཁམས་ཅིག་ཁར་ལུ་འགོ་འདྲེན་འཐབ་མི་ཁྲོམ་སྡེ་གི་བཙག་འཐུ་གི་ནང་ལུ་ཁྲོམ་དཔོན་སྦེ་བཙག་འཐུ་གྲུབ་མི་ཨོ་རྒྱན་རྡོ་རྗེ་དང་ཧེ་མ་གི་ཁྲོམ་དཔོན་ཀུན་ལེགས་རྡོ་རྗེ་གཉིས་ཀྱི་བར་ན་ལུ་དོ་འགྲན་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། ཁྲོམ་དཔོན་སྦེ་བཙག་འཐུ་གྲུབ་མི་ཨོ་རྒྱན་རྡོ་རྗེ་གིས་སླབ་མི་ནང་ཁོ་ར་ཁྲོམ་དཔོན་སྦེ་ཡིག་ཚང་ནང་ལཱ་འབད་ནི་འགོ་བཙུགས་ཅི་ར་ཁྲོམ་སྡེ་ནང་འཁོད་ལུ་ད་ལྟོ་མི་མང་གི་གཞི་རྟེན་མཐུན་རྐྱེན་སྒྲུབ་ནི་གི་ལཱ་འབད་བའི་བསྒང་ར་ཡོད་མི་ཚུ་མགྱོགས་སུ་ཅིག་སྦེ་སྒྲུབ་ནི་ནང་ལུ་གཙོ་རིམ་བཟུང་ཟེར་བཤད་ཅི། ཏེ་ད་རེས་ཁྲོམ་སྡེ་ནང་ལུ་འཁོར་ལམ་དང་བཙོག་ཆུ་ལེགས་བཅོས་ཀྱི་ལས་འགུལ་60་དེ་ཅིག་ལཱ་འབད་བའི་བསྒང་ར་ཡོདཔ་ཨིན་མས། མི་རེ་རེ་བཞིན་དུ་གི་དབང་ཚད་ལུ་མེན་པར་མི་རེ་རེ་བཞིན་དུ་ལུ་ཏེ་ད་སྡོད་རུང་མ་སྡོད་རུང་ཏེ་བཏུབ་མ་བཏུབ་ཀྱི་ལོ་རྒྱུས་སྦེ་མེན་པར་ད་ང་བཅས་ར་ཨ་ནི་ཏེ་གཙོ་བོ་ར་ལས་རིམ་སིསི་ཊམ་ཟེར་ཞུ་མི་ཨ་ནི་འདི་ལེགས་ཤོམ་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་མི་ཐོན་ཡར་སོང་རུང་ཏེ་རུང་སིསི་ཊམ་གྱིས་སྦེ་འབད་ཞིནམ་ལས་ཏེ་ག་ར་ལུ་ས་སྦོམ་མི་ལུ་ཡང་ལཱ་འབད་དགོ་དེའུ་སྦེ་བཟོ་ནི་འདི་ཏེ་ཨ་ནི་ཁག་ཆེ། དེ་ལས་ཏེ་ང་བཅས་ར་ཊེ་ཕིག་ཀོན་ཇེ་ཤཱན་ཟེར་ཞུ་མི་དེ་གི་དཀའ་ངལ་འདི་ཡོད། ལཱ་འབད་མི་མེད་པའི་དཀའ་ངལ་ཡང་འདུག། ཏེ་དེའི་ནང་དོན་ཉིད་ལས་དེ་ལས་ཏེ་དེ་དང་བསྟུན་མི་གི་མཐུན་རྐྱེན་ཏེ་ཅ་ལ་འདི་ཚུ་ཡང་ཏེ་དུས་ཚོད་གུ་ལྷོད་མ་ཚུགས་པའི་དཀའ་ངལ་ཡོདཔ་ད་ལུ་ཏེ་ག་དེ་དྲག་དྲག་ཏེ་གཙོ་རིམ་སྒྲིག་ཞིནམ་ལས་ག་ཁག་ཆེ་ན་བལྟ་ཞིནམ་ལས་ཏེ་ལཱ་འདི་ཏེ་འབད་ད་ནི་ཟེར། ད་རུང་ཨོ་རྒྱན་རྡོ་རྗེ་གིས་ཁྲོམ་སྡེ་གི་ཞབས་ཏོག་ཚུ་འཇོན་ཐང་ཅན་ཅིག་དང་མགྱོགས་སུ་ཅིག་སྦེ་བྱིན་ནི་གི་དོན་ལུ་ཞབས་ཏོག་ཚུ་ཡོངས་འབྲེལ་གྱི་ཐོག་ལས་བྱིན་ནི་ཟེར་མས། མཐུན་རྐྱེན་ག་ཅི་གི་ཐད་ལས་འབད་དེ་འབད་རུང་འདྲ། ཏེ་ཞབས་ཏོག་ག་ཅི་བྱིན་ནི་ཨིན་རུང་འབད་དེ་འབད་རུང་འདྲ། ཏེ་ག་ར་ཌི་ཇི་ཊའིཛ་གི་ཐོག་ལས་འབད་ད་པ་ཅིན་ཏེ་མི་དང་ཕྱད་མི་དགོ་པས་ཟེར། མི་དང་ཕྱད་མ་དགོཔ་ད་ར་ང་བཅས་ར་གི་ངན་ལྷད་འདི་ཚུ་ཡང་མར་ཕབ་འགྱོ་ནི་མས། དེ་ལས་ཞབས་ཏོག་འདི་ཚུ་ཡང་ག་དེ་དྲག་དྲག་མགྱོགས་སུ་སྦེ་ཕུལ་ཚུགསཔ་ད་ར་དེ་ལས་མི་འདི་ཚུ་གཞན་ཁ་གི་ལཱ་འདི་ཚུ་ཏེ་བདེ་ཏོག་ཏོ་སྦེ་འབད་ཡར་སོངམ་ད་ལུ་མི་གི་གོང་འཕེལ་དང་ཁྲོམ་གྱི་གོང་འཕེལ་ལུ་གནམ་མེད་ས་མེད་ཕན་ནི་མས་ཟེར། ཨ་ནི་འབད་ནི་འདི་གིས་ད་དེ་ལུ་འདི་ཐད་ཀར་དུ་གནམ་མེད་ས་མེད་ལེགས་ཤོམ་སྦེ་ར་ཏེ་ཤུགས་བཏོན་ཏེ་འབད་ནི་ཨིན་ཟེར་ཞུ་ནི། ད་རུང་འཕྲལ་གྱི་ཁྲོམ་སྡེ་བཙག་འཐུ་གྲུབ་མི་ནང་ལས་ཁྲོམ་སྡེ་ནང་ལུ་མི་སྡེ་མཐུན་ལམ་ཡར་དྲག་བཏང་ནི་དང་འཐུང་ཆུ་ལང་མ་ཚུགས་པའི་དཀའ་ངལ་སེལ་ནི། དེ་ལས་སྡོད་ཁྱིམ་ཐོབ་མ་ཚུགས་པའི་དཀའ་ངལ་ཚུ་ཡང་སེལ་ནི་ཟེར་མས། དཀའ་ངལ་འདི་ཆུ་གི་ཨིན་རུང་ཨིན། ལམ་གྱི་ཨིན་རུང་ཨིན། དེ་ལས་ང་བཅས་ར་ཆབ་གསང་གི་བཙོག་གུ་ཨིན་རུང་ཨིན། ད་ཨ་ནི་མི་སྡེ་གི་སྟབས་བདེཝ་མ་བདེཝ་ཨིན་རུང་ཨ་ནི་འདི་ང་བཅས་ཀྱིས་ཏེ་རང་རང་སོ་སོ་སྦེ་རྩ་དང་སྤུ་ལས་འབག་ནི་མི་འོང་ཟེར། ཁྲོམ་ཟེར་མི་འདི་ང་བཅས་ར་དཔེར་ན་འབད་བ་ཅིན་གཟུགས་ཀྱི་རྩ་བཟུམ་སྦེ་ག་ར་གཅིག་གཅིག་ནང་ལས་མཐུད་དེ་འགྱོ་དགོ་པས། ཨ་ནི་འབད་ནི་འདི་གིས་དཀའ་ངལ་འདི་ཚུ་ག་ར་གཅིག་སྦེ་འབག་དགོ་ཟེར། ཏེ་ང་ར་གི་ཁས་བླངས་གསལ་བསྒྲགས་ནང་ལུ་ང་ཞུ་དོ་བཟུམ་སྦེ་ཁས་བླངས་གསལ་བསྒྲགས་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཨ་ནི་འདི་ཚུ་ག་ར་ཚང་སྟེ་ཡོད་ཟེར་ཞུ་ནི། ཏེ་ཐིམ་ཕུག་ཁྲོམ་དཔོན་སྦེ་བཙག་འཐུ་གྲུབ་མི་ཨོ་རྒྱན་རྡོ་རྗེ་གིས་ཁྲོམ་འདི་མི་སྡེ་དང་མཐུནམ་སྦེ་བཟོ་ནི་ཨིན་པའི་ཁར་གོང་འཕེལ་གྱི་ལཱ་ཚུ་ཡུན་བརྟན་སྦེ་གནས་ཚུགསཔ་སྦེ་བཟོ་ནི་གི་རེ་བ་བསྐྱེད་དེ་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་ལྷ་སྒྲོན་གྱི་སྙན་ཞུ་འདི་རྡོ་རྗེ་རྒྱལ་མཚན་གྱིས་ཕུལ་ཡི། སྤྲོ་སྟོན་ཁང་གི་ཚོང་ལཱ་རྩིས་ཏེ་གིས་སྦེ་ལྟ་བཤལ་དང་འབྲེལ་བའི་གི་ཚོང་ལཱ་ཚུ་གིས་སྤྱི་ལོ་2023ཚུན་ཚོད་ཚོང་གི་ཆོག་ཐམ་འདི་ཚུ་བསྐྱར་གསོ་འབད་མི་དགོ་ནི་ཨིན་པས། དེ་ཡང་རྒྱལ་ཁབ་ནང་ལུ་ན་ཧིང་སྤྱི་ཟླ་གསུམ་པའི་གི་ནང་ལུ་ནད་ཡམས་ཀོ་བིཌ་19ཐོབ་མི་འགོ་དང་པ་ཐོན་པའི་གི་ཤུལ་ཁོང་གི་ཚོང་འབྲེལ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད་མི་དེ་གིས་ཨིནམ་སྦེ་བཤད་ཅི། གནད་དོན་དེ་གི་སྐོར་ལས་བསྟན་རྒྱས་ལྷན་ཁག་གིས་འདས་པའི་གི་བདུན་ཕྲག་ནང་ལུ་ཁྱབ་བསྒྲགས་ཅིག་བཏང་སྟེ་གིས་སྦེ་ཡོདཔ་ཨིན་པས། ཨ་ནི་སྤྲོ་སྟོན་ཁང་ཚུ་ནང་ལས་ཕར་ན་ཧིང་སྤྱི་ཟླ་གསུམ་པའི་ནང་ལས་སྙན་ཆ་དང་སྤྲོ་སྟོན་གྱི་ཚོང་ལཱ་ཚུ་མ་པ་ལས་ར་འགོ་འདྲེན་འཐབ་མ་ཚུགས་པར་ཡོདཔ་ཨིན། དེ་བཟུམ་སྦེ་ཁང་གླ་མཐོ་སུ་ཅིག་སྦེ་སྤྲོད་དགོ་མི་དང་འོང་འབབ་མེད་མི་ལུ་བརྟེན་ཏེ་སྤྲོ་སྟོན་ཁང་དང་ལྟ་བཤལ་དང་འབྲེལ་བའི་ཚོང་ལུ་ད་ལྟོའི་བར་ན་ཡང་ཐོ་ཕོག་སྟེ་ར་འདུག། ཏེ་སྒྲ་དབྱངས་ཚུ་གིས་ལོ་ལྟར་བཞིན་ཆོག་ཐམ་དུས་མཐུན་འབད་ནི་གི་དོན་ལུ་དངུལ་ཀྲམ་སྟོང་ཕྲག་25རེ་བཏབ་དགོ་དོ་ཡོདཔ་ད་རྒྱལ་ཁབ་ནང་ལུ་སྒྲ་དབྱངས་དང་ཀ་ར་ཨོ་ཀེ་200དེ་ཅིག་འདུག། ཨིན་རུང་ད་ལས་ཕར་ལོ་གཉིས་ཀྱི་རིང་ལུ་དུས་མཐུན་འབད་དགོཔ་མི་ཐོན་ནི་ཨིནམ་ལས་འཐུས་ཡང་བཏབ་མི་དགོ་ནི་ཨིན་རུང་ནད་ཡམས་འདི་ཞི་ཞི་ལུ་ད་རུང་ར་ལོག་སྦེ་ར་འགོར་ནི་བཟུམ་ཡོད་མི་ལུ་སྤྲོ་སྟོན་ཁང་བཙུགས་མི་ཚུ་ཧེང་སྐལ་ར་ཚ་གྱང་ལང་དགོཔ་ཐོན་ཏེ་འདུག། ཏེ་གཞུང་ལུ་རི་ནིའུ་ཝལ་གྱི་ཕི་འདི་སྤྲོད་མི་དགོ་ཟེརཝ་ད་ཅིག་སེམས་དགའ་ནི་གི་གནད་དོན་ཅིག་མེན་ཟེར་ཞུ་གེ་ལགས། ཏེ་དེ་ནང་ལུ་དཀའ་ངལ་ཚུ་འདྲཝ་མ་འདྲཝ་ག་དེ་སྦེ་ཐོན་ཡི་ག་ལགས། ཏེ་ཕྱི་མི་ཁང་གླ་འདི་ཚུ་ཏེ་ད་ལྟོ་ཡང་ཏེ་བཏབ་བཏབ་ས་ར་ཡོད་ཟེར་ཞུ་གེ་ལགས། ཏེ་ཧྲིལ་བུམ་སྦེ་ཏེ་བཀའ་དྲིན་བསྐྱང་མི་འདི་ཏེ་མ་དང་ཕུ་ལས་ར་མེད་ལགས། ཏེ་ཨ་ནི་སྦེ་འབདཝ་ད་ལུ་གྱོང་གུད་འདི་འབབ་འབབ་ས་ར་ཡོད་ལགས། ཨིན་རུང་ཁོ་གིས་སླབ་མི་ནང་ལྷན་ཁག་གི་ཁྱབ་བསྒྲགས་འདི་ཧེ་མ་ལས་བཏང་ད་པ་ཅིན་དྲག་ནི་སྡོད་ནུག་ཟེར་བཤད་ཅི། ཊེ་ཌི་གི་ཁ་ཐུག་ལས་ལགས་ཏེ་ང་བཅས་ལག་ཁྱེར་རྐྱབ་མི་རེ་རེ་གཉིས་གཉིས་ལུ་ཏེ་བརྒྱུད་འཕྲིན་ཚུ་ལྷོད་དེ་གིས་སྦེ་ཏེ་ལག་ཁྱེར་ཚུ་བསྐྱར་གསོ་འབད་དགོ་ཟེར་ལགས། ཏེ་དེ་མེན་པ་ཅིན་ཉེས་བྱ་འདི་ཚུ་ཏེ་ཨ་རྟག་ག་ཨིནམ་སྦེ་ཕོག་ཟེར་ཏེ་པེ་ནལ་ཊི་འདི་ཚུ་ཡང་དེ་སྦེ་ར་ཕོག་ཟེར་ཁོང་གིས་དེ་སྦེ་སླབ་སྟེ་གིས་སྦེ་ཏེ་མང་ཤོས་ཅིག་ཏེ་རི་ནིའུ་འབད་ཚར་ཡི་ལགས། ཏེ་ཨ་ནི་འབད་ཚར་མི་འདི་ཚུ་ཏེ་གཅིག་ལས་བལྟ་བ་ཅིན་རྒུད་བཟུམ་ཅིག་ཡར་སོ་ནུག་པ་ལགས། ཏེ་ཨ་ནི་འབདཝ་ད་ལུ་དེ་ཚུ་གི་ཏེ་རྒུད་འཐུས་ཏེ་ཡང་ཅིན་ལོག་གནང་ནི་ཨིན་ན་ག་དེ་སྦེ་ཨིན་ན་ཏེ་དེ་ནང་ལུ་གསལ་རི་རི་ཅིག་སྦེ་ག་ནི་བཀོད་དེ་མིན་ནུག་ལགས། ཏེ་སྤྲོ་སྟོན་ཁང་གི་ཚོང་ལཱ་ཚུ་མཇུག་ལས་མཇུག་སུ་སྒོ་ཕྱེ་ནི་ཨིན་རུང་རྒྱལ་ཁབ་དང་ལུང་ཕྱོགས་ནང་ལུ་ནད་ཡམས་ཐོབ་མི་ཡར་སེང་འགྱོ་ནི་དེ་གིས་གནས་སྟངས་འདི་འགྱུར་བཅོས་འགྱོ་སྟེ་ཡོདཔ་ཨིན། ཁལ་གཅིག་གཅིག་གི་རི་ནིའུ་འབད་འབད་ཡོད་པ་ཅིན་ང་བཅས་གནམ་མེད་ས་མེད་ཁལ་གཅིག་གསུམ་གྱི་རི་ནིའུ་འབད་འབད་བཟུམ་སྦེ་ཆ་བཞག་སྟེ་གིས་སྦེ་འདི་ཁལ་གཅིག་གསུམ་གྱི་དོན་དག་ལུ་ཌི་ཕར་འབད་ཚུགས་ཟེར་ཞུ་ནི་ལགས། ཨིན་རུང་ནད་ཡམས་འདི་སྤྱི་ལོ་2023གྱི་ཧེ་མ་ལས་ཞི་བ་ཅིན་ཚོང་ལཱ་ཚུ་ལོག་སྟེ་ར་འགོ་འདྲེན་འཐབ་ཚུགས་ནི་ཨིནམ་ལས་ཆོག་ཐམ་ཚུ་ཡང་ཨ་རྟག་བཟུམ་སྦེ་ར་དུས་མཐུན་འབད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་མཇུག་མ་བསྡུ་བའི་གི་ཧེ་མ་ངོ་སྤྲོད་ཚུ་ལོག་ཚར་ཞུ་གེ། ཕུན་ཚོགས་གླིང་ལུ་ད་རུང་ར་དེད་གཡོགཔ་གསུམ་ལུ་ནད་ཡམས་ཀོ་བིཌ་19ཐོབ་སྟེ་ཡོད་པའི་ངོས་འཛིན་འབད་དེ་ཨིན་པས། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་དང་འཁྲིལཝ་ད་ཅིག་འབད་བ་ཅིན་རྒྱལ་ཁབ་ནང་ལུ་སྲོག་རླུང་གི་འཇའ་ཟེར་འདི་ལངམ་སྦེ་ར་ཡོད་ཟེར་ཨིན་པས། སྤྲོ་སྟོན་ཁང་གི་ཚོང་ལཱ་དང་ལྟ་བཤལ་དང་འབྲེལ་བའི་གི་ཚོང་ལཱ་ཚུ་གིས་སྤྱི་ལོ་2023ཚུན་ཚོད་ལུ་ཚོང་གི་ཆོག་ཐམ་འདི་ཚུ་བསྐྱར་གསོ་འབད་མི་དགོ་ནི་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ད་ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་བའི་གི་ཤུལ་ལས་ལས་རིམ་འདི་འབད་བ་ཅིན་འཆི་མེད་རྡོ་རྗེ་གིས་སྦེ་གསོ་བའི་བློན་པོ་དང་གཅིག་ཁར་ལུ་ནད་ཡམས་ཀོ་བིཌ་19གི་དུས་མཐུན་གྱི་ཏེ་དྲི་བ་དྲིས་ལན་གྱི་ལས་རིམ་ཅིག་ནཱ་ལས་མར་འགོ་འདྲེན་འཐབ་སྟེ་གིས་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། པདྨ་དགའ་ཚལ་རྫོང་གསར་བཞེངས་ལས་འགུལ་གྱིས་གསལ་བསྒྲགས་འབད་མི་ནང་ཊི་ཨེམ་ཊི་ར་རོ་དང་ལག་ལེན་འཐབ་ཡོད་པའི་ལྕགས་ཤོག་ཅ་ཆས་ལག་ཆས་དེ་ལས་འཕྲུལ་ཆས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་16གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་དོན་ལུ་ལས་འགུལ་བཟོ་རིགཔ་དང་གཅིག་ཁར་17431882དང་ཡང་ཅིན་ལས་འགུལ་མཁོ་སྒྲུབ་འགོ་དཔོན་དང་གཅིག་ཁར་17115737གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་ཚུ་དང་མི་ངོམ་ཚུ་གིས་ཕྱི་རྒྱལ་ལས་ཕར་གཡོག་ཡོད་པའི་སྐོར་ལས་གནས་ཚུལ་རྫུན་མ་ཚུ་ཁྱབ་སྤེལ་འབད་མི་ལེ་ཤ་ཅིག་ར་ཡོདཔ་ཨིནམ་ད་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནི་གི་ཁྲིམས་ལུགས་2017དང་འཁྲིལཝ་ད་ཆ་གནས་མེད་པའི་གཡོག་སྤྲོད་ལས་སྡེ་དང་མི་ངོམ་ཚུ་གིས་འབྲུག་མི་ཚུ་ཕྱི་རྒྱལ་ལས་ཕར་གཡོག་སྤྲོད་ནི་དང་བཏང་ནི་ཚུ་མི་ཆོག་ཟེར་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ལཱ་གཡོག་ལྷན་ཁག་གིས་ཁྱབ་བསྒྲགས་འབད་མི་དང་དེ་ལས་ཆ་གནས་ཡོད་པའི་གཡོག་སྤྲོད་ལས་སྡེ་ཚུ་གིས་ལཱ་གཡོག་ལྷན་ཁག་གི་ཡོངས་འབྲེལ་ནང་ལུ་གསལ་བསྒྲགས་འབད་ཡོད་མི་ཚུ་རྐྱངམ་ཅིག་གཡོག་གི་གོ་སྐབས་ལེན་གནང་ཟེར་མས། དེ་བཟུམ་སྦེ་གཡོག་གི་ས་སྟོང་རེ་བྱིན་ཏེ་ཡོད་པ་ཅིན་ཆ་གནས་ཡོད་མེད་བལྟ་ནི་གི་དོན་ལུ་ལྷན་ཁག་དང་འབྲེལ་བ་འཐབ་དགོཔ་ད་ལྷན་ཁག་གིས་གནང་བ་མ་སྤྲོད་ཚུན་དངུལ་ཚུ་གཡོག་སྤྲོད་ལས་སྡེ་ལུ་བྱིན་ནི་མི་འོང་ཟེར་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233ཀླད་ཀོར་787དང་33ཀླད་ཀོར་788 ཡང་ཅིན་གློག་འཕྲིན་ཁ་བྱང་ tdawa@molhr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཤེས་ཡོན་དང་འབྲེལ་བའི་གསར་གཏོད་11དང་ཤེས་ཡོན་སྤུས་ཚད་འགོ་དཔོན་གཅིག་དེ་ལས་ཁ་པར་གྱི་ཐོག་ལུ་ཞིབ་འཚོལ་འགོ་དཔོན་ལས་རོགསཔ་གཅིག་གི་གསར་གཏོད་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་17གྱི་ཕྱི་རུ་ཆུ་ཚོད་5འི་ནང་འཁོད་འབྲུག་རྒྱལ་འཛིན་གཙུག་ལག་སློབ་སྡེའི་ཡོངས་འབྲེལ་འཆར་སྒོ་https://ims.rub.edu.bt གི་ཐོག་ལས་བཙུགས་གནང་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ལུང་བསྟན་ཕུག་རྒྱལ་གཞུང་འབྲུག་གི་དམངས་སྡེ་ཡིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཨོ་ཊི་ཨེ་ཅེ་ནའི་ལུ་SSC་27གྱི་དོན་ལུ་འབུམ་20གི་ས་སྟོང་ཡོདཔ་ད་IMA་151དང་TES་45དེ་ལས་NDA་146གི་དོན་ལུ་ཞུ་ཡིག་བཙུགས་ཚེས་དེ་སྤྱི་ཟླ་ལྔ་པའི་སྤྱི་ཚེས་16ཚུན་ཕར་འགྱངས་འབད་ཡི་ཟེར་ཨིན་མས། ཨིན་རུང་གཞན་ཁྱད་ཚད་ཚང་དགོཔ་ཚུ་འགྱུར་བཅོས་མེདཔ་དང་ཞུ་ཡིག་འབྲི་ཤོག་ཚུ་སྤྱི་ཟླ་5པའི་སྤྱི་ཚེས་16གི་ཉིནམ་ཆུ་ཚོད་2ཚུན་ཐོབ་ཚུགས་ནི་དང་བསམ་རྩེ་དང་ཕུན་ཚོགས་གླིང་ལུ་སྡོད་མི་ཚུ་གིས་སྤྱི་ཟླ་5པའི་སྤྱི་ཚེས་10གྱི་ནང་འཁོད་ཕུན་ཚོགས་གླིང་དམངས་སྡེའི་ལྟེ་བ་ནང་བཙུགས་དགོཔ་དང་ཞུ་ཡིག་བཙུགས་ཚརཝ་ཅིག་ར་ཟུར་ལྟ་ལྟེ་བའི་ནང་སྡོད་དེ་སྤྱི་ཚེས་18ལུ་ཐིམ་ཕུག་ཡིག་ཚང་ལྟེ་བའི་ནང་སྙན་ཞུ་འབད་དགོ་ཟེར་ཨིན་མས། ཁ་གསལ་དོན་ལུ་17617995གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2021དང་2022ལོའི་དོན་ལུ་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། བསམ་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་ས་གོ་འཆར་གཞི་གཉིས་པའི་ས་མཚམས་བཀལ་ནི་ལྷག་ལུས་འདི་སྤྱི་ཟླ་5པའི་སྤྱི་ཚེས་17ལས་འགོ་བཙུགས་ནི་དང་ཀ་པ་གི་སྒྲིག་རིམ་མཇུག་བསྡུ་ནི་ཨིནམ་ལས་འབྲེལ་ཡོད་སའི་ཇོ་བདག་ཚུ་ཆད་ལུས་མེད་པར་འཛོམས་དགོ་ཟེར་ཨིན་མས། གལ་སྲིད་དེའི་སྐབས་ལུ་མ་འོངམ་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་ཡིག་ཚང་གི་ཁ་ཐུག་ལས་ཉེན་ཁ་མེད་པ་ཟེར་ཨིནམ་ད་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365600དང་3657200ཡང་ཅིན་3658474གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་རྒྱུ་ཆ་ཚུ་གི་གོང་ཚད་ཚུ་ལེ་ཤ་སྦེ་ར་ཡར་སེང་འགྱོ་སྟེ་ཡོད་མི་ལུ་བརྟེན་སྤྱི་ཟླ་5པའི་གི་སྤྱི་ཚེས་10ལས་གཟེམ་དང་ཕགཔ་གི་ལྟོ་ཚུ་བརྒྱ་ཆ་10དང་ནོར་གྱི་ཆག་ཚུ་བརྒྱ་ཆ་5གིས་ཡར་སེང་འབད་དེ་བསྐྱར་ཞིབ་འབད་ནི་ཟེར་ཨིན་མས། ཨིན་རུང་འབྲེལ་ཡོད་ཚོང་འགྲེམ་པ་ཚུ་གིས་རྒྱུ་ཆ་ཚུ་གི་གོང་ཚད་ཚུ་མར་ཕབ་འགྱོ་བའི་སྐབས་ལུ་ཐོན་སྐྱེད་ཚུ་གི་གོང་ཚད་ཚུ་ཡང་མར་ཕབ་སྦེ་བྱིན་ནི་ཨིནམ་ལས་ཁ་གསལ་གྱི་དོན་ལུ་རྟ་མགྲིན་དབང་ཕྱུག་དང་གཅིག་ཁར་17890801དང་05264637གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་འབྲུག་པ་གཞན་དང་མ་འདྲ་བའི་ལས་རིམ་ཅིག་ད་རེས་ཀྱི་ཟླཝ་གི་སྤྱི་ཚེས་12ལས་འགོ་བཙུགས་དོ་ལགས། ཏེ་འདི་གི་གསལ་བཤད་པ་འདི་ག་སྨོ་ཟེར་བ་ཅིན་ཤེས་རབ་ལྷ་མོ། མི་རྣམས་ཀུན་གྱིས་དགའ་བའི་གི་འཁྲབ་རྩེདཔ་ལགས། འདི་དང་ཅོག་ར་འཐདཔ་སྦེ་གསལ་བཤད་པ་གཉིས་པ་འདི་བདེ་སྐྱིད་ལྷ་མོ། ཏེ་མོ་ར་གནམ་མེད་ས་མེད་ཡོངས་གྲགས་ཡོད་ལགས། ལོ་10དེ་ཅིག་ཏེ་རུང་དེ་བཟུམ་མའི་གི་ལས་རིམ་མཛད་སྡོདཔ་མས། ལེགས་པའི་མགྱོནམ་ལགས། ཏེ་གསལ་བཤད་པ་བཞི་པ་འདི་མི་རྣམས་ཀུན་གྱིས་དགའ་བའི་གི་སློབ་དཔོན་ཕུརཔ་འཕྲིན་ལས། ཏེ་དྲང་དཔོན་འདི་ཡོངས་བསྡོམས་ཀྱིས་ཡང་ང་བཅས་གསུམ་ཡོད་ལགས། ཨའུ་བདེ་ཆེན་དཔལམོ་དང་ང་ར་གུ་དྲང་དཔོན་ཐེབས་གཅིག། ལེའུ་དང་པ་གཉིས་པ་གསུམ་པ་ཟེར་མཇུག་ཚུན་ཚོད་ར་དྲང་དཔོན་མགྱོནམ་གཅིག་ང་བཅས་ཀྱིས་ཞུ་སྟེ་གི་ར་སྡོད་འོང་ལགས། ཏེ་དྲང་དཔོན་ཡོངས་བསྡོམས་ཀྱིས་གསུམ་ལགས། ཏེ་ང་བཅས་ལོ་རྒྱུས་ཅིག་སླབ་སྦེ་སྦེ་ཏེ་གཅིག་ཁར་སྡོད། ཏེ་ཞལ་འཛོམས་ཅིག་ཚོགས། ཏེ་ཨ་ནི་སྦེ་འབདཝ་ད་ལུ་ག་དེ་སྦེ། སྐུ་གཟུགས་བཟང་པོ། ད་ནཱ་ལས་མར་ལུ་ང་བཅས་ཀྱིས་ནད་ཡམས་ཀོ་བིཌ་19གི་ཏེ་ད་གནས་སྟངས་དང་འབྲེལ་བའི་གི་དུས་མཐུན་གྱི་སྙན་ཞུ་ཅིག་ཏེ་མི་རྗེ་གསོ་བའི་བློན་པོ་དང་གཅིག་ཁར་ལུ་ཏེ་ཕུལ་ནི་འབདཝ་ད་ཞུ་གེ་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་མི་རྗེ་གསོ་བའི་བློན་པོ་ཏེ་མོ་ར་མར་ཕུན་ཚོགས་གླིང་གི་ས་གོ་ནང་ལུ་ཏེ་ད་བཞུགས་ཏེ་སྦེ་ཡོད། དེ་འབདཝ་ལས་བརྟེན་ཞིནམ་ལས་ཏེ་ཕུན་ཚོགས་གླིང་གི་ས་གོ་ནང་ལས་མི་རྗེ་བློན་པོ་དང་གཅིག་ཁར་ལུ་ང་བཅས་ཀྱིས་ཡོངས་འབྲེལ་ཛུམ་གྱི་ཐོག་ལས་ཞིནམ་ལས་ཏེ་ད་ཕུན་ཚོགས་གླིང་གི་གནས་སྟངས་དང་རྒྱལ་ཡོངས་ཀྱི་གནས་སྟངས་དེ་བཟུམ་སྦེ་ཞིནམ་ལས་ང་བཅས་ར་ཏེ་མི་མང་ཡོངས་ལུ་ཏེ་གསོ་བའི་ལྷན་ཁག་དང་གཞུང་གི་ཁ་ཐུག་ལས་ཏེ་སྐུ་ཚབ་བཟུམ་ཅིག་སྦེ་ཞིནམ་ལས་ཏེ་ག་ཅི་ར་ཏེ་ད་གསལ་ཆ་ཞུ་ནི་ཡོདཔ་ཨིན་ན་ག་ཅི་ར་ཏེ་ད་དྲན་གསོ་ཕུལ་ནི་ཡོདཔ་ཨིན་ན་དེ་ཅིག་ང་བཅས་ནཱ་མར་ལུ་ཕུལ་ནི་གི་ཏེ་ད་གྲ་སྒྲིག་འབད་ཞིནམ་ལས་ཕུལ་ནི་འབདཝ་ད་ཞུ་གེ་ལགས། ལགས། མི་རྗེ་གིས་ང་ར་གིས་ཞུ་མི་འདི་ལེགས་ཤོམ་སྦེ་གསན་ཚུགས་དོ་འོང་ལགས། གོ་ཡི་ལགས། ལགས། བཀའ་དྲིན་ཆེ། ལགས། མ་པ་ད་རེས་མ་གི་གནས་སྟངས་འདི་ནང་ལུ་ཏེ་མི་རྗེ་ཉིན་ནུབ་མེད་པར་ཕྱག་ལཱ་གནང་སྟེ་སྦེ་ཏེ་མཛད་དེ་བཞུགས་ཏེ་ཡོད་པའི་ལོ་རྒྱུས་སྐོར་ཨིན་རུང་སྦེ་ཞུ་རུང་ཏེ་ད་རེས་ཀྱི་གནད་དོན་འདི་ང་བཅས་ར་མི་མང་ཡོངས་ཀྱིས་མཁྱེན་དགོཔ་ཁག་ཆེ་བའི་གི་གནད་དོན་ཅིག་འབདཝ་ལས་བརྟེན་ཏེ་སྦེ་ཏེ་ཞལ་གྱིས་བཞེས་ཞིནམ་ལས་ཏེ་ད་ཡོངས་འབྲེལ་ཛུམ་གྱི་ཐོག་ལས་སྦེ་བཅའ་མར་གཏོགས་ནི་གི་གོ་སྐབས་བཞེས་གནང་མི་ལུ་བཀའ་དྲིན་ཆེ་ཞུ་ནི་ལགས། ད་ད་རེས་སྐབས་ཅིག་ང་བཅས་ཀྱིས་གནས་ཚུལ་ག་ཅི་ར་གོ་སྟེ་འབད་རུང་ཕུན་ཚོགས་གླིང་གི་ས་གོ་འདི་ནང་ལུ་ཏེ་ནད་ཡམས་འདི་ཏེ་ཉིན་ལྟར་བཞིན་དུ་ར་ཏེ་ཕྱི་ཕྱི་ར་འགྱོ་བའི་གི་ཏེ་སྙན་ཞུ་ཅིག་དང་ཏེ་ད་གནས་ཚུལ་འདི་ཚུ་དེ་སྦེ་དར་ཁྱབ་འགྱོ་བའི་འབདཝ་ད་ལུ་རྒྱུ་རྐྱེན་ཅིག་ག་ཅི་ལས་བརྟེན་ཏེ་སྦེ་ཕྱི་འགྱོཝ་ཨིན་ན་མནོ་བའི་གི་ཏེ་དོགས་པ་ཅིག་དང་ཏེ་ཐེ་ཚོམ་ཟ་མི་ལེ་ཤ་ར་འདུག། དེ་ཅིག་དང་པ་ར་མི་རྗེ་ཁ་ཐུག་ལས་གསལ་གནང་ཤིག་ལགས། ལགས་ལགས། དང་པ་ར་ཏེ་འབྲུག་རྒྱང་བསྒྲགས་ལུ་ང་རའི་གི་ཧོངས་ལས་ཏེ་ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་འགོ་མ་བཙུགས་པའི་གི་ཧེ་མ་དང་པ་ར་ཏེ་ང་མི་དབང་མངའ་བདག་རིན་པོ་ཆེ་གི་བཀའ་ཆོས་སྐོར་ཅིག་ཅོ་ནི་ཨིན་ཟེར་ཞུ་ནི་ལགས། ཏེ་མི་དབང་མངའ་བདག་རིན་པོ་ཆེ་དེ་ཚེ་ང་བཅས་ནཱ་ཕུན་ཚོགས་གླིང་ལུ་བྱོན་བསམ་རྩེ་ལས་ཕར་གྱི་ ཕྱག་ལཱ་འདི་ཚུ་ག་ར་གནང་སྟེ་ལོག་ནཱ་བསམ་སྤྱི་ནང་ཕེབས་ཕུན་ཚོགས་གླིང་ལུ་ཕེབས་འབདཝ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ག་ཅི་གསུངས་དེས་ཟེར་བ་ཅིན་ཏེ་ད་རེས་འགྲོ་འགྲུལ་བཀག་དམ་འདི་གིས་ང་བཅས་ར་མི་སེར་ཕུན་ཚོགས་གླིང་གི་མི་སེར་འདི་ཚུ་ལུ་སྟབས་མ་བདེཝ་སྦོམ་སྦེ་བྱུང་སྟེ་གིས་འབད་རུང་ར་ཏེ་ང་བཅས་ར་མི་སེར་འདི་ཚུ་གིས་ཏེ་མ་བཏུབ་བཏུབ་སྦེ་ཏེ་རྒྱལ་ཁབ་ཀྱི་ཕྱག་ཞུ་ད་དམ་ཚིག་སྟོན་ལས་རྒྱུ་འབྲས་སྟོན་ཏེ་གིས་སྦེ་ཏེ་ང་བཅས་རྒྱལ་ཁབ་ཀྱི་ཕྱག་ཞུ་འགྲོ་འགྲུལ་བཀག་དམ་གྱི་ཏེ་སྒྲིག་གཞི་འདི་ལག་ལེན་ལེགས་ཤོམ་སྦེ་འཐབ་སྟབས་མ་བདེཝ་ག་ནི་ཡང་མ་ཐོན་འབད་མི་འདི་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་གསུངས་དེས་ཟེར་ཞུ་ནི་ལགས། ད་དང་པ་ར་ང་བཅས་ར་ཕུན་ཚོགས་གླིང་གི་གནས་སྟངས་འདི་འགོ་མ་བཙུགས་པའི་གི་ཧེ་མ་ཏེ་གོ་སྐབས་ཆུང་ཀུ་ཅིག་ལེན་ཏེ་གིས་ཏེ་ང་བཅས་ར་རྒྱལ་ཡོངས་ཀྱི་ཏེ་གནས་སྟངས་འདི་དུམ་གྲ་ཅིག་ཞུ་གེ་ཟེར་ཞུ་ནི་ལགས། ཏེ་ང་བཅས་ར་ད་རེས་རྒྱལ་ཡོངས་ནང་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་འབད་བ་ཅིན་ཏེ་མི་ནད་ཡམས་ཐོབ་མི་གི་གཅིག་བསྡོམས་ཏེ་གིས་སྦེ་ཏེ་མི་1241་ཡོད་ཟེར་ཞུ་ནི་ལགས། དེ་ནང་ལས་བརྒྱ་ཆ་ལས་འབད་བ་ཅིན་བརྒྱ་ཆ་67་འདི་ཕོ་སྐྱེས་ཨིན་མས། བརྒྱ་ཆ་33་འདི་ཨམ་སྲུ་ཨིན་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ད་ལྟོ་ནད་ཡམས་ཐོབ་སྟེ་གིས་ཡོད་མི་གི་གྱངས་ཁ་འདི་འབད་བ་ཅིན་ཏེ་གྱངས་ཁ་170་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་ཕུན་ཚོགས་གླིང་ས་གོ་ཕུན་ཚོགས་གླིང་ནང་འབད་བ་ཅིན་ཏེ་མི་80་ཡོད། ང་བཅས་ར་དགེ་ལེགས་ཕུག་ལུ་འབད་བ་ཅིན་མི་ངོམ་གཅིག་མེད་ཟེར་ཞུ་ནི། མོང་སྒར་ལུ་འབད་བ་ཅིན་ཏེ་14་ཡོད། བསམ་རྩེ་ལུ་འབད་བ་ཅིན་དྲུག་ཡོད། བསམ་གྲུབ་ལྗོངས་མཁར་ལུ་འབད་བ་ཅིན་གསུམ་ཡོད། སྤ་རོ་ལུ་གཉིས་ཡོད། ཏེ་ཐིམ་ཕུག་ལུ་ང་བཅས་46་ཡོད་ཟེར་ཞུ་དོ་ལགས། ཏེ་ཨ་ནི་བསྡོམས་ཏེ་གིས་སྦེ་ཏེ་170་ཡོད་ཟེར་ཞུ་དོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་རྒྱལ་ཡོངས་ནང་ལུ་ནད་ཡམས་འདི་ཐོན་ཐངས་འདི་ཞིབ་དཔྱད་ཅིག་འབད་འབདཝ་ད་ལུ་ད་རེས་ང་བཅས་ར་ཟླཝ་གཅིག་གི་ནང་འཁོད་ནང་ལུ་ཟླཝ་གཅིག་གི་ནང་འཁོད་ནང་ལུ་མི་གྱངས་ཁ་ལས་བརྩི་བ་ཅིན་ཏེ་355་ཏེ་ཟླཝ་གཅིག་གི་ནང་འཁོད་ནང་ཐོན་སོང་ནུག་ཟེར་ཞུ་ནི་ལགས། ད་ཨ་ནི་བརྒྱ་ཆ་ལས་འབད་བ་ཅིན་ཏེ་ད་ལྟོ་ཚུན་ཚོད་ང་བཅས་ར་ད་ལོ་གཅིག་དང་ཕྱེད་འགྱོ་ནི་འབད་དེ་ཨ་ནི་ཚུན་ཚོད་ཀྱི་འབད་བ་ཅིན་ཏེ་བརྒྱ་ཆ་30་དེ་ཅིག་ད་རེས་ཟླཝ་འདི་ནང་ར་ཐོན་སོང་ནུག་ཟེར་ཞུ་ནི་ལགས། ད་ཨ་ནི་འདི་ཏེ་རྟགས་མཚན་སྦོམ་ཅིག་ད་ཕྱི་ཁ་ལས་འོང་མི་འདི་ཚུ་ག་ར་ཐོན། མང་ཤོས་ཅིག་ར་ཏེ་ནད་ཡམས་འདི་ཡོདཔ་སྦེ་ཐོནམ་མས་ལགས། དང་པ། གཉིས་པ་ཏེ་ང་བཅས་ར་ནཱ་ད་རེས་མི་སྡེ་ནང་ལས་ཐོན་འབད་མི་གི་གྱངས་ཁ་འདི་ཚུ་ག་ར་བསྡོམས་ད་ཏེ་ཨ་ནི་འབད་ནི་འདི་གིས་ཏེ་གྱངས་ཁ་འདི་ཨ་ཙི་ཡར་ཡར་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་གི་རྟགས་མཚན་ངོ་མ་ཅིག་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ཡང་ད་ཉེན་ཁ་འདི་གདོང་ཁར་ར་སྤར་ཅི་ཟེར་ཞུ་ནི་ལགས། ད་ང་བཅས་ར་ཕུན་ཚོགས་གླིང་བཟུམ་ཅིག་གི་ས་གོ་འབད་བ་ཅིན་ཏེ་མ་པ་མི་སེར་གྱིས་ག་ར་གིས་མཁྱེན་ལགས། ཏ་རིག་16་ལུ་ང་བཅས་ར་མི་སྡེ་ནང་ལས་ཏེ་མི་ངོམ་ཅིག་ཁོང་བཟའ་ཚང་གཉིས་ལགས། ཏེ་ནད་ཡམས་འདི་ཡོདཔ་སྦེ་ཐོན་མཐོང་ཞིནམ་ལས་ཏེ་ང་བཅས་ཀྱིས་ཏ་རིག་17་ལུ་ཏེ་འགྲོ་འགྲུལ་བཀག་དམ་འདི་འགོ་བཙུགས་ཡི་ཟེར་ཞུ་ནི་ལགས། འགྲོ་འགྲུལ་བཀག་དམ་འདི་འགོ་བཙུགས་ཞིནམ་ལས་ཉིནམ་14་གི་རྒྱབ་ལས་ཏེ་ང་བཅས་ཀྱི་མི་སྡེ་ནང་ལུ་མི་སྡེ་གི་མཱསི་ཊེསི་ཊིང་ཟེར་སླབ་མས། མི་སྡེ་ནང་ལུ་ཏེ་བརྟག་དཔྱད་འབད་ནི་འདི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་ཏ་རིག་30་ལས་ཏ་རིག་2་ཚུན་ཚོད་འདི་ཏེ་ང་བཅས་ཀྱི་མི་སྡེ་ནང་ལུ་ཏེ་བརྟག་དཔྱད་འབད་ཡི་ཟེར་ཞུ་ནི་ལགས། ད་བརྟག་དཔྱད་འབདཝ་ད་ལུ་གྱངས་ཁ་ལས་བཅད་པ་ཅིན་ཏེ་མི་ཧ་ལམ་8000་ལྷགཔ་ཅིག་ཏེ་ང་བཅས་ཀྱིས་ཏེ་བརྟག་དཔྱད་འབད་ཡི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ཐིམ་ཕུག་ཕུན་ཚོགས་གླིང་གི་ས་གོ་འདི་ང་བཅས་ཀྱིས་སྐོར་ཟེར་མཚམས་བཀལ་ཏེ་གིས་སྦེ་ཏེ་ཨ་ནི་ཛོན་ཟེར་སླབ་མས་ལགས། ཛོན་དགུ་བཟོ་སྟེ་གིས་ཡོད་ཟེར་ཞུ་ནི་ལགས། ཛོན་དགུ་འདི་གི་དགུ་བཟོཝ་ད་ལུ་ཏེ་ང་བཅས་ཀྱི་མི་སྡེ་ནང་གི་བརྟག་དཔྱད་འདི་འབདཝ་ད་ལུ་ཛོན་གསུམ་ནང་ལས་ཏེ་ནད་ཡམས་འདི་ནད་ཡམས་ཡོད་མི་གི་མི་ངོམ་ཐོན་ཡར་སོ་ཡི་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་ཀོར་ཕོར་ཟེར་སླབ་མས་ལགས། ད་མང་ཤོས་ཅིག་གིས་ཕུན་ཚོགས་གླིང་གི་ས་ཆ་འདི་ཤེས་ལགས། ཀོར་ཕོར་འདི་འབད་བ་ཅིན་ང་བཅས་ར་ད་མར་མེན་མར་ཊའུན་ངོ་མ་འདི་གི་སྦུག་ནང་ལུ་ཨིན་ཟེར་ཞུ་དོ་ལགས། ང་བཅས་ར་མར་བདེ་སྐྱིད་ལའིན་ལོ་མར་ཁྲོམ་ག་ར་ཀོར་ཕོར་ནང་ཚུདཔ་ཨིན་ཟེར་ཞུ་དོ་ལགས། དེ་ལས་ཀོར་ཝན་དང་ཀོར་ཐི་རི་ནང་ལས་འབད་བ་ཅིན་ཏེ་ཀོར་ཝན་ནང་ལས་འབད་བ་ཅིན་མི་ངོམ་གཅིག་ཐོན་ཡི། ཀོར་ཐི་རི་ནང་ལས་འབད་བ་ཅིན་ཏེ་མི་ངོམ་གཉིས་ཐོན་ཡི་ལགས། ད་ཨ་ནི་གུ་ཨ་ནི་ཐོན་ཏེ་གིས་སྦེ་ཏེ་ཨ་ནི་ཐོནམ་ད་ལུ་ཏེ་གཞན་ཁར་ས་གོ་ནང་ལས་ག་ནི་ཡང་མ་ཐོན་ཟེར་ཞུ་དོ་ལགས། ད་ཨ་ནི་འབད་ཞིནམ་ལས་ཏེ་ང་བཅས་ཀྱི་གསོ་བའི་ལྷན་ཁག་གི་མཁས་མཆོག་དང་གཅིག་ཁར་བསྟུན་གྲོས་རྐྱབ་ཞིནམ་ལས་འབདཝ་ད་ལུ་ཏེ་ཚན་རིག་གི་མཁས་མཆོག་གིས་ཏེ་ང་བཅས་ལུ་ག་ཅི་གསུངས་ཡི་ཟེར་བ་ཅིན་ཏེ་ང་བཅས་ཀྱི་རིསི་ཊིག་ཊིབ་རི་ཨོ་པ་ནིང་ཟེར་འདི་འཕྲོ་ལས་ག་ར་ཏེ་སྒོ་ཕྱེ་ནི་མེན་པར་ཏེ་ཨ་ཙི་ཙི་ཏེ་ང་བཅས་ར་གནས་སྟངས་བལྟ་སྟེ་གིས་སྦེ་སྒོ་ཕྱེ་གེ་ཟེར། ཏེ་ཨ་ནི་ནང་ལས་ཏེ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་རིསི་ཊིག་ཊིབ་རི་ཨོ་པ་ནིང་འདི་ཏེ་ང་བཅས་ར་རང་རང་སོའི་གི་ཛོན་ནང་ལུ་མི་ངོམ་རེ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 ་ཐོན་ཏེ་གིས་སྦེ་འགྱོ་ནི་ཡོདཔ་སྦེ། ཏེ་སློབ་གྲྭ་ཡིག་ཚང་ཨ་ནི་འདི་ཚུ་འདི་ག་ར་ཏེ་སྒོ་བསྡམ་འབད་དེ་ར་ཡོད་ཟེར་ཞུ་དོ་ལགས། ད་ཨ་ནི་རིསི་ཊིག་ཊིབ་ཏེ་རི་ཨོ་པ་ནིང་འདི་ང་བཅས་ཀྱིས་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་རིསི་ཊིག་ཊིབ་རི་ཨོ་པ་ནིང་འདི་འགོ་བཙུགས་པའི་གི་འཕྲོ་ལས་ཏེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ཏེ་ག་ཏེ་ཉེན་ཁ་ཅན་གྱི་ས་གོ་འདི་ཚུ་ནང་ལས་ཕར་ཏེ་བརྟག་དཔྱད་འདི་འབད་དེ་ར་སྡོད་ཡི་ཟེར་ཞུ་ནི་ལགས། ཨིང་སྐད་ནང་འབད་བ་ཅིན་ཀ་ལཱསི་ཊར་ཊེསི་ཊིང་ཟེར་སླབ་མས། ཏེ་ཨ་ནི་འདི་ཚུ་ཡང་ག་ར་ལག་ལེན་འཐབ་སྦེ་འབདཝ་ད་ཏེ་ད་ལྟོ་ཚུན་ཚོད་འབད་བ་ཅིན་ང་བཅས་ར་ ཕུན་ཚོགས་གླིང་ལས་འབད་བ་ཅིན་ཏེ་མི་132ཐོན་སོང་ནུག་ཟེར་ཞུ་ནི་ལགས། ད་ཨ་ནི་འདི་བརྒྱ་ཆ་མང་ཤོས་ཅིག་བརྒྱ་ཆ་61འདི་ཏེ་ང་བཅས་ར་འབྲེལ་བ་ཡོད་མི་གི་མི་ངོམ་ནང་ལས་ཐོན་ཡར་སོ་ཡི་ཟེར་ཞུ་ནི་ལགས། དང་པ། གཉིས་པ་ཏེ་ང་བཅས་ར་མི་སྡེ་ནང་ལས་ཀོ་མིའུ་ནི་ཊི་ཊེསི་ཊིང་ང་བཅས་ཀྱི་མི་སྡེ་ནང་ལུ་བརྟག་དཔྱད་འབདཝ་ད་ཐོནམ་ད་ལུ་ཏེ་མི་13ཐོན་ཡར་སོ་ཡི་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ང་བཅས་ར་གི་ཚ་ཏེ་མི་གི་སྨན་ཁང་ནང་ལས་ཕུ་ལུ་ཀི་ལི་ནིཀ་ནང་ལས་ད་ཨ་ནི་འདི་ང་བཅས་ཀྱི་མི་སྡེ་ནང་ལས་ཐོན་མི་སྦེ་བརྩི་དགོ་ཟེར་ཞུ་ནི་ལགས། ད་ཨ་ནི་འདི་མི་17ཐོན་ཡར་སོ་ཡི་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ང་བཅས་ར་ད་རིས་གདོང་ཁར་ཐོན་ཏེ་གི་ཕྱག་ཞུ་མི་གི་ཏེ་ནང་ལས་འབད་བ་ཅིན་ཏེ་མི་21དེ་ཅིག་ཏེ་ནད་འབུབ་འདི་ཡོདཔ་སྦེ་ཐོན་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ཚ་གྱང་སྦོམ་ཅིག་ར་ཏེ་མི་སྡེ་ནང་ལས་ཐོན་མི་སྒང་ལས་ཏེ་ད་ག་ཏེ་ལས་ཐོན་དོ་ག་ག་ཏེ་ལས་འོང་དོ་ག་ཏེ་དབྱེ་ཞིབ་འབད་ནི་འདི་གནམ་མེད་ས་མེད་ཁག་ཆེ་ནི་འདི་གིས་སྦེ་ཏེ་ད་རིས་ང་བཅས་ཀྱི་ཏེ་འགྲོ་འགྲུལ་བཀག་དམ་འདི་ཏེ་ག་ར་ཡངས་ཆག་མ་བཏངམ་སྦེ་ཏེ་ད་རིས་ཨ་ཙི་ཅིག་ང་བཅས་ར་རེས་ཊིཀ་ཊིབ་རི་ཨོ་པ་ནིང་འདི་གུ་ར་ཏེ་ལག་ལེན་འཐབ་གེ་ཟེར་ཏེ་ཨ་ནི་སྦེ་ཏེ་ང་བཅས་ར་ནཱ་གི་ས་ཌརན་ཊཱསཀ་ཕོརསི་དང་གཅིག་ཁར་གཟིམ་ཅུང་འདི་ཚུ་གནང་སྦེ་ཏེ་ཨ་ནི་གུ་ཐག་བཅད་ཅི་ཟེར་ཞུ་དོ་ལགས། ལགས། མི་རྗེ་ད་ཅི་ང་རའི་ཁ་ཐུག་ལས་ཨ་ནི་ནང་གསལ་དགོཔ་ཅིག་འདི་ད་ལྟོ་ཚུན་ཚོད་ཀྱི་རིང་ལུ་འབདཝ་ད་ལུ་ཡོདཔ་ཅིག་དུས་ཚོད་ཧ་ལམ་ཅིག་ཡར་སོ་ཡི་ལགས། ཨ་ནི་འབདཝ་ད་ལུ་མི་སྡེ་ནང་ལས་ཐོན་མི་ཟེརཝ་ད་ལུ་ཨ་ནི་གི་ཐོན་ས་གི་ས་གོ་ཅིག་ངོས་འཛིན་མཛད་ཚུགས་ཅི་ག་མ་ཚུགས་ཅི་ག་ཅིག་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ས་གོ་འདི་ཐོན་ས་གི་ས་གོ་འདི་མི་སྡེ་ནང་ལུ་ཐོན་མས་མི་སྡེ་ནང་ཐོན་མས་ཟེརཝ་ད་ག་ཏེ་ལས་ཐོན་ཐོནམ་ཨིན་ན་མནོ་བའི་དོགས་པ་ཅིག་ཟ་སྟེ་ར་མི་གི་སེམས་ཁ་ལུ་ཐེ་ཚོམ་ཅིག་དེ་སྦེ་ར་སྡོདཔ་མས་པ་ལགས། ཨ་ནི་གི་མགུ་ཐོག་ག་ཏེ་ལས་བྱུང་བྱུངམ་བཟུམ་ཅིག་གི་ཚོར་སྣང་ཅིག་དང་ག་ཏེ་ལས་བྱུང་བྱུངམ་ཨིན་མི་གི་བརྟག་དཔྱད་ཅིག་མཛད་ཚུགས་ཅི་ག་ལགས། ལགས་ལགས། ད་ང་བཅས་ཀྱི་མང་ཤོས་ཅིག་མི་སྡེ་ནང་ལས་ཐོན་མི་མང་ཤོས་ཅིག་དང་པ་ར་ང་བཅས་ཀྱི་ཧེ་མ་ར་ང་བཅས་ཀྱི་ཕར་པ་ས་ཁ་ལས་ཐོན་ཡི་ལགས། པ་ས་ཁ་ལས་ཐོནམ་ད་ལུ་པ་ས་ཁ་གི་འདི་ཚུ་ག་ར་ང་བཅས་ཀྱི་འབྲེལ་བ་ཡོད་མི་འདི་ག་ར་བསྡུ་ཞིནམ་ལས་ད་ཨ་ནི་པ་ས་ཁ་ལས་ཐོནམ་ཅིག་ར་ཁོ་ཨ་ནི་མི་ངོམ་འདི་དང་གཅིག་ཁར་འབྲེལ་བ་ཡོད་མི་གི་མི་ངོམ་འདི་ཚུ་ག་ར་ང་བཅས་ཀྱིས་ཟུར་བཞག་ནང་བཙུགས་ཅི་ལགས། ཟུར་བཞག་ནང་ལུ་བཙུགསཔ་ད་ལུ་ཁོང་འདི་ཚུ་ལུ་ནད་འབུབ་མིན་ནུག་ལགས། ད་ཨ་ནི་འབདཝ་ད་ཟུར་བཞག་ནང་སྡོད་སྡོདཔ་ཨ་ནཱ་ར་ཁོང་ཀོན་ཝརཊ་ཡར་སོ་ཡི་པ་ལགས་པོ་ཟི་ཊིབ། ད་ཨ་ནི་འབདཝ་ད་ང་བཅས་ཀྱིས་ཧ་སག་འདི་ད་འཛིན་འཛིན་མི་གི་རྟགས་མཚན་ཅིག་འདི་ཨ་ནི་ཨིན་ཟེར་ཞུ་ནི་ལགས། ད་མི་སྡེ་ནང་ལས་ཐོན་མས་ཟེརཝ་ད་འདི་ཨ་ནི་ས་གོ་ཉེན་ཁ་ཅན་གྱི་ས་གོ་འདི་ཚུ་ནང་ལས་ར་ཐོན་དོ་ཟེར་ཞུ་ནི་ལགས། དཔེ་སྦེ་ཞུ་བ་ཅིན་ང་བཅས་ར་གི་ཀོར་ཕོར་འདི་ཕོར་འདི་ལགས། མར་རྫོང་མེན་ཊའུན་ནང་གི་རྫོང་འདི་ནང་ལས་ཏེ་མང་ཤོས་ཅིག་ཨ་ནཱ་ལས་ཐོན་འགྱོ་འགྱོཝ་གི་ཏེ་ཨ་ནི་དང་གཅིག་ཁར་འབྲེལ་བ་ཡོད་མི་གི་མི་ངོམ་འདི་ཚུ་ནང་ལས་ཐོན་ཏེ་འགྱོ་དེས་ཟེར་ཞུ་ནི་ལགས། ཏེ་མང་ཤོས་ཅིག་ར་མར་ལས་ཀོར་ཕོར་ནང་ལས་ཡོད་ཟེར་ཞུ་དོ་ལགས། མི་སྡེ་ནང་ལས་ཐོན་མི་འདི་ཚུ་ལགས། ལགས། ད་ཅི་ད་མ་པ་ད་འབྲེལ་ཡོད་ཞུ་སྡོད་མི་ཚུ་ལུ་ང་བཅས་ཀྱིས་རོགས་ཉིན་དུམ་མེད་པར་ཕྱག་ལཱ་མཛད་ཉིན་དུམ་མེད་པར་ཕྱག་ཞུ་སྡོདཔ་ད་ལུ་ཏེ་དེ་སྦེ་ཞུཝ་ད་ལུ་ཏེ་ཞུ་བ་མ་རུངམ་ཅིག་མས། ཨིན་ཏེ་ར་འབད་ཅི་རུང་ད་ནད་ཡམས་ཐོན་ས་གི་ས་གོ་ཅིག་འདི་ང་བཅས་ར་ཕྱི་ཁ་ལས་མི་འདི་ཚུ་ཏེ་ད་ཟུར་བཞག་ལྟེ་བ་ནང་ལུ་ཀོ་རན་ཊའིན་ནང་སྡོད་པའི་སྐབས་སུ་ལུ་དེ་ནང་ལུ་འབྲེལ་ཡོད་ཞུ་མི་འདི་ཚུ་གིས་ཨ་ཙི་རེ་ང་བཅས་ར་ཏེ་ད་དུས་ཡུན་རིངམོ་སྦེ་ཏེ་ད་ཕྱག་ཞུ་དགོཔ་འབདཝ་ད་ལུ་སེམས་ཨ་ཙི་རེ་བག་ཡངས་ཤོར་ཞིནམ་སྦེ་ཨ་ནི་གི་ས་གོ་ནང་ལས་སྦེ་ཏེ་དཔེ་དེ་སྦེ་འགྱོཝ་མེན་ན་ཟེར་བའི་གི་ཏེ་ད་དོགས་པ་སྐྱེ་མི་དང་དྲི་བ་སྐྱེ་མི་ལེ་ཤ་ར་ཐོནམ་མས་ལགས། དེ་ཅིག་མི་རྗེ་ཁ་ཐུག་ལས་གསན་ནི་ཡོད་ལགས། ལགས་ལགས། ད་ང་བཅས་ར་འབད་བ་ཅིན་ད་རྩ་བ་ར་ནད་གཞི་འདི་ནང་ང་བཅས་ར་རྒྱལ་ཁབ་ནང་མི་ཕར་ཕྱི་ཁ་ལས་འོང་ནི་འདི་གིས་གཅིག་འདི་ང་བཅས་ར་ཟུར་བཞག་ནང་སྡོད་མི་འདི་གི་ནང་ལས་འཕེལ་ནི་གི་གོ་སྐབས་ཅིག་འདུག་ལགས། ཉེན་ཁ་ཅིག། ཏེ་གཅིག་འདི་ཏེ་ང་བཅས་ར་གི་ཏེ་ད་ཨིམ་པོརཊ་དང་ཨེགསི་པོརཊ་གི་MDP ནང་ལས་ཐོན་ནི་གི་ཉེན་ཁ་ཅན་གྱི་ས་གོ་ཅིག་ལགས། ཏེ་གཅིག་འདི་ང་བཅས་ར་ད་ཕར་པ་ས་ཁ་ཨིན་ཌསི་ཊིས་ལགས། ཨ་ནི་ནང་ལས་ཏེ་ཉེན་ཁ་ཅན་ཨ་ནི་གསུམ་ནང་ལུ་འདི་གནམ་མེད་ས་མེད་སྒྲིག་གཞི་འདི་ཚུ་འདི་མ་བཏུབ་བཏུབ་སྦེ་སྒྲིང་སྒྲིང་སྦེ་བཟོ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཏེ་ད་རེས་རུང་ཡང་ང་བཅས་ར་རྒྱལ་ཡོངས་ཀྱི་ཀོ་བིཌ་19གི་ཊཱསཀ་ཕོརསི་གིས་བཀའ་གནང་སྟེ་གིས་སྦེ་ཏེ་ནང་ལྷན་རྒྱས་ལས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཨ་ནི་འདི་ཚུ་མ་བཏུབ་བཏུབ་སྦེ་བཟོ་དགོ་སྒྲིག་གཞི་འདི་ཚུ་ལེགས་ཤོམ་སྦེ་སྒྲིང་སྒྲིང་སྦེ་བཙུགས་དགོ་ཟེར་བཀའ་གནང་སྟེ་གིས་སྦེ་ཏེ་ད་རིས་ང་བཅས་ག་ར་ཨ་ནི་བརྟག་དཔྱད་འབད་དོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ང་བཅས་ར་མི་ནི་ཌྲའི་པོརཊ་ཟེར་ང་བཅས་ར་གི་རྡོ་ཕབ་ལེན་འབད་ས་གི་ས་གོ་ནང་ལས་ཏེ་ད་རིས་ཀྱི་གནས་ཚུལ་ནང་མཇལཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་དེ་ཡོདཔ་གསུམ་དེ་ཅིག་ལུ་ཏེ་ད་མ་པ་རྟགས་མཚན་འདི་ལེ་ཤ་ཅིག་ལུ་བྱུང་སྟེ་ཡོད་པའི་ནང་ལས་ཏེ་ཞིབ་དཔྱད་འབད་འོང་མི་གི་སྙན་ཞུ་དང་འཁྲིལཝ་འདྲཝ་ཅིག་འབད་བ་ཅིན་དེ་ཡོདཔ་གསུམ་དེ་ཅིག་ལུ་ནད་ཡམས་འདི་ཐོབ་སྟེ་ཡོད་པའི་གི་ཏེ་སྙན་ཞུ་ཅིག་དེ་སྦེ་ཐོན་ཏེ་སྦེ་འདུག། ཨ་ནི་འབདཝ་ད་ལུ་ད་ཨ་ནི་གི་ས་གོ་ནང་ལས་ད་དེ་ཡོདཔ་ཏེ་གྱངས་ཁ་མ་ཆོདཔ་ཅིག་དེ་ནང་ལུ་ང་བཅས་ར་ཏེ་འབྲེལ་བ་འཐབ་ས་གོ་ཅིག་མས། ཨ་ནི་འབདཝ་ད་ལུ་ནད་ཡམས་འདི་དོ་རུང་ད་ཧིང་སྐྱེས་ཐོན་ནི་གི་ཉེན་ཁ་འདི་ཚུ་ག་དེ་སྦེ་ར་གཟིགསཔ་མས་གོ་ལགས། ལགས་ལགས། ད་ཨ་ནི་ད་རིས་ཌའི་རེཀ་ལི་MDP ནང་ལས་འདི་མ་ཐོན་ཟེར་ཞུ་ནི་ལགས། ད་རིས་མི་ངོམ་གསུམ་ཐོན་མི་འདི་ང་བཅས་ར་གི་ཊྲག་ཌའི་བར་ཨིན་མས་ལགས། ཊྲག་ཌའི་བར། མར་MDP ནང་འགྱོ་ཊྲག་ནང་ལས་ལོཌ་འདི་ཚུ་དེ་ཏེ་ང་བཅས་སོར་ཅན་བཀལ། སོར་ཅན་ལས་ཊཱན་ཤིཔ་འབད་དེ་གིས་སྦེ་ང་བཅས་ཡར་ཐིམ་ཕུག་འབག་སྟེ་རྒྱལ་ཁབ་གཞན་ཁ་གི་རྫོང་ཁག་ནང་ལས་ཕར་འབག་མི་འདི་ཚུ་གི་མི་ངོམ་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ར་དང་ཕྱི་རུ་ལོ་ཌར་མར་MDP གི་ལག་ལེན་འཐབ་མི་ཁུར་ཆ་ཕབ་ ཕར་ར་ཚུར་བཙུགས། ཨ་ནི་འདི་ཚུ་ལུ་འདི་གནམ་མེད་ས་མེད་ཉེན་ཁ་སྦོམ་སྦེ་ཡོད་ཟེར་ཞུ་ནི་ལགས། འདི་ཚུ་གིས་ད་རྒྱལ་ཁབ་ཀྱི་གནམ་མེད་ས་མེད་རྒྱལ་ཁབ་ཀྱི་ཕྱག་སྦོམ་སྦེ་ཞུ་དོ་ལགས། ད་ཨ་ནི་འདི་ཚུ་ནང་ལས་འདི་ཏེ་ཁ་ཙ་ཁོང་ཁལ་གཅིག་བདུན་འབད་མི་ཅིག་ཊེསཊ་རྐྱབ་ཅི་ལགས། ང་བཅས་ཀྱིས་བརྟག་དཔྱད་འབདཝ་ད་འདི་ནང་ལས་ད་ལྟོ་ཅིག་ཅིག་མ་ཐོན་ཟེར་ཞུ་ནི་ལགས། ད་ཐོན་པ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཉེན་ཁ་ཅན་གྱི་ས་གོ་འདི་ཨ་མི་ནང་ཨིན་ཟེར་ཞུ་དོ་ལགས། ད་ཨ་མི་ནང་འདི་ང་བཅས་ཀྱིས་ག་དེ་དྲག་དྲག་སྒྲིག་གཞི་དང་འདི་ཚུ་ལེགས་ཤོམ་སྦེ་མ་པ་སྤུ་ལས་ར་ཏེ་ལེབ་སེསི་མེད་པར་ཏེ་ལག་ལེན་འཐབ་ནི་འདི་གནམ་མེད་ས་མེད་ཁག་ཆེཝ་བཟུམ་སྦེ་མཇལཝ་མས་ཟེར་ཞུ་ནི་ལགས། ཨ་མི་ནང་ལུ་སྟབས་མ་བདེ་བ་ཅིན་ཏེ་ང་བཅས་ར་མི་སེར་གྱིས་ག་ཅི་ཧ་གོ་དགོཔ་སྨོ་ཟེར་བ་ཅིན་མི་ནང་ལུ་སྟབས་མ་བདེཝ་ཅིག་ཐོན་པ་ཅིན་ང་བཅས་ར་དཔལ་འབྱོར་གྱི་ལཱ་འདི་ཚུ་ག་ར་རྒྱལ་ཁབ་ནང་ལུ་བཟའ་འཐུང་ལས་འགོ་བཙུགས་ཏེ་གིས་སྦེ་ག་ར་ལུ་ཐོ་ཕོག་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཨ་མི་ནང་ཕྱག་ཞུ་མི་འདི་ཚུ་གིས་ཏེ་ཉིན་དུ་ཟླ་རྗེས་མེད་པར་གནམ་མེད་ས་མེད་ལེགས་ཤོམ་སྦེ་ཕྱག་ཞུ་དོ་ལགས། ད་རིས་ཚུན་ཚོད་ཏེ་ད་ལས་ཕར་ཡང་ཏེ་རུང་གནམ་མེད་ས་མེད་ཕྱག་ཞུ་འོང་མནོ་བའི་རེ་བ་དང་འདི་ཚུ་སྦོམ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཨ་མི་ནང་ལུ་ཏེ་སྒྲིག་གཞི་འདི་སྒྲིང་སྒྲི་བཟོ་ནི་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ད་མི་རྗེ་ཅིག་ང་བཅས་ར་ནི་ནད་འབུབ་འདི་ཅ་ཆས་ལས་བརྒྱུད་དེ་གིས་སྦེ་ཏེ་ད་བཀྲམ་སྤེལ་འབད་ནི་གི་ཉེན་ཁ་ཡོད་པའི་གི་ཏེ་ནད་གཞི་ཅིག་སྦེ་ཏེ་རྩིས་ཁུངས་འབད་དོ་བཟུམ་སྦེ་ཏེ་དེ་སྦེ་ང་བཅས་ཀྱིས་ཏེ་གོ་ཡི་ལགས། ཨ་ནི་འབདཝ་ད་ལུ་ཏེ་ད་རེས་ཏེ་ད་མར་ལས་ཀྱི་དོས་འབག་མི་གི་སྣུམ་འཁོར་ཊཱག་གསུམ་གྱི་དེད་གཡོགཔ་འདི་ལུ་ཐོབ་སྟེ་འབདཝ་འདྲཝ་ཅིག་འབད་བ་ཅིན་དེ་ནང་ཡོད་པའི་གི་ཅ་ཆས་ཚུ་ལུ་ཡང་ནད་འབུབ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ཡོད་པའི་ཅ་ཆས་ཚུ་རྫོང་ཁག་20་ནང་ཕར་བཀྲམ་སྤེལ་མཛད་ནི་གི་ཅ་ཆས་ཨིན་ཟེར་མི་རྗེ་གིས་དེ་སྦེ་གསུངས་ཏེ་རྫོང་ཁག་20་ནང་ཕར་ནད་འབུབ་འདི་སྤེལ་ནི་གི་ཉེན་ཁ་འདི་ཚུ་ག་དེ་སྦེ་ར་ཡོད་ག། དེ་བཀག་ཐབས་ཀྱི་ཐབས་ལམ་ཅིག་དང་གསུང་གྲོས་ཅིག་ག་དེ་སྦེ་གནང་ཡི་ག་ཅིག་ལགས། ལགས་ལགས། ད་ད་རིས་བཟུམ་ཅིག་སྦེ་འབད་བ་ཅིན་ཏེ་ང་བཅས་ར་ཚན་རིག་གི་ཐོག་ལས་འབད་བ་ཅིན་ཏེ་ཅ་ཆས་གུ་ལས་ཏེ་ནད་འབུབ་ཐོབ་མི་འདི་ཏེ་ད་ལྟོ་ཚུན་ཚོད་མིན་འདུག་ཟེར་ཞུ་ནི་ལགས། ད་ལྟོ་ཚུན་ཚོད་འཛམ་གླིང་ནང་ལུ་ད་རྩ་བ་ར་ག་དེ་སྦེ་ཐོབ་དགོཔ་སྨོ་ཟེར་བ་ཅིན་མི་དང་གཅིག་ཁར་འབྲེལ་བ་འབད་དེ་ར་ཐོབ་དགོ་ད། ད་ཨ་ནི་རྩ་བ་ར་ང་བཅས་ར་མི་ག་ར་གིས་འགན་ཁུར་ཅིག་འབག་སྟེ་གིས་སྦེ་ཕར་འབྲེལ་བ་འབད་ནི་འདི་མ་འབད་བར་འབད་དེ་གིས་འབད་རུང་ར་ཏེ་ང་བཅས་ཀྱིས་ཁ་རས་འདི་ཚུ་ལག་ལེན་འཐབ་སྟེ་ས་སྟོང་བཞག་ཨ་ནི་འབད་བ་ཅིན་ཏེ་ག་དེ་དྲག་དྲག་ཏེ་ཉེན་ཁ་འདི་མར་ཕབ་ཚུགས་ཟེར་ཞུ་ནི་ལགས། ད་ཅ་ཆས་གུ་ལས་ང་གིས་ཐོབ་སྟེ་གིས་སྦེ་འབག་སྟེ་གིས་སྦེ་ཕར་བསྐྱལ་ཡི་ཟེར་མི་འདི་ཏེ་ད་ལྟོ་ཚན་རིག་གི་ཐོག་ལས་ཏེ་འཛམ་གླིང་ནང་ར་ཏེ་ད་ལྟོ་གནམ་མེད་ས་མེད་ཨིང་སྐད་ནང་འབད་བ་ཅིན་ཨེ་བི་ཌེནསི་ཟེར་སླབ་མས་ལགས། ཨ་ནི་འདི་གནམ་མེད་ས་མེད་མིན་འདུག་ཟེར་ཞུ་དོ་ལགས། ལགས། མི་རྗེ་ད་དོ་རུང་ཕུན་ཚོགས་གླིང་གི་ས་གོ་འདི་ནང་ལུ་ནད་ཡམས་འདི་འགོ་དང་པ་ཐོན་ཏེ་ཡོད་པའི་གི་ནམ་དུས་ལས་ཏེ་ང་བཅས་ར་ཏེ་ད་ཉེན་ཁ་ཆེ་བའི་གི་ས་གོ་ཟེར་ལྷོ་ཕྱོགས་རྫོང་ཁག་འདི་ཚུ་ཉེན་ཁ་ཆེ་བའི་གི་ས་གོ་སྦེ་བརྩིཝ་མས། ཨ་ནི་འབདཝ་ད་ལུ་ཕུན་ཚོགས་གླིང་གི་ས་གོ་འདི་ནང་ལུ་ནད་ཡམས་ཅིག་ཐོན་ཏེ་ཡོདཔ་ལས་བརྟེན་ཏེ་སྦེ་དེ་གིས་སྦེ་ད་རེས་ཏེ་ད་བསམ་རྩེ་རྫོང་ཁག་ནང་ལུ་ཡང་ཏེ་མ་པ་ཀོ་རེན་ཊིན་ནང་ལུ་བདའ་ཟུན་ཟུནམ་ཨིན་ཟེར་ཏེ་དེ་སྦེ་གི་གནས་ཚུལ་འདུག། དེ་ལས་དེ་བཟུམ་སྦེ་བསམ་གྲུབ་ལྗོངས་མཁར་ཕར་ལུ་ཏེ་ནད་ཡམས་སྤེལ་མི་འདི་ཚུ་རྒྱུ་རྐྱེན་འདི་ཕུན་ཚོགས་གླིང་ལས་བརྒྱུད་དེ་སྦེ་འགྱོ་འགྱོཝ་བཟུམ་གྱི་ཚོར་སྣང་སྦེ་ར་ག་ར་དེ་སྦེ་ཏེ་ད་བྱུང་སྟེ་སྦེ་ར་འདུག། ཏེ་མི་རྗེ་ཁ་ཐུག་ལས་དེ་ཅིག་ག་དེ་སྦེ་ཤེས་རྟོགས་བྱུང་ཡི་ག་ཅིག་ལགས། ལགས་ལགས། ད་བསམ་གྲུབ་ལྗོངས་མཁར་གུ་ལྷོདཔ་ད་མདོར་བསྡུས་ཅིག་སྦེ་ཞུ་གེ་ལགས། ཏེ་བསམ་གྲུབ་ལྗོངས་མཁར་ལུ་འབད་བ་ཅིན་ཏེ་ང་བཅས་ར་ཟུར་བཞག་ནང་ལས་ཏེ་ཏ་རིག་26་ལུ་ཟུར་བཞག་ནང་ལུ་ཏེ་མི་ངོམ་བཞི་ཟུར་བཞག་ནང་ལུ་ཕྱག་ལཱ་གནང་མི་ཟུར་བཞག་གི་ཧོ་ཊེལ་ནང་ལུ་ཕྱག་ལཱ་གནང་མི་མི་ངོམ་བཞི་ཏེ་པོ་ཟི་ཊིབ་སྦེ་ཐོན་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་ལས་འདི་གུ་གཞི་བཞག་སྟེ་གིས་སྦེ་ད་མི་སྡེ་ནང་མ་བསྐྱལ་ག་ཟེར་ཁོང་ཕར་ལས་འགྱོ་ནི་འདི་གིས་ཕྱི་ཁར་འགྱོ་ནི་འདི་གིས་ཕྱི་འགྱོ་ནུག་པ་ལགས། ཨ་ནི་འབད་ནི་འདི་གིས་ཏེ་ཚ་གྱང་སྦོམ་ཅིག་ཕོག་སྟེ་གིས་སྦེ་མི་སྡེ་ནང་མིན་ནུག་ག་ཟེར་མནོ་སྟེ་གིས་སྦེ་ཏེ་ང་བཅས་ཀྱིས་མི་སྡེ་ནང་ལུ་ཏེ་བརྟག་དཔྱད་འབད་ཡི་ཟེར་ཞུ་ནི་ལགས། ཏེ་མི་སྡེ་ནང་ལུ་བརྟག་དཔྱད་འབདཝ་ད་ལུ་མི་ངོམ་འབད་བ་ཅིན་མི་ངོམ་སྟོང་ཕྲག་གཉིས་ལྷགཔ་ཅིག་ང་བཅས་ཀྱིས་མི་སྡེ་ནང་ལུ་བརྟག་དཔྱད་འབད་ཡི་ལགས། ཨ་ནི་འབདཝ་ད་ལུ་ཏེ་ཨ་ནཱ་ལས་མི་ངོམ་གཅིག་ཏེ་ནད་འབུབ་འདི་ཡོདཔ་སྦེ་ཐོན་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་མི་ངོམ་འདི་དང་གཅིག་ཁར་ཡོད་མི་འབྲེལ་བ་ཡོད་མི་གི་མི་ངོམ་འདི་ཏེ་ང་བཅས་ཀྱིས་ག་ར་འཚོལ་ཞིནམ་ལས་སྦེ་ཏེ་ག་ར་ཟུར་བཞག་ནང་བཙུགས་ད་ཡི་ཟེར་ཞུ་ནི་ལགས། བཙུགསཔ་ད་ལུ་དོ་རུང་ར་བཙུགསཔ་ད་ལུ་ཨ་ནི་མི་ངོམ་འདི་ཚུ་ཏེ་ནད་འབུབ་ནེ་གེ་ཊིབ་སྦེ་ཐོན་ཡར་སོ་ཡི་ཟེར་ཞུ་ནི་ལགས། ཏེ་ད་རིས་ཁ་ཙ་ཕྱི་རུ་ཊེསཊ་འབདཝ་ད་ཏེ་མང་ཤོས་ཅིག་ར་ཏེ་ད་པོ་ཟི་ཊིབ་གུ་ཊརན་འབད་ད་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་བསམ་གྲུབ་ལྗོངས་མཁར་ལུ་འབད་བ་ཅིན་ཏེ་མི་ངོམ་17་ཏེ་ནད་ཡམས་འདི་ཡོདཔ་སྦེ་ཐོན་ཡར་སོ་ཡི་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ཏེ་ཉེན་ཁ་འདི་ཏེ་ད་རིས་ད་ང་བཅས་ར་མར་ལུང་ཕྱོགས་ང་བཅས་ར་ཁྱིམ་ཚང་རྒྱལ་ཁབ་ནང་བལྟ་རུང་ར་ཏེ་མང་ཤོས་ཅིག་ད་མར་ལས་ཡར་སྦེ་ཡར་ཁ་ད་ང་བཅས་ར་རྒྱལ་ཁབ་ཀྱི་སྦོ་ལོགས་ཁར་སྦོ་ལོགས་ཁར་འོང་དོ་བཟུམ་འོང་དེས་ལགས། ད་ཚན་རིག་གི་ཐོག་ལས་འབད་རུང་རུང་མཁས་མཆོག་འདི་ཚུ་གིས་ར་འབད་རུང་ད་ཧབ་ཏ་གཅིག་དང་གཉིས་ཀྱི་ནང་འཁོད་ནང་མང་ཤོས་ཅིག་ནཱ་ལས་ཡར་ཐོན་འོང་ཟེར་གྱི་ཨ་ནི་འདུག་ལགས། ད་ཨ་ནི་འབདཝ་ད་ཏེ་ང་བཅས་ར་ས་མཚམས་བདའ་སྟེ་བཞུགས་མི་གི་མི་ངོམ་འདི་ཚུ་ག་ར་གིས་གནམ་མེད་ས་མེད་ཏེ་སེམས་གནམ་མེད་ས་མེད་སྒྲིང་སྒྲི་སྦེ་ཏེ་ང་བཅས་ར་གི་བཀག་ཐབས་ཀྱི་སྒྲིག་གཞི་འདི་ཚུ་ཏེ་ལེགས་ཤོམ་སྦེ་ལག་ལེན་འཐབ་སྟེ་གིས་སྦེ་ཏེ་ད་རིས་ཟླཝ་གཅིག་གཉིས་འདི་གནམ་མེད་ས་མེད་ཨ་ཙི་རྩ་ར་ཨ་ཙི་ཐེབས་སྦེ་ར་ཏེ་རྡོབ་འདྲེ་དགོ་པས་ཟེར་ཞུ་ནི་ལགས། ད་ཨ་ནི་ཅིག་གནང་ཚུགས་པ་ཅིན་ཏེ་ང་བཅས་ཀྱིས་ཏེ་ནཱ་ལས་ཕར་གནམ་མེད་ས་མེད་དཀའ་ངལ་མི་ཐོན་འོང་ཟེར་མནོཝ་མས་ལགས། ལགས་མི་རྗེ། མ་པ་ད་ཕུན་ཚོགས་གླིང་གི་ས་གོ་འདི་ནང་ལུ་ང་བཅས་ར་མི་མང་བརྟག་དཔྱད་འདི་ཚུ་ཏེ་མ་པ་འགོ་འདྲེན་འཐབ་དང་འཐབ་བཞིན་དུ་འདུག། ཏེ་ད་རེས་འཐབ་པའི་ཁར་འཐབ་ཚར་ཡི་ལན་ཐེངས་ཅིག་འཐབ་ཚར་བའི་གི་ལོ་རྒྱུས་རེ་གོ་འབདཝ་ད་ལུ་ད་ནད་ཡམས་འདི་ད་རེས་ཡོད་པའི་གི་རྟགས་མཚན་མ་བྱུང་སྟེ་འབད་རུང་ཏེ་ནངས་པ་གནངས་ཚེ་བཟུམ་ཅིག་ཁར་ལུ་ཏེ་རྟགས་མཚན་འདི་ཚུ་བྱུངམ་མས། ཨ་ནི་འབདཝ་ད་ལུ་མི་མང་བརྟག་དཔྱད་ཀྱི་ལས་རིམ་འདི་ཚར་ཅིག་མཇུག་བསྡུ་མི་འདི་གིས་མེན་པར་ཞིནམ་ལས་ཏེ་དུས་དང་དུས་སུ་ར་ཏེ་ད་མཛད་དགོཔ་འདི་ཁག་ཆེ། ཏེ་མཛད་དགོཔ་འདྲཝ་ཅིག་འབད་བ་ཅིན་མི་སེར་ཁ་ཐུག་ལས་ཏེ་དེ་ལུ་འཚེར་སྣང་དང་དེ་ལས་ད་ཉམས་ཚད་དེ་སྦེ་མ་སྡོད་པར་ཞིནམ་ལས་ཏེ་འབྲེལ་གཏོགས་འབད་དགོཔ་འདི་ཁག་ཆེ། ཨ་ནི་འབདཝ་ད་ལུ་དེ་ཚུ་དོ་རུང་ནངས་པ་འཕྲོ་མཐུད་དེ་ར་ཕུན་ཚོགས་གླིང་གི་ས་གོ་ནང་ལུ་མི་མང་བརྟག་དཔྱད་ཀྱི་ལས་རིམ་མཱསི་སི་ཀི་རི་ནིང་འདི་ག་དེ་སྦེ་ར་མཛད་ནི་གི་ཐབས་ལམ་ཅིག་དང་འཆར་གཞི་ཡོད་གོ་ལགས། ལགས་ལགས། ད་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ཏེ་གཞན་ང་བཅས་ཏ་རིག་11ལུ་ལགས། གཞན་ནངས་པ་མས་ལགས། ནངས་པ་འགོ་བཙུགས་ནི་སྦེ་ཨིན་ལགས། ང་བཅས་ར་གི་མཱསི་སི་ཀི་རི་ནིང་འདི་ལགས། ད་ད་རིས་ང་བཅས་ཀྱི་ཊརཀ་ཌའི་བར་ནང་ལས་ཐོན་ཡར་སོ་ཡི་ལགས། ད་ཊརཀ་ཌའི་བར་ནང་ལུ་ཐོན་འགྱོཝ་ད་ལུ་ཊརཀ་ཌའི་བར་འདི་ཐེམ་ཐད་ཀར་ལས་ཕར་སྡོད་མི་ཨིན་ལགས། ཁོང་ག་རི་མར་འགྱོ་ཨེམ་ཌི་པི་ནང་འགྱོ་ག་རི་ད་ཡར་ལོཌ་ཡར་བཀལ་དེ་ལས་རང་རང་གི་ཁྱིམ་ནང་འགྱོ་མི་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ཨ་ཙི་ཙི་དོ་རུང་ར་རེ་སི་ཌུ་ཨལ་ཀེསི་ཟེར་ཨ་ནི་བཟུམ་ཅིག་ཡོདཔ་མེན་ན་ཟེར་མནོ་སྟེ་གིས་སྦེ་ཏེ་ད་རིས་ཨ་ནི་རེསི་ཊིཀ་ཊིབ་རི་ཨོ་པ་ནིང་འདི་ང་བཅས་ཀྱིས་བདུན་ཕྲག་གཅིག་གི་དོན་ལས་ཕར་འགྱངས་འབད་ཡི་ཟེར་ཞུ་ནི་ལགས། ད་བདུན་ཕྲག་གཅིག་གི་ནང་འཁོད་ནང་ལུ་དོ་རུང་རེསི་ཊིཀ་ཊིབ་ཨོ་པ་ནིང་འདི་ར་ལག་ལེན་འཐབ་ཞིནམ་ལས་ལགས། མི་ངོམ་གཅིག་རྐྱངམ་གཅིག་བ་ཛར་འགྱོ་སི་ཀུལ་ཨོ་ཕིསི་ག་ར་བསྡམས་ཏེ་གིས་སྦེ་བཞག་ཞིནམ་ལས་དེ་ལས་བདུན་ཕྲག་གཅིག་གི་རྒྱབ་ལས་ཏེ་དོ་རུང་ང་བཅས་མི་མང་གི་བརྟག་དཔྱད་འདི་འགོ་བཙུགས་ནི་ཨིན་ཟེར་ཞུ་དོ་ལགས། ད་ཨ་ནི་ག་ཅི་སྨོ་ཟེར་བ་ཅིན་དེ་ཅིག་སྦེ་རེ་སི་ཌུ་ཨལ་ཀེསི་ཡོད་པ་ཅིན་ཨ་ནི་ཨིན་ཀིའུ་བེ་ཤཱན་པི་རི་ཡོཌ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཨ་ནི་མང་ཤོས་ཅིག་ཨ་ནི་ནང་བདའ་ཟུནམ་ཟེར་ཞུ་ནི་ལགས། དེ་མེན་པར་ད་ཅི་ད་ལྟོ་ཨ་ཙི་ཧ་སུ་ཅིག་སྦེ་ཏེ་ང་བཅས་ཀྱིས་ད་ཨ་རྟག་བཟུམ་སྦེ་ནངས་པ་ར་ང་བཅས་ཀྱིས་མི་མང་བརྟག་དཔྱད་འདི་འབད་ད་པ་ཅིན་ཏེ་ལ་ལུ་གིས་ང་བཅས་ནང་འདི་མིན་ནུག་ཟེར་མནོ་སྦེ་སེམས་ཁ་ལུ་ཨིང་ལིཤ་ནང་ཨིང་སྐད་ནང་འབད་བ་ཅིན་ཕོལསི་ཨ་ཤུ་རེནསི་ཅིག་བྱིན་ཏེ་གིས་སྦེ་ཏེ་མི་ལུ་ཨ་ནི་ཅིག་མི་བྱིན་ག་ཟེར་བའི་གི་ཚ་གྱང་ཅིག་ཨ་ནི་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ནངས་པ་གནངས་ཚེ་བདུན་ཕྲག་གཅིག་འགྱོཝ་ཅིག་དེ་ལས་མི་མང་བརྟག་དཔྱད་འདི་འགོ་བཙུགས་ནི་ཨིན་ཟེར་ཞུ་ནི་ལགས། ད་དེ་མ་འབད་བའི་གི་ཧེ་མ་ད་རིས་ཨ་ནི་བདུན་ཕྲག་གཅིག་ནང་ལུ་འདི་ཉེན་ཁ་ཅན་གྱི་ས་གོ་ཡོད་མི་འདི་ཚུ་ནང་འདི་ཏེ་ང་བཅས་ཀྱིས་བརྟག་དཔྱད་འདི་འགྱོ་སྟེ་ར་སྡོད་འོང་ཟེར་ཞུ་ནི་ལགས། གཅིག། གཉིས་འདི་དེ་ཅིག་སྦེ་འདི་ནང་ལས་ང་བཅས་ཀྱི་མི་པོ་ཟི་ཊིབ་ཐོན་སོང་པ་ཅིན་ང་བཅས་ཀྱིས་ཀོན་ཊེཀཊ་ཊེ་སིང་ཁོང་གི་འབྲེལ་བ་འབད་མི་གི་མི་ངོམ་འདི་ཚུ་འབྲེལ་བ་འགྱོ་འགྱོ་བའི་ས་གོ་འདི་ཚུ་ནང་གི་ཏེ་མི་འདི་ཚུ་ག་ར་ང་བཅས་ཀྱིས་ཟུར་བཞག་ནང་བཙུགས་ཏེ་ཀོ་རན་ཊིན་འབད་ནི་འདི་ཚུ་ཡང་འབད། བརྟག་དཔྱད་འབད་ནི་འདི་ཚུ་ཡང་ཏེ་འདི་ཚུ་ཡང་འདི་ཚུ་གི་ལས་རིམ་འདི་ཚུ་འདི་འགྱོ་སྟེ་ར་སྡོད་འོང་ཟེར་ཞུ་ནི་ལགས། ད་ཉེན་ཁ་ཅན་གྱི་ས་གོ་འདི་ཚུ་འདི་ཏེ་ང་བཅས་ཀྱིས་བརྟག་དཔྱད་འདི་འགྱོ་སྟེ་ར་སྡོད་འོང་ཟེར་ཞུ་ནི་ལགས། འདི་དང་འདྲཝ་སྦེ་ང་བཅས་ར་ཨིང་སྐད་ནང་འབད་བ་ཅིན་ཕྲོནཊ་ལའིན་ནར་ཟེར་ལགས། གདོང་ཁར་ཐོན་ཏེ་ཐོན་མི་གི་ཕྱག་ཞུ་མི་འདི་ཚུ་གི་ཏེ་བརྟག་དཔྱད་འདི་ཚུ་ཡང་ང་བཅས་ཀྱིས་འབད་དེ་ར་སྡོད་འོང་ཟེར་ཞུ་དོ་ལགས། ད་མི་མང་བརྟག་དཔྱད་འདི་ཏེ་བདུན་ཕྲག་གཅིག་གི་རྒྱབ་ལས་ཏེ་ཕུན་ཚོགས་གླིང་ལུ་ལག་ལེན་འཐབ་ནི་ཨིན་ཟེར་ཞུ་དོ་ལགས། ལགས། མི་རྗེ་ད་ཅི་ད་ཕུན་ཚོགས་གླིང་གི་ས་གོ་དེ་ནང་ལུ་ཏེ་ནད་ཡམས་འདི་ཉིན་ལྟར་བཞིན་དུ་ར་ཏེ་ཕྱི་འགྱོ་དོ་གི་གནས་ཚུལ་འདི་ཚུ་ཁྱབ་སྤེལ་འགྱོ་འབདཝ་ད་ལུ་ད་རྒྱལ་ཁབ་གཞན་ཁ་ལས་ང་བཅས་རའི་རྒྱལ་ཁབ་ནང་འོང་མི་འདི་ཚུ་ཟུར་བཞག་ཀོ་རན་ཊིན་འདི་བདུན་ཕྲག་གསུམ་ཞག་21བཞག་དོ་བཟུམ་སྦེ་ཞིནམ་ལས་ཕུན་ཚོགས་གླིང་གི་ས་གོ་ནང་ལས་ཁག་ཆེ་བའི་གནད་དོན་ལུ་བརྟེན་ཞིནམ་ལས་རྫོང་ཁག་གཞན་ཁ་ལས་ཕར་འགྱོ་དགོཔ་ཐོན་སོངམ་འདྲཝ་ཅིག་འབད་བ་ཅིན་བདུན་ཕྲག་གསུམ་ཞག་21འདི་བཞག་དཔ་འདྲཝ་ཅིག་འབད་བ་ཅིན་ནད་ཡམས་ཡོད་མི་ཡོད་འདི་ཚུ་ལེགས་ཤོམ་སྦེ་བདའ་ཟུན་ཞིནམ་ལས་ཏེ་རྫོང་ཁག་གཞན་ཁ་ཕར་སྤེལ་ནི་གི་ཉེན་ཁ་འདི་ཆུང་སུ་ཅིག་འོང་ནི་མས་ཟེར་བའི་གི་ཏེ་ད་ཐུགས་འཆར་བཀོད་མི་རེ་འདུག། དེ་ལུ་མི་རྗེ་གིས་ག་གསུང་ནི་ཡོད་ལགས། ལགས་ལགས། ད་ཨ་ནི་གི་ད་རིས་གནས་སྟངས་འདི་ལྟ་ད་རིས་ནཱ་ས་མཚམས་བདའ་གི་གནས་སྟངས་འདི་ལྟ་འབདཝ་ད་ལུ་ང་བཅས་ཀྱིས་ཏེ་ཉེན་ཁ་ཅན་གྱི་ས་གོ་ནང་ལས་ཉེན་ཁ་ཉུང་ཤོས་ཀྱི་ས་གོ་ནང་ལུ་ high risk to low risk ཟེར་སླབ་མས་ལགས། ཨ་ནཱ་འགྱོ་མི་གི་ཟུར་བཞག་གི་སྒྲིག་གཞི་དེ་ཏེ་ང་བཅས་ཀྱིས་འགྱུར་བ་འབད་ཡི་ཟེར་ཞུ་ནི་ལགས། ད་འགྱུར་བ་འདི་ག་ཅི་འབད་ཡི་ཟེར་བ་ཅིན་ད་ཨ་རྟག་འབད་བ་ཅིན་ཟུར་བཞག་ནང་འཛུལཝ་ད་ལུ་ཏེ་ང་བཅས་བརྟག་དཔྱད་འབད་ནི་མེད་ལགས། ཟུར་བཞག་ནང་ལས་ཐོན་ཞག་བདུན་ཕྲག་བདུན་མཇུག་བསྡུ་ཚར་ཞིནམ་ལས་སྦེ་ཟུར་བཞག་ནང་ལས་ཐོནམ་ད་སྦེ་ཏེ་ང་བཅས་ཀྱིས་བརྟག་དཔྱད་འབད་ཡི་ལགས། ཏེ་ད་རིས་ད་ཉེན་ཁ་འདི་ཨ་ཙི་སྦོམ་སྦེ་ཡར་སོ་ཡི་ཟེར་མནོ་སྟེ་གིས་སྦེ་ཏེ་ང་བཅས་ཀྱིས་ཏེ་ཨ་ནི་སྒྲིག་གཞི་འདི་ནང་ལུ་ཏེ་འཛུལཝ་ད་ལུ་བརྟག་དཔྱད་ཅིག་འབད། དེ་ལས་ཐོནམ་ད་ལུ་བརྟག་དཔྱད་ཅིག་འབད། བརྟག་དཔྱད་ཚར་གཉིས་འབད་ཡི་ཟེར་ཞུ་ནི་ལགས། ད་ཨ་ནི་གིས་འདི་འཐུས་ར་འཐུས་ཡི་ཟེར་མནོཝ་མས་ལགས། ང་བཅས་རོགས་ཀྱི་རྒྱལ་ཁབ་ནང་བཟུམ་སྦེ་གནམ་མེད་ས་མེད་མི་སྡེ་ནང་གནམ་མེད་ས་མེད་འཕེལ་ཏེ་གིས་འདི་ད་ལྟོ་མེད་ལགས། དེ་ག་ཅི་སྦེ་མེདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཨེན་ཧེནསི་སར་ཝེ་ལེནསི་ཟེར་ཨ་རྟག་ར་ང་བཅས་ཀྱིས་ལས་རིམ་སྒྲིག་སྟེ་གིས་སྦེ་ཨ་རྟག་ར་གི་ང་བཅས་ཀྱིས་བརྟག་དཔྱད་ཀྱི་ལས་རིམ་སྒྲིག་སྟེ་གིས་ཡོད་ལགས། སློབ་གྲྭ་ནང་གི་ཨ་ལུ་འདི་ཚུ་དེ་ལས་ཚོང་རྐྱབ་མི་འདི་ཚུ་གདོང་ཁར་ཐོན་ཏེ་ལཱ་འབད་མི་ཕྲོནཊ་ལའིན་ནརསི་འདི་ཚུ་ཕེཀ་ཊི་རི་ནང་གི་མི་འདི་ཚུ་ཨ་ནི་འདི་ཚུ་ང་བཅས་ར་གིས་བདུན་ཕྲག་གཉིས་གཉིས་ཀྱི་བར་ན་ཨ་རྟག་ར་ཏེ་ང་བཅས་ཀྱིས་བརྟག་དཔྱད་འབད་དེ་ར་ཡོད་ནི་འདི་གིས་ཏེ་འདི་ནང་ལས་གནམ་མེད་ས་མེད་མ་ཐོནམ་ད་ལུ་ཏེ་ང་བཅས་ལུ་ག་ཅི་ཚོར་སྣང་ཅིག་བྱུངམ་མས་ཟེར་བ་ཅིན་ད་མི་སྡེ་ནང་འདི་གནམ་མེད་ས་མེད་འཕེལ་ཏེ་འདི་མེདཔ་མས་ཟེར་བའི་གི་རྟགས་མཚན་ཅིག་འདུག་ལགས། ཀོན་ཕི་ཌེནསི་ཅིག། ཨ་ནི་འབད་ནི་འདི་གིས་ཏེ་ད་རེས་ཀྱི་སྒྲིག་གཞི་ནང་ལུ་འདི་ཊེསི་ཊིང་འདི་ one more testing ཅིག་ཨེཌ་འབད་ཡི་ཟེར་ཞུ་ནི་ལགས། ལགས། མི་རྗེ་ད་ཅི་ང་བཅས་ར་གི་ཁྱིམ་ཚང་རྒྱལ་ཁབ་དེ་ཚུ་ནང་ལུ་ལྟཝ་འདྲཝ་ཅིག་འབད་བ་ཅིན་ནད་ཡམས་དེ་དང་ཅ་འགོ་ཐོག་ཐོན་མི་གི་ནད་ཡམས་དང་ཕྱདཔ་ད་ལུ་ད་རེས་འགྱུར་བཅོས་འགྱོ་སྟེ་ཡོདཔ་སྦེ་བཤདཔ་མས་ལགས། ཨ་ནི་འགྱུར་བཅོས་འགྱོ་སྟེ་ཡོད་པའི་གི་ནད་འབུབ་དེ་ལས་བརྟེན་ཏེ་སྦེ་མི་ལུ་ན་ཐངས་དང་དེ་ཚུ་ད་ཨ་ཙི་ཚབས་ཆེ་ཏོག་ཏོ་ཅིག་སྦེ་ར་ཏེ་ད་ང་བཅས་ར་གི་རོགས་རྒྱ་གར་གྱི་བརྡ་བརྒྱུད་དང་དེ་ཚུ་ནང་ཕར་ལས་དེ་སྦེ་ཏེ་ད་མཐོང་སྦེ་འབདཝ་ད་ལུ་ཏེ་ད་རེས་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ན་ཚ་རེ་ཉོ་སྟེ་སྦེ་ཡོད་པའི་གི་ཏེ་ད་རེས་ཏེ་ད་ནད་ཡམས་ཐོབ་སྟེ་ཡོད་པའི་གི་གནས་སྟངས་འདི་ལུ་ཏེ་ན་ཚ་འདི་ཨ་ཙི་ལྕི་སུ་ཅིག་སྦེ་ར་ཡོདཔ་འདྲས་མནོ་བའི་གི་ཏེ་དོགས་པ་ཟ་མི་ལེ་ཤ་འདུག། ཏེ་ད་རེས་ཀྱི་ན་ཚ་གི་གནས་སྟངས་ཅིག་ཚབས་ཆེ་དུས་ག་དེ་སྦེ་ཡོདཔ་ཨིན་ན་མི་རྗེ་ཁ་ཐུག་ལས་གསུང་གནང་ཚུགས་པ་ཅིན་ལགས། ལགས་ལགས། མ་པ་ད་ང་བཅས་ཀྱི་སིམ་ཊོ་མེ་ཊིཀ་ཟེར་སླབ་མས་ལགས། རྟགས་མཚན་སྟོན་མི་དང་ཨ་ཙི་ཅིག་ན་མི་གནམ་མེད་ས་མེད་ང་བཅས་ར་ཨོག་སི་ཇེན་དགོ་པའི་གི་མི་ངོམ་འདི་ད་ལྟོ་གཅིག་ལས་བརྒལ་མེད་ཟེར་ཞུ་ནི་ལགས། ཏེ་དེ་ཚེ་འབད་བ་ཅིན་ཁོང་གསུམ་བཞི་དེ་ཅིག་སྡོད་ཡི་ལགས། ཨོག་སི་ཇེན་དགོ་མི་གི་མི་ངོམ་ལགས། ཕྱི་ཁ་ལས་ནད་འབུབ་ཐོབ་སྦེ་ནཱ་འཛུལ་འོང་མི་འདི་ཚུ་ལགས། ཏེ་ད་རེས་འབད་བ་ཅིན་གཅིག་ལས་བརྒལ་མེད་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ཏེ་ད་ཨ་ཙི་ཅིག་ན་ནི་འདི་ཨ་ཙི་ད་རེས་མང་སུ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ཚན་རིག་གི་ཐོག་ལས་འབད་བ་ཅིན་ཏེ་རོགས་མཁས་མཆོག་འདི་ཚུ་གིས་ག་ཅི་གསུངམ་མས་ཟེར་བ་ཅིན་ཏེ་ད་རེས་ཀྱི་ནད་འབུབ་འདི་གི་འབད་བཞག་བཅའ་བཞག་འདི་ཨ་ཙི་མི་འདྲ་ཡི་ཟེར་གསུངམ་མས་ལགས། གཅིག་འདི་ང་བཅས་ར་མི་སྡེ་ནང་ལུ་འཕེལ་ནི་འདི་ཨ་ཙི་མགྱོགས་པ་སྦེ་འཕེལ་དོ་བཟུམ་སྦེ། ཨ་ནི་གཅིག་ལགས། ཧའི་ལི་ཊེན་སི་མི་ཊེ་བཱལ་ཟེར་སླབ་མས་ལགས། ཨ་ནི་གཅིག་ལགས། ཏེ་གཉིས་འདི་ཏེ་ང་བཅས་ར་དེ་སྦེ་ཐོབ་པ་ཅིན་ཨ་ཙི་ནད་གཞི་འདི་ཨ་ཙི་སྡུག་དྲགས་སྦེ་འགྱོ་བའི་གི་རྟགས་མཚན་འདུག་ཟེར། ཏེ་ཚན་རིག་གི་ཐོག་ལས་འབད་བ་ཅིན་ཏེ་ཨ་ནི་གཉིས་ད་རེས་ནད་འབུབ་གསརཔ་འདི་ལུ་ཨ་ནི་གཉིས་འདི་ཨ་ཙི་མང་སུ་ཅིག་འདུག་ཟེར་བའི་གི་ཏེ་ལོ་རྒྱུས་འདུག་ཟེར་ཞུ་ནི་ལགས། མི་རྗེ་ད་གསལ་དགོཔ་ཅིག་ད་ད་རེས་ང་བཅས་རའི་རྒྱལ་ཁབ་ནང་ལུ་ཏེ་ད་ནད་འབུབ་ཐོབ་སྟེ་ཡོད་མི་འདི་ཚུ་ཨ་ནི་འགྱུར་བཅོས་འགྱོ་སྟེ་ཡོད་པའི་གི་ཏེ་ནད་འབུབ་འདི་སྦེ་ངོས་འཛིན་མཛད་དེ་སྦེ་ཡོདཔ་ཨིན་ན། འགྱུར་བཅོས་འགྱོ་སྟེ་ཡོད་པའི་གི་ནད་འབུབ་འདི་ཨིནམ་འདྲཝ་ཅིག་འབད་བ་ཅིན་རླུང་ལས་བརྒྱུད་དེ་གི་སྦེ་ཏེ་ཁྱབ་སྤེལ་འགྱོཝ་མས་ཟེར་བའི་གི་ཏེ་ད་ལོ་རྒྱུས་འདི་ཚུ་ཐོན་ཏེ་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཉེན་ཁ་འདི་ཆེ་སུ་ཅིག་སྦེ་ར་ཏེ་ཁྱབ་སྤེལ་འདི་མགྱོགས་སུ་ཅིག་སྦེ་འགྱོ་ནི་གི་ཉེན་ཁ་བཟུམ་སྦེ་ཚོརཝ་མས། ཏེ་ཨ་ནི་མི་སེར་གྱི་སེམས་ཁ་ལུ་འདྲོག་བྱེལ་དང་འཚེར་སྣང་ཅིག་ཨ་ནི་འགྱུར་བཅོས་འགྱོ་སྟེ་ཡོད་པའི་ནད་རླུང་ལས་བརྟེན་ཏེ་སྦེ་འཕེལ་འགྱོ་མི་ནད་འབུབ་འདི་ཨིན་མས་ཟེར་བའི་གི་དོགས་པ་ཟ་མི་ལེ་ཤ་ཅིག་འདུག། འདི་ཨིན་ན་མེན་ན་ཅིག་མི་རྗེ་ཁ་ཐུག་ལས་གསལ་གནང་ཚུགས་པ་ཅིན་ལགས། ལགས་ལགས། ད་ཨ་ནི་ཨེར་བོརན་ཨེ་རོ་སོལ་ཟེར་ཨ་ནི་བཟུམ་སླབ་མས་ལགས་ཨིང་སྐད་ནང་འབད་བ་ཅིན། ད་ཨ་ནི་འདི་རྩ་བ་ར་ང་བཅས་ཀྱི་སྒྲིག་གཞི་ལུ་གནམ་མེད་ས་མེད་འགྱུར་བ་གནམ་མེད་ས་མེད་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་གསོ་བའི་ལྷན་ཁག་གིས་ཧེ་མ་ལས་ར་ཝེན་ཊི་ལེ་ཤཱན་གུ་གནམ་མེད་ས་མེད་གཙོ་བོ་བཏོན་ཡི་ཟེར་ཞུ་ནི་ལགས། དཔེར་ན་སློབ་གྲྭ་སྦེ་འབད་བ་ཅིན་སློབ་གྲྭ་ནང་ལུ་ཡང་ང་བཅས་ཀྱིས་ག་དེ་དྲག་དྲག་ཅིག་ཏེ་སྒོ་འབྲེལ་འདི་ཚུ་ཕྱེ་གནང་ད་ཟེར། སྒོ་འབྲེལ་དང་སྒོ་འདི་ཚུ་ཕྱེ་སྟེ་ར་བཞག་ཟེར། མི་འཛོམས་འཛོམས་རུབ་རུབ་སྦེ་ད་མི་ཊིང་འདྲཝ་རེ་འབད་རུང་མི་ཊིང་ཧོལ་ནང་འབད་རུང་ཏེ་ག་དེ་དྲག་དྲག་ཅིག་ཏེ་ཝིན་ཌོ་འདི་ཚུ་སྒོ་འབྲེལ་འདི་ཚུ་ག་ར་ཕྱེ་ཧིང་སངས་ས་བཟོ་གནང་ཟེར་ཨ་ནི་སྦེ་ར་ཡོད་ལགས། ང་བཅས་ཀྱི་ཧོངས་ལས་འདི་སྒྲིག་གཞི་འདི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་མི་གིས་ཧ་གོ་དགོཔ་འདི་ག་ཅི་མས་ཟེར་བ་ཅིན་ད་ཨ་ནི་འདི་ཌོབ་ལེཊ་ཟེར་མཆིལ་མ་འདི་ཨ་ནི་གི་ཐོག་ལས་རླངསམ་གི་ཐོག་ལས་འབད་རུང་འབད་ཨེར་བོརན་སྦེ་འབད་རུང་འབད་ཨེ་རོ་སོལ་སྦེ་འབད་རུང་འབད་ང་བཅས་ལུ་ཕན་ག་ཅི་ཡོད་ཟེར་བ་ཅིན་ང་བཅས་ར་གི་ཁ་རས་འདི་ཨིན་ཟེར་ཞུ་ནི་ལགས། ཁ་རས་འདི་ལེགས་ཤོམ་སྦེ་ལག་ལེན་འཐབ། ས་སྟོང་བཞག་ནི་འདི་གནམ་མེད་ས་མེད་ཁག་ཆེ། འཛོམས་འཛོམས་རུབ་རུབ་མ་འབད་ནི་འདི་གནམ་མེད་ས་མེད་ཁག་ཆེ། ཨ་ནི་འདི་ཚུ་ལུ་འབད་བ་ཅིན་ཏེ་ད་རེས་ཨེར་བོརན་འབད་བ་ཅིན་ཉེན་ཁ་ཡང་ཨ་ཙི་ཨ་ནི་འདི་ཚུ་ལུ་ཆེ་ཟེར་ཞུ་ནི་ལགས། ཉེན་ཁ་འདི། ཨ་ནི་འབདཝ་ད་ལུ་ཏེ་ང་བཅས་ར་མི་སེར་འདི་ཚུ་ག་དེ་དྲག་དྲག་ཅིག་ཏེ་ང་བཅས་ར་གི་ཁ་རས་འདི་ལགས། ད་ཁ་རས་འདི་ལག་ལེན་འཐབ་ད་ང་བཅས་གསོ་བའི་ལྷན་ཁག་གིས་ཁ་རས་ལག་ལེན་འཐབ་ཟེར་སླབ་མ་གཏོགས་ཏེ་ཁ་རས་ལག་ལེན་འཐབ་ད་ལུ་ལག་ལེན་འཐབ་ཐངས་ཡོད་ལགས། ད་ལྷ་པ་དང་ཁ་དང་ག་ར་སྤུབས་ཏེ་གི་སྦེ་ལེགས་ཤོམ་སྦེ་ཏེ་ལ་ལུ་གིས་རྣམ་ཅོ་གུ་བཅང་ལ་ལུ་གིས་དཔྱལ་བར་བཅང་ལ་ལུ་ཨོལ་ལྐོག་གུ་བཅང་འབད་བ་ཅིན་འདི་ལུ་ཕན་པ་མེད་ཟེར་ཞུ་ནི་ལགས། ཁ་རས་འདི་ཁ་རས་འདི་ལག་ལེན་འཐབ་ད་ལེགས་ཤོམ་སྦེ་འཐབ། གཉིས་པ་འདི་ཝེན་ཊི་ལེ་ཤཱན་ཟེར་སླབ་མས་ལགས་ཨིང་སྐད་ནང་འབད་བ་ཅིན། ཏེ་ང་བཅས་ར་སྒོ་འབྲེལ་ཕྱེ་ནི་ཁྲེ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 ་དྲོ་པ་ལོངམ་ཅིག་སྒོ་འབྲེལ་ཕྱེ། ཏེ་ཧིང་ཁྱིམ་འདི་ཚུ་ཨ་ནི་པར་ད་འདི་ཚུ་ཕྱེ། ཨ་ནི་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། སློབ་གྲྭ་ནང་འབད་བ་ཅིན་ཏེ་ག་དེ་དྲག་དྲག་ཅིག་ཏེ་སྒོ་འབྲེལ་ཕྱེ་ནི་འདི་ལགས། སྒོ་ཕྱེ་ནི་ཧིང་སངས་ས། མི་ཊིང་ནང་འབད་བ་ཅིན་ཨ་ནི་འདི་ཚུ་ལགས། སྒོ་འབྲེལ་འདི་ཚུ་ཕྱེ་ཧིང་སངས་ས་སྦེ་བཟོ་ནི་འདི་ཨ་ནི་གནམ་མེད་ས་མེད་ཁག་ཆེ་ལགས། དེ་ལས་གཅིག་འདི་ད་ང་བཅས་ཀྱི་ཧོངས་ལས་འདི་ཁབ་འདི་ལགས། བཀག་ཐབས་ཀྱི་ཁབ་ཀོ་བིཌ་ཀྱི་ཝེག་སིན་འདི་ལགས། ཨ་ནི་རྐྱབ་ནི་འདི་ཁག་ཆེ་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་འབད་བ་ཅིན་ད་ལྟོ་ཚུན་ཚོད་མི་20,000་ལྷགཔ་ཅིག་ཁབ་རྐྱབ་བཏུབ་པའི་གི་མི་ངོམ་20,000་ལྷགཔ་ཅིག་གིས་ཏེ་ད་ལྟོ་ཁབ་འདི་མ་བཞེས་པར་བཞུགས་ཡི་ཟེར་ཞུ་ནི་ལགས། ད་ཨ་ནི་ཁབ་འདི་གིས་ཕན་པ་སྦོམ་ཅིག་ཏེ་དེ་ཅིག་སྦེ་ནད་འབུབ་འདི་ཐོབ་སྟེ་གི་འབད་རུང་ར་གནམ་མེད་ས་མེད་ཨིང་སྐད་ནང་འབད་སི་རི་ཡས་མི་འགྱོ་ནི་མས་ལགས། གནམ་མེད་ས་མེད་སྟབས་མ་བདེཝ་སྦོམ་མི་ཐོན་ནི་མས་ལགས། ཨ་ནི་འབད་ནི་འདི་གིས་ཁབ་རྐྱབ་ནི་འདི་ཁག་ཆེ་ཟེར་ཞུ་ནི་ལགས། དེ་ལས་གཅིག་འདི་ལགཔ་འདི་ཨིན་ལགས། ལགཔ་འདི་ག་ཏེ་ག་ཏེ་ལུ་ཕར་བཀལ་ནི་འདི་གིས་ག་དེ་དྲག་དྲག་ཅིག་ཏེ་ལགཔ་འཁྱུ་ནི་འདི། ལགཔ་འཁྱུ་ནི་འདི་ཁག་ཆེ་ལགས། ད་གསུམ་པ་བཞི་པ་འདི་ཏེ་ང་བཅས་ར་ཨ་ལུ་ཆུང་ཀུ་ཡོད། དེ་ལས་ང་བཅས་ར་ད་ལྟོ་ཨ་ལུ་ནང་ལུ་མི་སྡེ་ནང་ལུ་ང་བཅས་ར་གི་རྒྱལ་ཁབ་ནང་ལུ་30%དེ་ཅིག་ཏེ་འདི་ཁབ་ཀྱི་ཞབས་ཏོག་འདི་མ་ཐོབ་པར་སྡོད་ཡི་ལགས། ག་ཅི་སྨོ་ཟེར་བ་ཅིན་ད་ཁོང་ཁབ་ལོ་18ལས་མར་བཏབ་འབད་ནི་འདི་གིས་ཁོང་ལུ་ཕུལ་མི་ཚུགས་པས་ལགས། ད་ལྟོ་ཁབ་ཀྱི་ཞབས་ཏོག་འདི། ཨ་ནི་འབདཝ་ད་ལུ་ཁོང་འདི་ཨན་པོརོ་ཊེཀ་ཊེཌ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་མི་སེར་གྱིས་འགན་ཁུར་སྦོམ་ཅིག་འབག་སྟེ་གིས་སྦེ་ང་བཅས་ར་ཨ་ལུ་འདི་ཚུ་ཏེ་འཛོམས་འཛོམས་རུག་རུག་འབད་ས་ཏེ་བརཐ་ཌེ་པར་ཊི་ལོ་གཉེན་གྱི་ལས་རིམ་ཨ་ནི་འདི་ཚུ་ད་གནམ་མེད་རྐྱབ་ལོང་ཡོད་ལགས། འབད་ལོང་ཡོད་ལགས། ད་ཨ་ནི་འདི་ཚུ་ད་ག་དེ་དྲག་དྲག་ཅིག་འཛེམ་གནང་ཟེར་ཞུ་ནི་ལགས། ཏེ་དྲུག་པ་འདི་ང་བཅས་ཀྱིས་དེ་ཅིག་སྦེ་ཏེ་ན་སྟེ་གིས་སྦེ་སྡོད་པ་ཅིན་ཏེ་ཁྱིམ་ནང་བཞུགས་མ་ད་པར་ཏེ་ང་བཅས་ཀྱིས་ཏེ་རྟགས་མཚན་བརྟག་དཔྱད་འབད་བར་བྱོན་གནང་ཟེར་ཞུ་དོ་ལགས། ག་དེ་དྲག་དྲག་ཅིག་ཏེ་ཁྱིམ་ནང་མ་བཞུགས་པར་ལགས། ཏེ་གཅིག་འདི་ད་སློབ་གྲྭ་ནང་ལས་ཕལ་བ་ཅིན་ཨ་ལུ་འདི་ཚུ་གིས་བསྐྱལ་འོང་ལགས། ཕམ་འདི་གིས་འབག་ཨ་ལུ་འདི་ལུ་བསྐྱལ་འོང་ལགས། ཕམ་འདི་ཁབ་རྐྱབ་རྐྱབ་འབད་རུང་ར་ཕམ་འདི་གིས་འབག་སྟེ་གིས་སྦེ་ཨ་ལུ་འདི་ལུ་བསྐྱལ་འོང་ལགས། ཨ་ནི་འབདཝ་ད་ལུ་དེ་ལས་ཨ་ལུ་འདི་དེ་ཅིག་སྦེ་ན་བ་ཅིན་ཏེ་སློབ་གྲྭ་ནང་བཏང་མ་ད་ཟེར་ཞུ་དོ་ལགས། ག་དེ་དྲག་དྲག་ཅིག་ཨ་ལུ་རང་གི་ཨ་ལུ་འདི་ན་སྟེ་ཡོད་པ་ཅིན་ཧེ་མ་ར་སྨན་ཁང་ནང་འབག་སྟེ་གིས་སྦེ་ཏེ་བརྟག་དཔྱད་འབད་གནང་ཟེར། ཏེ་སློབ་གྲྭ་ནང་བཏང་ད་པ་ཅིན་ན་སྦེ་རྟགས་མཚན་སྟོན་མི་སྒང་ལས་ཨ་ནི་སྒང་ཨིང་སྐད་ནང་འབད་བ་ཅིན་བའི་རལ་ལོཌ་གནམ་མེད་ས་མེད་ཧའི་ཡོད་ནི་འདི་གིས་ཨ་ནི་སྒང་མང་ཤོས་ཅིག་ཕལ་ཚུགསཔ་ལགས། ཕལ་འོང་ལགས། ཨ་ནི་འབདཝ་ད་ལུ་ཨ་ལུ་ན་སྟེ་གིས་སྦེ་ཡོད་པ་ཅིན་ཁྱིམ་ནང་ར་བཞག་གནང་། དེ་ལས་ཅེཀ་ཅིག་རྐྱབ་གནང་། ཏེ་སློབ་གྲྭ་ནང་བཏང་མ་ད་ཟེར་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་དེ་ཅིག་སྦེ་སློབ་གྲྭ་ནང་ལས་ཐོན་ཡར་སོང་པ་ཅིན་གནམ་མེད་ས་མེད་སྐྱེལ་ས་སྦོམ་སྦེ་བསྐྱལ་འོང་ལགས། ལགས་ལགས། ལགས། མི་རྗེ་གནམ་མེད་ས་མེད་བཀའ་དྲིན་ཆེ། ད་རེས་ང་བཅས་ར་སྤྱིར་བཏང་རྒྱལ་ཁབ་ཀྱི་དུས་མཐུན་གྱི་སྙན་ཞུ་ཅིག་དང་དེ་ལས་དེ་བཟུམ་སྦེ་ད་རེས་ཏེ་ད་ཕུན་ཚོགས་གླིང་གི་ས་གོ་འདི་ནད་ཡམས་ཏེ་ད་ཉིན་ལྟར་བཞིན་དུ་ར་ཏེ་ད་ཐོན་སྲིད་ཀྱི་ས་གོ་ཅིག་འབདཝ་ད་ལུ་ཏེ་ནཱ་ལུ་མི་རྗེ་ཁྱོད་ར་མར་བཞུགས་ཏེ་ཏེ་ནཱ་ལུ་ཏེ་ད་དེ་གི་གནས་སྟངས་ཅིག་ལེགས་ཤོམ་སྦེ་མཁྱེན་འབདཝ་ད་ལུ་ཏེ་ནཱ་གི་དུས་མཐུན་གྱི་སྙན་ཞུ་ཅིག་ང་བཅས་ལུ་ད་དེ་ལས་ལས་རིམ་གཟིགས་མི་དེ་ལས་ད་ད་རེས་ཀྱི་ལས་རིམ་འདི་ང་བཅས་ར་རྒྱང་མཐོང་དང་པ་དང་གཉིས་པ་དེ་ལས་རྒྱང་བསྒྲགས་རེ་ཌི་ཡོ་ག་ར་ནང་ལུ་ཏེ་ད་གཅིག་ཁར་སྦེ་བཏང་དོ་བ་ལགས། ཨ་ནི་འབདཝ་ད་ལུ་ཏེ་རྒྱལ་ཁབ་མཐའ་དབུས་མེད་པའི་གི་མི་སེར་ག་ར་གིས་དུས་གཅིག་ཏུ་དུས་མཉམ་དུ་ཏེ་གསན་ཚུགསཔ་ལགས། ཏེ་དུས་གཅིག་ལུ་ཏེ་གཟིགས་ཚུགསཔ། ཨ་ནི་འབདཝ་ལས་བརྟེན་ཏེ་སྦེ་ག་ར་གིས་ལེགས་ཤོམ་སྦེ་མཁྱེན་མཁྱེནམ་འོང་མནོ་བའི་རེ་བ་དང་མི་རྗེ་ཁ་ཐུག་ལས་ལེགས་ཤོམ་སྦེ་གསུངས་གནང་ཡི། དེ་གིས་མ་ཚད་པ་ལུ་མཇུག་བསྡུཝ་ད་ལུ་མི་རྗེ་ཁ་ཐུག་ལས་ང་བཅས་ར་ཕུན་ཚོགས་གླིང་རྐྱངམ་ཅིག་མེན་པར་ཞིན་ན་ལུ་རྒྱལ་ཡོངས་ནང་ལུ་ང་བཅས་མི་སེར་ག་ར་གིས་ཐབས་ལམ་ག་ཅི་སྒྲིག་དགོཔ་ཨིན་ན་འཆར་གཞི་ལག་ལེན་ག་དེ་སྦེ་འཐབ་དགོཔ་ཨིན་ན་དེ་ཚུ་སྐོར་ལས་ཏེ་ཧིང་སངས་ས་སྦེ་ར་གསུངས་གནང་མི་འདི་གིས་མི་སེར་ཚུ་གི་སེམས་ཁ་ལུ་རིབ་ཞིན་ན་སྦེ་ཏེ་ལེགས་ཤོམ་སྦེ་ར་དེ་ལུ་ངོས་ལེན་མཛད་ཞིན་ན་སྦེ་ཏེ་ད་ལག་ལེན་ནི་དེ་སྦེ་ར་འཐབ་ཞིན་ན་སྦེ་ཏེ་ང་བཅས་ར་ནད་ཡམས་འདི་ཏེ་རང་ལུ་ཐོབ་ནི་དང་གཞན་ལུ་སྤེལ་ནི་ལས་བཀག་ཐབས་འབད་ཚུགས་པའི་གི་ཏེ་ད་གྲ་སྒྲིག་འདི་ཚུ་མཛད་འོང་མནོཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་མི་དང་ཉན་གསན་མི་ག་ར་མཁྱེན་དགོཔ་ཅིག་འདི་ཏེ་ད་རེས་ང་བཅས་ར་རྒྱལ་ཁབ་ཀྱི་དབུ་ཁྲིདཔ་དང་དེ་ལས་དེ་བཟུམ་སྦེ་ཏེ་ད་འགན་ཁུར་ཏེ་ཕྱག་འགན་སྦོམ་གནང་མི་ཚུ་གིས་ཉེན་ཁ་ཆེ་བའི་གི་ས་གོ་ནང་ཕར་འགྱོ་བྱོན་ཞིན་ན་སྦེ་དེ་སྦེ་ཕྱག་ལཱ་མཛད་མི་འདི་གཙོ་བོ་ར་ནད་ཡམས་འདི་ཁྱབ་སྤེལ་འགྱོ་ནི་ལས་བཀག་ཐབས་འབད་ནི་དང་ཏེ་ད་ནད་ཡམས་འདི་ཚོད་འཛིན་འབད་ནི་གི་དོན་ལུ་ཏེ་ཉེན་ཁ་བསྣམས་ཏེ་གིས་སྦེ་ཏེ་དེ་སྦེ་ཕྱག་ལཱ་མཛདཔ་ཨིནམ་ག་ར་མཁྱེན་ཞིན་ན་སྦེ་ཏེ་རང་གིས་ཏེ་ད་ག་ཅི་གུ་ཅི་ཅིག་ཏེ་ད་ཏེ་ནད་ཡམས་འདི་མི་ཐོབ་ནི་དང་ཏེ་ནད་ཡམས་འདི་ཁྱབ་སྤེལ་མི་འབད་ནི་དེ་ལས་གཞན་ལུ་ཏེ་སྤེལ་མ་འགྱོ་ནི་གི་དོན་ལུ་འབད་ཞིན་ན་ལུ་ཏེ་ཐབས་ལམ་དང་ཏེ་འཆར་གཞི་སྒྲིག་ཞིན་ན་སྦེ་ཏེ་གཞུང་གིས་མཛད་མི་དང་དེ་ལས་ང་བཅས་ར་རྒྱལ་ཁབ་ཀྱི་དབུ་ཁྲིདཔ་གིས་ཕྱག་རྗེས་བསྣམས་ཞིན་ན་སྦེ་ཕྱག་ལཱ་མཛད་མི་འདི་ལུ་ཏེ་ད་རྒྱུ་སྟོབས་ཀྱི་ཐོག་ལས་མཛད་མ་ཚུགས་ཏེ་འབད་རུང་ཏེ་རང་ཏེ་ད་སྒྲིག་གཞི་དང་ལམ་ལུགས་ཚུ་ལུ་གནས་ཞིན་ན་སྦེ་ཏེ་ཕྱག་ལཱ་མཛད་དཔ་འདྲཝ་ཅིག་འབད་བ་ཅིན་དེ་གིས་རྒྱལ་ཁབ་ཀྱི་ཕྱག་ཞུ་བའི་གི་གྲངས་སུ་ར་ཚུད་ནི་མས། དེ་འབདཝ་ལས་བརྟེན་ཏེ་སྦེ་ག་ར་གིས་ད་ཐབས་ལམ་དང་ཏེ་གྲ་སྒྲིག་ཚུ་དེ་སྦེ་ར་མཛད་དེ་སྦེ་བཀའ་དྲིན་བསྐྱང་གནང་ཞུ་ནི་དང་འབྲེལ་ཏེ་སྦེ་མི་རྗེ་བློན་པོ་ལུ་བཀའ་དྲིན་ཆེ། ད་མ་ཨིང་སྐད་ནང་ལུ་ཏེ་ང་རའི་ཆ་རོགས་བསོད་ནམས་རིན་ཆེན་ཁ་ཐུག་ལས་ཏེ་དོ་རུང་དུས་མཐུན་གྱི་སྙན་ཞུ་ད་ལྟོ་རྫོང་ཁ་ནང་ལུ་གསལ་རི་རི་སྦེ་ཏེ་གསན་མ་ཚུགས་མི་དང་ཏེ་ད་མཁྱེན་མ་ཚུགས་མི་ཚུ་གི་དོན་ལུ་སྦེ་ཨིང་སྐད་ནང་ལུ་ཕུལ་འོང་ལགས། ཏེ་ང་ལུ་མི་རྗེ་གིས་གསུངས་ཨ་ནི་འབདཝ་ལས་བརྟེན་ཏེ་སྦེ་ཨིང་སྐད་ནང་ལུ་འཕྲོ་མཐུད་དེ་སྦེ་ཨིང་སྐད་ཀྱི་གནས་ཚུལ་ལེགས་ཤོམ་ལུ་གཟིགས་ཏེ་སྦེ་བཀའ་དྲིན་བསྐྱང་གནང་ཞུ་གེ་ལགས། དཔལ་ལྡན་འབྲུག་པ། གཞན་དང་མ་འདྲ་བའི་ལས་རིམ་ཅིག་ད་རེས་ཀྱི་ཟླཝ་གི་སྤྱི་ཚེས་12ལས་འགོ་བཙུགས་དོ་ལགས། ཏེ་འདི་གི་གསལ་བཤད་པ་འདི་ག་སྨོ་ཟེར་བ་ཅིན་ཤེས་རབ་ལྷ་མོ། མི་རྣམས་ཀུན་གྱིས་དགའ་བའི་གི་འཁྲབ་རྩེདཔ་ལགས། འདི་དང་ཅོག་ར་འཐདཔ་སྦེ་གསལ་བཤད་པ་གཉིས་པ་འདི་བདེ་སྐྱིད་ལྷ་མོ། ཏེ་མོ་ར་གནམ་མེད་ས་མེད་ཡོངས་གྲགས་ཡོད་ལགས། ལོ་10དེ་ཅིག་ཏེ་རུང་དེ་བཟུམ་མའི་གི་ལས་རིམ་མཛད་སྡོདཔ་མས། སློབ་དཔོན་མགོནམ་ལགས། ཏེ་གསལ་བཤད་པ་བཞི་པ་འདི་མི་རྣམས་ཀུན་གྱིས་དགའ་བའི་གི་སློབ་དཔོན་ཕུརཔ་འཕྲིན་ལས། ཏེ་དྲང་དཔོན་འདི་ཡོངས་བསྡོམས་ཀྱིས་ཡ་ང་བཅས་གསུམ་ཡོད་ལགས། ཨའུ་བདེ་ཆེན་དཔལམོ་དང་ང་ར་གུ་དྲང་དཔོན་ཐེབས་གཅིག། ལེའུ་དང་པ་གཉིས་པ་གསུམ་པ་ཟེར་མཇུག་ཚུན་ཚོད་ར་དྲང་དཔོན་མགོནམ་ཅིག་ང་བཅས་ཀྱིས་ཞུ་སྟེ་གི་ར་སྡོད་འོང་ལགས། ཏེ་དྲང་དཔོན་ཡོངས་བསྡོམས་ཀྱིས་གསུམ་ལགས། ཏེ་ང་བཅས་ལོ་རྒྱུས་ཅིག་སླབ་སྦེ་སྦེ་ཏེ་གཅིག་ཁར་སྡོད། ཏེ་ཞལ་འཛོམས་ཅིག་ཚོགས། ཏེ་ཨ་ནི་སྦེ་འབདཝ་ད་ལུ་ག་དེ་སྦེ་ཐག་བཏོག་ཅི་ཟེར་བ་ཅིན་ད་ང་བཅས་ཀྱི་ལས་རིམ་འདི་ཞབས་ཁྲ་འཐེན་མི་ཡོད་པའི་གུ་ཏེ་ང་བཅས་ར་མི་ངོམ་ལུ་ལྕོགས་གྲུབ་ཡོད་པ་ཅིན་ཏེ་ལྕོགས་གྲུབ་ག་ཅི་ར་འབད་རུང་ང་བཅས་ཀྱིས་བཙག་འཐུ་འབད་ནི་ཟེར་ལགས། ཏེ་ཨ་ནི་འབད་ནི་འདི་གིས་ ང་བཅས་ཀྱིས་མ་བཏུབ་བཏུབ་སྦེ་ཞིབ་འཚོལ་ཅིག་འབད། དེ་ལས་ཏེ་ད་ང་བཅས་ར་ཁོང་ར་ལྕོགས་གྲུབ་ཡོད་མི་ཚུ་དང་ཕྱད་སྦེ་ཁོང་དྲག་ཤོས་30གདམ་འཐུ་འབད་ཡི་ལགས། དེ་ནང་ལུ་ཞབས་ཁྲ་དེ་མེ་ཡོད་ལགས། ཏེ་དེ་ནང་འདི་རྐྱངམ་ཅིག་མེན། དེ་འབདཝ་ད་ལགས་ཏེ་ལེའུ་ཁྲ་མེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། རག་རོག་ཅིག་ཉོ་དགོ་པས་ཟེར་བ་ཡོད། ཝའེ། ཨམ་ལྷ་མོ་ནཱ་ཐོན་ཏེ། ཕར་ལས་ཚུར་ཉོ་ཚོང་རྐྱབ་པར་ནཱ་ཨིན་ན་ཁོ། ཨིན་ཡང་ན་ཉོ་ཚོང་རྐྱབ་པར་འོང་མི་ས། ཏེ་ལྟ་ཤིག་རོགས་ནཱ་ཕྱི་རྒྱལ་ཁབ་ལས་ནཱ་འགྲུལ་འབད་མི་ཅ་ལ་འདི་ཚུ་གཅིག་བ་གཅིག་ཟ་ས་ར་འདྲཝ་ཉོ་ཉོ་འདྲཝ་འདུག་ཟེར་ག་ཉོ་ནི་མི་ཤེས་པས་ན། ཝའེ་ཨིན་ན། དེ་འདི་ག་ར་ཉོ་བ་ཆེ་བ་དེ་ར། མ་པ་ཉོ་དགོ་མནོ་ས་ར་འདུག་ལྟ་ཤིག། གཅིག་བ་གཅིག་ལེགས་པས་ཟེར། མ་པ་ཕྱི་ལས་ནང་འདྲེན་འབད་མི་ཅ་ཆས་དང་ཅ་རྣམ་འདི་ཚུ་ཕྱི་ལས་བལྟ་བ་ཅིན་པགས་ཀོ་འདི་མཛེས་ཆ་དང་ལྡནམ་སྦེ་ནང་ཁོག་ནང་ཟ་བལྟ་བ་ཅིན་ཞིམ་ཅིག་ར་འདྲཝ་སྦེ་མཐོང་མས། ང་བཅས་ར་རྒྱལ་ཁབ་ནང་ལས་ཐོན་མི་གི་ཐོན་སྐྱེད་འདི་གོང་ཚད་ལུ་བལྟ་སྟེ་ཉོ་ནི་ཕར་བཞག། སྤུས་ཚད་མེད་པའི་ལོ་རྒྱུས་ར་སླབ་སྟེ་མས། ང་འབད་བ་ཅིན། ཁྱོད་ཀྱིས་འབད་བ་ཅིན་ང་བཅས་ར་རྒྱལ་ཁབ་ནང་འཁོད་མཁོ་སྒྲུབ་དང་བཟོ་འཕྲུལ་འབད་མི་འདི་ར་ཉོ་བ་ཅིན་ཁེ་ཕན་ཡོད་ཟེར་ཨིན་ན། ཁེ་ཕན་ཡོད་དེ་ཝའེ། དང་པ་རང་གི་ཏི་རུ་འདི་རང་གི་རྒྱལ་ཁབ་ནང་ར་བཞག་ཚུགས། གཉིས་པ་ལཱ་གཡོག་གི་གོ་སྐབས་ཡང་བཟོ་བའི་ཁེ་ཕན་ཡོད། ང་བཅས་འབྲུག་པའི་མི་ཚུ་གིས་ཕྱི་ལས་ཐོན་མི་ཅ་ལ་དང་ཅ་རྣམ་ཚུ་ལུ་ར་དང་འདོད་བསྐྱེད་དོ་ཡོདཔ་ད་ཕྱིའི་ལས་སྡེ་དང་བཟོ་གྲྭ་ཁང་ཚུ་གིས་ང་བཅས་རའི་གི་ཨ་ལུ་བུ་ཚུ་ཚུ་ལུ་ལཱ་གཡོག་གི་གོ་སྐབས་རྩ་ལས་ར་མི་བྱིན། ང་བཅས་རའི་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཁང་ཚུ་ཡར་རྒྱས་གོང་འཕེལ་འགྱོ་ཚུགས་པ་ཅིན་ང་བཅས་རའི་གི་བུ་གཞི་ཚུ་ལུ་ལཱ་གཡོག་མ་ཐོབ་པའི་དཀའ་ངལ་མི་འབྱུང་། གསུམ་པ་ཉེན་སྲུང་དང་འཕྲོད་བསྟེན་གྱི་སྐོར་ལས་སླབ་པ་ཅིན་ཕྱི་ལས་འོང་མི་ཅ་ལ་དང་ཅ་རྣམ་ཚུ་ག་དེ་སྦེ་ར་བཟོ་དོ་ག། འདི་ནང་རྫས་སྦྱོར་ག་ཅི་ར་ཡོད་ག། འདི་ཚུ་གིས་རང་གི་གཟུགས་ཁམས་འཕྲོད་བསྟེན་ལུ་ཕན་གནོད་ཚུ་གི་སྐོར་ལས་ང་བཅས་ཀྱིས་ག་ནི་ཧ་མི་གོ་ཡ་པ། ཕྱི་ལས་ནང་འདྲེན་འཐབ་མི་ཐོན་སྐྱེད་འདི་ཞིམ་ནི་འདི་འདི་ར་ཞིམ་འོང་། དེ་འབདཝ་ད་བྲོ་ཞིམ་ནི་འདི་སྨན་རྫས་མ་འདྲཝ་བླུགས་ཏེ་བཟོ་བཟོཝ་ཨིནམ་ལས་ང་བཅས་ར་ཚུ་གིས་ད་རེས་ནངས་པ་གཟུགས་ལུ་ནད་གཞི་འདྲཝ་མ་འདྲཝ་ཐོབ་མི་ཡང་རྒྱུ་མཚན་འདི་ལས་བརྟེན་ཏེ་ཨིན་ཟེར་གོ་ཡི། ང་བཅས་ར་རྒྱལ་ཁབ་ནང་ལས་བཟོ་སྐྲུན་འབད་མི་ཨིན་པ་ཅིན་འདི་བཟུམ་མའི་གི་དོགས་པ་རྩ་ལས་ར་ཟ་མི་དགོ། ག་ཅི་སྦེ་ཟེར་བ་ཅིན་ང་བཅས་རའི་རྒྱལ་ཁབ་ནང་ལས་ཐོན་མི་གི་ཐོན་སྐྱེད་འདི་སྨན་རྫས་ཀྱི་རིགས་མ་དག་པོ་ལས་ར་མེདཔ་མ་ཚད་ཐོན་མི་གི་ཐོན་སྐྱེད་ཅ་རྣམ་ག་ཅི་ར་ཨིན་རུང་ཁམས་དྭངས་ར་དྭངས། དེ་མ་ཚད་གཞུང་གིས་དབང་བའི་འབྲེལ་ཡོད་ཡིག་ཚང་ཚུ་གིས་ཁྲེ་ཁྲེ་སྦེ་ར་ཞིབ་དཔྱད་དང་ལྟ་རྟོག་འབདཝ་ཨིན། བཞི་པ་ཟེརཝ་ད་རྒྱལ་ཁབ་ཀྱི་དམིགས་ཡུལ་དཔལ་འབྱོར་རང་མགོ་རང་འདྲོངས་སྒྲུབ་ནི་ལུ་ཕན་ཐོགས་སྦོམ་ཡོདཔ་ཨིན། རང་གི་བཟོ་གྲྭ་འདི་ཚུ་ཡར་རྒྱས་འགྱོ་བ་ཅིན་རང་ག་ཅི་ར་དགོཔ་རང་ལས་ཐོན་ཚུགས། རོགས་ལུ་རེ་མི་དགོ། དེ་བཟུམ་སྦེ་ལྔ་པ་དཔལ་འབྱོར་རང་མགོ་རང་འདྲོངས་འདི་སྒྲུབ་ཚུགས་པ་ཅིན་འཛམ་གླིང་རྒྱལ་ཁབ་ཚུ་གི་སྦུག་ལུ་རང་ཡང་བཟང་ལྷམ་ལྷམ་སྦེ་དཔའ་ཀེ་ཀེ་སྦེ་སྡོད་ཚུགས་པ་དེ་ཝའེ། ང་ད་རིས་ཁྱོད་དང་གཅིག་ཁར་མ་ཕྱད་པ་ཅིན་ང་གིས་ད་ལྟོ་ཚུན་ཚོད་ཕྱི་རྒྱལ་ཁབ་ལས་ནང་འདྲེན་འབད་དེ་སྡོད་མི་ཅ་ལ་འདི་ཚུ་ར་ལག་ལེན་འཐབ་སྡོད་ཅི་ཏེ། ཏེ་ང་དང་འདྲཝ་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་འབད་རུང་ང་བཅས་ར་འབྲུག་རྒྱལ་ཁབ་ནང་ལས་ཐོན་མི་ཐོན་སྐྱེད་འདི་ར་གོང་ཚད་ལུ་མ་བལྟ་བར་ལག་ལེན་འཐབ་གནང་ཟེར་ཞུ་ནི། ཨིན་ཏེ་རོགས་ད་ལྟོ་མོ་གིས་སླབ་དོ་བཟུམ་སྦེ་སེང་རང་གི་ནང་བཞག་ར་རོགས་ལས་འཚོལ་བྱིན་མི་འབྲུག་མི་ག་ར་ནང་འཁོད་ཀྱི་ཐོན་སྐྱེད་འདི་བཞེས་ཏེ་བཀའ་དྲིན་བསྐྱང་གནང་ཞུ་དོ་ལགས། In the headlines, Phuentsholing detects three community cases from drivers who transport essentials from the mini dry port to Sorchen. The National Referral Hospital say there is enough oxygen cylinders in the country. And license renewal for entertainment centers and tourism-related business exempted until 2023. Kuzuzangpo, you're watching BBS News with me, Pupkam. Three drivers who transport essentials goods from the mini dry port in Phuentsholing to Sorchen tested positive for COVID-19 today. This comes after nearly 30 loaders from the MDP started showing symptoms and were taken for a test yesterday. The mini dry port now remains closed. Along with the several loaders from the mini dry port, samples of 103 drivers who entered the Phuentsholing MDP were tested yesterday, of which three drivers tested positive. With this, the import of essential items was suspended for a time being. However, since all loaders of the MDP tested negative, the import of essential items is likely to resume from tomorrow. The second round of mass screening in Phuentsholing, which was supposed to begin tomorrow, has also been postponed for now. This is as per the advice from the Technical Advisory Group, since positive cases are still being detected from the community. As per the plan, an individual from every household in the COVID-19 free zones and two individuals from every household in the red zone area were supposed to be tested in the 3-day-long mass screening. The phase-wise relaxations of lockdown in Phuentsholing began on Wednesday. The third lockdown for 18 days was imposed on April 16th. Restricted movement in certain places is still allowed, but people are asked to stay home. For Sonam Penjo in Phuentsholing, this is Pasang Dorji for BBS News. The Samdrup Jongkhar town was supposed to lift the 3-day lockdown today, but with increasing COVID positive cases, the town may not reopen anytime soon. After a 36-year-old woman from the police colony tested positive last week, nine more tested positive until today. Two are community cases. The husband and the daughter of the woman tested positive early this morning. The husband is a policeman. The daughter is a class 7 student at Samdrup Jongkhar Middle Secondary School. Two other policemen also tested positive, one during a mass screening and the other is a primary contact. More than 2,000 individuals were tested during the 5-day mass screening that ended yesterday. Nearly 150 contacts have been traced. It is learnt that early last month, the husband went to Phuentsholing to repair a police vehicle and returned through Indian Highway 5 days later, but he tested negative then. All primary contacts are in quarantine facilities and secondary contacts are home quarantined. Given the high number of students identified as close contacts, the lockdown will not be lifted immediately. But there are plans to reopen in a phase-wise manner. For Kilo Wangchuk in Samdrup Jongkhar, Sangay Chezom for BBS News. Now with this, Bhutan recorded 20 new COVID cases in the last 24 hours. All are Bhutanese. Phuentsholing alone detected 17 new cases, of which six are frontline workers, three community cases, and eight are contacts of previous cases. And rest three cases are contacts of previous cases in Samdrup Jongkhar. Meanwhile, 22 individuals recovered in the last 24 hours. Hotels in Gelephu Thromde used as quarantine centers have not received water for days. Facing severe water shortage, hoteliers are struggling to provide a good service today. Hotel owners in Gelephu are facing an acute shortage of water as most taps in their hotels run dry. Receiving constant complaints on shortage of water, hoteliers in Gelephu who are providing the quarantine services are exploring various ways to solve the matter. Some of them collect water from the nearby water sources available, while some even rely upon their friends for the supply of water to their hotels. There is no water supply since Tuesday. Water shortage could be due to the monsoon rainfall damaging the water sources. But people who are in the quarantine in our hotels do not understand that. They complain on the matter time and again. We are facing a severe water shortage. The people in quarantine grumble about the insufficient water supply. They say that there is no enough water for toilets and bathrooms. Likewise, we are managing water from nearby places for cooking. Meanwhile, the Gelephu Thromde officials said that the shortage of water could be due to the insufficient flow of water into the Maochu infiltration gallery and water treatment plant. Moreover, they added the water treatment plant is consuming more time in the filtration and purification process. Even after the filtration and purification of water, it is further treated and pumped into another reservoir tank located at Zomlingthang village in Gelephu Gewog, which is about 5 kilometers away from the water treatment plant. The current water shortage issue has also disrupted the timely supply of water in the town. The Gelephu Thromde supplies water two times a day from 6 a.m. to 9 a.m. and 1:30 p.m. to 10 p.m. For Karma Wangdi in Sarpang, Yeshi Dorji, BBS News. The National Referral Hospital has 1,200 oxygen cylinders in stock to make sure it doesn't run out of supply. This is in keeping with the increasing number of COVID-19 positive cases in the neighboring countries. Globally, the COVID-19 pandemic has increased global oxygen demand and made the delivery of oxygen supplies more urgent than ever. The medical superintendent of the National Referral Hospital said, from over 20 COVID-19 positive patients in the isolation ward in Thimphu today, none are on oxygen. He added, in the event of an outbreak within the country, there is no problem with the supply of oxygen cylinders. We have adequate oxygen cylinders which can, you know, be used to provide oxygen to the patients. In addition to cylinders, we also have around 26 oxygen concentrators. And also our oxygen comes from Pasakha, Phuentsholing. So it's not from India. So it's quite safe for us since the oxygen plant is within Bhutan. The National Referral Hospital procures oxygen every 2 to 3 days from the two oxygen plants in Pasakha and Gelephu. The hospital uses 76 oxygen cylinders every day and approximately 7 million ngultrum worth of oxygen cylinders every year. Oxygen is an essential medicine used to care for patients at all levels of the healthcare system, including surgery, heart failure, pneumonia, and maternal and child care, among others. According to the WHO, 15% of COVID-19 patients require medical oxygen because of breathing difficulties. Sonam Pem for BBS News. The Thimphu District Court held the evidence hearing of the four defendants involved in the case concerning the alleged commission of criminal conspiracy, mutiny, abetting mutiny and other criminal offences today. Besides restricting media to attend the hearing, the court refused to share any documents or information on the hearing. The OAG charged defendant Khandu Angmo with abetting mutiny and other criminal offences. The defendant allegedly colluded with Supreme Court Justice Kinley Tshering and Pema Gatshel Tangpen Yeshe Dorji to help former RBG Commandant Brigadier Thinley Topgay in the mutiny to overthrow the army's chief operations officer. The Supreme Court conducted the opening hearing of the case involving the former Home Minister Tapsho Sherab Gyaltsen and four RICB officials today. The defendants appealed to the Supreme Court last month after the larger bench of the High Court upheld the High Court's judgment convicting all of them. Tapsho Sherab Gyaltsen was convicted of claiming false vehicle insurance worth more than 200,000 ngultrum from the RICB in 2016. The former Home Minister was represented by his lawyer. The defendant said it was not a false insurance claim. The insurance amount was released by the RICB as per the estimation made by the State Trading Corporation. But the Office of Attorney General accused the defendants of backdating the insurance policy. However, they stated that the software used for the general insurance business is outsourced abroad and the RICB can't backdate the transaction. The OAG also accused them of manipulating the intimation letter. But the Tapsho's lawyer explained that the intimation was done over the phone, which is valid and legitimate as per the company's claims manual. According to the defendants, the conviction from the lower courts was based on Tapsho Sherab Gyaltsen's statement to the ACC, which didn't mention the location of the accident. But they said the commission overlooked RICB's former executive director's statement that mentioned the accident location. Therefore, the former executive director and three other RICB officials stated that evidence on the case and experts' opinion on the entire business process were not taken into consideration. Instead, only contradictory, unsubstantiated, and vague statements from various sources were used as a basis for conviction. The lower courts sentenced the former Home Minister to 2 months in prison for falsely claiming vehicle insurance, and the RICBL officials, including former ED, were sentenced from 1 month to 1 year in prison. With additional information from Pema Selden Tshering, Samten Dolker, BBS News. With more than a decade of urban planning experience for the country's biggest and fastest developing Thromde, Thimphu Thrompon-elect Ugyen Dorji says that experience would help him take on the new role with a clear vision. The Thrompon-elect won the recent Thromde election, which saw him face stiff competition, especially from the former Thrompon Kinley Dorji. The Thrompon-elect says accelerating the ongoing public infrastructure projects within the Thromde would be his immediate task after joining the office. About 50 to 60 projects such as road and sewerage rehabilitations are underway in the Thromde. To improve the system that is transparent, accountable and sustainable, so that no individual should feel that they are indispensable for the job. The road widening and connecting road is almost not possible. Looking at the geographical condition and looking at the city, I would improve the public transport and also increase the bus facilities. Also realizing the mounting pressure the Thromde faces in terms of delivering effective public services, the Thrompon-elect wants to digitize these services. I'm talking about digitization of the facilities. For example, water network, the sewerage network, all those has to be digitized so that we know the problems that is actually happening in and around the city, so that we can fix and facilitate in a better manner. Aware of problems such as a lack of community vitality, erratic water supply, and the housing crunch plaguing the capital city, he's looking forward to addressing them. If you might have gone through my pledges, I think it is very inclusive and it is already included there, where I talked about having Demkhong offices in every location, where I talk about making the services transparent, accountable, and it should be equitable. So that kind of, you know, approach will improve all those sectors. For now, he waits to officially take over the responsibility of the city's mayor and translate his vision of making Thimphu Thromde a well-coordinated and sustainable city into a reality. Pema Lhaden, BBS News. The entertainment centres, along with tourism and travel-related businesses, will not have to renew their licenses until 2023. This is because of the impact of the pandemic on their businesses since the first COVID case in March last year. The Economic Affairs Ministry issued a notification last week. No songs and dances have been performed in these entertainment centers since March last year. The entertainment centers and travel-related businesses continue to struggle. Paying high rents and no source of income are some of the main hardships they are facing today. And Drayang's pay 25,000 ngultrum every year for license renewal. There are some 200 Drayangs and karaokes in the country. And they don't have to pay that for 2 years now. But it comes with bittersweet circumstances. ཏེ་གཞུང་ལུ་ཁྲལ་རི་ནིའུ་ཝལ་གྱི་ཕི་འདི་སྤྲོད་མི་དགོ་ཟེརཝ་ད་ཅིག། It is a reason to feel happy. On the other hand, we feel that our businesses will remain closed till 2023, which is worrisome. Everybody knows that we are facing difficulty paying the rents, and there is not a single owner who has waived 100% of the rent. So we are still at a loss. ཏེ་ཚོར་བ་དེ་སྦེ་ཚོར་ཡི་ཟེར་ཞུ་གེ་ལགས་སེམས་ཁ་ལུ། But he said the notification should have come earlier. ཊེཌ་ཀྱི་ཁ་ཐུག་ལས་ལགས་ཏེ་ང་བཅས་ལག་ཁྱེར་ཆ་མི་རེ་རེ་གཉིས་གཉིས་ལུ། We feel that the ministry has delayed notifying the public since some of the license holders received calls from trade that they have to renew their licenses or else they will have to bear the penalties this year. So, most of them have renewed it. Therefore, we don't know whether that amount will be refunded or not. ཡང་ཅིན་ལོག་གནང་ནི་ཨིན་ན་ག་དེ་སྦེ་ཨིན་ན་ཏེ་དེ་ནང་ལུ་གསལ་རི་རི་ཅིག་སྦེ་ག་ནི་འཁོད་དེ་མིན་ནུག་ལགས། The businesses were to open eventually, but increasing cases in the country and the region have changed the situation now. For 2021, yes, some of them might have renewed in January, February. That renewal for 2021 will be treated as renewal for 2023 la, so that those who have already renewed will not have to again pay fees and renew in 2023. Same will be treated as for 2023, because we have already announced that for 2021 and 2022, we have deferred. Therefore, they should not worry, and those who have renewed, it's good that they have renewed, but we'll treat this renewal as renewal for 2023. But if the situation improves and businesses resume before 2023, they will have to renew their licenses as usual. Kinzang Lhaden for BBS News. A reminder of the headlines. Phuentsholing detects three community cases in drivers who transport essentials from the mini dry port to Sorchen. The National Referral Hospital say there is enough oxygen cylinders in the country. And the license renewal for entertainment centers and tourism-related business exempted until 2023. That's all we have for you from the newsroom. For updates, do visit our website at bbs.bt. We are also on Facebook, Twitter, Instagram, and YouTube. Thank you for watching. The management of Zong Construction Project in Pema Gatshel invites sealed bids from eligible bidders across the country for the auctioning of TMT scraps, used CGI sheets, tools, plants and equipment. Therefore, interested bidders may contact the project procurement officer at 1711-5737 or project engineer at 1743-1882 for early registration and any further inquiries. The registration will be opened from 11th till 16th of May 2021. To encourage the growth of sports as an integral part of the college experience, Royal Thimphu College, in collaboration with the Bhutan Olympic Committee, offers six sports scholarships annually. The RTC BOC Sports Scholarship is aimed at supporting exceptional student athletes to balance their academics with their sporting ambitions. The sports facilities on campus include a full-length FIFA standard artificial turf football field, a fully equipped fitness center, table tennis, volleyball, outdoor basketball and futsal court, and a multipurpose hall which houses an indoor basketball court and badminton courts. These facilities promote healthy physical activity among the students and enhance quality learning. Apply online now at rtc.bt. The National Mushroom Center advises the general public not to collect the wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with different mushrooms in the forest should avoid mushroom hunting. National Mushroom Center also requests the parents not to send their children for wild mushrooms collection. infection. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Furthermore, as mushroom absorbs any substance from the substrate on which it grows, avoid collection from polluted areas. Restrain from being careless with wild mushrooms, it can kill you and your loved ones. The Bhutan Broadcasting Service would like to invite sealed quotations from eligible firms for the supply of stationery items for the financial year 2021 to 2022. The complete set of bidding documents can be purchased from the procurement section during office hours, and it must be submitted within 8th of June 2021 before 10:30 a.m. to the procurement section, head office, BBS in Thimphu. For further clarification, please call the procurement section at 322600 during office hours. The headquarters, Royal Bhutan Army in Lungtenphu, re-announces the availability of 20 female candidates in SSCW 27 for pre-commission training at OTA Chennai in India. It is also to inform that the date for the issue of application or registration form for IMA 151, TES 45 and NDA 146 has been extended till 16th of May 2021. However, the criteria for the above vacancies remain unchanged. The criteria for SSCW 27 must have bachelor's degree in science or any technical degree for technical graduates, and for non-technical graduates, the candidates must have bachelor's degree in any field and must not exceed 25 years of age when joining the institutions. The application or registration forms will be issued at Officers Institute Lungtenphu from 9 a.m. to 2 p.m. from 9th till 16th of May 2021. For those candidates staying in Phuentsholing and Samtse, the application or registration form will be issued at BHQ RBA in Phuentsholing from 8th till 10th of May 2021. The candidates once registered at BHQ in Phuentsholing must immediately be quarantined as per the COVID-19 protocols and should report at Officers Institute in Thimphu on 18th of May 2021 to attend the selection test. For further inquiry, please call the focal officer at 17619795. The Royal University of Bhutan is pleased to announce vacancies for the post of 11 academic positions, one academic quality officer and one assistant research officer on contract. The details on eligibility criteria, position and position level and placement are provided on www.rub.edu.bt. The interested candidates are requested to submit their applications via online portal RUB IMS at http://ims.rub.edu.bt, latest by 17th of May 2021 on or before 5 p.m. For more information, please visit www.rub.edu.bt or contact at 02336454 or 02336523 during office hours. Kuzuzangpo, good evening and a very warm welcome to BBS. My name is Sonam Rinchen. Well, coronavirus infection in neighboring countries are rising on daily basis, and Bhutan is also witnessing a surge in new COVID-19 cases, sparking concerns. The more worrying is looming across the country's southern borders. And in today's program, we will bring you an update on the COVID-19 situation in the country and, more important, the situation in Phuentsholing. And to update on this, I'm joined by the Health Minister, Lyonpo Dechen Wangmo, virtually, since Lyonpo is in Phuentsholing la. So, Your Excellency, good to have you on our show la. Thank you, Sonam. Your Excellency, if you could update our viewers and listeners on the overall COVID situation in the country la. Lass la. I would like to thank BBS for always giving health the opportunity to inform the nation on the COVID situation. First and foremost, I would like to convey to the people of Phuentsholing His Majesty's command. I have the honor and the privilege to inform the resident of Phuentsholing that His Majesty the King is highly appreciative of the effort that are being put in by the resident of Phuentsholing. Despite all the inconveniences of lockdown, I think the Phuentsholing resident have shown resilience, patience, and utmost cooperation, and His Majesty wanted me to convey that His Majesty is extremely grateful for the cooperation and the patience rendered by the resident of Phuentsholing la. Now, having said that, I would also like to take the opportunity to inform the nation on the current status in the country. As of today, we have 1,241 active cases, total cases, and of which we have 170 active cases. We have 80 in Phuentsholing. We don't have any cases in Gelephu. We have 14 in Mongar, and we have six in Samtse, three in Samdrup Jongkhar, two in Paro, and 46 in Thimphu. Yeah. When we looked at the cumulative number, we see that within the last one month, we had 355 cases, which accounts for almost 30% of our total cases since the detection of first case in March. So this also, in a way, highlights that we are seeing the surge in number of cases. For Bhutan, luckily, most of these cases are through importation. So number of people that are coming in, we are seeing, of course, higher number of positive cases among the people who are returning back home. One. Two, with the outbreak in Phuentsholing, we have seen fairly almost 132 individual testing positive just in Phuentsholing alone, seh ཞུ་ནི་ལགས། So with that, I think we also feel that when we look at the situation in the neighborhood, in the region, we see in the next few weeks, I think the risks for us is a reality. Yes. It is coming closer to home, and this is where we are requesting that people be stay very, very vigilant, seh ཞུ་ནི། Yes. Thank you. Your Excellency, thank you for updating ལགས། Now tell us the situation in Phuentsholing ལགས, Your Excellency, is it improving ལགས? ལགས་ལགས། Phuentsholing, as most people are aware, we had our first index case, or the first case from the community, on the 16th of April. We had four cases then, and based on the assessment, we had announced a lockdown in the whole of the southern belt, and then after 3 days, 72 hours, we realized the risk was primarily in Phuentsholing and the rest of the district. We reopened, and in Phuentsholing, we continue to implement lockdown in Phuentsholing ལགས། Now, first phase of the lockdown, after the 14th day, we did a mass testing in Phuentsholing, where we tested around 8,152 samples. And then from there, we found that of the nine zones in Phuentsholing, we found three primarily zones where we found positive, seh ཞུ་ནི་ལགས། So we had core four, which is in the middle of the town. This core zone is in the middle of the town, Phuentsholing main town. And there we detected 13 cases, 13 positive cases. And then in core one, we detected one case. And in core three, we detected two cases ལགས། Yeah. So based on the detection of the cases, we have cordoned off the core. So the cluster, we have identified the cluster and the buildings as red cluster and red buildings ལགས། And then the rest of the Phuentsholing reopened in a restrictive manner. When I say restrictive, so people were allowed to move only within their zones, offices were closed, schools were closed ལགས། And then we were planning the second mass testing tomorrow ལགས, on the 11th ལགས. But unfortunately, we continue to see cases from the community. So we still feel there are still residual cases in the community. So the recommendation of the technical advisory group is to defer the mass testing, the second mass testing, for another week, and then continue with the cluster testing and contact tracing and the surveillance ལགས། Yes. So this is the current status of Phuentsholing, seh ཞུ་ནི་ལགས། Yes. Your Excellency ལགས, some people are saying that those people who are involved at the mini dry port are frequently mixing each other without following proper COVID-19 protocol ལགས, and there is no one to monitor. How true is it ལགས? ལགས་ལགས། I think before we go into the detail of the MDP, I would also like to inform the public that Phuentsholing having to manage majority of the import, export is through Phuentsholing la. All the essential services, essential commodities will have to go through Phuentsholing. So I think there are potentially three risks in Phuentsholing ཟེར་ཞུ་ནི་ལགས། One is the MDP, as you pointed out, the mini dry port. The other one is because there are a lot of incoming passengers now, incoming Bhutanese, returnees. The risk, another potential risk is from the facility quarantine la. Third one is from Pasakha la, from the industrial area where the industry will have to continue and there is huge number of people there. So recognizing that these three risk areas, we are building and strengthening the protocol in these places ཟེར་ཞུ་ནི་ལགས། Now, in terms of mixing within the MDP, people must understand MDP is one cohort, one cohort la. So the idea is that from this cohort, it must not go outside this cohort into the community. So people who are working in MDP, the custom officials, the Desuups, the police, the loaders, the clearing agent, they are all in what we call a containment. So they don't go back to their respective houses. They stay in containment. They stay in hotels and they come to MDP la. So this is their working modality la. So as long as they are in containment, they have the same risks, whether it's the custom, police or Desuups, they have the same risks ཟེར་ཞུ་ནི་ལགས, and they are in containment. Now the thing is, we must not mix this cohort, the containment cohort, with the drivers coming out from outside la. So that is a higher risk la. So if we have Indian truckers coming in, then the Indian truckers will have to be isolated and this cohort have to stay separately. So these are then two different risk group la. So the idea is that we don't mix this cohort, but within the cohort, it is absolutely okay ཟེར་ཞུ་ནི་ལགས། ལགས་ལགས། And practically also, it is really impossible to monitor every single person la. I think most people must have seen the MDP space. So we have a lot of truckers coming in. Imagine these truckers are supplying goods to the rest of the country la. So you can only imagine the volume of truckers that are there la. ཨ་ནི་ཟེར་ཞུ་ནི་ལགས། ལགས། Lyonpo, some of the residents in Phuentsholing said that people have become more complacent after the vaccination campaign la. So instead of being complacent, don't you think that people residing in bordering towns should be more cautious la? Absolutely la. I think people must recognize, people who are along the border, they must recognize that they are in a very high risk area. And now more than anything, that the risk has increased by more than double or triple fold la. So that's why we are urging that people in along the southern borders take extra, extra precautions ཟེར་ཞུ་ནི་ལགས། In the same line, I want to really take this opportunity to inform that if we look at the cases that have come out in Phuentsholing la, primary contact, 61% of our positive in Phuentsholing are from the primary contacts la. So primary contacts are generally, we have put them in quarantine and they are turning positive in the quarantine la. Now, if you look at community testing, we have detected 13, which accounts for 10% of the total cases. From flu clinic, we have detected 17, and from the frontliner, we have detected 21 cases ཟེར་ཞུ་ནི་ལགས། Now, for Phuentsholing specifically, I would also like to take a moment to appraise the resident of the Phuentsholing la. When your area is marked as red cluster or red building, there's absolutely no going out and seeing your neighbors ཟེར་ཞུ་ནི་ལགས། It is in your best interest and it is in the best interest of your community not to mix. If your building is marked red or your building is in the red cluster, essential services will be delivered to you and you are not supposed to go and knock on your neighbor's house and go there and have cup of tea la. So you are supposed to stay in your own house. Because moment you mix, the cases will continue to come, and then it will take a very long time to clear that cluster and the building and make it free from disease la. So that's why it's in the best interest of the resident not to mix la. Now again, the second one is, I want to emphasize, if you have elderly, comorbid individuals in your house, and your house or your building is marked as either in red cluster or red building, then I want people to take extra precaution while taking care of the elderly patient, elderly at home, and people with comorbid conditions la. Then the third one is, I also want to touch base on ventilation. We want you to open windows and doors and aerate yourself la, windows འདི་ཚུ་ཕྱེ, you know, so that you have enough air circulation. Yes. Even if you have fans, please open the windows la. So this will also help ཟེར་ཞུ་ནི་ལགས། Now, if you have any health conditions, if you are symptomatic, we are requesting the public, if you are symptomatic, please come forward for testing. If you are in a red cluster or a red building, the health worker will come to your house to take sample and provide all the necessary health services ཟེར་ཞུ་ནི་ལགས། If you have any comorbidities, if you are diabetic, you need your prescription refilled, all these services will be provided at your doorstep ཟེར་ཞུ་ནི་ལགས། Now, people who are in their respective zones, we have arranged for flu mobile clinics ལགས. So they will go around in the zones and they will be available to you, so you can come out and get yourself tested ཟེར་ཞུ་ནི་ལགས། So my humble request, if you are symptomatic, don't stay home. Please come out and get yourself tested ཟེར་ཞུ་ནི་ལགས། ལགས། Thank you, Sonam. ལགས། བློན་པོ་ལགས, let me get out of Phuentsholing ལགས. Now, recently the Office of the Prime Minister issued a notice saying that increasing number of people are gathering at entertainment outlets, restaurants and other public places, especially in Thimphu ལགས. Don't you think this is something to be worried ལགས? Absolutely ལགས. More so now than before ཟེར་ཞུ་ནི་ལགས. Because I think the threat for the country is really a reality ལགས. It's not something that the ministry is saying. It is a reality. Now people say that as the wave is coming towards the northeast, we will only feel the risk even higher ཟེར་ཞུ་ནི་ལགས. So that's why our advisory still stands ཟེར་ཞུ་ནི་ལགས. One, as much as possible, avoid gathering, because more gathering you have, higher the risk ཨིན་ལགས. So avoid gathering, unnecessary gatherings ལགས. Second, use of mask, but proper mask ལགས. Sometimes I see people hanging their mask on their ears, putting on their forehead, hanging on their neck, holding it. ཨ་ནི་མི་བཏུབ་ལགས. So use it to cover both your nose and your mouth ལགས. And if you are using surgical mask, you can use it only once ལགས. If you are using the reusable mask, the cloth mask, you have to wash it every day ལགས. ཨ་ནི་ཅིག་ལགས. Again, windows on schools ལགས. We want schools, institution, if you have meetings, ensure that your windows are open, you have enough ventilation. Please ensure that ཟེར་ཞུ་ནི་ལགས. Then, of course, frequent hand washing as much as possible, because this is something that will carry the virus home. And this is the tool that will take the virus inside you ལགས. So washing your hands as much as possible, and then maintaining physical distancing, and then staying home and getting yourself tested if you are sick. Now, if you have a child at home, people must realize ལགས, we can become a carrier and we can give the disease to our children who are not protected. 30% of our population are not protected as of today ལགས. Below 18, our children are not protected. So we have the responsibility towards them to protect them from this disease ལགས. And the best we can do is don't take your children to big gatherings, birthday parties, weddings, ཁ་དར, going and visiting temple, all can wait ལགས. So our humble request is, as much as possible, refrain from mass gathering, at least till this wave is over. ཨ་ནི་ལགས། So because we are highly, highly worried about our children who are not protected and they are in big groups. So that is our biggest worry ཟེར་ཞུ་ནི་ལགས། ལགས་ལགས། བསོད་ནམས། ལགས། བློན་པོ་ལགས, the biggest worry or right now is all in the southernmost, southern Dzongkhags, especially Phuentsholing and Samdrup Jongkhar ལགས. Thank you for highlighting the situation in Phuentsholing, but Your Excellency, what is the way forward now in Phuentsholing ལགས? So in Phuentsholing, what we will be doing is Phuentsholing, we, till the next 7 days, we will be following the restrictive reopening ལགས. So people can still come out, offices will be closed, schools will be closed, they will come out and buy their basic essentials. Of course, absolutely no mass gathering of any sort, only one individual is allowed to come out. And then after the 7 days, what we will do is we'll plan another mass screening of Phuentsholing. That will basically, the objective of that mass screening will be to reopen Phuentsholing ལགས. But meanwhile, within that 7 days, we will be doing contact tracing, we will be testing all the primary contacts, we'll continue with the surveillance, and then we will continue with high risk cluster testing ལགས. So if we find that there are few people there who are positive, we will test the whole of the cluster ལགས, targeted testing. So targeted testing will continue, the frontline worker testing will continue, testing and quarantining will continue, contact tracing will continue ཟེར་ཞུ་ནི་ལགས། And then after that, then we will do the mass screening ལགས. Again, if anybody is symptomatic, if you're in the red cluster, please call us, call 112 or 2121. If you are not in the red cluster, there are mobile flu clinics going around in each zone, and the timings are given on our social media. We have also trying to disseminate the timing through the local government as well. And so you can look at that timing, come out and get yourself tested ཟེར་ཞུ་ནི་ལགས། Thank you ལགས། བློན་པོ་ལགས, now we'll get out of Bhutan ལགས. Now, but we'll keep talking about the virus ལགས. Reports said that a new double mutant variant of the coronavirus has been detected from samples in the region ལགས, especially from our neighboring countries ལགས. Are double mutants a worry ལགས? I think for public, I think whether it's double mutant or mutant of concern or mutant of interest, I think as of now, the common denominator is all these preventive measures which are in our hand, which are in the hands of individuals who can do ལགས. Avoid gathering, you can do, wearing mask, you can do, hand washing, you can do, ventilation, you can do. All these are proven science and it's in your hand. Whether it's a double mutant or a single mutant or a variant of concern, I think the precautionary measure is the same ཟེར་ཞུ་ནི་ལགས། Now, on the mutant, of course, there are growing literature that suggests that it is highly, the transmission is higher, and then the severity of the disease is higher. So for the Indian mutant itself, there are still, the literature is just coming up ཟེར་ཞུ་ནི་ལགས། Yes. Your Excellency, I have no further questions, but if you have any final words for our viewers and listeners ལགས. ལགས་ལགས། Again, I think I would also like to take this opportunity to brief in very brief update on Samdrup Jongkhar as well ལགས. Samdrup Jongkhar, as you all know, on the 26th of April, we detected four individuals from the quarantine facility who were frontline workers. And then, upon the detection of these four individuals, we did a mass testing in Samdrup Jongkhar, and we tested around 2,023 individuals, and they all, from there we found one positive, and based on it, we have closed the schools down, also to continue to reassess the risks in Samdrup Jongkhar ཟེར་ཞུ་ནི་ལགས། So, so far, I think we haven't had any community, from the community, any positivity. Most of the positive cases that are coming out from Samdrup Jongkhar are from the primary contacts, and they are in the facility quarantine la. Yes. But nevertheless, the risks, again, I would like to reiterate that the risks along the border is a reality. And I think we have to, more than anything, we have to be very, very vigilant ཟེར་ཞུ་ནི་ལགས། And this is the very reason why, as you all know, His Majesty the King is traveling along the southern borders in a very high risk area, taking all these risks and chances, and for the benefit of all of us la. Yes. And the little we can do is basic, no gathering, mask, hand washing, and these are simple things la. So we have got the easiest task compared to what His Majesty is going through la. So I'm pleading our public that this is a great opportunity for us to at least lessen the concern and the worry of our beloved King la. So again, my humble request, wherever you are, if possible, please refrain from mass gathering. Please maintain physical distance. Please wear a mask. Please wash your hands. Please don't take your children in a mass gathering, because my biggest worry is that 30% of our population are unprotected. We may not, because of vaccine, we may not get severe disease la, but our children are not protected. So our children might get severe disease. They might need ventilation. We may not need ventilation. So that's why, again, my last request, in the country, there are about 20,000 eligible Bhutanese who are not vaccinated. I want to request all of you to please come forward and get yourself vaccinated. Vaccination is not just for yourself la, it is for the country, it is for the people we love, it is for the people we want to protect. It is a duty to our country. So I want to again request people who have not been vaccinated to please come forward and vaccinate. Because if we have critical people getting disease and turning critical, remember, we don't have a very strong health system. We will not be able to manage la. So our humble request to all these 20,000 plus people, please take the responsibility now to get yourself vaccinated ཟེར་ཞུ་ནི་ལགས། Thus, thank you, Sonam. Yes. Our complacency can undo all the achievements made so far by our leaders la. It is so crucial to follow the preventive measures, irrespective of receiving the vaccine or not. It is key to follow COVID-19 protocol to protect yourself and others from coronavirus. With this note, I would like to thank Your Excellency for being on our program la. Thank you so much la, and thank you for watching the program, and it's good night from me. The Department of Agricultural Marketing and Cooperatives invites proposals from aspiring registered farmer groups and cooperatives to establish viable new enterprises in the R&R sector. Financial support for the establishment of the enterprise will be for cottage scale enterprise, cost sharing ratio will be 75% from the scheme and 25% by the beneficiary. For small scale enterprise, cost sharing ratio will be 20% and will be borne from the scheme and 80% by the beneficiary, but scheme contribution not exceeding ngultrum 1 million. The scheme will cover equipment or infrastructure that are vital to the enterprise and will not cover the purchase of land, building, vehicles, and construction of roads. The proposals should reach the department within 6th of June 2021. Please refer the following link, www.agrimarket.gov.bt, to access detailed RFP and sample of application form. For more details, please call 02 322 909 during office hours. The Dzongkhag administration in Samtse notifies that the demarcation of plots in LAP 2, a leftover portion, and to complete kappa formalities will commence from 17th of May 2021. Therefore, all landowners are cordially requested to be present for the demarcation of individuals' land to enable them to carry out the jobs of plotting smoothly. If unattended, the Samtse Dzongkhag will not be held responsible.